པའི་རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་རོང་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཁག་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། ད་ལས་ཕར་འབྲུགཔ་ཆ་ཁྱབ་ཀྱིས་ཁོང་རའི་ཡིག་ཆ་ཚུ་ས་ཡིག་རྐྱབ་ནི་དང་ཏེ་དོན་གཅོད་འབད་ནི་ཚུ་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་འབད་ཚུགས་ནི་ཨིན་མས། ཏེ་ཁ་ཙ་གསར་བཏོན་འབད་ཡོད་མི་རྒྱལ་ཡོངས་ཨང་ཅན་ངོ་རྟགས་ཀྱི་རིམ་ལུགས་གསརཔ་དེ་ནང་ལས་ས་ཡིག་ཚུ་ཡང་ཉེན་སྲུང་དང་ལྡནམ་སྦེ་འབད་ཚུགས་པའི་ཁར་ལུ་ཏེ་དོན་གཅོད་འབད་ཚུགསཔ་སྦེ་འོང་ནི་དང་དེ་ལས་ཁྲིམས་མཐུན་ཡོདཔ་སྦེ་འོང་ནི་ཨིན་མས། ད་རེས་འབྲུག་ལུ་ཡོད་མི་མི་མང་ཤོས་ཅིག་གིས་ཡིག་ཆ་ཚུ་ནང་ས་ཡིག་འདི་པར་བཏབ་སྟེ་བཙུགས་ནི་དང་ཡང་ཅིན་སི་ཀེན་འབད་དེ་བཙུགས་དོ་ཡོདཔ་མ་ཚད་ལ་ལུ་ཅིག་གིས་དོན་གཅོད་འབད་ནི་གི་དོན་ལུ་གློག་འཕྲིན་ནང་ལས་ཡིག་ཐོག་གི་གནང་བ་ལེན་དོ་ཡོདཔ་ཨིན་མས། དེ་གི་སྐབས་ལུ་འཕྲལ་འཕྲལ་ར་ཡིག་ཆ་རྫུན་མ་བཟོ་ནི་དང་བསྒྱུར་བཅོས་འབད་ནི་དེ་ལས་ཁྲིམས་དང་མ་མཐུན་པའི་སྟབས་མ་བདེཝ་ཚུ་ཐོན་དོ་ཡོདཔ་ཨིན་མས། ཨིན་རུང་རྒྱལ་ཡོངས་ཨང་ཅན་ངོ་རྟགས་ནང་ས་ཡིག་རྐྱབ་སའི་ས་གོ་གསརཔ་བཟོ་ཡོད་མི་དེ་གིས་ཡིག་ཆ་འགྱོ་ད་དེ་གིས་མ་གཏོགས་གཞན་མི་ཚུ་གིས་ལག་ལེན་འཐབ་མི་ཚུགས་ནི་ཨིནམ་ལས་སྟབས་མ་བདེཝ་ཐོན་མི་དཀའ་ངལ་ཚུ་སེལ་ཚུགས་ཟེར་བཤད་ཅི། ཏེ་རྒྱལ་ཡོངས་ཨང་ཅན་ངོ་རྟགས་ནང་མི་རེ་རེ་བཞིན་དུ་གིས་དོན་གཅོད་འབད་ཚུགས་པའི་ངོ་རྟགས་ཚུ་ཡོདཔ་ལས་ས་ཡིག་ག་ར་དབང་ཚད་ཕྱིར་སྤེལ་གྱི་ངོས་འཛིན་བརྒྱུད་དེ་བརྟན་ཏོག་ཏོ་བཟོཝ་ཨིན་མས། ད་རུང་རིམ་ལུགས་ལག་ལེན་འཐབ་མི་ཚུ་གིས་ཁོང་རའི་ཡིག་ཆ་ཚུ་ལོག་སྟེ་བཙུགས་བཏུབ་མ་ཚད་ས་ཡིག་རྐྱབ་སྟེ་ལོ་ལེ་ཤ་ཡར་སོང་རུང་ས་ཡིག་དང་དུས་ཚོད་ཚུ་དོན་གཅོད་འབད་ཚུགས་ནི་ཨིན་མས། ཏེ་འབྲུག་མི་སེར་རྒྱུ་ནོར་གཞི་བཟུང་གིས་སླབ་མིའི་ནང་རྒྱལ་ཡོངས་ཨང་ཅན་ངོ་རྟགས་འདི་ཡར་དྲག་བཏང་མི་དང་མི་ག་ར་གིས་ལག་ལེན་འཐབ་ཚུགསཔ་སྦེ་བཟོ་མི་དང་གཅིག་ཁར་མི་རང་སོའི་གནས་སྡུད་ཚུ་ཉེན་སྲུང་འབད་ཚུགས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བལ་པོ་ལུ་ངན་ལྷད་དང་འབྲེལ་བའི་ངོ་རྒོལ་འབད་མི་ལུ་བརྟེན་ཏེ་མི་20་དེ་ཅིག་ལུ་ཤི་རྐྱེན་དང་100་ལྷགཔ་ཅིག་ལུ་རྨ་སྐྱོན་བྱུང་བའི་ཤུལ་མ་ཏེ་ད་རེས་བློན་ཆེན་ཀེ་པི་ཤར་མ་ཨོ་ལི་གིས་ཁོ་རའི་གོ་གནས་ལས་དགོངསམ་ཞུ་འབད་ནུག། ཏེ་དེ་བཟུམ་སྦེ་གཞུང་གི་མི་སྡེ་བརྡ་བརྒྱུད་བཀག་ཆ་འབད་མི་ཚུ་ཡང་ཆ་མེད་བཏང་ནུག། བརྡ་བརྒྱུད་ལས་ཁང་ཚུ་དང་འཁྲིལ་བ་ཅིན་དབང་འཛིན་ཚུ་གིས་མི་སྡེ་བརྡ་བརྒྱུད་ཚུ་ཐོ་བཀོད་འབད་ནི་གི་དུས་ཚོད་བྱིན་མི་ལུ་བརྟེན་བལ་པོ་གཞུང་གིས་མི་སྡེ་བརྡ་བརྒྱུད་ལེ་ཤ་ཅིག་ར་བཀག་ཆ་འབད་བའི་ཤུལ་ངོ་རྒོལ་འབད་ནི་འགོ་བཙུགས་ནུག་ཟེར་ཨིན་མས། ཏེ་གཞུང་གིས་ཧེ་མའི་བདུན་ཕྲག་ནང་མི་སྡེ་བརྡ་བརྒྱུད་ཚུ་ནང་མི་ཚུ་གིས་ངོ་རྫུན་མ་བཟོ་སྟེ་མ་བདེན་པའི་གཏམ་བརྡ་ཁྱབ་བཏང་མི་དང་ཡོངས་འབྲེལ་ཚུ་ནང་མི་སྡེ་དང་མ་མཐུན་པའི་བྱ་ངན་ལེ་ཤ་འབད་མི་ལུ་བརྟེན་མི་སྡེ་བརྡ་བརྒྱུད་ལ་ལུ་བཀག་ཆ་འབད་ནི་སྦེ་གསལ་བསྒྲགས་འབད་ནུག། ཏེ་ཇེན་ཛི་ཟེར་མི་ངོ་རྒོལ་འབད་མི་ཚུ་དང་འཁྲིལ་བ་ཅིན་གཞུང་གིས་ངན་ལྷད་བཀག་ཐབས་དང་དཔལ་འབྱོར་གྱི་གོ་སྐབས་ཡར་དྲག་མ་བཏང་མི་ཚུ་ལུ་ན་གཞོན་ཚུ་ཡང་སེམས་ཕམ་བྱུང་ཡི་ཟེར་ཨིན་མས། ངོ་རྒོལ་འབད་མི་མང་ཤོས་ཅིག་ར་ན་གཞོན་སློབ་གྲྭའི་སྒྲིག་གོ་གྱོན་མི་ཚུ་ཡོདཔ་ད་ཁོང་ཆ་ཁྱབ་ཀྱིས་ཀཏ་མན་ཌུ་ལས་འགོ་བཙུགས་ཏེ་ངོ་རྒོལ་འདི་གཞན་མི་ཁྲོམ་སྡེ་ཚུ་ནང་ལུ་ཡང་ཁྱབ་འགྱོ་སྟེ་ཡོདཔ་ལས་ཁྲིམས་སྲུང་འགག་པ་ཚུ་ལུ་ངོ་རྒོལ་འབད་མི་འདི་བཀག་དགོ་པའི་བཀའ་རྒྱ་གནང་ནུག། ཏེ་བལ་པོ་གི་རྒྱལ་ས་ལྟེ་བ་ལུ་སྡོད་མི་འགོ་དཔོན་ཚུ་གིས་སླབ་མིའི་ནང་ངོ་རྒོལ་འབད་མི་ལ་ལུ་ཅིག་ཁོང་ཆ་ཁྱབ་སྤྱི་ཚོགས་ཀྱི་ས་གོ་ནང་འགྱོ་ནི་གི་དོན་ལས་ལམ་བཏང་མ་བཏུབ་ཟེར་ཨིན་མས། འདི་དང་གཅིག་ཁར་ཁོང་ངོ་རྒོལ་འབད་མི་ཚུ་གིས་སླབ་མིའི་ནང་ཉེན་སྲུང་འབད་མི་ཁྲིམས་སྲུང་འགག་པ་ཚུ་གིས་རྡུང་རྫོབ་འབད་ཡི་ཟེར་ཨིན་མས། ཏེ་ཁ་ཙ་བལ་པོ་ལུ་སྟབས་མ་བདེཝ་ཐོན་མི་ལུ་བརྟེན་ནང་སྲིད་བློན་པོ་གིས་དགོངས་ཞུ་འབད་ནུག། འདི་གི་ཤུལ་མ་མི་སྡེ་བརྡ་བརྒྱུད་བཀག་ཆ་འབད་མི་ཚུ་ཡང་དེ་ཚེ་ནུབ་མོ་ར་ཆ་མེད་བཏང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་7པའི་ཚེས་18གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་ཆབ་སྒོ་རྐྱབ་ནི་དགེ་སློང་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་ལཱ་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཀླུ་མཆོད་ནི་དང་གཤིན་པོའི་གི་ལས་སྣ་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་3དང་སྐར་མ་13ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་19གཟའ་པ་སངས་ལུ་ཡང་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་ལཱ་འབད་བསྟུན་གྲོས་འབད་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་གཤིན་པོའི་གི་མོ་རྩིས་བལྟ་ནི་དང་གཤིན་པོའི་ལས་སྣ་འབད་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་ཏེ་ཉིན་མ་ཆུ་ཚོད་12དང་སྐར་མ་49ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནང་གསལ་ཞུ་གེ། བཀའ་དྲིན་ཆེ། བཀྲ་ཤིས་གཡང་རྩེ་སྒོམ་ཕུག་སྐྱིད་པའི་གླིང་རྩིས་གཞུང་འབྲིང་རིམ་སློབ་གྲྭའི་ནང་དད་ལྡན་མི་མང་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་གཏེར་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་རང་ཟླ་7པའི་22ལས་29སྤྱི་ཟླ་9པའི་སྤྱི་ཚེས་14ལས་ཁལ་གཅིག་ཚུན་བཀྲ་ཤིས་གཡང་རྩེ་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་གྱིས་ཉིན་གྲངས་བདུན་གྱི་རིང་གནང་ནི་ཨིནམ་ལས་དེ་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་དེ་ནང་ཀླུ་ཞིམ་ལས་ཐུགས་སྨོན་རེ་བཏབ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གི་ངེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་པས་ཟེར་ཞུ་ནི་ཨིན། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17623636དང་17432473གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་པའི་ལག་ཤེསཔ་དང་ལག་བཟོ་མཁསཔ་ཚུ་གིས་བྷུ་ཊཱན་སིལ་ཨེ་ཝཱརཌ་ཐེངས་བདུན་པའི་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་གདམ་འཐུ་གྲུབ་པའི་མི་ངོམ་ཚུ་ལག་ཁྱེར་དང་དངུལ་བྱང་གསོལ་རས་བྱིན་ཐོག་ལས་ངོས་འཛིན་འབད་ནི་ཨིན་ཟེར་མས། སྤྲོ་བ་ཡོད་མི་ཚུ་གིས་ཐོ་བཀོད་འབྲི་ཤོག་ཚུ་སྤྱི་ཟླ་9པའི་སྤྱི་ཚེས་9ལས་སྤྱི་ཟླ་10པའི་སྤྱི་ཚེས་10གྱི་ནང་འཁོད་བཙུགས་དགོཔ་ད་དཔེ་ཚད་དང་སྦྲགས་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་ངོ་བཅར་ཚུ་གིས་གཤམ་འཁོད་ཀྱི་འབྲེལ་མཐུན་ཁ་བྱང་ཐོག་ལས་ཐོ་བཀོད་འབད་ནི་དང་ཡང་ན་ཡིག་ཆ་ངོ་མ་ཚུ་བསྣམས་ཏེ་ཚོང་འབྲེལ་ལས་ཁུངས་ནང་ལུ་བྱོན་རུང་བཏུབ་ཟེར་མས། ཁ་གསལ་གྱི་དོན་ལུ་དཀོན་མཆོག་སྒྲོལ་མ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17595914དང་ཡང་ན་kdem@moice.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལོ་སྦིས་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་12ལས་སྤྱི་ཟླ་11པའི་སྤྱི་ཚེས་30ཚུན་མགར་ས་རྫོང་ཁག་ལ་ཡག་གི་རྫོང་ཁག་འཁོར་ལམ་འདི་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་ལམ་འགྲུལ་པ་ཚུ་གིས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15དྲོ་པ་ཆུ་ཚོད་10ལས་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བརྟག་ཞིབ་འབད་ནི་གི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་32260000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། འཁོར་ལམ་དང་ཆུའི་ཡུར་བ་དེ་ལས་སྒྲིང་ཁྱིམ་གྱི་འགྱམ་གྱི་དོན་ལུ་ས་བརྐོ་ནི་གི་ལཱ་འདི་ཉིན་ལྟར་བཞིན་དུ་འབདཝ་ཨིན། ས་བརྐོ་རྡོ་ལཱ་འབད་བའི་སྐབས་ང་བཅས་ཀྱིས་ས་འོག་ལུ་ཡོད་མི་ཚུ་མཐོང་མི་ཚུགས། འཕྲལ་འཕྲལ་ས་བརྐོ་བའི་སྐབས་གློག་ཤུགས་མཐོ་བའི་ས་འོག་གློག་ཐག་ཡོད་མི་ཚུ་ལུ་ཕན་ནི་གི་ཉེན་ཁ་ཡོད་པའི་ཁར་དེ་གུ་ཕོག་པ་ཅིན་གནམ་མེད་ས་མེད་གནོད་ཉེན་ཅན་ཅིག་ཨིན། ས་འོག་གི་གློག་ཐག་ཚུ་བརྟག་དཔྱད་མ་འབད་བར་ས་བརྐོ་མི་དེ་གིས་གནོད་སྐྱོན་སྦོམ་སྦེ་ར་འབྱུང་ནི་ཨིནམ་མ་ཚད་མེ་རྐྱེན་ཡང་ན་མི་སྡེ་ནང་ལུ་གློག་མེ་གི་བརྒྱུད་ལམ་བཀག་ཆ་འབདཝ་ཨིན། ས་བརྐོ་ནི་འགོ་མ་བཙུགས་པའི་ཧེ་མ་ནམ་ར་འབད་རུང་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། འབྲུག་གློག་མེ་ལས་འཛིན་གྱིས་ས་ཁོངས་དེ་བརྟག་དཔྱད་འབད་དེ་ས་འོག་གི་གློག་ཐག་ཚུ་གི་ས་གནས་ཚུ་ཉེན་སྲུང་དང་ལྡནམ་སྦེ་རྟགས་བཀལ་བཞག་འོང་། ལཱ་འབད་བའི་སྐབས་ས་འོག་གློག་ཐག་ལུ་རེག་ནི་ཡང་ན་ཐོག་ལུས་པ་ཅིན་ཁྱོད་ར་གིས་བཅོ་ཁ་རྐྱབ་ནི་དཔའ་མ་བཅམ་པར་ཉེན་སྲུང་ཡོད་པའི་ས་ཁར་འགྱོ་ཞིནམ་ལས་འབྲུག་གློག་མེ་ལས་འཛིན་ལུ་125ཀླད་ཀོར་ནང་བརྒྱུད་འཕྲིན་བཏང་གནང་། སྒོ་ཐོག་ལུ་ཡོད་པའི་གློག་མེ་ཐགཔ་ཚུ་གི་ཉེ་འདབས་ལུ་ས་བརྐོ་བའི་སྐབས་ལུ་ཡང་ལེགས་ཤོམ་སྦེ་འཆར་གཞི་བརྩམ་དགོ། གལ་སྲིད་ཐོག་ཆ་དང་ཉེན་ཁ་ཡོད་པ་ཅིན་ཉེན་སྲུང་དང་ལྡནམ་སྦེ་འཛིན་སྐྱོང་འཐབ་ནི་གི་དོན་ལུ་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ནང་125ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བཅའ་བཟོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བཅའ་བཟོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོ་ཨིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བཅའ་བཟོ་འབད་བའི་སྐབས་ཁྱོད་ར་གིས་བཅའ་བཟོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། འཁོར་ལམ་དང་ཆུའི་ཡུར་བ་དེ་ལས་སྒྲིང་ཁྱིམ་གྱི་རྒྱམ་གྱི་དོན་ལུ་ས་བརྐོ་ནི་གི་ལཱ་འདི་ཉིན་ལྟར་བཞིན་དུ་འབདཝ་ཨིན། ས་བརྐོ་རྡོ་ལཱ་འབད་བའི་སྐབས་ང་བཅས་ཀྱིས་ས་འོག་ལུ་ཡོད་མི་ཚུ་མཐོང་མི་ཚུགས། འཕྲལ་འཕྲལ་ས་བརྐོ་བའི་སྐབས་གློག་ཤུགས་མཐོ་བའི་ས་འོག་གློག་ཐག་ཡོད་མི་ཚུ་ལུ་ཕན་ནི་གི་ཉེན་ཁ་ཡོད་པའི་ཁར་དེ་གུ་ཕོག་པ་ཅིན་གནམ་མེད་ས་མེད་གནོད་ཉེན་ཅན་ཅིག་ཨིན། ས་འོག་གི་གློག་ཐག་ཚུ་བརྟག་དཔྱད་མ་འབད་བར་ས་བརྐོ་མི་དེ་གིས་གནོད་སྐྱོན་སྦོམ་སྦེ་ར་འབྱུང་ནི་ཨིནམ་མ་ཚད་མེ་རྐྱེན་ཡང་ན་མི་སྡེ་ནང་ལུ་གློག་མེ་གི་བརྒྱུད་ལམ་བཀག་ཆ་འབདཝ་ཨིན། ས་བརྐོ་ནི་འགོ་མ་བཙུགས་པའི་ཧེ་མ་ནམ་ར་འབད་རུང་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། འབྲུག་གློག་མེ་ལས་འཛིན་གྱིས་ས་ཁོངས་དེ་བརྟག་དཔྱད་འབད་དེ་ས་འོག་གི་གློག་ཐག་ཚུ་གི་ས་གནས་ཚུ་ཉེན་སྲུང་དང་ལྡནམ་སྦེ་རྟགས་བཀལ་བཞག་འོང་། ལཱ་འབད་བའི་སྐབས་ས་འོག་གློག་ཐག་ལུ་རེག་ནི་ཡང་ན་ཐོག་ལུས་པ་ཅིན་ཁྱོད་ར་གིས་བཅོ་ཁ་རྐྱབ་ནི་དཔའ་མ་བཅམ་པར་ཉེན་སྲུང་ཡོད་པའི་ས་ཁར་འགྱོ་ཞིནམ་ལས་འབྲུག་གློག་མེ་ལས་འཛིན་ལུ་125ཀླད་ཀོར་ནང་བརྒྱུད་འཕྲིན་བཏང་གནང་། སྒོ་ཐོག་ལུ་ཡོད་པའི་གློག་མེ་ཐགཔ་ཚུ་གི་ཉེ་འདབས་ལུ་ས་བརྐོ་བའི་སྐབས་ལུ་ཡང་ལེགས་ཤོམ་སྦེ་འཆར་གཞི་བརྩམ་དགོ། གལ་སྲིད་ཐོགས་ཆག་དང་ཉེན་ཁ་ཡོད་པ་ཅིན་ཉེན་སྲུང་དང་ལྡནམ་སྦེ་འཛིན་སྐྱོང་འཐབ་ནི་གི་དོན་ལུ་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ནང་125ཀླད་ཀོར་ནང་འབྲེལ་བ་འཐབ་གནང་། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་པའི་ལག་ཤེསཔ་དང་ལག་བཟོ་མཁསཔ་ཚུ་གིས་བྷུ་ཊཱན་སིལ་ཨེ་ཝརཌ་ཐེངས་བདུན་པའི་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་གདམ་འཐུ་གྲུབ་པའི་མི་ངོམ་ཚུ་ལག་ཁྱེར་དང་དངུལ་རྐྱང་གསོལ་རས་བྱིན་ཐོག་ལས་ངོས་འཛིན་འབད་ནི་ཨིན་ཟེར་མས། སྤྲོ་བ་ཡོད་མི་ཚུ་གིས་ཐོ་བཀོད་འབྲི་ཤོག་ཚུ་སྤྱི་ཟླ་9 པའི་སྤྱི་ཚེས་ 9 ལས་སྤྱི་ཟླ་ 10 པའི་སྤྱི་ཚེས་ 10 ཐམ་གྱི་ནང་འཁོད་བཙུགས་དགོཔ་དང་དཔེ་ཚད་དང་སྦྲགས་ཞུ་ཡིག་ཚུ་སྤྱི་ལོ་ 2026 སྤྱི་ཟླ་དང་པའི་སྤྱི་ཚེས་ 8 ཀྱི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་ངོ་བཅར་ཚུ་གིས་གཤམ་འཁོད་ཀྱི་འབྲེལ་མཐུན་ཁ་བྱང་ཐོག་ལས་ཐོ་བཀོད་འབད་ནི་དང་ཡང་ན་ཡིག་ཆ་ངོ་མ་ཚུ་བསྣམས་ཏེ་ཚོང་འབྲེལ་ལས་ཁུངས་ནང་ལུ་མཇལ་རུང་བཏུབ་ཟེར་མས། ཁ་གསལ་གྱི་དོན་ལུ་དཀོན་མཆོག་སྒྲོལ་མ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ 17595914 དང་ཡང་ན་ kdem@moice.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུས་སྦྱོང་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ 9 པའི་སྤྱི་ཚེས་ 12 ལས་སྤྱི་ཟླ་ 11 པའི་སྤྱི་ཚེས་ 30 ཚུན་མགར་ས་རྫོང་ཁག་ལ་ཡག་གི་རྫོང་ཁག་འཁོར་ལམ་འདི་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་ལམ་འགྲུལ་པ་ཚུ་གིས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་ 9 པའི་སྤྱི་ཚེས་ 15 དྲོ་པ་ཆུ་ཚོད་ 10 ཐམ་ལས་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བརྟག་ཞིབ་འབད་ནི་གི་དོན་ལུ་ཡིག་ཚང་གི་དུས་ཚོད་ཁར་ 17698785 དང་ 322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་གཡང་རྩེ་གོམ་ཕུ་སྐྱིད་པའི་གླིང་རྩིས་གཞུང་འབྲིང་རིམ་སློབ་གྲྭའི་ནང་དད་ལྡན་མི་མང་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་གཏོར་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་སྨེ་བའི་དགུ་མིག་དུར་མིག་རྒྱལ་སྡེ་བཙན་སྡེ་བདུད་སྡེ་ཀླུ་སྡེ་སྨན་སྡེ་མཚོ་སྨན་དགུ་སྡེ་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་རང་ཟླ་ 7 པའི་ 22 ལས་ 29 སྤྱི་ཟླ་ 9 པའི་སྤྱི་ཚེས་ 14 ལས་ 20 ཚུན་བཀྲ་ཤིས་གཡང་རྩེའི་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་ 70 ལྷག་ཙམ་གྱིས་ཉིན་གྲངས་བདུན་གྱི་རིང་གནང་ནི་ཨིནམ་ལས་དེ་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་དེ་ནང་བླུག་ཞིནམ་ལས་ཐུགས་སྨོན་རེ་བཏབ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གིས་ངེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་པས་ཟེར་ཞུ་ནི་ཨིན། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ 17626336 དང་ 17432473 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་ 2025 དང་ 2026 ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་ 9 པའི་སྤྱི་ཚེས་ 24 དྲོ་པ་ཆུ་ཚོད་ 10 ཐམ་དང་སྐར་མ་ 30 གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ 322600 དང་ཡང་ན་ www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། ང་བཅས་དགོངས་འདུས་ཀྱི་ད་ཆོས་སྐོར་འདི་ཧ་ལམ་མཇུག་བསྡུ་རན་པའི་གི་སྐབས་ལུ་ཡོད་ཅི། ཏེ་འདི་ལུ་མ་གཞི་སྤྱིར་བཏང་གི་ད་ག་ར་གིས་ད་བླ་མ་དགོངས་པ་འདུས་པའི་ཆོས་ནང་ལུ་ག་ཅི་དང་ག་ཅི་ཡོད་ག་ག་ཅི་ཐོན་ཡི་ག་ཟེར་ཏེ་འཇམ་ཏོང་ཏོ་སྦེ་དྲི་བ་འབད་འོང་མས། ད་འདི་ནང་ལས་ཐོན་མི་འདི་ཏེ་བསམ་གྱིས་མི་ཁྱབ་པ་ཨིན་མས། ད་འདི་ང་བཅས་ཀྱི་སེམས་ལུ་བཞག་ནི་འདི་ཕར་བཞག་མིང་གི་རྣམ་གྲངས་ཙམ་ཅིག་ཡང་ཏེ་བརྗོད་དཀའ་བ་ཅིག། ཏེ་རྣ་བ་ལུ་ཏེ་ཐོས་ཚརཝ་ཅིག་དེ་ལས་བརྗེད་འགྱོ་མི་ཅིག་ཨིནམ་ད་ལུ་ཏེ་རྩ་ལས་ར་ང་བཅས་ཀྱི་སེམས་ལུ་བཞག་མི་ཚུགས། ཧ་གོ་མི་ཚུགས། ཨིན་དེ་ར་འབད་ས་ཅིག་རུང་འདི་ཚུ་མདོར་བསྡུས་ཏེ་གིས་བཤད་པ་ཅིན་ཏེ་སྤྱིར་གྱི་ཐེག་པ་རིམ་པ་དགུ། ད་འདིའི་ནང་རྟེན་ལས་ཏེ་ཡར་སྔགས་བསྐྱེད་པ་མ་ཧཱ་ཡོ་ག་དང་བསྟུན་པའི་དེ་ལས་བསྐྱེད་རིམ་གྱི་སྐོར། ད་བསྐྱེད་རིམ་གྱི་སྐོར་འདི་ནང་ལུ་དེ་ལས་བླ་མ་ཡི་དམ་མཁའ་འགྲོ་ཏེ་བསམ་གྱིས་མི་ཁྱབ་པ་ཅིག་འདུག། དེ་ལས་མ་ཧཱ་ཡོ་ག་དང་བསྟུན་པའི་དེ་ལས་རྫོགས་རིམ་ཏེ་རྩ་རླུང་ཐིག་ལེ་ཉམས་ལེན་གྱི་སྐོར་ཏེ་འདི་ཚུ་ཡང་བསམ་གྱིས་མི་ཁྱབ་པ་ཨིན་པས། ཏེ་ང་བཅས་ར་གི་ཉམས་ལེན་ཏེ་ཨ་ཙི་རེ་ཨ་ཙི་རེ་ཏེ་འབད་ཚུགས་མི་ཡོད། ཏེ་ལྷག་པར་དུ་ཏེ་རྩ་རླུང་ཐིག་ལེ་ཏེ་རང་ལུས་ཐབས་ལྡན་དང་ཏེ་གཞན་ལུས་ལམ་གྱི་བོགས་འདོན། ད་གཞན་ལུས་ལམ་གྱི་བོགས་འདོན་གྱི་ཐོག་ལས་ཏེ་མཐར་གནས་ལུགས་སྐྱེ་མི་འདི་ཏེ་ཁ་ཙ་གུ་རུ་རིན་པོ་ཆེ་གིས་དཔེ་བཞག་སྟེ་གིས་ཏེ་སྤྱིར་གྱི་ང་བཅས་ར་ཏེ་མི་བརྒྱ་ཕྲག་གི་ནང་ན་ཆོས་ལུ་བློ་འཇུག་མི་འདི་རེ་རེ་ཙམ། ཏེ་ད་ཆོས་ལུ་སྒོར་ཞུགས་མི་དེ་ལས་ཏེ་སྟོང་ཕྲག་སྟོང་ཕྲག་གི་ནང་ན་ལས་ཏེ་གསང་སྔགས་ལུ་མོས་པ་འདི་རེ་རེ་ཙམ། དེ་ལས་གསང་སྔགས་ཀྱི་སྒོར་ཞུགས་མི་དེ་ལས་ཁྲི་ཕྲག་འབུམ་ཕྲག་གི་ནང་ན་ལས་ཏེ་འདི་གི་ཉམས་ལེན་ལུ་གནད་དུ་བསྣུན་པ་འབད་མི་འདི་དེ་ལས་ཏེ་ད་ཤིན་ཏུ་དཀོན་ཟེར་མས། ཏེ་གསང་སྔགས་ཀྱི་ཉམས་ལེན་འབད་མི་དུང་ཕྱུར་གཅིག་གི་ནང་ན་ལས་མཐར་ཕྱིན་མི་འདི་རེ་རེ་གཉིས་གཉིས་ཙམ་ཅིག་མ་གཏོགས་མི་འོང་ཟེར་གསུངས་འདུག། ཏེ་མཐར་ཐུག་ད་རྫོགས་པའི་ཨ་ཏི་ཡོ་གའི་རིམ་པ་གི་འདི་ནང་ལུ་ཏེ་ཤིན་ཏུ་སྤྲོས་མེད། དེ་ལས་ད་མ་བཅོས་རིག་པ་རང་བབས་སུ་ངོ་སྤྲོད་པར་བྱེད་པའི་ཏེ་རྫོགས་པ་ཆེན་པོ། དེ་ལས་ཀ་དག་ཁྲེགས་ཆོད་ལྟ་བ་ད་ཁྲེགས་ཆོད། དེ་ལས་དགོངས་པ་ལྷུན་གྲུབ་ཀྱི་ཉམས་ལེན་ད་རྒྱས་ཤིང་རྒྱས་པ་ཅིག་འདུག། ད་འདི་བཟུམ་སྦེ་ཏེ་ཕྱག་རྒྱ་ཆེན་པོ། དེ་ལས་མཐའ་བྲལ་ཀློང་ཡངས་ཀྱི་སྐོར་ལས་ཏེ་ཁ་ཙ་པོ་ཏི་གཅིག་ཙམ་ཅིག་ཏེ་ཐོན་ཡི། ཏེ་ཨ་ནི་ནང་ལུ་ད་ཉམས་ལེན་གྱི་གནད་བསམ་གྱིས་མི་ཁྱབ་པ་ཅིག་འདུག། ད་འདི་བཟུམ་སྦེ་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཏེ་བདུད་བཞི་ངོས་འཛིན་པའི་གདམས་ངག་ཏེ་འདི་ཡང་ཧ་ལམ་པོ་ཏི་ལྷག་ལྷག་ཅིག་ཏེ་ཐོན་ཡི། ཏེ་ཨ་ནི་ཚུ་ང་བཅས་ཀྱིས་ད་ཉམས་སུ་ལེན་དགོཔ་ཁག་ཆེ་ཏོག་ཏོ་ཨིན་པས། ཏེ་འདི་ཚུ་རང་གི་བློ་དང་མཐུན་པ་ཅིག་གི་ཐོག་ལས་སྦེ་ཏེ་ལྷག་པར་དུ་ཡང་དེ་ལས་བདུད་ཀྱི་ངོས་འཛིན་འདི་ཚུ་ད་སེམས་དང་མ་བྲལ་བ་ཅིན་བདུད་དང་མ་བྲལ་བ་ཟེར་ཏེ་ང་བཅས་ཀྱི་རྣམ་རྟོག་དང་མ་བྲལ་བ། ཏེ་ག་ར་ལུ་བདུད་འདུག། ཏེ་ང་བཅས་ཀྱིས་ཆོས་དང་པོར་འབད་བའི་སྒོ་ལས་ར་ཏེ་སྐྱིད་ཏོང་ཏོ་དགོ་ནི་གི་མནོ་བསམ་ཅིག་བཏང་། དེ་ལས་སྙན་གྲགས་དགོ་ནི་གི་མནོ་བསམ་ཅིག་བཏང་། ཏེ་ང་གིས་དུས་རྒྱུན་དུ་ཏེ་སླབ་སླབ་ས་ར་ཨིན། ཏེ་ང་བཅས་ར་ད་ལྟོ་སྔོན་འགྲོ་ཅིག་བཏང་པར་འགྱོ་སྟེ་འབད་ས་ཅིག་རུང་ཏེ་དང་པོ་འབད་བ་ཅིན་ཏེ་རང་གིས་བསོད་སྙོམས་རྐྱབ་རྒྱགས་ཀྱི་འདི་དཀོར་ཆ་འབད་ཞིནམ་ད་ཏེ་ཨ་རི་ཁྲོད་ལུ་ལྷོད་ཞིནམ་ལས་ཏེ་མར་རྩ་ལས་འབབ་ནི་མེད། ཏེ་ཡོད་རུང་མེད་རུང་ཏེ་ཨ་ནི་ཅིག་ཟ་འབད་འབད། ཏེ་ལྷག་པར་དུ་ད་བོད་གངས་ཅན་ལྗོངས་བཟུམ་ཅིག་གི་མནོ་བསམ་བཏང་པ་ཅིན་ཏེ་ཧེ་མ་གྲུབ་དབང་ཤཱཀྱ་ཤྲཱི་སྐུ་མདུན་ལུ་ཏེ་འགྱོ་མི་ཏེ་ལ་ལུ་ཅིག་གི་ལོ་རྒྱུས་སླབ་ས་ལུ་བལྟཝ་ད་དེ་ལས་ཏེ་དང་པ་བསོད་སྙོམས་རྐྱབ་པར་འགྱོ། ཏེ་བསོད་སྙོམས་ཟེར་རུང་ཡང་ཏེ་ཕྱེ་ཕུད་ད་གང་ཐུབ་ཅིག་ཨིན་པས། ཏེ་ཨ་ནི་ཕྱེ་འདི་ཚུ་བླ་མ་གི་སྐུ་མདུན་ལུ་དེ་ལས་ཏེ་ཚད་རྐྱབ། ཏེ་བླ་མ་གིས་ཉིནམ་གཅིག་གཉིས་གསུམ་བཞི་ཉིནམ་ཨ་ནི་གཅིག་ཨ་ནི་ཟ་ཟེར་ཨ་ནི་ཉིན་གྲངས་འདི་མ་ཚང་གི་བར་དུ་ཏེ་ཕྱི་ཁ་ལུ་ཏེ་བསོད་སྙོམས་ལྷང་པར་འགྱོ་མི་ཆོག་ཟེར། ཏེ་ཡོ་བྱད་དཀོན་མི་དཀོན་ལུ་མནོ་བསམ་བཏང་པ་ཅིན་ཏེ་བསོད་སྙོམས་ལྷང་པར་འགྱོ་བའི་སྐབས་སུ་དེ་ལས་ཏེ་རྩམ་ཁུག་གིས་ཁེབས་སྦེ་དེ་ནང་ཟན། དེ་ལས་རང་གི་ཁྱིམ་ནང་ལྷོད་པའི་སྐབས་སུ་ཏེ་ཡང་གུར་གྱི་ཁྱིམ་ཐོག་གིས་ཁེབས་པའི་སྐབས། ཏེ་ཐ་ན་གྱང་འདི་འབད་བ་ཅིན་མེ་ཆགས་པའི་སྐབས། ཆོས་ཞུ་བར་འགྱོ་བའི་སྐབས་སུ་གཟན་པའི་སྐབས། ཐ་ན་རང་གི་ལུས་ཀྱི་གཟན་གཅིག་གི་དབང་དུ་བཏང་སྟེ་འབད་ས་ཅིག་རུང་ཏེ་ཨ་ནི་སྦེ་གོ་ལ་གཅིག་གི་གོན་ཐངས་ཡང་ཨ་ནི་སྦེ་འདུག། ཏེ་ད་ང་བཅས་ར་འབྲུག་ལུང་པ་མཐུན་རྐྱེན་འཛོམས་པའི་སྐབས་ལུ་འབད་ས་ཅིག་རུང་ཏེ་ད་ང་བཅས་ཀྱི་ཤེསཔ་ཅིག་གི་དུས་ན་ཡང་ཏེ་སྔོན་འགྲོ་ཅིག་བཏང་པའི་གནས་སྐབས་ལུ་ཏེ་རང་གི་དེ་ལས་གྲྭ་ཚང་ཏེ་གཞུང་བཀའ་དྲིན་ཅན་ཏེ་ལྟོ་ཕོགས་ཅིག་ཐོབ་པས། ཏེ་ཨ་ནི་ལྟོ་ཕོགས་འདི་གིས་དེ་ལས་དུས་རྒྱུན་དུ་ཅིག་ཟ། ཏེ་དཀར་མེ་ཏིང་ཆུ་གང་ཕུལ། དེ་ལས་གྲོལཝ་ད་ལུ་ཏེ་གཏང་རག་གི་ཚོགས་འཁོར་མདོར་བསྡུས་ཅིག་བཏང་ནི་མ་གཏོགས་དེ་ཅིག་ག་ནི་ཡང་འཚོལ་ནི་མེད། ཏེ་ད་རེས་ནངས་པ་ཡང་ཐུན་བཏང་མི་ཚུགས་པས། ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པར་དུ་ཏེ་གཞུང་གི་ལྟོ་ཕོགས་འདི་ཡོད་པ་གཞིར་བཞག། ཡོད་པ་གཞིར་བཞག་གི་སྒོ་ལུ་ཏེ་དང་པ་ར་དེ་ལས་མཚམས་བཅད་ནི་གི་མཆོད་བཤམས་ཅ་ལ་སྒྲིག་སྦེ་ག་ཅི་སྒྲིག་སྦེ་ཧ་ལམ་གནམ་མེད་ས་མེད་དེ་ལས་ཏི་རུ་སྟོང་ཕྲག་50་60་འབུམ་ལང་མ་ལང་ཅིག་གིས་ཏེ་ད་རུང་བཅའ་སྒྲིག་རྐྱབ། དེ་ལས་སྦྱིན་བདག་ཚུ་ དེ་ལས་སྦྱིན་བདག་ཚུ་ལུ་ཡང་དེ་ལས་དཀར་མེ་གི་སྦྱིན་བདག་ཨིན། ཚོགས་ཀྱི་སྦྱིན་བདག་ཨིན། ཇ་པ་ཏི་གི་སྦྱིན་བདག་ཨིན། དེ་ལས་ག་ཅི་ན་ཅིག་གི་སྦྱིན་བདག་ཨིན། སྦྱིན་བདག་རང་ས་རང་ས་འདི་གིས་ཕུལཝ་འཐབ། འདི་ཕུལཝ་མ་རྫོགསཔ་ལས་དེ་ལས་ད་མཚམས་གྲོལ་རནམ་ད་གཏང་རག་ཚོགས་འཁོར་གྱི་སྦྱིན་བདག་ཨིན་ཟེར། ཏེ་ཨ་ནི་མཚམས་འདི་གྲོལ་བའི་གནས་སྐབས་ལུ་དངོས་གྲུབ་བླང་ཆོག་འདི་ཁུ་སིམ་སིམ་སྦེ་ཐོ་རངས་ཀྱི་དུས་ལུ་ག་གིས་ཡང་མ་ཤེས་པས། ཏེ་དངོས་གྲུབ་བླང་བཞག་ནི་མ་གཏོགས་ཏེ་ག་ནི་ཡང་འབད་ནི་མེད། ཏེ་གཏང་རག་འདི་ཨིན་པ་ཅིན་ཏེ་ཆོས་སྐྱོང་ལུ་དེ་ལས་ཏེ་རྒྱས་རྒྱས་སྦེ་བཏང་། ཏེ་དེའི་སྐབས་ལུ་ཏེ་རང་དང་དམ་ཚིག་མཐུན་པ་དེ་ལས་ཨ་ཙི་རེ་འཛོམས་པའི་སྲོལ་ཡོད། ཏེ་ད་རེས་ནངས་པ་འདི་དེ་མེན་པས། ཏེ་མཚམས་ཅིག་གྲོལ་ནི་ཨིན་པ་ཅིན་མཚམས་མ་གྲོལ་ཧེམ་ལས་ང་ཨ་ནེམ་ཅིག་ཁར་དེ་ལས་མཚམས་གྲོལ་ནི་ཨིན་ཟེར་གདུང་པ་འདི་ཤར་ལྷོ་ནུབ་དེ་ལས་ལ་གི་ལུང་གི་དེ་གི་མགོན་པོ་གནམ་མེད་ས་མེད་ཀྱི་ཏེ་བཞག་ཐབས་བཞག་ཐབས་རྐྱབ། ཨ་ནི་ཚུ་མཚམས་འགོ་འཛུགས་འགོ་ལས་ར་འཇིག་རྟེན་ཆོས་བརྒྱད་ཀྱི་ཀུན་སློང་བདུད་ཀྱི་དབང་དུ་ཤོར་ཚརཝ་ཨིན། ཏེ་ད་ཁ་ཙ་གུ་རུ་རིན་པོ་ཆེ་གིས་ད་གདམས་པ་མང་པོ་མང་རབས་ཅིག་གསུངས་པའི་ནང་ན་ལུ་ཆ་མཉམ་གྱི་ནང་ན་ལུ་ར་འཇིག་རྟེན་ཆོས་བརྒྱད་སྤང་། འཇིག་རྟེན་ཆོས་བརྒྱད་སྤང་ཟེར། ཏེ་ང་གིས་ད་ཆོས་ཉིད་བཤད་པའི་སྐབས་ལུ་ཏེ་ན་ཧིང་ལས་འགོ་བཙུགས་འཇིག་རྟེན་ཆོས་བརྒྱད་སྤང་དགོ། བླ་མ་གིས་འཇིག་རྟེན་ཆོས་བརྒྱད་སྤང་དགོ། ཞུ་མི་གིས་འཇིག་རྟེན་ཆོས་བརྒྱད་སྤང་དགོ། སྦྱིན་བདག་གིས་འཇིག་རྟེན་ཆོས་བརྒྱད་སྤང་དགོ། ཏེ་བླ་མ་ཚུ་གིས་ད་ང་གོ་ས་མཐོན་པོ་ཨིན། སྤྲུལ་སྐུ་ཨིན། ད་ལུ་ཁྲི་དགོ་གདན་དགོ་ཐོབ་ཐང་མིན་འདུག་ཟེར་བ་ཅིན་འཇིག་རྟེན་ཆོས་བརྒྱད་ཨིན། སྦྱིན་བདག་ཚུ་གིས་ང་བཅས་ཆོས་འགོ་བཙུགས་པའི་འདི་ལུ་ཡོ་བྱད་དགོ། ཏི་རུ་ཕར་ལས་བླངས་ཚུར་ལས་བླངས་ཏེ་བར་ན་ཀོ་ལས་བླངས། དེ་ལས་མཇུག་བསྡུ་ད་གཏང་རག་དེ་ལས་འབུལ་བ་ཕུལ་ནི་གི་དོན་ལས་ཏི་རུ་བླངས། དེ་ལས་ད་ཆ་མཉམ་གཏམ་རྣམ་ཅོ་གི་ལུགས་སྲོལ་ཆ་མཉམ་འཇིག་རྟེན་ཆོས་བརྒྱད་ད་ཆ་མཉམ་བདུད་དང་མ་འབྲེལ་བར་བདུད་ཀྱི་དབང་དུ་ཤོར་ཚར་འོང་མས། ཏེ་ཨ་ནི་བདུད་ཟེར་ཏེ་ད་སངས་རྒྱས་བཅོམ་ལྡན་འདས་ལུ་ཏེ་མཚོན་ཆ་གི་ཆར་ཕབ། མི་སྡུག་པའི་གཟུགས་བསྟན། མི་སྙན་པའི་སྒྲ་བསྒྲགས་མི་འདི་ཏེ་དྲང་དོན་ཨིན་ཟེར་མས། ཏེ་སངས་རྒྱས་ཀྱིས་ད་བདུད་ཨ་ནི་སྦེ་བཅོམ་སྟེ་སངས་རྒྱས་ཅི་ཟེར་ཏེ་གདུལ་བྱ་ལུ་སྟོན་ནི་གི་དོན་ལུ་མ་གཏོགས་ངོ་མ་ལུ་ཏེ་སངས་རྒྱས་ཚར་ཏེ་བདུད་མེད། བདུད་ཡོད་པའི་སྐབས་སུ་སངས་མ་རྒྱས། བདུད་ཟེར་མི་འདི་རྣམ་པར་རྟོག་པ་ཨིན། ཏེ་ད་ང་བཅས་ར་ལུ་ད་འདི་བཟུམ་མའི་གི་བདུད་འདི་ཏེ་འོང་དགོ་མནོ་རུང་ཏེ་རྩ་ལས་འོང་མི་བཏུབ། མི་འོང་། ཏེ་མིན་འདུག་པ། བདུད་ཕྱི་ཁ་ལུ། ང་བཅས་ཀྱི་བདུད་འདི་རྣམ་རྟོག་དང་གཅིག་ཁར་དེ་ལས་ཏེ་ལྟ་བུ་ན་བུ་ཏེ་ང་བཅས་བདུད་ཀྱི་དབང་དུ་ཏེ་ཤོར་ཤོར་ས་ཨིན་པས། ཏེ་ཨ་ནི་ཚུ་ཏེ་སེམས་ཁར་བཞག་ནི་འདི་ཁག་ཆེ་དྲགས་ཅིག་ཨིན་མས། དེ་ལས་གཙོ་བོ་ར་ད་ལྟོ་ད་ང་སྒྲུབ་ཐབས་བསམ་གྱིས་མི་ཁྱབ་པ་ཅིག་སྟོན་པའི་ནང་ལས་ཏེ་ཐུན་མོང་གི་ལས་ཚོགས། དེ་ལས་ཞི་བའི་ལས་ཚོགས། རྒྱས་པའི་ལས་ཚོགས། དབང་གི་ལས་ཚོགས། དྲག་པོའི་ལས་ཚོགས། དཔེར་ན་དབང་དུ་བསྡུ་བ་ཅིག་གི་ནང་ན་ལུ་ཏེ་ད་དགེ་བཤེས་དབང་དུ་བསྡུ་བ་ལོ། སྔགས་པ་དབང་དུ་བསྡུ་བ་ལོ། སྐྱེས་པ་དབང་དུ་བསྡུ་བ་ལོ། བུད་མེད་དབང་དུ་བསྡུ་བ་ལོ། རྒྱལ་པོ་དབང་དུ་བསྡུ་བ་ལོ་ཟེར་དོ་བཟུམ། དེ་ལས་དྲག་པོ་གི་ལས་ནང་ལུ་ཡང་གནམ་མེད་ས་མེད་སྟོན། ད་ལ་ལུ་ཅིག་གིས་མནོ་བསམ་བཏང་འོང་། ཨའུ་ལས་ཚོགས་བསམ་གྱིས་མི་ཁྱབ་པ་ཅིག་འདུག། ཨ་ནི་ཚུ་སྒྲུབ་ལྟ་བ་ཅིན་ནུས་པ་ཅིག་ཐོན་ནི་འདྲས་མནོ་བའི་གི་ཏེ་ང་བཅས་ར་ད་སྤྱིར་བཏང་ཅིག་ལུ་རྣམ་པར་རྟོག་པ་ཅིག་འོང་སྲིད། ཏེ་ཨ་ནི་འདི་ད་འདི་ང་བཅས་ཀྱིས་སྒྲུབ་མི་ཚུགས། ད་ག་ཅི་སྨོ་ཟེར་བ་ཅིན་འདི་ལས་ཚོགས་ཟེར་མི་འདི་མ་པ་བླ་མ་དགོངས་པ་འདུས་པ་རྐྱངམ་ཅིག་མེན། གཏེར་ཁ་ཆ་མཉམ་ནང་ལུ་ཡོད། ཏེ་སྔགས་ཀྱི་རྒྱུད་སྡེ་ཚུ་ནང་ལུ་ཡང་ཏེ་རེ་རེ་བཞིན་དུ་ཏེ་ལས་ཚོགས་མ་འདྲཝ་ལེ་ཤ་ཡོད། ཨ་ནི་ལས་ཚོགས་སྒྲུབ་པར་བྱེད་པ་ལུ་དང་པར་དུ་སྐྱབས་སུ་འགྲོ་བ་སེམས་བསྐྱེད་པ་གཉིས་ཀྱིས་གཞི་བཟུང་སྟེ་གིས་ཏེ་ཧེ་མ་ར་ཨ་ནི་ཡི་དམ་གྱི་ལྷ་འདི་སྒྲུབ་དགོ་པས། ཡི་དམ་གྱི་ལྷ་འདི་སྒྲུབ་ཞིནམ་ད་དེ་གི་བསྐྱེད་རིམ་ལུ་བརྟན་པ་ཐོབ་དགོ་པས། ཨ་ནི་བསྐྱེད་རིམ་གྱི་བརྟན་པ་འདི་ཐོབ་ཞིནམ་ད་དེ་ལས་བསྟན་པ་དང་དེ་ལས་སེམས་ཅན་གྱི་དོན་གལ་ཆེན་པོ་ཅིག་ལུ་ལས་སྦྱོར་འདི་བརྩམ་དགོ་པས། ད་དེང་སང་ང་བཅས་ལུ་འདི་རྩ་ལས་མེད། ང་བཅས་ཕལ་པ་ཅིག་གི་དབང་དུ་བཏང་སྟེ་དཔེར་ན་རྐང་མགྱོགས་ཀྱི་གདམས་པ་ཅིག་དེ་ལས་ཏེ་རླུང་རྟ་ལུ་ཞོན་ཏེ་གིས་འགྱོ་ནི་གི་གདམས་པ་ཅིག་ཡོད་ཟེར་བ་ཅིན་ད་མནོ་བསམ་ག་ཅི་བཏངམ་ཟེར་བ་ཅིན་ད་ལ་ལུ་གིས་ཨའོ་ཨ་ནེམ་ཅིག་ཡོད་པ་ཅིན་སྒྲུབ་དགོ་ནི་མས། དེ་ལས་ང་ཨ་ནི་བང་རྒྱུགཔ་ད་དེ་ལས་ཨང་དང་པ་ཐོབ། དེ་ལས་ཏི་རུ་ཅིག་ཐོབ་ནི་ཨིན་པས། ད་དཔེར་ན་ད་ལྟོ་ང་བཅས་ཕྱི་རོལ་པའི་ཡོ་ག་ལག་ལེན་དང་རླུང་བཟུང་ནི་འདི་ཚུ་ཏེ་འགྲན་ཟླ་དང་བྲལ་བ་འདུག། ཕན་པ་ཡང་འདུག། ཕན་པ་འདུགཔ་ད་ལུ་དེ་ལུ་སྐྱབས་འགྲོ་ཡང་མིན་འདུག། སེམས་བསྐྱེད་ཡང་མིན་འདུག། རླུང་སེམས་དབྱེར་མེད་ཀྱི་ཉམས་ལེན་ཡང་མིན་འདུག། རྩ་དག་པ་སྤྲུལ་སྐུར་གྲོལ་ནི། རླུང་དག་པ་ལོངས་སྐུར་གྲོལ་ནི། ཐིག་ལེ་དག་པ་ཆོས་སྐུར་གྲོལ་ནི་གི་གནད་ཀ་ག་ནི་ཡང་མིན་འདུག། ཏེ་ཨ་ནི་ལག་ལེན་འདི་འབད་རླུང་འདི་བཟུང་དེ་གི་མཐར་ཐུག་གི་གྲུབ་འབྲས་འདི་ར་ག་ཅི་གུ་མནོ་བསམ་བཏངམ་ཟེར་བ་ཅིན་ཏེ་ལུས་བདེ་ཏོག་ཏོ་འགྱོ་ཡི་ཟེར། ལུས་ཡང་ཁྱུག་ཁྱུག་འགྱོ་ཡི། ཏེ་ནད་ཉུང་། ཏེ་སེམས་ཡང་ཧིང་སངས་སངས་འགྱོ་ཡི་ཟེར། ཏེ་ཨ་ནེམ་ཅིག་མ་གཏོགས་ཏེ་གྲུབ་འབྲས་གཞན་ག་ནི་ཡང་སྟོན་ནི་མེད། ཏེ་ཨ་ནི་འདི་བཟུམ་སྦེ་ ཏེ་ལས་ཚོགས་འདི་ཚུ་ཡང་ཏེ་དང་པར་དུ་ཏེ་བསྐྱེད་རིམ་གྱི་བརྟན་པ་ཐོབ་པ་འདི་ཏེ་ཁག། བསྐྱེད་རིམ་བརྟན་པ་ཐོབ་པ་ཁག་ནི་འདི་གིས་ཏེ་འདི་གི་ནུས་པ་འདི་ཐོན་དཀའ། ཏེ་ནུས་པ་འདི་ཐོནམ་འདྲཝ་ཅིག་འབད་ས་ཅིན་ད་ཏེ་བསྟན་པ་དང་སེམས་ཅན་སངས་རྒྱས་ནི་གི་དོན་ལུ་མེན་པར་ཞིནམ་ད་ཏེ་ཚེ་འདི་གི་ཚེ་ཐབས་ཀྱི་དབང་དུ་ཤོར་ཏེ་ད་དཔེར་ན་ད་ཅི་བཟུམ་སྦེ་རྐང་མགྱོགས་བཟུམ་ཅིག་འབད་བ་ཅིན་བང་རྒྱུག་ནི་ལུ་ཕན་ནི་བཟུམ་ཅིག། ད་དབང་དུ་བསྡུ་བའི་མན་ངག་ཅིག་སྒྲུབ་འདི་ལེགས་ཤོམ་སྦེ་ནུས་པ་ཐོན་ཡར་སོང་པ་ཅིན་ཏེ་མི་ག་ར་རང་གི་དབང་དུ་བསྡུ་གཡོག་བཀོལ། ད་ལྟོ་ང་བཅས་ར་ད་སྲིད་ཚོགས་ཀྱི་དོན་ལས་ཏེ་ཏི་རུ་བཏང་ཐབས་ཤེས་ཀྱི་སྐོང་དོ་བཟུམ་སྦེ་ཨ་ནེམ་ཅིག་མ་གཏོགས་དེ་ལས་ཏེ་མི་འོང་། ཏེ་ཐ་ན་དྲག་པོའི་ཕྲིན་ལས་བཟུམ་ཅིག་འབད་དེ་འབད་ས་ཅིག་རུང་དང་པར་དུ་འདི་ནུས་པ་ཐོན་པ་དཀའ། ནུས་པ་ཅིག་ཐོན་འགྱོ་ཅིག་འབད་ས་ཅིན་བསྟན་པ་དང་སེམས་ཅན་གྱི་དོན་སངས་རྒྱས་པའི་གི་དོན་སྒྲུབ་ནི་འདི་ཕར་བཞག། དེ་ལས་རང་དང་རང་ལུ་མ་དགའ་མི་ཏེ་རང་གི་སླབ་དང་ཉན་མ་བཏུབ་མི་རང་གི་མི་གཞི་མེད་མི་དེ་ལས་རང་གི་འཆམ་ཏོག་ཏོ་དང་མ་འགྲིག་མི་ཨ་ནི་ཚུ་དམ་བཏགས་བཏང་ད་གེ་མནོ་ཡི་མ་གཏོགས་དེ་བཞིན་ག་ནི་མི་འོང་། ཨ་ནི་ཚུ་ག་ཤོར་ཡར་སོང་པ་ཅིན་དེ་ལས་གནམ་མེད་ས་མེད་ཏེ་སྡིག་པ་ཏེ་ཁོ་ར་གི་ནང་ན་ཡང་ཏེ་གང་བྱུང་བྱུང་ལུ་མི་བྱ་ཟེར་སྡིག་པ་ཡོད་ཟེར་གསུངས་འདུག། དེ་ལས་དཔེར་ན་རྗེ་བཙུན་མི་ལ་རས་པ་གིས་ད་ཡུམ་གྱི་བཀའ་སྒྲུབ་པའི་ཕྱིར་དུ་ཏེ་ཧེ་མ་མཐུ་ཏེ་གཟའ་གདོང་དམར་ནག་ཧཱུྃ་ཤི་ཕེ་གེལ་དང་ཏེ་སེར་བ་མཛུབ་ཁྲིད་ཟེར་སེར་བ་མཛུབ་ཁྲིད་ཟེར་མི་འདི་ཏེ་ལག་པའི་མཛུབ་མོ་ཨ་ནེ་སྦེ་སྟོནམ་ཅིག་ཏེ་སེར་བ་འདི་ཐ་ར་ར་འབབ་ཚུགས་མི་ཅིག། མཐུ་གཟའ་གདོང་དམར་ནག་ཧཱུྃ་ཤི་ཕེ་གེལ་ཟེར་བ་ཅིན་ཏེ་ཧཱུྃ་ཟེར་བ་ཅིན་ཕར་ལུ་འདི་ཤི་ནི་ཨིན་མས། ཕེ་ཟེར་བ་ཅིན་ཏེ་དྲན་མེད་དུ་འདམ་བརྒྱལ་ནི་གི་ཨ་ནི་བཟུམ་མའི་གི་ནུས་པ་དང་ལྡན་པའི་མཐུ་ཡོད་དེ་འབད་ས་ཅིག་རུང་ཏེ་ཐེངས་པོ་གཅིག་ཏེ་གནམ་མེད་ས་མེད་ཏེ་རང་ལུ་དཀའ་ངལ་ཏེ་རང་གི་ཡུལ་ལུ་ཏེ་བཟོད་མ་ཚུགས་པའི་དཀའ་ངལ་བཏང་མི་ཚུ་ལུ་རྐྱབ་ནུག། ཏེ་འདི་གིས་ཏེ་བླ་མ་དང་མཇལ། ཏེ་དཀའ་བ་སྤྱད་དེ་གིས་སངས་རྒྱས་པའི་རྒྱུ་ཡང་དེ་འབད་ནུག། དེ་ཕྱིན་ཆད་ལུ་རྗེ་བཙུན་མི་ལ་རས་པ་གིས་མཐུ་ཟེར་མི་འདི་གཞན་ལུ་རྩ་ལས་མ་གནང་པས། རྐྱབ་ཡང་མ་རྐྱབ་པས། སྟོན་ཡང་མ་སྟོན་པས། མཐའ་མ་དེ་ལས་དགེ་བཤེས་ཕྲག་དོག་ཅན་ཚུ་གིས་གནམ་མེད་ས་མེད་སྐུར་པ་བཏབ། དེ་ལས་ཨ་ནི་སྦེ་འབད་དེ་འབད་ས་ཅིག་རུང་དེ་ལས་ཏེ་ག་ནི་ཡང་མ་མཛད་ད་ཞིནམ་ལས་ཏེ་རྗེ་བཙུན་རས་ཆུང་པ་ཐུགས་རྩ་ལས་མ་རངས་པར་ད་འདི་ཚུ་ཚར་བཅད་པ་ལུ་ཏེ་རྒྱ་གར་ལུ་མཐུ་ཅིག་ལྷབ་པར་འགྱོ་དགོ་པས་ཟེར་དགོངས་སྐོར་ཞུ་རུང་ཁྱོད་མཐུ་ལྷབ་མི་དགོ། དེ་སྦེ་ཏེ་གདམས་ངག་ལྷག་རྒྱུ་ཡོད་མི་ཚུ་ཞུ་སྟེ་ཤོག་ཟེར་གསུངས། ཏེ་རྒྱ་གར་ནང་བྱོན་གདམས་པ་ཞུ། ཏེ་དེའི་ཞོར་ཁར་ད་རུང་མུ་སྟེགས་པ་ཅིག་དང་ཕྱད་དེ་དེ་གིས་མཐུ་ཅིག་ཏེ་སྟོན་ནུག། ཨ་ནི་མཐུ་འདི་ཚུ་སྟོན་ཏེ་ཡར་བོད་ལུ་འབག་འོང་པའི་སྐབས་སུ་རྗེ་བཙུན་མི་ལ་རས་པ་ཐབས་ཤེས་རྣམ་པ་སྣ་ཚོགས་བསྐོར་ཏེ་ཏེ་རས་ཆུང་པ་གིས་ཏེ་མཐུ་ཡི་ངན་སྔགས་ཀྱི་དཔེ་ཆ་འདི་ཚུ་ག་ར་མེ་བཏང་སྦེ་སྦེ་ཏེ་འདི་དང་ཁ་ཕྱེ་བའི་ཏེ་ཐབས་ལུ་ཨ་ནི་སྦེ་མཛད་དོ། ད་ཨ་ནི་འབདཝ་ད་འདི་ཚུ་ལུ་དགོས་པ་ཕན་པ་བས་ཏེ་གནོད་པ་ཆེ་བ་ཅིག་ཨིན་པས། ད་འདི་བཟུམ་སྦེ་གི་མཐུ་ཡི་གདམས་པ་ལག་ལེན་འདི་དེ་ལས་ད་དཔེར་ན་ཡེ་ཤེས་མགོན་པོ་གི་སྐོར་ལས་ཀྱི་ལས་སྦྱོར་བསམ་གྱིས་མི་ཁྱབ་པ་ཡོད་མི་ཚུ་ད་ག་ཅི་བཟུམ་ཅིག་གིས་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་བླ་མ་དེ་ལས་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གིས་མཛད་ནུག། ད་ཨ་ནི་ངག་དབང་རྣམ་རྒྱལ་གྱིས་མཛད་མི་འདི་ཏེ་ག་ར་ཡང་ང་བཅས་མིག་གིས་མཐོང་ས་ཤེས་ས། ཏེ་ང་བཅས་ར་ད་ལྷོ་མོན་པ་ཁ་བཞི་འདི་དབང་དུ་བསྡུ་སྟེ་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་ཕྲིན་ལས་བརྩམ་ནི་གི་དོན་ལུ་དེ་ལས་ཏེ་ཁོ་གིས་མཐུ་སྒྲུབ་སྟེ་གིས་ཏེ་མཛད་མི་འདི་ཏེ་དོན་དག་དགོས་པ་ཨ་ནེམ་ཅིག་གི་དོན་ལས་ཀྱི་མཛད་མཛདཔ་མ་གཏོགས་ཏེ་རང་དོན་གྱི་དོན་ལས་ཏེ་མཐུ་སྒྲུབ་རྩ་ལས་ར་མ་མཛད་པས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ར་གི་ཆོས་སྒྲུབ་མི་ཆ་ཁྱབ་ཀྱིས་དེ་ལས་ཐུན་མོང་གི་གྲུབ་རྟགས་དང་ཐུན་མོང་གི་ལས་ཕྲན་ཚེགས་ཆ་ཁྱབ་ལུ་དེ་ལས་སེམས་ཤོར་ཏེ་གིས་དེ་ལས་འབད་ནི་ཅིག་མེན། སྤྱིར་གྱིས་ང་བཅས་གསང་སྔགས་ཟེར་མི་འདི་མིང་འདྲ་བ་ལུ་དོན་གནམ་ས་ཙམ་ཅིག། ཏེ་གསང་སྔགས་ཟེར་མི་འདི་བརྡ་ཨིན་མས་པ། གསང་སྔགས་ཀྱི་ཨ་ནི་དོན་ཟབ་མོ་སྦོམ་ང་བཅས་ར་གིས་འབད་མ་ཚུགས་མི་ཅིག་མིག་གིས་མ་མཐོང་མི་འདི་ད་ལྟོ་མིག་གིས་མཐོང་སྟེ་ཡོད་མི་གི་ལཱ་ཅིག་ལུ་བརྟེན་ཞིནམ་ད་དོན་དག་འདི་ཨ་ནི་གི་ཤུགས་ཀྱིས་སྦེ་སྟོན་ཏེ་འོང་མས། ད་ལྟོ་ང་བཅས་ར་གི་རྒྱུད་ལུ་ཏེ་དགྲ་ཟེར་མི་འདི་ག་ཅི་སྨོ་ཟེར་བ་ཅིན་དགྲ་ཟེར་མི་འདི་གནོད་སྐྱེལ་མི་ཅིག་མས། གནོད་སྐྱེལ་མི་འདི་ངོ་མ་འདི་ག་ཨིན་མས་ཟེར་བ་ཅིན་དགྲ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། དགྲ་ཁོ་བས་སྦོམ་ཅིག་མིན་འདུག། ཚེ་རབས་འཁོར་བ་ཐོག་མ་མེད་པ་ལས་ཏེ་ཁམས་གསུམ་འཁོར་བ་འདི་ནང་ལུ་འཁྱམས། ལྷག་པར་དུ་ཏེ་དམྱལ་བ་གི་ནང་ན་ལུ་ཏེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ལ་སོགས་པའི་སྡུག་བསྔལ་མྱོང་བཅུག་མི་དགྲ་ཤིང་ནགས་ཤོད་འདི་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ལྟོ་ང་བཅས་ཕྱི་གི་དགྲ་ག་དེ་ཅིག་ར་ཤུགས་ཡོད་དེ་གིས་འབད་ས་ཅིག་རུང་ཏེ་ང་བཅས་ལུ་སྡུག་པོ་ག་ནི་ཡང་བཏང་མི་ཚུགས། ཏེ་ད་ལྟོ་ཨ་ཙི་ནོར་ལོངས་སྤྱོད་རེ་འཕྱོག་ཏེ་ད་རེ་དྲང་ད་ཨ་ནེམ་ཅིག་མ་གཏོགས། ད་ཨ་ནི་ཉོན་མོངས་པ་དུག་ལྔ་འདི་བསྒྲལ་དགོཔ་ད་ལུ་ ཏེ་ཉོན་མོངས་པ་དུག་ལྔ་ནཱ་དངོས་སུ་ཐོན་འོང་སྟེ་གིས་བྱིའུ་གཟུགས་སུ་མིན་འདུག། དམག་རྐྱབ་ས་མིན་འདུག། གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་འདི་བསྒྲལ་བའི་ཐབས་འདི་ག་ཅི་འབདཝ་སྨོ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་ཏེ་ད་ལྟོ་སྟོད་ལས་བྱང་ཆུབ་སྒྲུབ་པ་དང་སྨད་ལས་དགྲ་བགེགས་བསྒྲལ་བ་ཟེར། སྨད་ལས་དགྲ་བགེགས་བསྒྲལ་བ་དེ་ནང་ལྷོད་པའི་སྐབས་སུ་དེ་ལས་ལྕགས་ཀྱི་ཧོམ་ཁུང་གྲུ་གསུམ་པ་ཅིག་ཏེ་གདོང་ཁ་ལུ་བཀལ་འོང་མས། ཏེ་ད་ཨ་ནི་ཏེ་རྣམ་པར་ཐར་པའི་སྒོ་གསུམ་ཏེ་སྟོང་པ་ཉིད་ཨིན་མས། ཨ་ནི་སྟོང་པ་ཉིད་ཀྱི་འདི་འབྲུབ་ཁུང་འདི་གི་ནང་ན་ལུ་ཏེ་དགྲ་བོ་གི་ལིང་ག་ཅིག་བསད་འོང་མས། དགྲ་བོའི་ལིང་ག་ཅིག་བསད་དེ་གིས་ཏེ་ཨ་ནི་དགྲ་འདི་ག་ཨིན་སྨོ་ཟེར་བ་ཅིན་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ད་ལྟོ་རང་ལུ་གནོད་བསྐྱལ་མི་གི་དགྲ་མི་གཅིག་དངོས་སུ་ཡོད་པ་ཆ་བཞག་སྟེ་འབད་ས་ཅི་རུང་ཨ་ནི་དགྲ་ཁོ་ར་གི་ངོ་བོ་སེམས་ཉིད་འདི་བདེ་བར་གཤེགས་པའི་སྙིང་པོ་ཏེ་སངས་རྒྱས་ཨིན་མས། རང་དང་དགྲ་གཉིས་ལུ་ཁྱད་པར་རྩ་ལས་མིན་འདུག། ཁོ་གི་རྒྱུད་ལུ་ཡོད་པའི་ཉོན་མོངས་པ་དུག་ལྔ་འདི་གིས་ཀུན་ནས་བསླངས་ཏེ་ང་བཅས་ལུ་གནོད་བསྐྱལཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་དགྲ་བོ་འདི་བཀུག། དེ་ལས་ཏེ་བསྒྲལ། དེ་ལས་བསྒྲལ་ཟེར་མི་འདི་གཙོ་བོ་འདི་ཉོན་མོངས་པ་དུག་ལྔ་འདི་བསྒྲལཝ་མས། དེ་ལས་ཏེ་ཤ་ཟ་ཁྲག་འཐུང་ཟེརཝ་ད་ཏེ་འདོད་ཆགས་ཤ་ལ་ཁ་ཡི། ཞེ་སྡང་རུས་ལ་ཁ་ཡི། གཏི་མུག་ཤ་ལ་ཁ་ཡི། ཨ་ནི་ཉོན་མོངས་པ་དུག་ལྔ་འདི་ལས་ཏེ་འདོད་ཆགས་ཞེ་སྡང་གཏི་མུག་འདི་དེ་ལས་ཏེ་ཤ་རུས་པ་ཁྲག་འདི་ཏེ་ཨ་ནི་ཨིན་པས། ཏེ་འདི་བཟུམ་སྦེ་དཔེར་ན་ཡང་མཆོད་པ་ཕུལ་བའི་སྐབས་ལུ་ཡང་དེ་ལས་ཏེ་དགྲ་བོའི་ཤ་ཆེན་ཤ་སྣ་རི་ལྟར་སྤུངས་ཟེར། ཨ་ནི་ཚུ་ངོ་བོ་ཟག་མེད་ཀྱི་ཡེ་ཤེས་བདུད་རྩི་སོ་སོ་རང་རིག་པའི་ཡེ་ཤེས་འདི་རྣམ་པ་དེ་ལས་ཏེ་དགྲ་བགེགས་ཀྱི་ཤ་ཁྲག་གི་རྒྱ་མཚོ་རུས་པའི་རི་བོ་ལ་སོགས་པ་ལུ་སྤྲུལ་ཏེ་ཕུལ་བ་མ་གཏོགས་ཏེ་ང་བཅས་སེམས་ཅན་བསད་དེ་གིས་ཕུལ་དགོཔ་ཅིག་ཏེ་ནང་པ་སངས་རྒྱས་པའི་ཆོས་ནང་ལུ་རྩ་ལས་ར་མེད། སེམས་ཅན་གཅིག་གི་སྲོག་ཡང་བཅད་མི་ཚུགས་པ་ལུ་ཏེ་ཤ་ཡི་རི་བོ་འཛམ་བུ་གླིང་གི་སེམས་ཅན་བསད་རུང་ཡང་ཤ་ཡི་རི་བོ་ལང་མི་ཚུགས། འཛམ་བུ་གླིང་གི་སེམས་ཅན་ཆ་མཉམ་བསད་རུང་ཁྲག་གི་རྒྱ་མཚོ་ཡང་འཁྱིལ་མི་ཚུགས། ཏེ་སེམས་ཅན་གཅིག་དང་གཉིས་ཡང་བསད་པ་ལཱ་ཁག་ཡོད། ཏེ་དེ་ཚུན་ཚོད་བསད་ཡང་མི་ཚུགས། བསད་ཡང་མི་སྟེར་བར་ཨ་ནི་ཚུ་དོན་དག་ག་ར་དེ་ལས་ཏེ་ནང་དམིགས་པ་གི་ཐོག་ལས་སྦེ་སྤྲུལ་ཏེ་ཕུལ། ཨ་ནི་འབདཝ་ད་ཕར་དགྲ་བོ་གི་རྣམ་པར་ཤེས་པ་ཡང་དེ་ལས་ཏེ་དག་པའི་ཞིང་དུ་འདྲེན། ད་དཔེར་ན་གསང་སྔགས་ཀྱི་ཚིག་ནང་ལུ་ཏེ་ག་དེ་སྦེ་ཐོན་ནི་ཟེར་བ་ཅིན་རྣམ་ཤེས་མནར་མེད་ཀྱི་གནས་སུ་མར་ཡར་ཟེར། དགྲ་བོའི་རྣམ་པར་ཤེས་པ་རྣམ་ཤེས་དམྱལ་བའི་འདུན་སར་བོར་ཟེར་མར་མནར་མེད་ལུ་བོར་ཟེར། ད་ཨིན་ན་མནར་མེད་ནང་ལུ་ཏེ་དགྲ་བོ་མནར་མེད་ནང་ལུ་བཏང་པ་ཅིན་འདི་ཏེ་གནམ་མེད་ས་མེད་གནོད་ཀྱི་སྡིག་པ་བསགས་པས་ཟེར་བ་ཅིན་ཏེ་ཀུན་ནས་མནར་བ་མེད་པའི་དོན་དེ་འོག་མིན་ཨིན་ཟེར། དོན་ངོ་མ་དེ་ཡང་འོག་མིན་གྱི་ཞིང་ཁམས་ལུ་སྤར་ཟེར་གོཝ་མས། ཨ་ནི་གསང་སྔགས་ཀྱི་དོན་འདི་ཧ་མ་གོཝ་ད་ད་ལྟོ་ང་བཅས་གསང་སྔགས་ཀྱི་ལག་ལེན་འབད་ཐངས་འདི་ལུ་ཏེ་ང་བཅས་སེམས་ཅན་གྱིས་མ་དད་པ་སྐྱེཝ་ད་ཨའོ་ནང་པ་སངས་རྒྱས་པ་བཀྲ་མ་ཤིསཔ་ཨིན་མས། ཏེ་སེམས་ཅན་ལུ་སྙིང་རྗེ་མི་སྒོམ། སེམས་ཅན་ལུ་ཉེ་རིང་ཕྱེ། དེ་ལས་ཏེ་དགྲ་ལུ་དགྲ་སྦེ་བརྩི། དེ་ལས་དགྲ་བོ་འདི་བསད་ངན་རྐྱབ་ཟེར། ཏེ་ཨ་ནི་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཏེ་ང་བཅས་ར་དར་མི་ཚུགས་པར་ཏེ་འདི་ལུ་དགྲ་འབད་མི་མང་སྟེ་ཏེ་བསྟན་པ་བསྣུབ་དགོ་པའི་རྒྱུ་མཚན་ཅིག་འདི་ཨིན་ཟེར་ཁ་ཙ་ཉིནམ་ཏེ་མཁན་པོ་གིས་གསལ་བཤད་ཞུ་སྟེ། ཏེ་ཨ་ནི་གསང་སྔགས་ཀྱི་ཆོས་འདི་གསང་སྟེ་ཉམས་སུ་ལེན་ཏེ་ཨ་ནི་གསང་སྔགས་ཀྱི་དོན་དག་འདི་ཤེས་པའི་སྒོ་ལས་སྦེ་འབད་དགོཔ་ཨིན། ཏེ་ཨ་ནི་འབདཝ་ད་ཏེ་གསང་སྔགས་ཀྱི་ད་ཕྱག་ལེན་ཕྲན་ཚེགས་ཕྲན་ཚེགས་ཆ་ཁྱབ་པ་ལུ་དེ་ལས་ཐག་བཅད་དེ་གིས་འབད་བ་ཅིན་ནོར་བ་འདུག། དེ་ལས་ནོར་བ་མེད་མི་དེ་ག་ཅི་སྨོ་ཟེར་བ་ཅིན་ད་དེ་ཚེ་གུ་རུ་རིན་པོ་ཆེ་གིས་གསུངས་མི་ལྟ་བ་རྫོགས་པ་ཆེན་པོ། སྒོམ་པ་ཕྱག་རྒྱ་ཆེན་པོ། སྤྱོད་པ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ད་ཨ་ནི་གི་ཐོག་ལས་རང་གི་རྣམ་པར་རྟོག་པའི་གི་བདུད་འདི་ཚུ་ངོས་འཛིན་ཏེ་གིས་འབད་ནི་འདི་དེ་ལས་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ཏེ་ད་དང་པ་ཕྱི་དྲོ་གསོལཝ་དྲིལ་ཞིནམ་ལས་ཁ་ཙ་དགོན་པའི་བསྐང་བ་གཡུལ་ལས་རྣམ་རྒྱལ་གྱི་སྐོར་ཅིག། ཏེ་བདེན་པའི་ད་འདི་དགོན་པའི་བསྐང་བ་གཡུལ་ལས་རྣམ་རྒྱལ་ཟེར་མི་འདི་ཀུན་མཁྱེན་པདྨ་དཀར་པོའི་གསུང་ཀུན་མཁྱེན་བཀའ་འབུམ་ནང་ན་ལུ་འདུག། ཏེ་ཧེ་མ་ལས་ར་ཀུན་མཁྱེན་བཀའ་འབུམ་ནང་ལུ་ཡོད་དེ་འབད་ས་ཅི་རུང་ད་ཀུན་མཁྱེན་ཁོ་ར་གི་མགོན་པོ་འདི་མགོན་པོ་ལྷ་མང་ད་ལྟོ་མགོན་བང་རིམ་ཕྱོགས་སྒྲིག་མཛད་ད་ཞིནམ་ལས་ཏེ་ད་མགོན་པོ་གི་ཡིག་ཆ་མགོན་པོ་གི་སྒྲུབ་ཐབས་ད་ཐམས་ཅད་ཀྱི་ནང་ནས་ཁྱད་དུ་འཕགས་པ། དེ་ལས་ཏེ་ཚིག་མང་ཉུང་རན་པ་ད་དོན་ཟབ་པ་ཏེ་འདི་ལུ་ལག་ཏུ་ལེན་ཏེ་གིས་ཏེ་མགོན་པོའི་སྒྲུབ་ཐབས་ཏེ་གཞན་དང་གཞན་དེ་ལས་གནམ་མེད་ས་མེད་ཅིག་འབད་དགོཔ་མ་ཐོན་པས། ཏེ་ངག་དབང་ཆོས་རྒྱལ་གྱིས་མཛད་པའི་མགོན་པོ་རྙིང་པ་ཟེར་མི་ཏེ་ཧ་ཅང་གི་རྒྱས་པ་ཡོད་མི་ཚུ་ཡང་ཏེ་ད་བོད་གསང་སྔགས་ཆོས་གླིང་ཚུ་གིས་བཏང་ནི་འདུག། ཏེ་ང་བཅས་ཀྱིས་བཏང་ནི་མེད། ཏེ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་འདི་ཏེ་མདོར་བསྡུས་སུ་ཅིག་མ་གཏོགས་མིན་འདུག། ཏེ་ཀུན་མཁྱེན་གྱིས་གསུངས་འབདཝ་ད་ཏེ་འདི་ཡང་ཏེ་སྐབས་སྐབས་རེ་མགོན་པོ་ཉག་ཅན་གྱི་དོན་ལུ་བཏང་ནི་ཡོད་པ་ཅིན་ལེགས་ཤོམ་འོང་ནི་ཨིན་པས། ད་ཨ་ནི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཡར་ཕྱོགས་བཅུར་བཞུགས་པའི་བླ་མ་དང་ཟེར་མི་འདི་ལས་མར་མཇུག་ཚུན་ཚོད་ཀུན་མཁྱེན་ཁོ་ར་གི་གསུང་ཉག་ཅན་ཨིན། ད་ཨ་ནི་ལྷན་རྒྱས་ཀྱིས་བདག་གི་ཡིག་ཐོག་ཚུ་ནང་ལུ་ཚིག་ཟུར་ཨ་ཙི་རེ་མ་འདྲཝ་ཡོད་མི་ཚུ་ཏེ་འདི་ནང་ཡོད་མི་འདི་ཀུན་གྱི་གསུང་ཉག་རྐྱང་ཨིན། ཏེ་ད་ལྟོ་ང་བཅས་ཨ་ཙི་རེ་མ་འདྲཝ་ཡོད་མི་འདི་ཏེ་ངག་དབང་ཆོས་ཀྱི་གསུང་དང་དེ་བཞིན་ཏེ་ཨ་ཙི་རེ་ཏེ་ཁ་བསྐང་སྟེ་ཏེ་ཨ་ནི་སྦེ་འདུག། ཏེ་ཨ་ནི་བསྐང་བ་གཡུལ་ལས་རྣམ་རྒྱལ་ད་འདི་ཐོག་ལས་གཞིར་བཞག་གི་ཡང་བཏུབ་ཨིན་པས། དེ་ལས་ཨ་ཙི་ཅིག་ཨ་ནི་རྒྱས་སུ་ཅིག་སྦེ་བཏང་ནི་གི་དོན་ལས་ཏེ་ཁ་སྐོང་འདི་ཡང་ད་ཀུན་མཁྱེན་ཁོ་ར་གི་གསུང་མགོན་པོ་ལྷ་མང་ད་ལྟོ་ང་བཅས་ཀྱི་མགོན་བང་རིམ་ཟེར་མི་ཏེ་ཨ་ནི་གི་ནང་ན་ལས་ཨ་ཙི་ཅིག་ཏེ་ང་གིས་ཚུར་ཁ་སྐོང་འདི་བཟོ་ཡི། བཟོཝ་ད་ལུ་ཚུར་ཀུན་མཁྱེན་གྱི་གསུང་འདི་ལྷད་རྐྱབ་སྟེ་གིས་འདི་ནང་ལུ་མ་བཙུགས། མ་བཙུགས་པར་ཟུར་འདེབས་སྦེ་ལོགས་སུ་སྦེ་བཟོ་སྟེ་བཏང་དགོ་པ་ཅིན་ཟུར་འདེབས་ལུ་གཟིགས་ཟེར། ཏེ་ཨ་ནི་ད་དཔེ་ཆ་གཞུང་ངོ་མ་འདི་ཡོད་མི་ཚུ་འདི་གིས་ར་བཏུབ། ཏེ་ཟུར་འདེབས་འདི་ད་ཕར་མགོན་བང་རིམ་ནང་ཡོད་ནི་འདི་གིས་ཏེ་འདི་ཚིག་ཆོག་མི་ཚུ་གིས་ཏེ་རང་བཞིན་གྱིས་ར་ཆོག་སྟེ་འོང་། ཨ་ནི་གཞུང་ངོ་མ་དང་ཟུར་འདེབས་འདི་ལོགས་སུ་སྦེ་མ་འདྲེས་པར་བཟོ་དགོ་མི་འདི་ཨ་ནི་ཁོ་ར་གཞུང་ངོ་མ་འདི་ལུ་ང་བཅས་ཀྱིས་རྩ་ལས་ར་དེ་ལས་ལྷད་རྐྱབ་སྟེ་གིས་དཀྲོག་གཏམ་མི་ཆོག། ཏེ་ད་རུང་ཆོས་བདག་རྩ་བ་ལས་གསར་དུ་ཕྱོགས་སྒྲིག་མཛད་མི་ཚུ་གིས་ཏེ་མཛད་དེ་འབད་ས་ཅིག་རུང་ད་དེང་སང་ངན་པ་ཅིག་ག་ཅི་འདུག་ཟེར་བ་ཅིན་ད་ཧེ་མ་གི་དཔེ་ཆ་འདི་གུ་གཞིར་བཞག་རྩ་ལས་མི་བཞག་པར་ད་འདི་ནང་ལུ་ཨ་ཙི་བཙུགས་དགོ་མི་ཚུ་ཏེ་དཔེ་ཆ་ཅིག་ཚུ་འདི་དང་གཅིག་ཁར་བཞག་སྦེ་སྦེ་ཏེ་འདི་ནང་བཏང་དགོཔ་དང་འདི་དཔེ་ཆ་འདི་ལོག་བཏང་མ་དགོཔ་དང་བཞག་རུང་བཏུབ་ནི་ཨིན་པ་ལུ་ཨིན་ཅི་མིན་ཅི་ཏེ་ཨ་ནི་དཔེ་ཆ་འདི་ནང་ལུ་བཙུགས་ཏེ་སྨོན་ལམ་ཅིག་ཨིན་རུང་བཀའ་བརྒྱུད་བཀྲ་ཤིས་ཅིག་ཨིན་རུང་ཡར་ལས་མར་ཨིན་རུང་ཆ་མཉམ་འདི་ནང་སླ་བསྲེ་གཅིག་ཁར་སྒྲིག། ཏེ་འདི་ནང་སྒྲིག་ད་ཞིནམ་ལས་དེ་ལས་ཏེ་ཡང་ན་ཨིན་ཅི་མིན་ཅི་བཏང་དགོཔ་ཅིག། ཏེ་ཡང་ན་ཁྱེད་ཆ་རུ་མ་ཨ་ནི་རོགས་དང་ཕུ་གི་གཏེར་གཞུང་འདི་ཚུ་ལུས་ལྟ་བུ་ཅིག། ཏེ་འདི་ལུ་ཞྭ་གོས་ལྷམ་གསུམ་འཛོམས་པའི་ཆོས་བདག་ཚུ་གིས་ཏེ་ད་ལྟོ་སྒྲུབ་ཆེན་ཚུ་ནང་བལྟ་བ་ཅིན་དེ་ལས་ཏེ་ཁ་སྐོང་ལོ་ཟུར་འདེབས་ལོ་ཟེར་རང་ས་རང་ས་སྦེ་འོང་། ད་དེང་སང་འདི་མེན་པར་ཡར་བླ་མ་ཅིག་གིས་མཛད་མི་འདི་གུ་ལུ་དེ་ལས་རང་གིས་བཏང་དགོ་མི་འདི་ཆ་མཉམ་འདི་ནང་བཙུགས་སྒྲིག། མར་བསམ་འཆམ་གུ་ལྷོདཔ་ད་ཏེ་ཡར་བླ་མ་འདི་གི་མཚན་བརྗོད་འདི་གི་མཛད་པ་འོང་ཟེར། ད་ལ་ལུ་ཅིག་རང་གིས་བཙུགས་བླ་མ་འདི་གི་གསུང་རྩ་སྒྲིག་བཞག་ཞིནམ་ད་དེ་ལས་རང་གིས་བྲིས་པ་འོང་ཟེར། ཏེ་ལ་ལུ་ཅིག་ཏེ་ག་ནི་ཡང་མ་བྲི་བར་ཏེ་མར་མཇུག་ལས་ག་གིས་བཟོ་བཟོཝ་ཨིན་ན་ག་གིས་མཛད་མཛདཔ་ཨིན་ན་ལུང་ཡོདཔ་ཨིན་ན་མེདཔ་ཨིན་ན་ཡང་མ་ཤེས། ཨ་ནི་བཟུམ་ཐ་ན་རབ་གནས་རྒྱས་བསྡུས་ཅིག་ར་འབད་ས་ཅིག་རུང་ཏེ་ཡར་གོང་མ་གིས་མཛད་པའི་གི་རྒྱས་འབྲིང་བསྡུས་གསུམ་གྱི་ཆིངས་འདི་ལུ་མི་བཞག་པར་ཏེ་ཐོབ་ཐང་མེད་པ་ལུ་བཙུགས། དེ་ལས་ཏེ་གཞན་ཁ་ལུ་ཨ་ནི་སྦེ་འདུག། དེ་སྦེ་བཙུགས་པ་ཅིན་དྲག་ནི་ཨིན་པས་མནོ། དེ་ལས་ཏེ་རང་གི་ཕོ་ཚོད་གུ་བཀལ་ཏེ་གིས་ཏེ་དེ་ནང་འདྲ་མི་འདྲ་བཙུགས་མི་འདི་ཨ་ནི་ངན་པ་ཅིག་ཨིན། ཏེ་ད་ལྟོ་བླ་མ་སློབ་དཔོན་དེ་ལས་དེ་གི་ཕྱག་ལཱ་མཛད་མི་ཚུ་གིས་ཨ་ནི་ཐུགས་ཁར་བཞག་སྟེ་གིས་ཏེ་གཞན་ལུ་ཡང་སློབ་སྟོན་འབད་དགོཔ་ཅིག་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་པས། དེ་ལས་ད་དེ་གི་ཞོར་ཁ་ལུ་ད་ང་བཅས་ར་ཆོས་འདི་ད་ཉམ་ཕྲ་བའི་དུས་ཅིག་མེན། ཉེན་ཁ་ཆེ་བའི་དུས་ཨིན། ད་ཉེན་ཁ་ཆེ་བ་ལུ་ཏེ་བླམ་ཆོས་པ་ཚུ་གིས་ད་ཕྱི་ནང་གསང་གསུམ་གྱི་སྤྱོད་ལམ་འདི་གཟབ་དགོ་ཟེར། ཕྱི་ནང་གསང་གསུམ་གྱི་སྤྱོད་ལམ་ད་སྦོམ་ཚུ་ཏེ་མ་མཁྱེནམ་ཅིག་མི་འོང་། ཏེ་ག་ར་ལེགས་ཤོམ་སྦེ་ར་འགྱོ་དོ། དེ་ལས་ད་ཕྲ་ཞིང་ཕྲ་བ་ཅིག་གི་དབང་དུ་བཏང་པ་ཅིན་ཏེ་ད་ལྟོ་ང་བཅས་ཀྱི་མི་སེར་གྱིས་དེ་ལས་ཏེ་ཆོ་ག་བཏང་པའི་གནས་སྐབས་ལུ་ད་ཨ་ནི་ཆང་ཁྱིམ་ཚུ་གི་དོན་ལས་ཏེ་ཨ་ཙི་ཅིག་ཐུགས་དྲན་པ་བཏོན་དགོཔ་ཅིག་སྦོམ་སྦེ་ར་འདུག། ཏེ་འདི་ཡང་སྦོམ་དགོ་ཡོད་དགོ་མི་འདི་གཅིག་ང་བཅས་སྦྱིན་བདག་དད་པ་ཅན་འདི་གིས་བསོད་ནམས་བསག་ནི་གི་ཐབས་ལམ་ཡོད་མི་ཅིག་དང་སྦྱིན་བདག་དད་པ་ཅན་གྱིས་བསོད་ནམས་བསག་དགོ་མནོ་བའི་གི་ཨ་ནི་མནོ་བསམ་མེད་པར་སྤྱིར་བཏང་གི་ཨ་ནི་ཤོ་ཕོག་འགྱོ་ནི་ཅིག་གཉིས་འདུག་པ། ད་དཔེར་ན་དབང་ཅིག་ཞུ་སྟེ་འབད་རུང་གཤིན་པོ་ཅིག་མེ་བཏང་སྟེ་འབད་ས་ཅིག་རུང་ཨ་ནི་སྦྱིན་བདག་འདི་གིས་ཡ་གཤིན་པོ་འདི་ད་ངན་སོང་ལས་གྲོལ་དགོ། གཤིན་པོ་འདི་ཚོགས་བསག་དགོ། བྱང་ཆུབ་ཐོབ་དགོ། མི་བཏུབ། ད་གཤིན་པོ་འདི་ལུ་ཡོད་རིགས་ཡོད་ཚད་ཅིག་ཐ་ན་གདན་མལ་ཆ་ལས་འགོ་བཟུང་སྟེ་གིས་ཕུལ་དགོ་ཟེར་མི་གི་ལུགས་སྲོལ་ཅིག་ཡོད། ད་ཨ་ནི་ནེ་པ་ལི་མར་ཡང་འདུག། ཏེ་ཧེ་མ་ང་བཅས་རྗེ་ཞིང་པའི་ཕྱག་ཞུ་སྡོདཔ་ད་ཏེ་ནེ་པ་འདི་གིས་པ་ལང་དང་དེ་ལས་རྫམ་བཟའ་ཆས་ཆ་མཉམ་དེ་ལས་ཏེ་ང་བཅས་ཀྱིས་དེ་སྦེ་བཞེས་མྱོང་། ད་འདི་མེན་པའི་གི་ད་མི་ཤི་ནི་འདི་ཤི་ཚར། བཏང་དགོ་འདི་མ་མནོ། ཏི་རུ་འདི་ལུ་ཕངས། མ་བཏང་པ་ཅིན་རོགས་ཀྱིས་ཁ་བཏང་འོང་། རོགས་ཀྱིས་ཤོ་ཕབ་ད་ལུ་ཡ་འདི་བཏང་དགོ་ག་འབད་དགོ་ག་ཟེར། དེ་ལས་ཏེ་གཞན་གྱིས་ཡང་ད་ཁྱེད་ནང་པ་གི་ཆོས་འདི་མཐའ་སྡུག་ཨིན་མས། ཏེ་རང་སྡུག་བསྔལ་ཕོག་སྡོདཔ་ད་ལྷག་པར་དུ་དེ་ལས་གྱོང་བཀལ་མི་ཨིན་པས། ཏེ་ཚོགས་བསགས་སྒྲིབ་སྦྱང་གི་ལོ་རྒྱུས་ར་མིན་འདུག་པ། ཨ་ནི་བཟུམ་གྱི་དོན་ལུ་ཏེ་ང་བཅས་ཀྱིས་མནོ་བསམ་བཏང་དགོཔ་འདི་སྦོམ་འདུག་ཟེར་སླབ་ནི་ཨིན། ཏེ་སྤྱིར་གྱིས་ང་བཅས་ཆོས་པ་ཟེར་མི་འདི་ སངས་རྒྱས་བཅོམ་ལྡན་འདས་ཀྱི་ད་འདུལ་བ་སངས་རྒྱས་ཀྱི་འདུལ་བ་འདི་ཏེ་བསླབ་བྱ་འདུལ་ཁྲིམས་253ཡོདཔ་ད་ལུ་ལ་ལུ་ཅིག་ངོ་བོ་སྡིག་པ་ཨིནམ་ལས་བརྟེན་ཏེ་གིས་མ་བཏུབ་སྦེ་གསུངས་མི་ཅིག། ལ་ལུ་ཅིག་ཨ་ནི་སྡིག་པ་འདི་ཚུ་རང་ལུ་འབྱུང་ནི་གི་ཉེན་ཁ་བཀག་ནི་གི་དོན་ལས་གསུངས་གསུངསམ་ཅིག། དེ་ལས་ལ་ལུ་ཅིག་དེ་ལས་ད་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ་ཅིག། ཨ་ནི་སངས་རྒྱས་ཀྱི་ད་ངོ་བོ་ལུ་སྡིག་པ་ཡང་མེན་དགེ་བ་ཡང་མེན་ག་ནི་ཡང་མེན། འཇིག་རྟེན་གཞན་གྱི་སེམས་འདི་ཚུལ་འཆོས་དང་འདི་སླ་བསྲེ་ནི་མི་འོང་། ཚུལ་འཆོས་མེན་པར་ཕ་རོལ་པོ་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ། ཏེ་ཉེས་བྱས་ནང་ལས་ཀྱི་བསླབ་བྱ་ཕྲ་ཞིང་ཕྲ་བ་མང་ཤོས་ཅིག་ཏེ་གཞན་གྱིས་མ་དད་པ་བསྲུང་བའི་ཕྱིར་དུ་གསུངས་གསུངསམ་ཙང་ཙང་ཨིན། ད་ཨ་ནི་འབདཝ་ད་ད་ལྟོ་ང་བཅས་ད་བླམ་ཆོསཔ་ད་གྲྭ་ཚང་ཨིན་རུང་ཡང་འདྲ། ད་ཕྱི་རོལ་གྱི་ད་ཆོས་སྡེ་གཞན་ཨིན་རུང་ཡང་འདྲ། ཏེ་ག་ལུ་ཡང་དཀའ་ངལ་བྱུང་བའི་ལོ་རྒྱུས་ཅིག་གོ་ཡི། ད་དེང་སང་གི་ད་བརྒྱུད་འཕྲིན་དེ་མོ་བིལ་ཅིག་འབག། མ་གཞི་འདི་ནང་ལུ་ད་དཔེ་ཆ་ག་ར་འདི་ནང་ལས་སྟོན་བཏུབ་པས། དེ་རུང་དཔེ་ཆ་མེད་མི་ཚུ་འདི་ནང་ལས་དཔེ་ཆ་ལྟ་ནི་གི་དོན་ལས་ཨིན་པ་ཅིག་ཀུན་མིན་འདུག་པ། ཨ་ནི་ཆོས་གོས་ཀྱི་ཁ་ལུ་ཨ་ནི་མོ་བིལ་དེ་ཁ་ཕྱེ་ཞིནམ་ད་དེ་ལས་ཚིག་འདི་ཏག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 ་སླབ་འགྱོ་བ་ཅིན། ལ་ལུ་ཅིག་གིས་འདི་མེན་པར་འདི་ལྟ་སྦེ་སྦེ་དེ་ལས་ཚིག་སླབ་མ་བཏུབ། དེ་ལས་རྔ་ལེགས་ཤོམ་སྦེ་བརྡུང་མ་བཏུབ། དུང་ཕུ་བའི་དུས་ལུ་དུང་ཕུ་མ་བཏུབ། རྒྱ་གླིང་ཕུ་བའི་དུས་ལུ་རྒྱ་གླིང་ཕུ་མ་བཏུབ། ཨ་ནི་གིས་ཏེ་ཆོས་གོས་བཏང་མི་ཚོང་འགོཔ་དང་ཨ་ནི་ཚུ་ཡང་ཙིགཔ་ཟ་དབུགས་སྐམ། ཏེ་སྦྱིན་བདག་ཚུ་ཡང་མ་དད་པ་སྐྱེ་བའི་གི་ལོ་རྒྱུས་ཨ་ནི་ལེ་ཤ་ཅིག་གོ་འོང་མས། ད་ཨ་ནི་འབདཝ་ད་ག་དང་ག་གིས་ར་འབད་ས་ཅིག་རུང་ད་རང་གིས་ཨ་ནི་འགྲོ་དོན་ཚོགས་ནང་བྱོན་པའི་གནས་སྐབས་ལུ་ཨ་ནི་དེ་རྩ་ལས་ལག་ལེན་མ་འཐབ། དེ་རུང་ཕར་དཔེ་ཆ་ཚིག་སླབ་ནི་གི་དོན་ལས་འབད་བ་ཅིན་ཁྱད་མིན་འདུག། ཏེ་འདི་མེན་པ་ཅིན་འདི་རྩ་ལས་ར་ཏེ་སྟོན་ནི་མེདཔ་ཅིག། ད་གཅིག་གིས་གཅིག་ལུ་ག་ར་གིས་བསླབ་བྱ་རྐྱབ་དགོཔ་འདི་ཁག་ཆེ་དྲགས་འདུག་ཟེར། ད་ཨ་ནི་འགྲོ་དོན་ལུ་བྱོན་པའི་གནས་སྐབས་ལུ་ག་ཅི་དགོཔ་སྨོ། ཏེ་སེམས་བསྐྱེད་ལེགས་ཤོམ་དགོ་པས། ཏེ་ད་གཤིན་པོ་ཨིན་པ་ཅིན་དམིགས་ཡུལ་གཤིན་པོ་འདི་ཐར་པ་ཐོབ་ནི་གི་དོན་ལུ། སྦྱིན་བདག་ཨིན་པ་ཅིན་སྦྱིན་བདག་གི་ནད་གདོན་འགལ་རྐྱེན་བར་ཆད་སེལ་ཏེ་ཁོ་གི་དམིགས་ཡུལ་དོན་དག་འགྲུབ་ནི་གི་དོན་ལས། ཏེ་ཆོ་ག་བཏང་པ་ཅིན་ཏེ་ཆོ་ག་གི་ད་འབད་ཚུགས་པ་ཅིན་ཏེ་འདི་ནང་གི་ཏེ་ལྷ་བསྐྱེད་ཏིང་ངེ་འཛིན་སྒོམ་ནི་མང་ར་ག་དེམ་ཅིག་འདུག། ཏེ་འདི་ཚུ་ག་ནི་འབད་མ་ཚུགས་ཏེ་འབད་ས་ཅིག་རུང་ཏེ་སེམས་མ་ཡེངས་པ་གི་ཐོག་ལས་འབད་ཏེ་སེམས་འདི་ཏེ་ད་སྙིང་རྗེ་མར་ཡུལ་འོག་མ་ལུ་སྙིང་རྗེ་སྒོམ་ནི་ཨིན་པས། ཡར་གོང་མ་ལུ་དད་པ་བསྐྱེད་ནི་ཨིན་པས། ཨ་ནི་འདི་ཁག་ཆེ་དྲགས་འདུག། ཨ་ནི་འབདཝ་ད་ཏེ་ཡང་ཡེངས་སྡོད་ནི་གི་ཏེ་དུས་ཚོད་འདི་མ་པ་ལས་ར་མིན་འདུག། ཏེ་ང་བཅས་ར་གིས་ཉམས་ལེན་ག་ཅི་ར་འབད་དེ་འབད་ས་ཅིག་རུང་ཐབས་དང་ཤེས་རབ་དེ་ལས་ཡ་མ་བྲལ་བར་འབད་དགོཔ་ཁག་ཆེ། ཏེ་ང་བཅས་ལས་དང་པོ་པ་ལུ་ཨ་ནི་ལཱ་ཁག་ཡོད། ཏེ་རྩ་ལས་འགྱོ་མི་བཏུབ། དཔེར་ན་བསྐྱེད་རིམ་སྒོམ་པའི་སྐབས་སུ་རྫོགས་རིམ་མེད། རྫོགས་རིམ་སྒོམ་པའི་སྐབས་སུ་བསྐྱེད་རིམ་མེད། སྟོང་ཉིད་སྒོམ་པའི་སྐབས་ལུ་སྙིང་རྗེ་མེད། སྙིང་རྗེ་སྒོམ་པའི་སྐབས་ལུ་དེ་ལས་སྟོང་ཉིད་མེད། འདི་གཉིས་ཟུང་འཇུག་ཨིན་ཟེརཝ་ད་འདི་གཉིས་གཅིག་ཁར་འོང་མ་བཏུབ། དེ་ལས་ཨ་ནི་ཚུ་ཏེ་རང་གི་རྒྱུད་ལུ་དེ་ལས་ཉམས་སུ་ལེན་པའི་ཐབས་ལུ། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། འཁོར་ལམ་དང་ཆུའི་ཡུར་བ་དེ་ལས་སྒྲིང་ཁྱིམ་གྱི་རྒྱམ་གྱི་དོན་ལུ་ས་བརྐོ་ནི་གི་ལཱ་འདི་ཉིན་ལྟར་བཞིན་དུ་འབདཝ་ཨིན། ས་བརྐོ་རྡོ་ལཱ་འབད་བའི་སྐབས་ང་བཅས་ཀྱིས་ས་འོག་ལུ་ཡོད་མི་ཚུ་མཐོང་མི་ཚུགས། འཕྲལ་འཕྲལ་ས་བརྐོ་བའི་སྐབས་གློག་ཤུགས་མཐོ་བའི་ས་འོག་གློག་ཐག་ཡོད་མི་ཚུ་ལུ་ཕན་ནི་གི་ཉེན་ཁ་ཡོད་པའི་ཁར་དེ་གུ་ཕོག་པ་ཅིན་གནམ་མེད་ས་མེད་གནོད་ཉེན་ཅན་ཅིག་ཨིན། ས་འོག་གི་གློག་ཐག་ཚུ་བརྟག་དཔྱད་མ་འབད་བར་ས་བརྐོ་མི་དེ་གིས་གནོད་སྐྱོན་སྦོམ་སྦེ་ར་འབྱུང་ནི་ཨིནམ་མ་ཚད་མི་རྐྱེན་ཡང་ན་མི་སྡེ་ནང་ལུ་གློག་མེ་གི་བརྒྱུད་ལམ་བཀག་ཆ་འབདཝ་ཨིན། ས་བརྐོ་ནི་འགོ་མ་བཙུགས་པའི་ཧེ་མ་ནམ་ར་འབད་རུང་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། འབྲུག་གློག་མེ་ལས་འཛིན་གྱིས་ས་ཁོངས་དེ་བརྟག་དཔྱད་འབད་དེ་ས་འོག་གི་གློག་ཐག་ཚུ་གི་ས་གནས་ཚུ་ཉེན་སྲུང་དང་ལྡནམ་སྦེ་རྟགས་བཀལ་བཞག་འོང་། ལཱ་འབད་བའི་སྐབས་ས་འོག་གློག་ཐག་ལུ་རེག་ནི་ཡང་ན་ཐོག་ལུས་པ་ཅིན་ཁྱོད་ར་གིས་བཅོ་ཁ་རྐྱབ་ནི་དཔའ་མ་བཅམ་པར་ཉེན་སྲུང་ཡོད་པའི་ས་ཁར་འགྱོ་ཞིནམ་ལས་འབྲུག་གློག་མེ་ལས་འཛིན་ལུ་125ཀླད་ཀོར་ནང་བརྒྱུད་འཕྲིན་བཏང་གནང་། སྒོ་ཐོག་ལུ་ཡོད་པའི་གློག་མེ་ཐགཔ་ཚུ་གི་ཉེ་འདབས་ལུ་ས་བརྐོ་བའི་སྐབས་ལུ་ཡང་ལེགས་ཤོམ་སྦེ་འཆར་གཞི་བརྩམ་དགོ། གལ་སྲིད་ཐོགས་ཆགས་དང་ཉེན་ཁ་ཡོད་པ་ཅིན་ཉེན་སྲུང་དང་ལྡནམ་སྦེ་འཛིན་སྐྱོང་འཐབ་ནི་གི་དོན་ལུ་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ནང་125ཀླད་ཀོར་ནང་འབྲེལ་བ་འཐབ་གནང་། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་པའི་ལག་ཤེསཔ་དང་ལག་བཟོ་མཁསཔ་ཚུ་གིས་བྷུ་ཊཱན་སིལ་ཨེ་ཝཱརཌ་ཐེངས་བདུན་པའི་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་གདམ་འཐུ་གྲུབ་པའི་མི་ངོམ་ཚུ་ལག་ཁྱེར་དང་དངུལ་རྐྱང་གསོལ་རས་བྱིན་ཐོག་ལས་ངོས་འཛིན་འབད་ནི་ཨིན་ཟེར་མས། སྤྲོ་བ་ཡོད་མི་ཚུ་གིས་ཐོ་བཀོད་འབྲི་ཤོག་ཚུ་སྤྱི་ཟླ་9པའི་སྤྱི་ཚེས་9ལས་སྤྱི་ཟླ་10པའི་སྤྱི་ཚེས་10གྱི་ནང་འཁོད་བཙུགས་དགོཔ་དང་དཔེ་ཚད་དང་སྦྲགས་ཞུ་ཡིག་ཚུ་ སྤྱི་ལོ་2026 སྤྱི་ཟླ་དང་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་ངོ་བཅར་ཚུ་གིས་གཤམ་འཁོད་ཀྱི་འབྲེལ་མཐུན་ཁ་བྱང་ཐོག་ལས་ཐོ་བཀོད་འབད་ནི་དང་ཡང་ན་ཡིག་ཆ་ངོ་མ་ཚུ་བསྣམས་ཏེ་ཚོང་འབྲེལ་ལས་ཁུངས་ནང་ལུ་བྱོན་རུང་བཏུབ་ཟེར་མས། ཁ་གསལ་གྱི་དོན་ལུ་དཀོན་མཆོག་སྒྲོལ་མ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17595914དང་ཡང་ན་kdem@moice.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལོ་སྦིས་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་12ལས་སྤྱི་ཟླ་11པའི་སྤྱི་ཚེས་30ཚུན་མགར་ས་རྫོང་ཁག་ལ་ཡག་གི་རྫོང་ཁག་འཁོར་ལམ་འདི་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་ལམ་འགྲུལ་པ་ཚུ་གིས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་15དྲོ་པ་ཆུ་ཚོད་10ལས་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བརྟག་ཞིབ་འབད་ནི་གི་དོན་ལུ་ཡིག་ཚང་གི་དུས་ཚོད་ཁར་17698753226060གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་གཡང་རྩེ་སྒོམ་ཕུག་སྐྱིད་པའི་གླིང་རྩིས་གཞུང་འབྲིང་རིམ་སློབ་གྲྭའི་ནང་དད་ལྡན་མི་མང་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་གཏོར་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་སྨེ་བའི་དགུ་མིག་དུར་མིག་རྒྱལ་སྡེ་བཙན་སྡེ་བདུད་སྡེ་ཀླུ་སྡེ་སྨན་སྡེ་མཚོ་སྨན་དགུ་སྡེ་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་རང་ཟླ་7པའི་22ལས་29སྤྱི་ཟླ་དགུ་པའི་སྤྱི་ཚེས་14ལས་20ཚུན་བཀྲ་ཤིས་གཡང་རྩེའི་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་གྱིས་ཉིན་གྲངས་བདུན་གྱི་རིང་གནང་ནི་ཨིནམ་ལས་དེ་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་དེ་ནང་བླུགས་ཞིནམ་ལས་ཐུགས་སྨོན་རེ་བཏབ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གིས་ངེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་རླུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་པས་ཟེར་ཞུ་ནི་ཨིན། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་176236དང་17432473གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་32260000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོག་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552་ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652་ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛིན་ཧོམ་གྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ད་ལས་ཕར་འབྲུག་ཆ་ཁྱབ་ཀྱིས་ཁོང་རའི་ཡིག་ཆ་ཚུ་ས་ཡིག་རྐྱབ་ནི་དང་བདེན་དཔྱད་འབད་ནི་ཚུ་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་འབད་ཚུགས་ནི་ཨིན་མས། བལ་པོ་ལུ་ངན་ལྷད་དང་འབྲེལ་བའི་ངོ་རྒོལ་འབད་མི་ལུ་བལ་པོ་གི་བློན་ཆེན་དང་ཏེ་ནང་སྲིད་བློན་པོ་གོ་གནས་ཁ་ལས་དགོངས་ཞུ་འབད་ཡོདཔ་ཨིན་མས། ད་གནས་ཚུལ་ཁ་གསལ། ད་ལས་ཕར་འབྲུག་ཆ་ཁྱབ་ཀྱིས་ཁོང་རའི་ཡིག་ཆ་ཚུ་ས་ཡིག་རྐྱབ་ནི་དང་བདེན་དཔྱད་འབད་ནི་ཚུ་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་འབད་ཚུགས་ནི་ཨིན་མས། ཏེ་ཁ་ཙ་གསར་བཏོན་འབད་མི་རྒྱལ་ཡོངས་ཨང་ཅན་ངོ་རྟགས་ཀྱི་རིམ་ལུགས་གསརཔ་དེ་ནང་ལས་ས་ཡིག་ཚུ་ཉེན་སྲུང་དང་ལྡན་པའི་ཁར་བདེན་དཔྱད་འབད་ཚུགསཔ་སྦེ་འོང་ནི་ཨིནམ་མ་ཚད་ཁྲིམས་མཐུན་ཡོདཔ་སྦེ་འོང་ནི་ཨིན་མས། ད་རེས་འབྲུག་ལུ་ཡོད་མི་མི་མང་ཤོས་ཅིག་གིས་ཡིག་ཆ་ཚུ་ནང་ས་ཡིག་འདི་པར་བཏབ་སྟེ་བཙུགས་ནི་དང་ཡང་ཅིན་སི་ཀེན་འབད་དེ་བཙུགས་དོ་ཡོདཔ་མ་ཚད་ལ་ལུ་ཅིག་གིས་བདེན་དཔྱད་འབད་ནི་གི་དོན་ལུ་གློག་འཕྲིན་ནང་ལས་ཡིག་ཐོག་གི་གནང་བ་ལེན་དོ་ཡོདཔ་ཨིན་མས། དེ་གི་སྐབས་ལུ་འཕྲལ་འཕྲལ་ར་ཡིག་ཆ་རྫུན་མ་བཟོ་ནི་དང་བསྒྱུར་བཅོས་འབད་ནི་དེ་ལས་ཁྲིམས་དང་མ་མཐུན་པའི་སྟབས་མ་བདེཝ་ཚུ་ཐོན་དོ་ཡོདཔ་ཨིན་མས། ཨིན་རུང་རྒྱལ་ཡོངས་ཨང་ཅན་ངོ་རྟགས་ནང་ས་ཡིག་རྐྱབ་སའི་ས་གོ་གསརཔ་བཟོ་ཡོད་མི་དེ་གིས་ཡིག་ཆའི་ཇོ་བདག་དེ་གིས་མ་གཏོགས་གཞན་མི་ཚུ་གིས་ལག་ལེན་འཐབ་མི་ཚུགས་ནི་ཨིནམ་ལས་སྟབས་མ་བདེཝ་ཐོན་མི་དཀའ་ངལ་ཚུ་སེལ་ཚུགས་ཟེར་བཤད་ཅི། ཏེ་རྒྱལ་ཡོངས་ཨང་ཅན་ངོ་རྟགས་ནང་མི་རེ་རེ་བཞིན་དུ་གིས་བདེན་དཔྱད་འབད་ཚུགས་པའི་ངོ་རྟགས་ཚུ་ཡོདཔ་ལས་ས་ཡིག་ག་ར་དབང་ཚད་ཕྱིར་སྤེལ་གྱི་ངོས་འཛིན་བརྒྱུད་དེ་བརྟན་ཏོག་ཏོ་བཟོཝ་ཨིན་མས། ད་རུང་རིམ་ལུགས་ལག་ལེན་འཐབ་མི་ཚུ་གིས་ཁོང་རའི་ཡིག་ཆ་ཚུ་ལོག་སྟེ་བཙུགས་བཏུབ་མ་ཚད་ས་ཡིག་རྐྱབ་སྟེ་ལོ་ལེ་ཤ་ཡར་སོང་རུང་ས་ཡིག་དང་དུས་ཚོད་ཚུ་བདེན་དཔྱད་འབད་ཚུགས་ནི་ཨིན་མས། ཏེ་འབྲུག་མི་སེར་རྒྱུ་ནོར་གཞི་བཟུང་གིས་སླབ་མི་ནང་རྒྱལ་ཡོངས་ཨང་ཅན་ངོ་རྟགས་འདི་ཡར་དྲག་བཏང་མི་དང་མི་ག་ར་གིས་ལག་ལེན་འཐབ་ཚུགསཔ་སྦེ་བཟོ་མི་དང་གཅིག་ཁར་མི་རང་སོའི་གནས་སྡུད་ཚུ་ཉེན་སྲུང་འབད་ཚུགས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཏེ་གནད་དོན་དེ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་ཀུན་བཟང་ལྷ་སྒྲོན་གྱིས་ཏེ་རྒྱལ་ཡོངས་ཨང་ཅན་ངོ་རྟགས་ཀྱི་རིམ་ལུགས་བཟོ་མི་དམ་ཆོས་ལྷུན་གྲུབ་དང་གཅིག་ཁར་དྲི་བ་དྲིས་ལན་འབད་ཡོད་མི་དེ་ཕུལ་གེ། རྒྱལ་ཡོངས་ཨང་ཅན་ངོ་རྟགས་འདི་འབད་བ་ཅིན་ད་ཡོངས་འབྲེལ་གྱི་ཐོག་ལས་ཞབས་ཏོག་འདི་ཚུ་ནམ་ར་འབད་རུང་ཉེན་སྲུང་དང་ལྡན་སྦེ་འཇམ་ཏོང་ཏོ་སྦེ་སྤྱོད་ཚུགས་ནི་གི་དོན་ལུ་བཟོ་ནུག་ལགས། ད་ཨ་ནི་འབདཝ་ད་རྒྱལ་ཁབ་ནང་ལུ་ད་ལག་ལེན་འཐབ་ནི་འགོ་བཙུགས་ཞིནམ་ད་ལས་ད་ལྟོ་ཚུན་ཚོད་ག་དེ་སྦེ་ར་འགྱོ་སྟེ་ཡོད་ལགས། ལགས་སོ་ལགས། ད་ལག་ལེན་འཐབ་ནི་འགོ་བཙུགས་ཞིནམ་ལས་ད་ལྟོ་ཚུན་ཚོད་ཏེ་ད་ལེགས་ཤོམ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་ལགས། ད་ལྷག་པར་དུ་ད་ང་བཅས་ནཱ་ད་ལྟོ་ཚུན་ཚོད་ཀྱི་བར་ན་ལུ་ད་མི་འབུམ་བཞི་ལྷགཔ་དེམ་ཅིག་གིས་ཏེ་ནང་འཛུལ་འབད་དེ་ཡོད་ཟེར་ཞུ་ནི་ལགས། ད་དེ་གཙོ་བོ་ར་ད་ང་བཅས་ཀྱིས་བཟོ་སྟེ་ཡོད་པའི་གི་ཁྱད་རྣམ་ཚུ་ག་ར་ཏེ་ད་ཞབས་ཏོག་སྤྲོད་མི་ཚུ་དང་གཅིག་ཁར་ལུ་ཏེ་མཉམ་འབྲེལ་འབད་ཞིབ་འཚོལ་འབད་དེ་གིས་སྦེ་ཏེ་ད་མི་ཚུ་ལུ་དགོཔ་ག་ཅི་འདུག་ག། ཏེ་ད་ངོ་རྟགས་དང་འབྲེལ་བའི་གི་སྟབས་མ་བདེཝ་ག་ཅི་ཐོན་དོ་ག། ད་དེ་ཚུ་སེལ་ནི་གི་དོན་ལུ་བཟོ་བཟོཝ་ཙང་ཙ་ར་འབད་ནི་དེ་གིས་ཏེ་ད་ཞབས་ཏོག་སྤྲོད་མི་དང་ལེན་མི་གཉིས་ཆ་ར་ལུ་ཕན་ཐོགས་སྦོམ་སྦེ་ར་འབྱུང་ནི་དེ་གིས་ཏེ་ད་ལག་ལེན་འཐབ་མི་དེ་ཐོན་དོ་ཟེར་ཞུ་ནི་ལགས། ད་རེས་བཟུམ་ཅིག་འབད་བ་ཅིན་ད་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ཁ་ཐུག་ལས་ད་གློག་རིག་གི་ཐོག་ལས་ས་ཡིག་རྐྱབ་ནི་གི་ཐབས་ལམ་གསརཔ་ཅིག་བཏོན་ནུག་པ་ལགས། ད་ཨ་ནི་འབདཝ་ད་ཧེ་མ་ལས་ར་ས་ཡིག་རྐྱབ་ནི་གི་ཡོངས་འབྲེལ་གྱི་ཐོག་ལས་ས་ཡིག་རྐྱབ་ནི་ཚུ་འདུག། ད་ཨ་ནི་གཉིས་ཨ་ནི་ཚུ་གི་བར་ན་ལུ་ཁྱད་པར་ག་དེ་སྦེ་ར་ཡོད་ལགས། ལགས་ལགས། ད་ང་བཅས་ཀྱིས་བཟོ་སྟེ་ཡོད་པའི་གི་ས་ཡིག་རྐྱབ་ནི་གི་ཐབས་ལམ་འདི་ཏེ་ད་སྔོན་མ་དང་གཅིག་ཁར་ག་དེ་སྦེ་མི་འདྲ་ཟེར་བ་ཅིན་ཏེ་ད་སྔོན་མ་གི་ས་ཡིག་རྐྱབ་ནི་གི་ཐབས་ལམ་འདི་ཏེ་ད་དཔེར་ན་ཡོངས་འབྲེལ་ཨོན་ལའིན་འབད་དེ་འབད་རུང་འདྲ། ཏེ་ད་པེ་པར་བེསཌ་སྦེ་ཏེ་ས་ཡིག་རྐྱབ་མི་འདི་ཨིན་ཏེ་འབད་རུང་འདྲ། ད་འདི་ཚུ་ལོག་ཤུལ་ལས་དོན་གཅོད་ཝེ་རི་ཕའི་འབད་མི་ཚུགས་པས་པ་ལགས། ཏེ་ད་མི་ག་གིས་ས་ཡིག་རྐྱབ་ཅི་ག་ཏེ་ད་ཡང་ན་ཏེ་ད་ས་ཡིག་རྐྱབ་སྟེ་ཡོད་མི་ཡིག་ཆ་འདི་ཏེ་རོགས་ཀྱིས་སོར་ད་གེ་མ་སོར་ག་མི་ཤེས་པས་ལགས། ད་ག་དེམ་ཅིག་སྦེ་ད་ང་བཅས་ཀྱི་ཐབས་ལམ་འདི་ལག་ལེན་འཐབ་བཟུམ་ཅིག་འབད་བ་ཅིན་ཏེ་ད་དེ་གིས་ཏེ་ད་རྐྱབ་མི་གི་མི་དེ་གིས་དོན་གཅོད་འབད་ཚུགསཔ་མ་ཚད་ཏེ་ད་ཡིག་ཆ་དེ་ཏེ་ད་བསྒྱུར་བཅོས་འབད་ནུག་ག་མ་འབད་ནུག་ག་ཏེ་ཤེས་ཚུགསཔ་ཨིན་ཟེར་ཞུ་ནི་ལགས། ད་རྒྱལ་ཡོངས་ཨང་ཅན་ངོ་རྟགས་འདི་འབད་བ་ཅིན་རྒྱལ་ཁབ་ནང་ལུ་ལག་ལེན་འཐབ་སྟེ་ལོ་གཉིས་ལྷགཔ་ཅིག་ཡར་སོང་ལགས། ད་ཨ་ནི་འབདཝ་ད་སྟབས་མ་བདེཝ་དང་གདོང་ལེན་འདི་ཚུ་ག་བཟུམ་ར་བྱུངམ་མས་ལགས། ལགས་ལགས། ད་སྟབས་མ་བདེཝ་ཟེར་རུང་ད་གཙོ་བོ་ར་ད་འཕྲུལ་རིག་འདི་གསརཔ་སྦེ་ཏེ་ད་རིག་པ་དང་གནས་སྐབས་འདི་གསརཔ་ཅིག་སྦེ་འབད་ནི་འདི་གིས་ཏེ་ད་མི་ཚུ་གིས་ལག་ལེན་འཐབ་ད་ལུ་ཨ་ཙི་རེ་སྟབས་མ་བདེཝ་ཐོནམ་མས་ཟེར་ཞུ་ནི་ལགས། ད་དོ་རུང་དེ་གི་ནང་དོན་ཉིད་ལས་ཏེ་ད་འབྲུག་རྒྱལ་ཁབ་ནང་ལུ་ཏེ་ད་འབྲི་ལྷག་མ་ཤེས་མི་ལེ་ཤ་འདུག་སྨོ་ཤིག་ལགས། ཏེ་དེ་དང་བཅསཔ་སྦེ་ཏེ་ད་སི་མཱརཊ་ཕོནསི་མེད་མི་འདུག་ལགས། ཏེ་དེ་བཟུམ་སྦེ་ཨ་ནི་བཟུམ་ཚུ་ཐད་ཁར་ལྷོདཔ་ད་ལུ་ཏེ་ད་སྟབས་མ་བདེཝ་ཨ་ཙི་རེ་ཐོནམ་མས་ལགས། ད་ཨིན་དེ་གིས་འབད་རུང་ཏེ་ད་ཁོང་འབྲི་ལྷག་མི་ཤེས་པས་ཟེར་ང་བཅས་ཀྱིས་ཕྱི་ཁར་བཏོན་མ་བཞག་པ་ཞིནམ་ལས་ད་ཁོང་ལུ་ཕན་ཐོགས་པའི་གི་རིམ་ལུགས་ད་ཨང་ཅན་ངོ་རྟགས་བཟུམ་སྦེ་ར་ཏེ་ང་བཅས་ཀྱིས་ཀླའུཌ་ཝ་ལེཊ་ཟེར་ད་ཁོང་ཚུ་ཡང་ད་ང་བཅས་ཀྱི་གྲལ་ཁར་བཙུགས་ནི་གི་དོན་ལུ་སྦེ་ཏེ་རིམ་ལུགས་ཀྱི་མ་འདྲཝ་ལེ་ཤ་ར་བཟོ་སྟེ་ཡོད་ཟེར་ཞུ་ནི་ལགས། ད་རིམ་ལུགས་འདི་ལག་ལེན་འཐབ་པའི་སྐབས་ལུ་འཇམ་ཏོང་ཏོ་སྦེ་ལག་ལེན་འཐབ་ཚུགས་ནི་དེ་ལུ་གོ་བ་བརྡ་སྤྲོད་འདི་ཚུ་ཡང་ཁག་ཆེ་བས། ཏེ་འདི་ཚུ་ག་དེ་སྦེ་ར་འབད་དོ་ལགས། ལགས་ལགས། ད་གོ་བ་བརྡ་སྤྲོད་ཀྱི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ཨང་ཅན་ངོ་རྟགས་ཀྱི་ཡིག་ཚང་ནང་ར་ཏེ་རུང་མར་ཀེ་ཊིང་ཊིམ་ཅིག་ཡོད་ལགས། ད་ཁོང་གིས་སྦེ་གོ་བ་བརྡ་སྤྲོད་ཚུ་ད་གློག་རིག་གློག་འཕྲིན་གྱི་ཐོག་ལས་སྦེ་བཏང་དོ། ཏེ་དེ་དང་བཅསཔ་སྦེ་ཏེ་ད་རྒེད་འོག་སོ་སོ་ནང་ལས་ཕར་འགྱོ་རྫོང་ཁག་སོ་སོ་ནང་ཕར་འགྱོ་ཏེ་ད་གོ་བརྡ་སྦེ་སྤྲོད་དོ་ལགས། ཏེ་དེ་དང་གཅིག་ཁར་ཅོག་ར་འཐདཔ་སྦེ་ཏེ་ད་འབྲུག་གཞུང་འཕྲུལ་རིག་ལས་སྡེ་ཟེར་གོབ་ཊེཀ་ཨེ་ཇེན་སི་དང་གཅིག་ཁར་མཉམ་འབྲེལ་འབད་ཞིནམ་ལས་ད་ཁོང་གིས་ཏེ་ད་རྫོང་ཁག་20ནང་ལུ་སྦེ་ཏེ་ད་གོ་བ་བརྡ་སྤྲོད་ཚུ་ག་ར་ཏེ་ད་རིམ་ལུགས་འདི་ག་དེ་སྦེ་ལག་ལེན་འཐབ་ནི་ཨིན་ན། ཏེ་ག་དེ་ཕན་ཐོགས་ག་དེ་སྦེ་ཡོདཔ་ཨིན་ན་ཚུ་གི་སྐོར་ལས་ག་ར་ཏེ་གོ་བ་བརྡ་སྤྲོད་སྤེལ་ཏེ་ར་ཡོད་ཟེར་ཞུ་ནི་ལགས། ཐིམ་ཕུག་ཧེ་ཇོ་ལུ་བང་ལ་དེཤ་གི་གཞུང་ཚབ་ཡིག་ཚང་གསརཔ་རྐྱབ་མི་འདི་ད་རིས་མི་དབང་རྒྱལ་པོའི་སྲསམོ་ཨིམ་ཕཱལ་མ་ཆོས་སྒྲོན་དབང་ཕྱུག་མཆོག་གིས་སྒོ་འབྱེད་མཛད་གནང་ཡི། དེ་བཟུམ་སྦེ་རྟེན་འབྲེལ་དེ་ནང་བློན་ཆེན་ཚེ་རིང་སྟོབས་རྒྱས་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དེ་ལས་ཕྱིའི་སྐུ་མགྲོན་དང་འགོ་དཔོན་ཚུ་གིས་གྲལ་བཞུགས་གནང་ནུག། བང་ལ་དེཤ་གི་གཞུང་ཚབ་ཡིག་ཚང་རྐྱབ་མི་ས་ཆ་ཨེ་ཀར་ཕྱེད་དང་གཉིས་ཡོད་མི་འདི་ན་ཧིང་མི་དབང་མངའ་བདག་རིན་པོ་ཆེ་གིས་བང་ལ་དེཤ་ལུ་གཟིགས་སྐོར་ནང་བྱོན་པའི་སྐབས་གསོལ་རས་སྦེ་གནང་ནུག། ཏེ་གཞུང་ཚབ་ཡིག་ཚང་གསརཔ་འདི་ཡང་དངུལ་ཀྲམ་ས་ཡ་510་ཟད་འགྲོ་བཏང་སྟེ་ལོ་གཉིས་དེ་ཅིག་ནང་རྐྱབ་ཚར་ཏེ་ཡོདཔ་ཨིན་མས། His Majesty the Third Gyalpo Jigme Dorji Wangchuck first time recognized. བང་ལ་དེཤ་རྒྱལ་ཁབ་འདི་རང་དབང་ཅན་གྱི་རྒྱལ་ཁབ་ཅིག་སྦེ་འགོ་དང་པ་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ངོས་འཛིན་མཛད་གནང་ནུག། ཏེ་ག་དེམ་ཅིག་སྦེ་མི་དབང་ཞིང་གཤེགས་མཆོག་གིས་ངོས་འཛིན་མ་མཛད་པ་ཅིན་དམག་འདི་ཡུན་རིངམོ་སྦེ་ར་ལུས་སོཔ་འོང་། དེ་འབདཝ་ལས་ང་བཅས་ཀྱི་ཁ་ཐུག་ལས་འབྲུག་རྒྱལ་ཁབ་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད། རྒྱལ་ཁབ་གཉིས་ཀྱི་མཐུན་ལམ་གྱི་ཐད་ལས་འབད་རུང་སྒྲིང་སྒྲིང་སྦེ་ར་ཡོད། So that we are very much grateful. ཏེ་གཞུང་ཚབ་ཡིག་ཚང་སྒོ་འབྱེད་ཀྱི་སྐབས་བློན་ཆེན་ཚེ་རིང་སྟོབས་རྒྱས་ཀྱིས་གཞུང་ཚབ་ཡིག་ཚང་འདི་གིས་སྦེ་རྒྱལ་ཁབ་གཉིས་ཀྱི་ཟུང་ཕྱོགས་མཐུན་ལམ་དང་གཅིག་མཐུན་ཡོད་པའི་རྟགས་མཚན་ཅིག་ཨིན་ཟེར་གསུངས་ཡི། This chancery is more than just a diplomatic space. གཞུང་ཚབ་ཡིག་ཚང་འདི་ཟུང་ཕྱོགས་ཀྱི་མཐུན་ལམ་རྐྱངམ་གཅིག་གིས་མ་དོ་བར་ད་ལས་ཕར་ཡང་ཧེང་སྐལ་ར་མཉམ་འབྲེལ་དང་འབྲེལ་བ་ཡར་དྲག་གཏང་ནི་གི་དོན་ལུ་ཨིན། Enduring friendships. དེ་དང་གཅིག་ཁར་བང་ལ་དེཤ་གི་གཞུང་ཚབ་ཀྱིས་སླབ་མི་ནང་གཞུང་ཚབ་ཡིག་ཚང་གསརཔ་མཇུག་བསྡུ་མི་དེ་གིས་བང་ལ་དེཤ་གི་དོན་གཅོད་ཀྱི་གནས་སྟངས་སྒྲིང་སྒྲིང་སྦེ་བཟོ་ཚུགས་ནི་ཨིནམ་མ་ཚད་འབྲུག་གི་ལས་སྡེ་ག་ར་དང་གཅིག་ཁར་འབྲེལ་བ་ལེགས་ཤོམ་སྦེ་འཐབ་ཚུགས་ནི་མས་ཟེར་ཨིན་མས། And in future, we have some bilateral relations, such as ཤུལ་ལས་ཡང་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་དང་ཚོང་འབྲེལ་ལས་སྡེ་ལམ་སྲོལ་ལས་སྡེ་དང་སོ་ནམ་ལས་སྡེ་གློག་མེ་ལས་སྡེ་དེ་ལས་ཆུའི་ཐོན་ཁུངས་ལས་སྡེ་བརྡ་དོན་འཕྲུལ་རིག་ལས་སྡེ་དེ་བཟུམ་སྦེ་གསོ་བའི་ལས་སྡེ་ཚུ་དང་མཐུན་ལམ་མཉམ་འབྲེལ་ཡར་དྲག་གཏང་ནི་སྦེ་ཡོདཔ་ལས་ལས་སྡེ་འདི་ཚུ་ཕན་ཐོགས་པའི་རེ་བ་ཡོད། Also, I think that this type of bilateral relations and sectors will be enhanced in future. བང་ལ་དེཤ་དང་འབྲུག་རྒྱལ་ཁབ་གཉིས་ཀྱི་བར་ན་གཞུང་དོན་གྱི་མཐུན་ལམ་འདི་སྤྱི་ལོ་1973ལུ་གཞི་བཙུགས་འབད་བའི་ཤུལ་སྤྱི་ལོ་1980སྤྱི་ཟླ་དང་པ་ལས་རྒྱལ་ཁབ་གཉིས་ཆ་ར་ནང་གཞུང་ཚབ་ཡིག་ཚང་ཚུ་གཞི་བཙུགས་འབད་ནུག། དེ་འབདཝ་ལས་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་དང་སོ་ནམ་ཤེས་རིག་དང་གསོ་བའི་ཞབས་ཏོག་དེ་བཟུམ་སྦེ་མཁའ་འགྲུལ་དང་ལམ་སྲོལ་བརྗེ་སོར་ཚུ་ནང་མཉམ་འབྲེལ་ཡར་དྲག་བཏང་ཡོདཔ་ཨིན་མས། ཏེ་འབྲུག་གིས་བང་ལ་དེཤ་འདི་ཧེ་མ་ལས་ར་རང་དབང་གི་རྒྱལ་ཁབ་ཅིག་སྦེ་ངོས་ལེན་འབད་མི་དང་ཚོང་འབྲེལ་དང་ལམ་སྲོལ་དེ་ལས་མི་ཚུ་གི་བར་ན་འབྲེལ་བ་ཡར་དྲག་འགྱོ་སྟེ་ཡོདཔ་མ་ཚད་ད་རེས་གཞུང་ཚབ་ཡིག་ཚང་གསརཔ་དེ་གིས་སྦེ་མཐུན་ལམ་འདི་འཕྲོ་མཐུད་དེ་ར་སྒྲིང་སྒྲིང་འགྱོ་བའི་བརྡ་མཚོན་སྟོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བལ་པོ་ལུ་ངན་ལྷད་དང་འབྲེལ་བའི་ངོ་རྒོལ་འབད་མི་ལུ་བརྟེན་ཏེ་མི་20དེ་ཅིག་ལུ་ཤི་རྐྱེན་དང་100ལྷགཔ་ཅིག་ལུ་རྨ་སྐྱོན་བྱུང་བའི་ཤུལ་ལུ་ད་རེས་བློན་ཆེན་ཀེ་པི་ཤར་མ་ཨོ་ལི་གིས་ཁོ་རའི་གོ་གནས་ལས་དགོངས་ཞུ་འབད་ནུག། ཏེ་དེ་བཟུམ་སྦེ་གཞུང་གི་མི་སྡེ་བརྡ་བརྒྱུད་བཀག་ཆ་འབད་མི་ཚུ་ཡང་ཆ་མེད་བཏང་ནུག། བརྡ་བརྒྱུད་ལས་ཁང་ཚུ་དང་འཁྲིལ་བ་ཅིན་དབང་འཛིན་ཚུ་གིས་མི་སྡེ་བརྡ་བརྒྱུད་ཚུ་ཐོ་བཀོད་འབད་ནི་གི་དུས་ཚོད་ཕྱིས་མི་ལུ་བརྟེན་བལ་པོ་གཞུང་གིས་མི་སྡེ་བརྡ་བརྒྱུད་ལེ་ཤ་ཅིག་བཀག་ཆ་འབད་བའི་ཤུལ་ངོ་རྒོལ་འབད་ནི་འགོ་བཙུགས་ནུག་ཟེར་ཨིན་མས། ང་བཅས་རྒྱང་བསྒྲགས་ཀྱིས་བལ་པོ་ལུ་ཡོད་པའི་གནས་སྐབས་ཚུ་དང་འབྲེལ་བ་འཐབ་པའི་སྐབས་ལུ་ད་ལྟོ་ཁོང་ཚུ་ཉེན་སྲུང་དང་ལྡནམ་སྦེ་ར་ཡོད་ཟེར་བཤད་ཅི། ཏེ་གནས་ཚུལ་འབྱུང་ཁུངས་ཚུ་དང་འཁྲིལཝ་ད་ཁ་ཙ་བལ་པོ་ལུ་གནས་སྐབས་14ལྷོད་ཡོདཔ་ད་ད་རུང་ར་བོད་ལས་སྡེ་ཚན་ཅིག་ལྷོད་དེ་ཡོདཔ་ཨིན་མས། གི་ལམ་ཡིག་བཟོ་ནི་འདི་ཚུ་ཁ་ཙ་ར་མར་ཡིག་ཚང་ནང་བསྐྱལ་ཏེ་ཏེ་སྦེ་བཟོ་ཚར་ཡི་ལགས། དེ་འབདཝ་ད་ད་རིས་ལས་ཡིག་ཚང་སྒོ་བསྡམས་བཞག་ད་སྦེ་སྦེ་ཏེ་ད་ཨ་ནི་འདི་ཡར་ནམ་བཏང་འོང་འདི་ཧ་མི་གོ་ཡི་ལགས། དེ་ལས་ང་བཅས་ར་གི་འབྲུག་གི་ཡར་ལྷ་ས་ལས་མར་འོང་མི་འདུག། ཏེ་དེ་ལས་ནཱ་ལས་ཡར་ད་འགྱོ་མི་འདུག་ལགས། ད་ཡར་ད་འགྱོ་མི་འདི་ག་དེ་སྦེ་རུང་ནཱ་ད་འོང་མི་འདི་ཚུ་ཡང་ཏེ་ཕར་གནམ་ཐང་ནང་ནཱ་ལུ་ཆ་མ་སྟེར་སྦེ་སྦེ་རོགས་སོ་སོ་ཅིག་ཁར་ས་གོ་སོ་སོ་ཅིག་ཁར་ཆ་སོ་ཡོདཔ་མས་པ་ལགས། ཨ་ནཱ་ལུ་ཆ་སྦེ་ཕར་ཁོང་ཡང་ཕར་དགའ་ཏོག་ཏོ་སྦེ་ཡོད་ཟེར་སླབ་དེས་ལགས། ནཱ་ག་བུ་ད་ལུ་སླབ་དོ་ད། ཏེ་ང་བཅས་ནཱ་དགའ་ཏོག་ཏོ་སྦེ་ཡོད་ལགས། ང་བཅས་ལུ་འབྲུག་འདི་ཚུ་ལུ་ཏེ་རོགས་ཕྱི་ཁ་ལས་གནམ་མེད་ས་མེད་བཀྲ་མ་ཤིས་པའི་གི་མནོ་བསམ་བཏང་མི་མིན་ནུག། ཏེ་ཕྱི་འབྲེལ་བློན་པོ་གིས་འབད་བ་ཅིན་གཞུང་ལུ་གནས་སྟངས་འདི་དང་འབྲེལ་བའི་འབྲུག་པའི་མི་ཚུ་གི་ཐད་ཁར་གཞུང་འབྲེལ་གྱི་གནས་སྡུད་ག་ནི་ཡང་མ་ཐོབ་ཟེར་ཨིན་མས། ཨིན་རུང་བློན་པོ་གིས་གསུངས་མི་ནང་བལ་པོ་ལུ་ཡོད་མི་འབྲུག་དག་པ་ཚུ་དང་གཅིག་ཁར་ངོ་རྐྱང་སྦེ་འབྲེལ་བ་འཐབ་པའི་སྐབས་ཁོང་ག་ར་ཉེན་སྲུང་དང་ལྡནམ་སྦེ་ཡོདཔ་སྦེ་བཤད་ཅི། ཏེ་གཞུང་གིས་ཧེ་མའི་བདུན་ཕྲག་ནང་མི་སྡེ་བརྡ་བརྒྱུད་ཚུ་ནང་མི་ཚུ་གིས་ངོ་རྫུན་མ་བཟོ་སྟེ་མ་བདེན་པའི་གཏམ་དར་ཁྱབ་བཏང་མི་དང་ཡོངས་འབྲེལ་ཚུ་ནང་མི་སྡེ་དང་མ་མཐུན་པའི་བྱ་ངན་ཚུ་འབད་མི་ལུ་བརྟེན་མི་སྡེ་བརྡ་བརྒྱུད་ལ་ལུ་བཀག་ཆ་འབད་ནི་སྦེ་གསལ་བསྒྲགས་འབད་ནུག། ཏེ་ཇེན་ཟི་ཟེར་ངོ་རྒོལ་འབད་མི་ཚུ་དང་འཁྲིལ་བ་ཅིན་གཞུང་གིས་ངན་ལྷད་བཀག་ཐབས་དང་དཔལ་འབྱོར་གྱི་གོ་སྐབས་ཡར་དྲག་བཏང་མ་ཚུགས་མི་ལུ་ན་གཞོན་ཚུ་ཡང་སེམས་ཕམ་བྱུང་ཡི་ཟེར་ཨིན་མས། ངོ་རྒོལ་འབད་མི་མང་ཤོས་ཅིག་ར་ན་གཞོན་སློབ་གྲྭའི་སྒྲིག་གོ་གྱོན་མི་ཚུ་ཡོདཔ་ད་ཁོང་ཆ་ཁྱབ་ཀྱིས་ཀཏ་མན་ཌུ་ལས་འགོ་བཙུགས་ཏེ་ངོ་རྒོལ་འདི་གཞན་མི་ཁྲོམ་སྡེ་ཚུ་ནང་ལུ་ཡང་ཁྱབ་འགྱོ་སྟེ་ཡོདཔ་ལས་ཁྲིམས་སྲུང་འགག་པ་ཚུ་ལུ་ངོ་རྒོལ་འབད་མི་འདི་བཀག་འགོག་འབད་བཀའ་རྒྱ་གནང་ནུག། ཏེ་བལ་པོ་གི་རྒྱལ་ས་ལྟེ་བ་ལུ་སྡོད་མི་འགོ་དཔོན་ཚུ་གིས་སླབ་མིའི་ནང་ངོ་རྒོལ་འབད་མི་ལ་ལུ་ཅིག་ཁོང་ཆ་ཁྱབ་སྤྱི་ཚོགས་ཀྱི་ས་ཁོངས་ནང་འགྱོ་ནི་གི་དོན་ལས་ལམ་བཏང་མ་བཏུབ་ཟེར་ཨིན་མས། དེ་དང་གཅིག་ཁར་ཁོང་ངོ་རྒོལ་འབད་མི་ཚུ་གིས་སླབ་མིའི་ནང་ཉེན་སྲུང་འབད་མི་ཁྲིམས་སྲུང་འགག་པ་ཚུ་གིས་རྡུང་བཟོ་འབད་ཡི་ཟེར་ཨིན་མས། ཏེ་ཁ་ཙ་བལ་པོ་ལུ་སྟབས་མ་བདེཝ་ཐོན་མི་ལུ་བརྟེན་ནང་སྲིད་བློན་པོ་གིས་དགོངས་ཞུ་འབད་ནུག། དེ་གི་ཤུལ་མི་སྡེ་བརྡ་བརྒྱུད་བཀག་ཆ་འབད་མི་ཚུ་ཡང་དེ་ཚེ་ནུབ་མོ་ར་ཆ་མེད་བཏང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ད་ལས་ཕར་འབྲུག་ཆ་ཁྱབ་ཀྱིས་ཁོང་རའི་ཡིག་ཆ་ཚུ་ས་ཡིག་རྐྱབ་ནི་དང་བདེན་དཔྱད་འབད་ནི་ཚུ་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་འབད་ཚུགས་ནི་ཨིན་མས། བལ་པོ་ལུ་ངན་ལྷད་དང་འབྲེལ་བའི་ངོ་རྒོལ་འབད་མི་ལུ་བལ་པོ་གི་བློན་ཆེན་དང་ནང་སྲིད་བློན་པོ་གོ་གནས་ཁ་ལས་དགོངས་ཞུ་འབདཝ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཧེང་ཆེན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་7པའི་ཚེས་18གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་ཆ་བགོས་རྐྱབ་ནི་དགེ་སློང་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་ལཱ་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ལོ་བཅུ་ནི་དང་གཤིན་པོའི་གི་ལས་སྣ་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་3དང་སྐར་མ་13ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་19གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལཱ་འབད་བསྟུན་གྲོས་འབད་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཏེ་གཤིན་པོའི་གི་མོ་རྩིས་བལྟ་ནི་དང་གཤིན་པོའི་ལས་སྣ་འབད་ནི་དེ་ལས་ལོ་བཅུ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་ཉི་མ་ཆུ་ཚོད་12དང་སྐར་མ་49ལས་ཏེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། བཀྲ་ཤིས་གཡང་རྩེ་སྒོམ་ཕུག་སྐྱིད་པའི་གླིང་རྩིས་གཞུང་འབྲིང་རིམ་སློབ་གྲྭའི་ནང་དད་ལྡན་མི་མང་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་གཏོར་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་སྨེ་བའི་དགུ་མིག་དུར་མིག་རྒྱལ་སྡེ་བཙན་སྡེ་བདུད་སྡེ་ཀླུ་སྡེ་སྨན་སྡེ་མཚོ་སྨན་དགུ་སྡེ་གནམ་སྒོ་ས་སྒོ་ཚུ་བཅད་པའི་གསུང་ཆོག་འདི་རང་ཟླ་7པའི་22ལས་29སྤྱི་ཟླ་9པའི་སྤྱི་ཚེས་14ལས་ཁལ་གཅིག་ཚུན་བཀྲ་ཤིས་གཡང་རྩེའི་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་གྱིས་ཉིན་གྲངས་བདུན་གྱི་རིང་གནང་ནི་ཨིནམ་ལས་དེ་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་དེ་ནང་བླུགས་ཞིནམ་ལས་ ཐུགས་སྨོན་རེ་བཏབ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གིས་ངེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་པས་ཟེར་ཞུ་ནི་ཨིན། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་176336 དང་1743773གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་པའི་ལག་ཤེསཔ་དང་ལག་བཟོ་མཁསཔ་ཚུ་གིས་བྷུ་ཊཱན་སིལ་ཨེ་ཝརཌ་ཐེངས་བདུན་པའི་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་གདམ་འཐུ་གྲུབ་པའི་མི་ངོམ་ཚུ་ལག་ཁྱེར་དང་དངུལ་ཅང་གསོལ་རས་བྱིན་ཐོག་ལས་ངོས་འཛིན་འབད་ནི་ཨིན་ཟེར་མས། སྤྲོ་བ་ཡོད་མི་ཚུ་གིས་ཐོ་བཀོད་འབྲི་ཤོག་ཚུ་སྤྱི་ཟླ་9པའི་སྤྱི་ཚེས་9ལས་སྤྱི་ཟླ་10པའི་སྤྱི་ཚེས་10གྱི་ནང་འཁོད་བཙུགས་དགོཔ་ད་དཔེ་ཚད་དང་སྦྲགས་ཞུ་ཡིག་ཚུ་སྤྱི་ལོ་2026 སྤྱི་ཟླ་དང་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་ངོ་བཅར་ཚུ་གིས་གཤམ་འཁོད་ཀྱི་འབྲེལ་མཐུན་ཁ་བྱང་ཐོག་ལས་ཐོ་བཀོད་འབད་ནི་དང་ཡང་ན་ཡིག་ཆ་ངོ་མ་ཚུ་བསྣམས་ཏེ་ཚོང་འབྲེལ་ལས་ཁུངས་ནང་ལུ་བྱོན་རུང་བཏུབ་ཟེར་མས། ཁ་གསལ་གྱི་དོན་ལུ་དཀོན་མཆོག་སྒྲོལ་མ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17595914དང་ཡང་ན་kdem@moice.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལོ་སྦིས་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་12ལས་སྤྱི་ཟླ་11པའི་སྤྱི་ཚེས་30ཚུན་མགར་ས་རྫོང་ཁག་ལ་ཡ་གི་རྫོང་ཁག་འཁོར་ལམ་འདི་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་ལམ་འགྲུལ་པ་ཚུ་གིས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15དྲོ་པ་ཆུ་ཚོད་10ལས་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བརྟག་ཞིབ་འབད་ནི་གི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་322600གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། འཁོར་ལམ་དང་ཆུའི་ཡུར་བ་དེ་ལས་སྒྲིང་ཁྱིམ་གྱི་འགྱམ་གྱི་དོན་ལུ་ས་བརྐོ་ནི་གི་ལཱ་འདི་ཉིན་ལྟར་བཞིན་དུ་འབདཝ་ཨིན། ས་བརྐོ་རྡོ་ལཱ་འབད་བའི་སྐབས་ང་བཅས་ཀྱིས་ས་འོག་ལུ་ཡོད་མི་ཚུ་མཐོང་མི་ཚུགས། འཕྲལ་འཕྲལ་ས་བརྐོ་བའི་སྐབས་གློག་ཤུགས་མཐོ་བའི་ས་འོག་གློག་ཐག་ཡོད་མི་ཚུ་ལུ་ཕན་ནི་གི་ཉེན་ཁ་ཡོད་པའི་ཁར་དེ་གུ་ཕོག་པ་ཅིན་གནམ་མེད་ས་མེད་གནོད་ཉེན་ཅན་ཅིག་ཨིན། ས་འོག་གི་གློག་ཐག་ཚུ་བརྟག་དཔྱད་མ་འབད་བར་ས་བརྐོ་མི་དེ་གིས་གནོད་སྐྱོན་སྦོམ་སྦེ་ར་འབྱུང་ནི་ཨིནམ་མ་ཚད་མི་རྐྱེན་ཡང་ན་མི་སྡེ་ནང་ལུ་གློག་མེ་གི་རྒྱུ་ལམ་བཀག་ཆ་འབདཝ་ཨིན། ས་བརྐོ་ནི་འགོ་མ་བཙུགས་པའི་ཧེ་མ་ནམ་ར་འབད་རུང་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། འབྲུག་གློག་མེ་ལས་འཛིན་གྱིས་ས་ཁོངས་འདི་བརྟག་དཔྱད་འབད་དེ་ས་འོག་གི་གློག་ཐག་ཚུ་གི་ས་གནས་ཚུ་ཉེན་སྲུང་དང་ལྡནམ་སྦེ་རྟགས་བཀལ་བཞག་འོང་། ལཱ་འབད་བའི་སྐབས་ས་འོག་གློག་ཐག་ལུ་རེག་ནི་ཡང་ན་ཐོག་ལུས་པ་ཅིན་ཁྱོད་ར་གིས་བཅོ་ཁ་རྐྱབ་ནི་དཔའ་མ་བཅངས་པར་ཉེན་སྲུང་ཡོད་པའི་ས་ཁར་འགྱོ་ཞིནམ་ལས་འབྲུག་གློག་མེ་ལས་འཛིན་ལུ་125ཀླད་ཀོར་ནང་བརྒྱུད་འཕྲིན་བཏང་གནང་། སྒོ་ཐོག་ལུ་ཡོད་པའི་གློག་མེ་ཐགཔ་ཚུ་གི་ཉེ་འདབས་ལུ་ས་བརྐོ་བའི་སྐབས་ལུ་ཡང་ལེགས་ཤོམ་སྦེ་འཆར་གཞི་བརྩམ་དགོ། གལ་སྲིད་ཐོག་ཆ་དང་ཉེན་ཁ་ཡོད་པ་ཅིན་ཉེན་སྲུང་དང་ལྡནམ་སྦེ་འཛིན་སྐྱོང་འཐབ་ནི་གི་དོན་ལུ་འབྲུག་གློག་མེ་ལས་འཛིན་ནང་འབྲེལ་བ་འཐབ་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་ཝོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། འཁོར་ལམ་དང་ཆུའི་ཡུར་བ་དེ་ལས་སྒྲིང་ཁྱིམ་གྱི་འགྱམ་གྱི་དོན་ལུ་ས་བརྐོ་ནི་གི་ལཱ་འདི་ཉིན་ལྟར་བཞིན་དུ་འབདཝ་ཨིན། ས་བརྐོ་རྡོ་ལཱ་འབད་བའི་སྐབས་ང་བཅས་ཀྱིས་ས་འོག་ལུ་ཡོད་མི་ཚུ་མཐོང་མི་ཚུགས། འཕྲལ་འཕྲལ་ས་བརྐོ་བའི་སྐབས་གློག་ཤུགས་མཐོ་བའི་ས་འོག་གློག་ཐག་ཡོད་མི་ཚུ་ལུ་ཕན་ནི་གི་ཉེན་ཁ་ཡོད་པའི་ཁར་དེ་གུ་ཕོག་པ་ཅིན་གནམ་མེད་ས་མེད་གནོད་ཉེན་ཅན་ཅིག་ཨིན། ས་འོག་གི་གློག་ཐག་ཚུ་བརྟག་དཔྱད་མ་འབད་བར་ས་བརྐོ་མི་དེ་གིས་གནོད་སྐྱོན་སྦོམ་སྦེ་ར་འབྱུང་ནི་ཨིནམ་མ་ཚད་མི་རྐྱེན་ཡང་ན་མི་སྡེ་ནང་ལུ་གློག་མེ་གི་བརྒྱུད་ལམ་བཀག་ཆ་འབདཝ་ཨིན། ས་བརྐོ་ནི་འགོ་མ་བཙུགས་པའི་ཧེ་མ་ནམ་ར་འབད་རུང་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། འབྲུག་གློག་མེ་ལས་འཛིན་གྱིས་ས་ཁོངས་དེ་བརྟག་དཔྱད་འབད་དེ་ས་འོག་གི་གློག་ཐག་ཚུ་གི་ས་གནས་ཚུ་ཉེན་སྲུང་དང་ལྡནམ་སྦེ་རྟགས་བཀལ་བཞག་འོང་། ལཱ་འབད་བའི་སྐབས་ས་འོག་གློག་ཐག་ལུ་རེག་ནི་ཡང་ན་ཐོག་ལུས་པ་ཅིན་ཁྱོད་ར་གིས་བཅོ་ཁ་རྐྱབ་ནི་དཔའ་མ་བཅངས་པར་ཉེན་སྲུང་ཡོད་པའི་ས་ཁར་འགྱོ་ཞིནམ་ལས་འབྲུག་གློག་མེ་ལས་འཛིན་ལུ་125ཀླད་ཀོར་ནང་བརྒྱུད་འཕྲིན་བཏང་གནང་། སྒོ་ཐོག་ལུ་ཡོད་པའི་གློག་མེ་ཐགཔ་ཚུ་གི་ཉེ་འདབས་ལུ་ས་བརྐོ་བའི་སྐབས་ལུ་ཡང་ལེགས་ཤོམ་སྦེ་འཆར་གཞི་བརྩམ་དགོ། གལ་སྲིད་ཐོགས་ཆགས་དང་ཉེན་ཁ་ཡོད་པ་ཅིན་ཉེན་སྲུང་དང་ལྡནམ་སྦེ་འཛིན་སྐྱོང་འཐབ་ནི་གི་དོན་ལུ་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ཀླད་ཀོར་ནང་འབྲེལ་བ་འཐབ་གནང་། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་པའི་ལག་ཤེསཔ་དང་ལག་བཟོ་མཁསཔ་ཚུ་གིས་བྷུ་ཊཱན་སིལ་ཨེ་ཝཱརཌ་ཐེངས་བདུན་པའི་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་གདམ་འཐུ་གྲུབ་པའི་མི་ངོམ་ཚུ་ལག་ཁྱེར་དང་དངུལ་ཅང་གསོལ་རས་བྱིན་ཐོག་ལས་ངོས་འཛིན་འབད་ནི་ཨིན་ཟེར་མས། སྤྲོ་བ་ཡོད་མི་ཚུ་གིས་ཐོ་བཀོད་འབྲི་ཤོག་ཚུ་སྤྱི་ཟླ་9པའི་སྤྱི་ཚེས་9ལས་སྤྱི་ཟླ་10པའི་སྤྱི་ཚེས་10གྱི་ནང་འཁོད་བཙུགས་དགོཔ་ད་དཔེ་ཚད་དང་སྦྲགས་ཞུ་ཡིག་ཚུ་སྤྱི་ལོ་2026 སྤྱི་ཟླ་དང་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་ངོ་བཅར་ཚུ་གིས་གཤམ་འཁོད་ཀྱི་འབྲེལ་མཐུན་ཁ་བྱང་ཐོག་ལས་ཐོ་བཀོད་འབད་ནི་དང་ཡང་ན་ཡིག་ཆ་ངོ་མ་ཚུ་བསྣམས་ཏེ་ཚོང་འབྲེལ་ལས་ཁུངས་ནང་ལུ་མཇལ་རུང་བཏུབ་ཟེར་མས། ཁ་གསལ་གྱི་དོན་ལུ་དཀོན་མཆོག་སྒྲོལ་མ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17595914དང་ཡང་ན་ kdem@moice.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལོ་སྦིས་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་12ལས་སྤྱི་ཟླ་11པའི་སྤྱི་ཚེས་30ཚུན་མགར་ས་རྫོང་ཁག་ལ་ཡག་གི་རྫོང་ཁག་འཁོར་ལམ་འདི་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་ལམ་འགྲུལ་པ་ཚུ་གིས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15དྲོ་པ་ཆུ་ཚོད་10ལས་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བརྟག་ཞིབ་འབད་ནི་གི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་3226ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་གཡང་རྩེ་སྒོམ་ཕུག་སྐྱིད་པའི་གླིང་རྩིས་གཞུང་འབྲིང་རིམ་སློབ་གྲྭའི་ནང་དད་ལྡན་མི་མང་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་གཏོར་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་སྨེ་བའི་དགུ་མིག་དུར་མིག་རྒྱལ་སྡེ་བཙན་སྡེ་བདུད་སྡེ་ཀླུ་སྡེ་སྨན་སྡེ་མཚོ་སྨན་དགུ་སྡེ་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་རང་ཟླ་7པའི་22ལས་29 སྤྱི་ཟླ་9པའི་སྤྱི་ཚེས་14ལས་20ཚུན་བཀྲ་ཤིས་གཡང་རྩེའི་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་གྱིས་ཉིན་གྲངས་བདུན་གྱི་རིང་གནང་ནི་ཨིནམ་ལས་དེ་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་དེ་ནང་བླུག་ཞིནམ་ལས་ཐུགས་སྨོན་རེ་བཏབ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གིས་ངེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་རླུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་པས་ཟེར་ཞུ་ནི་ཨིན། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་176236དང་17432473གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོག་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་དེ་ལུ་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་ཏེ་ཤེལ་རི་མོང་རྒེད་འོག་ནང་ལས་སྦེ་ཏེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་རྒེད་འོག་ནང་ལས་ཕར་ཏེ་གཞུང་གི་ཁ་ཐུག་ལས་སྦེ་ང་བཅས་ར་འཆར་དངུལ་གནང་མི་འདི་ཚུ་གུ་ད་འདི་ནང་ལུ་རྒེད་འོག་གི་ཁ་ཐུག་ལས་ཏེ་ང་བཅས་ར་ཏེ་ག་དེ་སྦེ་སྤྱོད་དོ་ག་འདི་དང་འབྲེལ་བའི་གི་ད་རིས་ཏེ་ང་བཅས་ར་རྒེད་འོག་གི་གནས་སྟངས་ད་འདི་ནང་ལུ་མཐུན་རྐྱེན་འདི་ཚུ་ཏེ་ག་དེ་སྦེ་ར་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་ག་ཅི་ར་མཛད་དོ་ག་ཏེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་དྲི་ལན་ཚུ་འབད་དེ་གིས་སྦེ་ཏེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ནཱ་ཏེ་ཤེལ་རི་མོང་གི་ཏེ་རྒེད་འོག་གི་སྐབས་ཏེ་རྡོ་རྗེ་ནཱ་ལུ་ཡོད་ཟེར་ཞུ་ནི་ལགས། ད་ནངས་པ་དང་པ་ར་ནཱ་སྐབས་ལུ་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་ཤེལ་རི་མོང་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་གནས་སྟངས་ཅིག་ག་དེ་སྦེ་ཡོད་ག་ཟེར་ཏེ་འདི་ནང་ལུ་ད་ང་བཅས་ར་གི་མཐུན་རྐྱེན་འདི་ཚུ་ད་སོ་པ་དང་ཤེལ་རི་དེ་ལས་སྣུམ་འཁོར་གྱི་ལམ་འདི་ཚུ་ཡོད་མི་ད་ཨ་ནི་བཟུམ་མའི་གི་མཐུན་རྐྱེན་འདི་ཚུ་ཏེ་གནས་སྟངས་ཅིག་ག་དེ་སྦེ་ཡོད་ག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་རིས་ང་བཅས་ར་ནཱ་འབྲུག་གི་རྒྱང་བསྒྲགས་ལས་འཛིན་གྱིས་ཏེ་འདི་བཟུམ་མའི་གི་གོ་སྐབས་གནང་མི་འདི་ལུ་ཏེ་ཧིང་དང་པ་གི་ལས་ར་ཏེ་བཀའ་དྲིན་ཆེ་ཟེར་ཞུ་དང་གཅིག་ཁར་སྦེ་ཏེ་བྱོན་པ་ལེགས་སོ་ཞུ་གེ་ལགས། མ་པ་ང་བཅས་ར་ནཱ་ཤེལ་རི་མོང་རྒེད་འོག་གི་གནས་སྟངས་བཟུམ་ཅིག་ནང་ཞུ་བ་ཅིན་མ་པ་ཨིན་ནི་འདི་ཏེ་མ་པ་ག་ཏེ་ག་ར་ཅོག་འཐདཔ་འོང་ལགས། ཨིན་དེ་ར་འབད་རུང་ང་བཅས་ནཱ་འབད་བ་ཅིན་གསོ་བ་གི་མཐུན་རྐྱེན་ཟེར་ཞུ་བ་ཅིན་གཙོ་བོ་ར་ང་བཅས་ནཱ་ལུ་ད་ལྟོ་ཚུན་ཚོད་གསོ་བ་གི་མཐུན་རྐྱེན་ཟེར་རུང་ར་ང་བཅས་གཙོ་བོ་ར་ངོ་མ་ར་སོ་ནམ་གྱི་ལུ་བརྟེན་ཏེ་སྦེ་ཨིན་ཟེར་ཞུ་ནི་ལགས། སོ་ནམ་དང་སྒོ་ནོར་གྱི་སྦེ། དེ་ནང་དོན་ལུ་ནཱ་ལས་ཡར་ད་རིས་ང་བཅས་ཀྱི་ནཱ་ཤེལ་རི་མོང་རྒེད་འོག་བཟུམ་ཅིག་འབད་བ་ཅིན་སྔོན་མ་འབད་བ་ཅིན་ང་བཅས་མང་ཤོས་ར་གཙོ་བོ་ངོ་མ་འདི་དགེ་རྩ་གུ་བརྟེན་ཏེ་སྡོད་ཡི་ཞུ་ནི། ད་འདི་དང་འདྲཝ་སྦེ་ང་བཅས་ད་རིས་ནངས་པ་འབད་བ་ལས་ཨ་ཙི་ང་བཅས་ར་ཚེ་ལུ་དེ་དང་འདྲཝ་སྦེ་LNG་ད་ཨ་ནི་གིས་ད་རིས་གནམ་མེད་ས་མེད་ཏེ་ཕན་ཁུངས་ཟེར་རུང་ཨ་ནི་ཨ་ཙི་ད་ར་དྲག་པས་ཟེར་ཏེ་ཞུ་ནི་ལགས། དེ་དང་འདྲཝ་སྦེ་ང་བཅས་སྒོ་ནོར་གྱི་ཧོངས་ལས་ཞུ་བ་ཅིན་སྒོ་ནོར་གྱི་ཅིག་ང་བཅས་གཙོ་བོ་ར་སྒོ་ནོར་ཨིན་ལགས། ང་བཅས་ནཱ་ཤེལ་རི་མོང་གི་སྒོ་ནོར་དང་སོ་ནམ་ད་གཞན་གནམ་མེད་ས་མེད་གཞན་ང་བཅས་ཀྱི་སོ་སོ་སྦེ་ལོགས་སུ་འདི་ག་ནི་ཡང་མེད། དེ་དང་གཅིག་ཁར་སྦེ་ད་གོང་ལས་ཞུ་དོ་བཟུམ་སྦེ་ང་བཅས་ཀྱི་LNG་དང་ད་ཚེ་ལུ་གི་སྦེ་ད་ལྟོ་ཨ་ཙི་མི་སེར་ལུ་ད་ལྟོ་ཐོན་ཁུངས་ཟེར་རུང་ཨ་ནེམ་ཅིག་ཨིན་ཞུ་ནི་ལགས། ལགས། ཏེ་སློབ་གྲྭ་དང་དེ་ལས་ལམ་འདི་ཚུ་ཐད་ཁར་འདི་ཚུ་ལེགས་ཤོམ་སྦེ་ར་ཡོད་ག་ལགས། ག་དེ་སྦེ་ཡོད། ད་འདི་སློབ་གྲྭ་གི་ཐད་ཁར་ཞུ་དེ་མ་པ་ཨིན་ནི་འདི་ཡོད་ལགས། ང་བཅས་ནཱ་ཤེལ་རི་མོང་རྒེད་འོག་བཟུམ་ཅིག་འབད་བ་ཅིན་སློབ་གྲྭ་གསུམ་ཡོད་ཞུ་ནི་ལགས། དེ་ནང་ལུ་སློབ་གྲྭ་ཆུང་བ་གཉིས། དེ་དང་འདྲཝ་སྦེ་ང་བཅས་ECRC་ཀི་ལཱསི་གསུམ་པ་ཚུན་ཚོད་ཅིག་ཡོད་ཞུ་ནི་ལགས། ད་དེ་དང་འདྲཝ་སྦེ་ང་བཅས་ECCD་ཨ་ལུ་གཅེས་སྐྱོང་ལྟེ་བ་གསུམ་དེ་ཅིག། དེ་དང་འདྲཝ་སྦེ་ང་བཅས་ཀྱི་NFA་ཟེར་ཨ་ནི་ལྟེ་བ་ཅིག་ཞུ་ནི། ད་དེ་དང་འདྲཝ་སྦེ་ང་བཅས་སྨན་ཁང་གི་སྐོར་ལས་ཞུ་བ་ཅིན་གསོ་བ་གི་འབད་བ་ཅིན་ང་བཅས་གསོ་བ་གི་སྨན་ཁང་ཆུང་བ་གཉིས་ཡོད་ཞུ་ནི་ལགས། ད་ང་བཅས་ར་ནཱ་རྒེད་འོག་ལྟེ་བ་གསེར་གཞོང་སྤྱི་འོག་ལུ་གཅིག། དེ་དང་འདྲཝ་སྦེ་མུ་ཧུང་སྤྱི་འོག་ལུ་གཅིག་ཡོད་ཟེར། ད་དེ་གིས་མ་པ་ང་བཅས་མི་སེར་མི་རློབས་ཡང་གནམ་མེད་ས་མེད་འབད་ནི་དེ་གིས་མ་པ་གསོ་བ་གི་ད་ལྟོ་ཚུན་ཚོད་འདི་དཀའ་ངལ་དང་གདོང་ལེན་ག་ནི་ཡང་མ་ཐོན་ཞུ་ནི་ལགས། ད་དེ་འབདཝ་ད་ང་བཅས་ཤེས་རིག་གི་ཁོངས་ལས་འབད་བ་ཅིན་ང་བཅས་སྔོན་མ་སློབ་གྲྭ་བརྒྱད་ཚུན་ཚོད་འདུག་ལགས། སློབ་གྲྭ་བརྒྱད་དེ་ང་བཅས་ནཱ་ལྷོད་པའི་གནམ་དུས་ལས་ལོ་གཉིས་དེ་ཅིག་རྒྱབ་ལས་ཏེ་ང་བཅས་སློབ་གྲྭ་བརྒྱད་ལས་སློབ་གྲྭ་ཀི་ལཱསི་དྲུག་ཚུན་ཚོད་ཕབ་སྦེ། ད་ཨ་ནི་གིས་འབད་ཨ་ཙི་ཅིག་དང་པ་མི་སེར་དང་ང་བཅས་བར་ན་ཡང་སྟབས་མ་བདེཝ་འདྲཝ་ཅིག་སྦེ། དེ་དང་འདྲཝ་སྦེ་མི་སེར་ལུ་ཡང་གནམ་མེད་ས་མེད་ ད་ཨ་ནི་ཨ་ལུ་གི་སྟབས་མ་བདེཝ་ཅིག་ཐོན་ཡི་ཞུ་ནི། དེ་གིས་མ་དོ་ང་བཅས་ར་ནཱ་གཞུང་ལུ་ཡང་ཏེ་སྐུ་སྦྱོང་ཅིག་ཕོག་དོ་བཟུམ་ཅིག་མཇལ་ཞུ་ནི་ལགས། ཏེ་དེ་སྐུ་སྦྱོང་ཕོག་མི་འདི་ཡང་ང་བཅས་ཀྱི་ཀི་ལཱསི་བརྒྱད་ཡོད་པའི་ནམ་དུས་ལུ་སྔོན་མ་ལས་ར་ཀི་ལཱསི་བརྒྱད་ཀྱི་ཨ་ལུ་འདི་གི་ཡང་མ་ག་མ་སྡོད་པའི་ནམ་དུས་ལུ་ད་རུང་གཞུང་གིས་སྦེ་ཏེ་ཁྱིམ་གཉིས་དེ་ཅིག་ད་བིལ་ཌིང་ཟེར་སླབ་མས་བློག་གཉིས་དེ་ཅིག་རྐྱབ་སྦེ་ཡོདཔ་ཅིག་131མི་ལི་ཡོན་དེ་ཅིག་གི་ཟད་འགྲོ་བཏང་། ཏེ་བཏང་ཚར་བའི་མཐའ་མ་ལུ་དེ་ལས་རོགས་གཞུང་གིས་མ་པ་གཞུང་ལུ་ཡང་ཞུ་དགོཔ་མིན་འདུག། ད་མ་པ་སྔོན་མ་ སློབ་རིམ་འདི་མར་ཕབ་བཏང་ད་མེན་ན། སྔོན་མ་ལས་ང་བཅས་རྒེད་འོག་ཚོགས་སྡེ་དང་གཞུང་གིས་རོགས་ཁ་སླབ་མཛད་མཛད་འོང་ནི་མས། དེ་གིས་སྦེ་ཕབ་དགོ་པས་འབདཝ་ད་ད་ལུ་སློབ་རིམ་བརྒྱད་པ་ལས་དྲུག་པ་ནང་ཕབ། དེ་འབདཝ་ལས་མི་སེར་ཚུ་ལུ་ཡང་ད་ཕྲང་སྟེ་ར་ཞུ་དགོ་པས། རོགས་སྔོན་མ་འབད་བ་ཅིན་སློབ་གྲྭ་ཀི་ལཱསི་བརྒྱད་ཚུན་ཚོད་ཡོད་པའི་ནམ་དུས་ལུ་རོགས་ནཱ་མི་སེར་ཚུ་ལུ་ཡང་འོང་འབབ་ཅིག་འདུག། ད་ཨ་ནི་སི་ཀུལ་ཕབ་འགྱོ་བའི་སྒང་ལས་མི་སེར་ཚུ་ལུ་ཡང་འོང་འབབ་ཅིག་ཨ་ནི་དང་པ་གཉིས་པ་ཚུ་ལུ་གཞུང་ལུ་ཡང་ཨ་ནི་མ་དངུལ་ཡོདཔ་ཅིག་ ཟད་འགྲོ་སྦོམ་སྦེ་བཏང་སྦེ་ད་སྦོམ་སྦེ་བཏང་སྦེ་ནི་འཕྲོ་བརླག་ཅིག་མ་འགྱོ་ག་ཟེར་ཏེ་ཨ་ནི་ཅིག། ཏེ་ག་ཅི་ད་འདི་ནང་ལུ་དེ་སྦེ་ཕབ་དགོ་མི་གི་རྒྱུ་མཚན་ཅིག་འདི་ག་ཅི་མས་ལགས། ནཱ་བུ་གིས་བལྟ་སྦེ་འབདཝ་ད་ལུ་ད་སློབ་ཕྲུག་ཨ་ལུ་གིས་ར་མ་ལངམ་ཨིན་ན་འདི་ཚུ་ག་དེ་སྦེ་འདི་ལགས་གནས་སྟངས་ཅིག། མ་པ་འདི་ག་འདི་ཨ་ལུ་མ་ལངམ་མེན་མས་ལགས། ང་བཅས་འདི་ག་ཨ་ལུ་སྦེ་ལངམ་སྦེ་ར་འདུག། དེ་འབད་རུང་གཞུང་གི་སྲིད་བྱུས་ཟེར་མ་པ་ང་བཅས་ཞུ་ད་གཞུང་ལུ་ཞུ་ཡང་འགྱོ་མས། མ་པ་ང་ར་ཧ་གོ་དོ་བཟུམ་འབད་བ་ཅིན་རྒེད་འོག་ཚོགས་སྡེ་ལས་བརྒྱུད་དེ་ར་འབད་ཡི་ཟེར་རུང་ཧེ་མ་ཤེས་རིག་བློན་པོ་གིས་ཏེ་དེ་སྦེ་ར་ལན་ཨ་ནེ་སྦེ་གསུངས་ཏེ་ལགས་ང་ཞུ་ད། ད་མ་པ་འདི་ཨ་ནེ་སྦེ་བལྟ་འབདཝ་ད་ང་བཅས་མོང་སྒར་རྫོང་ཁག་ལུ་སློབ་གྲྭ་གཉིས་མར་ཕབ་བཏང་ཡི་ལགས། སློབ་རིམ་བརྒྱད་པ་ལས་དྲུག་པ་ཚུན་ཚོད། ད་ག་ར་དེ་སྦེ་བཟོ་དོ་ཨིན་ན་ཟེར་ཞུ་བ་ཅིན་མ་པ་ད་རིས་ནཱ་རྒཔོ་ཁྱོད་ར་གིས་ནི་ཨིན་ན་མེན་ན་ལགས། འདི་ཚུ་སྔོན་མ་ལས་ མ་པ་འཆར་གཞི་འདི་སྔོན་མ་ནང་ཙང་ཙང་མས་ལགས། ང་བཅས་ཧེ་ཤུལ་ལས་ལོ་གཅིག་གི་རྒྱབ་ལས་ཏེ་ཕབ་དགོཔ་ཐལ་སོ་ཡི། ཏེ་ང་གིས་ཡང་ཤེས་རིག་བློན་པོ་ལུ་ཡང་ལོག་ཅི་ལོག་ཅི་བཅར། ཏེ་བློན་པོ་གིས་ཚར་གཅིག་ཁ་བཟེད་ཡི་ལགས། ཨིན་ནི་ར་འབད་རུང་རུང་གཞུང་གི་སྲིད་བྱུས་ཨིན་ཟེར་སླབ་སྦེ་སྦེ་ཏེ་སློབ་གྲྭ་བརྒྱད་པ་འདི་བཞག་མ་ཚུགས་ཞུ་ནི། ལགས། ཨ་ནི་མེདཔ་ད་ར་ད་ཅི་གོང་ལས་ཞུ་དོ་བཟུམ་སྦེ་མི་སེར་ལུ་ཡང་ཐོ་ཕོག། གཞུང་ལུ་ཡང་སྐུ་གྱོང་ཕོག། ད་ཨ་ནི་ཅིག་ད་དོན་དག་འདི་ག་ཅི་ཨིན་ན་ཞུ་ནི་མེད། མ་པ་ཨིན་ནི་འདི་སྲིད་བྱུས་ཨིན་ཟེར་ང་བཅས་ང་གིས་གོ་དོ་བཟུམ་འབད་བ་ཅིན་ང་བཅས་ནཱ་འདི་པ་རའི་མ་རི་སི་ཀུལ་ད་བི་གར་པ་རའི་མ་རི་སི་ཀུལ་བཟོ་ནི་སྦེ་ཏེ་འཆར་གཞི་འདི་དེ་སྦེ་ཨིན་ཟེར་མས། དེ་འབདཝ་ད་ད་ལྟོ་ནི་ཡང་བཟོ་མ་བཏུབ། དེ་ལས་རོགས་རྫོང་ཁག་སོ་སོ་ནང་བལྟ་དོ་བལྟ་བ་ཅིན་ཀི་ལཱསི་བརྒྱད་འབད་མི་འདུག་ཟེར། ད་འདི་ག་དེ་ཨིན་ན་ཧ་མ་གོ། ང་བཅས་མི་སེར་ལུ་ཡང་ལོག་སྟེ་ལན་འདི་གནམ་མེད་ས་མེད་རྐྱབ་མ་ཚུགས་ཞུ་ནི་ལགས། ཨ་ནི་གིས་ང་བཅས་མི་སེར་དང་ང་བཅས་རྒེད་འོག་གི་བར་ན་ཡང་ཨ་ཙི་ཅིག་ཏེ་མི་སེར་གྱིས་ ད་རྫོང་ཁག་ཚོགས་འདུ་འདི་ཚུ་ཚོགས་པའི་གི་ནམ་དུས་ལུ་འདི་ནང་ལུ་གསུང་གྲོས་རེ་གནང་ཡི་ག། ནཱ་གི་ཁ་ཐུག་ལས་ཞུ་བ་རེ་ཕུལ་ཡི་ག་ལགས། ད་ཨ་ནི་འདི་ང་བཅས་ཀྱི་རྫོང་ཁག་ཚོགས་འདུ་ལུ་ང་བཅས་ཚོགས་མ་རནམ་ལས་ར་ཁོང་གིས་ནཱ་བརྡབ་དགོ་པས་རོགས་ང་བཅས་ལུ་སི་ཀུལ་ལས་མར་ཕབ་དགོ་པས་སྦེ་སྦེ་ཕབ་ཞིནམ་ལས་ཏེ་ཕར་ཞུ་སྟེ་འབད་རུང་ར་ཏེ་སློབ་གྲྭ་ར་སྤོ་འབག་ཞིནམ་ལས་ཏེ་ནཱ་ཞུ་དགོཔ་ཅིག་མིན་འདུག། ཞུ་སྟེ་འབད་རུང་ར་ཏེ་གནམ་མེད་ས་མེད་ཨ་ནི་ཅིག་མིན་འདུག་ཟེར་ལོ། འདི་མ་འཐོན་ལགས། འཐོན་ནི་འདི་མ་འཐོན། ཨིནམ་ད་ལུ་ཏེ་ང་བཅས་མི་སེར་གྱིས་འདི་ང་བཅས་ཀྱིས་ར་རྒྱབ་སྐྱོར་མེདཔ་བཟུམ་སྦེ་ཏེ་མ་པ་འདི་ང་བཅས་ཀྱིས་འདི་ཤེས་རིག་བློན་པོ་ལུ་ཡང་ཡི་གུ་ཡིག་ཐོག་ཐོག་ཁར་ཡང་ཕུལ། ང་བཅས་སྔ་རྗེས་ཐོག་ཁར་ཡང་ག་ཞུ་ཡི་ལགས་ཞུ་ནི་འདི། ཏེ་ཨིན་རུང་ར་རོགས་སྲིད་བྱུས་ཀྱིས་སྦེ་ཨིན་ཟེར་སླབ་སྦེ་ཏེ་མ་པ་སྲིད་བྱུས་ང་བཅས་ར་ཨ་ནེ་སྦེ་བལྟཝ་ད་ཏེ་སྲིད་བྱུས་བཟུམ་ཅིག་མ་མཇལ་ཞུ་ནི། ཏེ་རྫོང་ཁག་མང་ཤོས་ནང་ར་ཀི་ལཱསི་བརྒྱད་འདུག། ཏེ་འདི་འདི་ག་དེ་སྦེ་ནང་ཅིག་ལགས་སོ། ལགས་སོ། ད་གཞན་སྡེ་བཞི་གི་འབད་བ་ཅིན་ཏེ་ང་བཅས་ར་གིས་མནོ་བསམ་བཏང་དོ་བཟུམ་ཅིག་འབད་བ་ཅིན་ཏེ་ད་རིས་ནཱ་གནས་ཡུན་ནང་བཞུགས་པའི་གི་སྐབས་ལུ་ཕབ་བཏང་བཏངམ་འབདཝ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ད་ང་བཅས་ར་གི་རྫོང་ཁག་ཚོགས་འདུ་ནང་ལུ་ཚར་གཅིག་གྲོས་གཞི་ཅིག་བཙུགས། གྲོས་གཞི་ཅིག་བཙུགས་ཞིནམ་ལས་དེ་ལས་ཁོ་འདི་དང་འབྲེལ་བའི་གི་ཁོང་གིས་ལན་ཅིག་ག་ཅི་གསུང་ནི་ཨིན་ན་དེ་སྦེ་མཛད་པ་ཅིན་ང་བཅས་ཀྱིས་ད་འདི་ནང་ལུ་ལན་ཅིག་ཐོབ་ནི་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ཨིན་རུང་ད་དོན་ཚན་འདི་གུ་ཨ་ནེམ་ཅིག་བཞག་སྦེ་ད་ང་བཅས་ར་གི་ད་རིས་ད་རྒེད་འོག་ནང་ལུ་ང་བཅས་ར་ད་གསར་སྒྲུབ་ཀྱི་མ་དངུལ་ད་འཆར་དངུལ་འདི་ཚུ་ཐོབ་ཨིན་མས་ལགས། ད་རྩིས་ལོ་2024དང་25གི་ད་ང་བཅས་ར་འདི་ནང་ལུ་གསར་སྒྲུབ་ཀྱི་མ་དངུལ་དང་འཁྲིལ་ཏེ་གིས་འབད་བ་ཅིན་ཏེ་ད་རིས་ནཱ་ཏེ་ཤེལ་མུང་རྒེད་འོག་བཟུམ་ཅིག་ནང་འབད་བ་ཅིན་ཏེ་ད་ཆ་ཏེ་རྫོང་ཁག་ཚོགས་འདུ་འདི་ཚོགས་པའི་གི་ནམ་དུས་ལུ་གྲོས་གཞི་ཅིག་ཐོན་ཏེ་གིས་འདུག་ལགས། འདི་ནང་ལུ་མ་དངུལ་ལས་བཅད་དེ་གིས་འབད་བ་ཅིན་ད་མ་དངུལ་བརྒྱ་ཆ་ལས་བཅད་དེ་གིས་འབད་བ་ཅིན་ཏེ་བརྒྱ་ཆ་48འདི་ནང་ལུ་ཏེ་མ་དངུལ་བཅད་དེ་གིས་འདུག་ཟེར། འཆར་དངུལ་འདི་ཏེ་བརྒྱ་ཆ་52དེ་ཅིག་འདི་འདི་ནང་གི་རྒེད་འོག་གི་ཁ་ཐུག་ལས་བཅད་མ་ཚུགས་པར་འདུག་ཟེར་དེ་སྦེ་བཀོད་དེ་གིས་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ད་ག་ཅི་ལས་བརྟེན་ཏེ་གིས་སྦེ་འདི་ནང་ལུ་ཏེ་འཆར་དངུལ་འདི་ཚུ་བཅད་མ་ཚུགསཔ་ཨིན་ན་ཟེར་མི་ཅིག་ལགས། ལགས་སོ་ལགས། མ་པ་འདི་འདི་གི་སྐོར་ལས་འདི་ཚུ་ང་བཅས་ར་རྫོང་ཁག་ཚོགས་འདུ་ལུ་ཡང་ཏེ་ཐོན་ཡི་ཞུ་ནི་ལགས། འདི་གུ་ང་གིས་ཞུ་ཡང་ཞུ་ཡི། ང་བཅས་ཀྱིས་ཕར་རྫོང་ཁག་ཚོགས་འདུ་ཚོགས་པའི་ནམ་དུས་ལུ་ད་ང་བཅས་ཀྱིས་ཡང་རེངཀ་སྦེ་ཐོནམ་ད་ང་བཅས་འདི་ཤེལ་མུང་འདི་ཏེ་སེ་ཀེནཌ་ནང་ཟེར་ཨང་གཉིས་པ་ནང་སྦེ་ཨིན་མས། མ་པ་དྲག་ཤོས་གྲལ་ཁར་ཨིན་མས། ཨིན་ཏེ་ར་འབད་རུང་ཏེ་ང་གིས་ཞུ་ཡི་ལགས། ང་བཅས་ཀྱིས་པར་སེན་ཊེཇ་ཕབ་པ་ཅིན་བརྒྱ་ཆ་ལས་48རྐྱངམ་ཅིག་འབད་ནུག་ཟེར། ད་ཨ་ནི་འདི་གཅིག་ལས་འབད་བ་ཅིན་ད་ང་གིས་འབད་བ་ཅིན་ཏེ་མི་བདེན་ཟེར་ཞུ་ཡི། ཏེ་མ་བདེན་མི་འདི་ག་ཅི་སྦེ་ཞུ་བ་ཅིན་ང་བཅས་ཀྱི་བློག་གི་རེནཊ་གི་འདི་7.7། ད་འདི་གུ་ད་རིས་ང་བཅས་ཁོང་གིས་ད་གཞི་འདི་ག་ཅི་གུ་བཞག་ནུག་ཟེར་བ་ཅིན་ཨེསི་ཊི་པི་གི་ལས་འགུལ་ཆུང་བ་གི་དེ་ལས་ཨ་ནི་གི་མ་དངུལ་འདི་ཡང་ནི་གུ་བསྡམ་ནི་འདི་གིས་ཨིན་མས་ཟེར་ང་འདི་ཚུ་ཕར་ཨ་ནེ་སྦེ་ར་ཞུ་ཡི་ལགས། དཔྱེ་སྦེ་ཞུ་བ་ཅིན་ཤེལ་མུང་རྒེད་འོག་གི་བཟུམ་ཅིག་དབང་དུ་བཏང་པ་ཅིན་བརྒྱ་ཆ་88དང་ཚག་དྲུག་ལྔ་དེ་ཅིག་འབད་ནུག་ལགས། གསར་སྒྲུབ་མ་དངུལ་ནང་ལས་ལགས། དེ་འབདཝ་ད་ ཁོང་གིས་འདི་ཚེ་ཨ་ནི་པར་སེན་ཊེཇ་ཐོན་མི་ག་ལས་48ཐོན་མི་འདི་གཙོ་བོ་ར་ད་ཅི་གོང་ལས་ཞུ་དོ་བཟུམ་ཨིན་ལགས། ཨེསི་ཊི་པི་མ་དངུལ་འདི་ཁོང་གིས་ང་བཅས་བློག་གི་རེནཊ་འདི་ང་བཅས་ལུ་སྤྲོད་བཞག། ད་ཨ་ནི་ང་བཅས་ལག་ལེན་འཐབ་ནི་གི་དོན་ལས་ད་ལྟོ་ཚུན་ཚོད་ལ་ལུ་ར་ཨེསི་ཊི་པི་དང་གཞུང་གི་ཕར་ཨ་ནི་ལཱ་འགོ་བཙུགས་མ་ཚུགས་ལགས། ད་ཨ་ནི་འདི་ཁོང་གིས་མ་དངུལ་འདི་ནམ་ཨ་ནི་ང་བཅས་ཀྱིས་བཏོན་ནུག་ཟེར་བ་ཅིན་ཕེབ་རུ་ཝ་རི་ཌེཊ་11ཏ་རིག་11གི་ནང་འཁོད་ལུ་ལགས་ས་སྒྲུབ་ལཱ་འབད་མི་གི་ཐེམ་ད་ལུ་48%ཙམ་ཅིག་བཏོན་ནུག། དེ་འབདཝ་ད་ང་བཅས་ཀྱི་ཧོངས་ལས་ང་བཅས་ཀྱི་གཞུང་གི་ས་སྒྲུབ་ཀྱི་མ་དངུལ་ནང་ལས་འབད་བ་ཅིན་86.65%འདི་ཤེར་མོང་རྒེད་འོག་གི་འདི་བཟོ་ཅི་ཞུ་ནི་ལགས། ད་ད་ལྟོ་ནཱ་མཐོང་སྣང་ལུ་48ཐོན་མི་འདི་ད་ཞུ་དོ་བཟུམ་སྦེ་ཨ་ནི་ཨེསི་ཊི་པི་མ་དངུལ་འདི་གིས་སྦེ་ཐོན་ནུག་ཟེར། འདི་ང་བཅས་ལུ་དབང་ཚད་མེད་ལགས་ཨེསི་ཊི་པི། ཁོང་གིས་བློག་རེནཊ་འབད་ས་ང་བཅས་སྦྱིན་བདག་སྦེ་ཁོང་གིས་ང་བཅས་ལུ་ཊེན་ཌར་རྐྱབ་བཏང་ནི་གི་ད་ལྟོ་ཁོང་ཡར་ལས་ཏན་ཏན་ཅིག་མེད་པར་ད་ལྟོ་ནི་བྱིན་ནི་ད་ང་བལྟ་བ་ཅིན་ཅིག་ཟླཝ་གསུམ་དེ་ཅིག་མ་འགྱོ་ཞུ་ནི་ལགས། ད་ཨེསི་ཌི་པི་གི་བ་ཇེཊ་ནང་ཨིན་ན་ལགས། ཨེསི་ཌི་པི་གི་ཨ་ནི་ད་ཨེསི་ཌི་པི་ཟེརཝ་ད་ལུ་ད་སི་མོལ་ཌི་ཝེ་ལོབ་མེནཊ་གི་རེནཊ་ཟེར་ཏེ་ང་བཅས་ར་གོང་འཕེལ་ཆུང་བའི་གི་ལས་འགུལ་མ་དངུལ་འདི་མས་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་མ་དངུལ་ནང་ལུ་བཟུམ་ཅིག་འབད་རུང་ད་འདི་ནང་ལུ་ཏེ་ག་དེ་སྦེ་ཟེར་དོ་ལགས། འདི་ལས་བརྟེན་ཏེ་གིས་སྦེ་ཅིག་མ་པ་ཏེ་ག་ཅི་ནང་ལུ་ནཱ་བུ་གི་ཁ་ཐུག་ལས་ལཱ་ག་ཅི་ནང་ལུ་ཏེ་ལག་ལེན་འཐབ་དོ་ག་ཟེར་མི་ཅིག་ལགས། ད་འདི་དང་འབྲེལ་བའི་གི་ད་འདི་ནང་ལུ་ཡང་སྒྲིག་གཞི་ལམ་ལུགས་སོ་སོ་སྦེ་ཡོདཔ་ཨིན་ན་ཡང་ཅིན་ཏེ་ནཱ་བུ་གི་ཁ་ཐུག་ལས་ར་འདི་ཚུ་གཙོ་རིམ་བཟུང་ནི་གི་ནང་འབད་རུང་ག་ཅི་འབད་རུང་དབང་ཚད་ནང་ཏེ་རྒེད་འོག་གི་སྐབས་འདི་ཚུ་ལུ་ར་ཡོདཔ་ཨིན་ན་ག་དེ་སྦེ་སྨོ་ལགས་འདི། ལགས་སོ། མ་པ་ཨ་ནི་འདི་ད་ལྟོ་ཁོང་གིས་གནང་མི་འདི་ག་དེ་སྦེ་གནང་ནུག་ཟེར་བ་ཅིན་ང་བཅས་བློག་རེནཊ་སྦེ་ར་གནང་ནུག་ལགས། ཤེར་མོང་རྒེད་འོག་རྐྱངམ་ཅིག་མེན་ལགས། ང་བཅས་རྒེད་འོག་ག་ར་ལུ་ས་ཡ་ལྔ་དང་ཚག་གཅིག་འདི་ཁོང་གིས་ང་བཅས་བློག་རེནཊ་དང་གཅིག་ཁར་བསྡབས་ཏེ། དེ་འབདཝ་ད་ལཱ་འབད་བའི་ནམ་དུས་ལུ་འདི་ཁོང་གིས་ང་བཅས་ལུ་ད་ལྟོ་ཚུན་ཚོད་ཨེསི་ཊི་པི་གི་འདི་ད་ལྟོ་བྱིན་ནི་ཟླཝ་གསུམ་དེ་ཅིག་མ་འགྱོ་ལགས། ལཱ་འབད་ཆོགཔ་སྦེ། དང་པ་ས་ཅིག་ང་བཅས་རྒེད་འོག་ལས་བཙུགས་མི་འདི་གིས་བཏུབ་སྦེ་བཞག། ད་ལོག་ཁོང་ར་གིས་ལོག་སོ་སོ་སྦེ་ཁོང་གི་ལཱ་ཁེ་དབང་ཅིག་ཁོང་ར་གིས་སོ་སོ་སྦེ་ལག་ལེན་ཅིག་འཐབ་འབདཝ་ད་ང་བཅས་ཀྱིས་ད་ལྟོ་ཊེན་ཌར་རེ་ལ་ལུ་ནང་འདི་ད་ལྟོ་འབད་མ་ཚར་ཞུ་ནི་ལགས། མོང་སྒར་རྫོང་བཟུམ་ཅིག་འབད་བ་ཅིན་ང་བཅས་ར་བློག་རེནཊ་བཟུམ་ཅིག་ཧེ་མ་ང་བཅས་རྒེད་འོག་ནང་བཞིན་མ་དངུལ་བཟུམ་ཅིག་ར་བཞག་དཔ་འདྲཝ་ཅིག་འབད་བ་ཅིན་འདི་ད་འདི་མ་ལུས་འོང་ལགས། ད་དེ་ཚེ་ང་བཅས་རྫོང་ཁག་ཚོགས་འདུ་ལས་ང་གིས་ཞུ་ཡི་ཨ་ནི་འདི་ང་བཅས་ཀྱིས་མི་བདེན། ང་བཅས་ཀྱིས་ལཱ་བཀལ་མ་ཚརཝ་མེན། ང་བཅས་ལུ་བཀལ་ཚར་ཡི་ཟེར། 86%ལྷགཔ་ཅིག་བཟོཝ་ད་ནཱ་བུ་48ཐོན་མི་འདི་མི་བདེན། མ་བདེན་མི་འདི་ཏེ་གཙོ་རང་ད་ཅི་གོང་ལས་ཞུ་དོ་མ་ནི་གིས་སྦེ་ལུས་སོ་སྦེ་ཞུ་ནི་ལགས། དེ་འབདཝ་ད་ང་བཅས་ཀྱིས་ནང་བཞིན་མ་དངུལ་ནང་ལས་འདི་ལཱ་མ་འབད་བ་མེད་ལགས། ད་ད་རིས་འབདཝ་ད་འདི་ད་ཁ་ཙ་ང་ཨེ་ཀའུན་ཊིང་ལས་ང་བཅས་རྫོང་ཁག་དངུལ་རྩིས་ཀྱི་ཡིག་ཚང་ནང་ལས་སྦེ་ང་ཐོ་ཅིག་ལེན་བལྟ་འབདཝ་ད་ང་བཅས་ཀྱིས་ད་8%དེ་ཅིག་ལས་མ་ལུས་པས་ལགས། ཏེ་རུང་ཡང་ད་ཨ་ནི་འབདཝ་ད་ཅིག་ལས་འབདན་འདི་ལཱ་འབད་དེ་ར་འབད་རུང་ཨ་ནི་བཟུམ་མཐོང་སྣང་ནང་ལུ་ཨ་ནི་བཟུམ་ཐོན་འབདཝ་ད་ཨ་ཅི་ག་ཅི་སླབ་ན་ད་སེམས་ཅིག་མ་དགའཝ་ཅིག་སྦེ། ད་མ་པ་ངོ་མ་འདི་ནང་ལུ་ཁྱད་པར་འགྱོ་མི་འདི་ཏེ་ད་རེས་གཞུང་ལས་གནང་མི་གི་ད་འཆར་དངུལ་ད་ང་བཅས་ར་ས་སྒྲུབ་ཀྱི་མ་དངུལ་ནང་ལུ་བཟུམ་ཅིག་འབད་བ་ཅིན་ནཱ་བུ་གི་ཁ་ཐུག་ལས་ལཱ་འདི་ཚུ་འདི་80%དེ་ཅིག་ཏེ་ནཱ་གིས་གནང་ཚར་ཡི་ཟེར། དེ་འབདཝ་ད་ལུ་ད་རེས་བརྒྱ་ཆ་གུ་བཏོན་པའི་སྒང་ལས་ད་ང་བཅས་ར་གི་ལས་འགུལ་ཆུང་བའི་གི་ད་གོང་འཕེལ་ཆུང་བའི་གི་ལས་འགུལ་གྱི་མ་དངུལ་འདི་ཡང་ས་སྒྲུབ་དང་གཅིག་ཁར་ལུ་བསྡབས་པའི་སྒང་ལས་དེ་ལས་ཏེ་ལཱ་འབད་བའི་གི་བརྒྱ་ཆ་འདི་ཏེ་འདི་ནང་ལུ་ཉུང་སུ་སྦེ་ཐོན་མི་འདི་དེ་ལས་བརྟེན་ཏེ་ཨིན་ཟེར་ནཱ་གི་ང་ད་ཞུ་མི་ད་ཨ་ནི་སྦེ་ལགས། ལགས་སོ་ལགས་སོ། ད་ང་བཅས་ཀྱི་ས་སྒྲུབ་མ་དངུལ་འདི་ང་བཅས་ལས་འབད་བ་ཅིན་ལཱ་འབད་ཚར་ཡི་ཟེར་ར་ཨིན་པས་ལགས། 86%། དེ་འབདཝ་ད་ཕར་བརྒྱ་ཆ་ཐོན་མི་སྒང་ལས་མར་སྦེ་ལུས་མི་འདི་ས་སྒྲུབ་ཀྱི་མ་དངུལ་གུ་ཁོང་གིས་ལས་འགུལ་ཆུང་བ་གི་མ་དངུལ་འདི་བསྡབས་བཞག་ནི་འདི་གིས། ལགས་སོ། གནམ་མེད་ས་མེད་ཧ་གོ་ཡི་ལགས། བཀའ་དྲིན་ཆེ། ད་ཅི་ཨ་ནི་ཞུ་དགོ་པས། ད་རེས་ཏེ་ང་བཅས་ར་ས་སྒྲུབ་ཀྱི་མ་དངུལ་འདི་ཚུ་ད་གོང་འཕེལ་གྱི་ཕྱག་ལཱ་འདི་ཚུ་ཟེར་བའི་གི་ནམ་དུས་ལུ་འདི་དང་པ་ར་ང་བཅས་ར་ཏེ་རྒེད་འོག་ཚོགས་སྡེ་ནང་ལུ་ད་མི་སེར་འདི་ཚུ་གི་ཁ་ཐུག་ལས་འདི་ནང་ལུ་བཅའ་མར་གཏོགས་ཏེ་གི་སྦེ་ཏེ་རྒེད་འོག་ཚོགས་སྡེ་ཚོགས། དེ་ལས་རྐྱངམ་ཅིག་འདི་ནང་ལུ་གཙོ་རིམ་འདི་ཚུ་བཟོ་སྟེ་གི་སྦེ་ཕྱག་ལཱ་མཛདཔ་ཨིན་མས། ད་ཨ་ནི་འབདཝ་ད་ལུ་འདི་ཚུ་ཅིག་ད་མི་སེར་འདི་ཚུ་ཡང་བསྡུ། མི་སེར་གྱི་བསམ་འཆར་འདི་ཚུ་བསྡུ་ལེན་འབད། དེ་ལས་འདི་ཚུ་གཙོ་རིམ་འདི་ཚུ་ག་དེ་སྦེ་བཟོ་དོ་ག་ཟེར་མི་ཅིག་ལགས། ལགས་སོ་ལགས། ད་མ་པ་འདི་འདི་གནམ་མེད་ས་མེད་ཞུ་དགོཔ་ཅིག་མིན་འདུག་ལགས། འདི་འདི་ང་བཅས་ར་ཨེལ་ཇི་ཨེཀཊ་ནང་ར་ག་དེ་སྦེ་འབད་དགོཔ་ཨིན་ན་ག་དེ་སྦེ་མཛད་དགོཔ་ཨིན་ན་འདི་འདི་རུང་ཧིང་སངས་ས་འདུག་ཞུ་ནི། ཨིན་དེ་ར་འབད་རུང་ནཱ་ད་ལྟོ་ནཱ་གིས་གསུང་གོ་སྐབས་གནང་མི་འདི་ལུ་ལན་ཅིག་ཞུ་བ་ཅིན་མ་པ་གཙོ་བོ་ར་ང་བཅས་ཀྱི་ས་སྒྲུབ་མ་དངུལ་ལྷོད་པའི་ནམ་དུས་ལས་ང་བཅས་རྒེད་འོག་ཚོགས་སྡེ་མ་ཚོགས་པའི་སྔོན་མ་ལས་སྤྱི་འོག་གུ་རོགས་ཚོགས་པ་གིས་སྦེ་འགོ་འདྲེན་འཐབ་སྟེ་མི་སེར་སྤྱི་འོག་རེ་རེ་ལུ་མི་སེར་འཛོམས་ཞིནམ་ལས་མི་སེར་གྱི་རེ་འདུན་ག་ཅི་ཡོད་ག་ཟེར། ད་དཔྱེ་སྦེ་ཞུ་བ་ཅིན་ང་བཅས་རྒེད་འོག་ཅིག་ནང་ང་བཅས་ནཱ་བཟུམ་སྦེ་སྤྱི་འོག་ལྔ་ཡོད། སྤྱི་འོག་ལྔ་གི་ནང་ན་ལུ་དང་པ་དཔེ་འབད་བ་ཅིན་ནཱ་ཤེར་མོང་རྒེད་འོག་ནང་ལས་གསེར་གཞོང་སྤྱི་འོག་བཟུམ་ཅིག་ཆ་བཞག་པ་ཅིན་རོགས་གསེར་གཞོང་སྤྱི་འོག་གི་ཚོགས་པ་གིས་སྦེ་རོགས་མི་སེར་དང་བསྟུན་གྲོས་རྐྱབ་འཛོམས་འདུ་རྐྱབ། ཏེ་ཁོང་གིས་སྦེ་ང་བཅས་ལུ་ཐོ་ཅིག་འབག་སྟེ་འོང་ལགས། ད་གསེར་གཞོང་སྤྱི་འོག་ལུ་དཔེ་འབད་བ་ཅིན་འཐུང་ཆུ་ཨ་ནེམ་ཅིག་དགོ་པས་ཟེར། དེ་དང་འདྲཝ་སྦེ་སོ་ནམ་ཞིང་ལམ་འདི་ཨ་ནེམ་ཅིག་དགོ་པས་ཟེར། དེ་གིས་མ་དོ་ང་བཅས་སྒོ་ནོར་དང་སོ་ནམ་ལུ་དེ་ལས་ཨ་ནེམ་ཅིག་དགོ་པས་ཟེར་མི་ཁོང་གིས་ཐོ་ཅིག་འབག་སྟེ་ང་བཅས་ལུ་ཕུལ་འོང་ལགས། ཏེ་འདི་ཅོག་ར་འཐདཔ་སྦེ་ང་བཅས་སྤྱི་འོག་ལྔ་ཆ་ར་འདི་བསྡུ་ལེན་འབད་ཞིནམ་ལས་ང་བཅས་རྒེད་འོག་ཚོགས་སྡེ་ཚོགས་པའི་ནམ་དུས་ལུ་ང་བཅས་ར་འཐུས་མི་བདུན། ད་རྒེད་འོག་ཚོགས་སྡེ་ཟེར་རུང་ང་བཅས་འཐུས་མི་བདུན་ར་ཨིན་ལགས། ཚོགས་པ་ལྔ་དང་དམངས་མི་ང་ར་བཙུགས་ད་ང་བཅས་མི་བདུན་གྱིས་སྦེ་ད་འདི་ཚེ་ང་བཅས་ཀྱིས་ད་ཨ་ནི་ཚུ་ལུ་འདི་མ་དངུལ་བགོ་བཀྲམ་འདི་འདི་ནང་སྦེ་ཏེ་ག་ཏེ་བཏང་དགོཔ་ཐད་རི་བ་རི་ག་ཏེ་འདུག་ག། ཏེ་ད་ཚོགས་པའི་ནང་འདི་ལུ་འདི་མ་པ་མཁས་དབང་འདི་ང་བཅས་མི་བདུན་ཙམ་ཅིག་དེ་འབདཝ་ད་ང་བཅས་ཀྱི་ནཱ་ལས་ཁུངས་ཁག་གི་འགོ་དཔོན་དེ་དང་འདྲཝ་སྦེ་ང་བཅས་ར་རྫོང་ཁག་ལས་དངུལ་རྩིས་ཀྱི་འགོ་དཔོན་དེ་དང་འདྲཝ་སྦེ་ང་བཅས་ཀྱི་ཨིན་ཇི་ནིར་དེ་ག་ར་ནཱ་འགྱོ་འོང་ལགས། ད་ཁོང་ཆ་ཁྱབ་བཞུགས་ཏེ་ང་བཅས་ཀྱི་ལམ་ལུགས་ལས་ཨ་ཙི་རེ་ཕར་དང་ཚུར་འགྱོ་བ་ཅིན་ང་བཅས་ལུ་ལམ་སྟོན་གནང་མི་འདི་ང་བཅས་རྒེད་འོག་བདག་སྐྱོང་དང་ད་དེ་དང་འདྲཝ་སྦེ་རོགས་ཁོང་འབྲེལ་བ་ཡོད་མི་གི་འགོ་དཔོན་ཚུ་གིས་སྦེ་ང་བཅས་ལུ་ཨ་ནི་སྦེ་ད་དེ་སྦེ་བཅད་དོ་ཞུ་ནི་ལགས། ཏེ་མ་པ་ང་བཅས་ཕར་རྫོང་ཁག་ཚོགས་འདུ་ནང་ལུ་འདི་ད་རྒེད་འོག་གི་དེ་རིང་གི་སྐོར་ལས་གནམ་མེད་ས་མེད་གསུང་གྲོས་གནང་དགོཔ་ཡང་ཐོན་མི་ཐོན་ལགས། ཐོན་གནང་དགོཔ་ཡང་མེད། དེ་འབདཝ་ད་ང་བཅས་ནཱ་ལས་ཆ་འཇོག་གྲུབ་ཞིནམ་ལས་ང་བཅས་ཀྱིས་ཕར་ལུ་སྙན་ཞུ་ཅིག་ཏེ་ཕར་ཕུལ་དགོ་ཞུ་ནི་ལགས། ཨ་ནི་ཙམ་ཅིག་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ཅི་ཨ་ནི་ཞུ་དགོ་པས། ད་ད་རིས་ང་བཅས་ར་རྒྱལ་ཡོངས་རྩིས་ཞིབ་དབང་འཛིན་གྱི་ད་ལོ་ལྟར་གྱི་སྙན་ཞུ་ནང་ལས་ཕར་ད་ཅི་ག་ཅི་ཚུད་དེ་གི་སྦེ་འདུག་ཟེར་བ་ཅིན་ད་རྒེད་འོག་ནང་ལས་ཕར་ད་ང་བཅས་ར་གི་མ་དངུལ་འདི་ཚུ་མང་ཤོས་ཅིག་ད་རིས་ད་མ་དངུལ་ཟེརཝ་ད་ལུ་འདི་ང་བཅས་ར་ད་Local Government Development Grant འདི་མས་ལགས། འདི་ས་གནས་གཞུང་གི་ད་གོང་འཕེལ་གྱི་གནང་སྦྱིན་གྱི་མ་དངུལ་འདི་མས་ཟེར་ཞུ་ནི་ལགས། ད་འདི་ང་བཅས་ར་གི་རྒེད་འོག་གི་ཁ་ཐུག་ལས་མང་ཤོས་ཅིག་ཏེ་ཆོས་དང་ལམ་སྲོལ་གུ་དེ་ལས་ང་བཅས་ར་གི་སོ་ནམ་ཞིང་ལམ་གུ་ཤུགས་བཏོན་ཏེ་གི་སྦེ་འདུག་ཟེར། གཞན་དེ་ཅིག་གིས་འབད་བ་ཅིན་ད་ང་བཅས་ར་གི་སྒྲིག་གཞི་ལམ་ལུགས་གུ་བཀལ་ཏེ་གི་འབད་བ་ཅིན་མང་ཤོས་ཅིག་ད་ང་བཅས་ར་མི་སེར་ལུ་འོང་འབབ་བཟོ་ཚུགས་པའི་གི་ལས་འགུལ་ནང་ལས་ཕར་བཏང་དགོ་ཟེར་དེ་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ག་ཅི་ལས་བརྟེན་ཏེ་གི་ཏེ་ནཱ་རྒེད་འོག་ནང་ལས་ཕར་ཏེ་དེ་བཟུམ་མའི་གི་དཀའ་ངལ་ཅིག་ག་ཅི་ལས་བརྟེན་ཏེ་གི་སྦེ་ད་ང་བཅས་ར་གི་འབབ་ཁུངས་ཐོན་ས་གི་ས་གོ་ནང་མེན་པར་འབད་ཞིནམ་ལས་ད་ཆོས་དང་ལམ་སྲོལ་གུ་ཏེ་སོ་ནམ་ཞིང་ལམ་གུ་བཏང་དགོ་མི་འདི་རྒྱུ་མཚན་ག་ཅི་ཨིན་ན་ཟེར་མི་ཅིག་ལགས། ལགས་སོ་ལགས། མ་པ་དང་པ་ར་ང་བཅས་ཆོས་ཀྱི་དབང་དུ་ཞུ་བ་ཅིན་མ་པ་གཞན་རྒེད་འོག་ད་འདི་ང་ཞུ་ནི་མེད། མ་པ་ང་ར་ནཱ་རྒེད་འོག་གི་ང་ལྷོད་པའི་ནམ་དུས་ལུ་འདི་མ་པ་མ་བཏངམ་འདི་མེན་ལགས། རྒྱབ་སྐྱོར་ཕུལ། དེ་འབདཝ་ད་ཨ་ནེམ་ཅིག་ཏེ་གནམ་མེད་ས་མེད་བརྒྱ་ཆ་ལས་དྲགཔ་འདི་མ་ཕུལ་ཟེར། དེ་འབདཝ་ད་ཕུལ་དགོཔ་འདི་གནམ་མེད་ས་མེད་གལ་ཆེ་ཟེར། ད་ནི་འདི་ང་ཚང་འདི་ར་ཞུ་དགོ་པས། ག་ཅི་ར་མཛད་དེ་ར་འབད་རུང་དང་པ་རང་བཟའ་ནི་ལས་བཞག་སྦེ་དཀོན་མཆོག་གསུམ་ལུ་གསོལཝ་བཏབ་དགོ་པས། ད་ཤེར་མོང་བཟུམ་ཅིག་འབད་བ་ཅིན་ང་བཅས་མི་ལུ་འབད་བ་ཅིན་ 4000་མ་ལངམ་ཅིག། ད་ཨ་ནི་ཚུ་ལུ་ལེགས་ཤོམ་ཅིག་འགྱོ་དགོཔ་འདྲཝ་ཅིག་འབད་བ་ཅིན་དང་པ་ར་ད་ཨ་ནི་ཅིག་ཁག་ཆེ་ཟེར། ཨིན་དེ་ར་འབད་རུང་མ་པ་རུང་གནམ་མེད་ས་མེད་ཏེ་མ་འབད་དེ་རྒྱབ་སྐྱོར་ཕུལ་མ་ཚུགས། ད་ཤེར་མོང་རྒེད་འོག་ལུ་འབད་བ་ཅིན་གྲྭ་ཚང་གསུམ་དེ་ཅིག་ནང་ལུ་ང་ལོ་ཨ་རྟག་ར་ཕུལ་དོ་ཕུལ་ནི་འདི་དེ་འབདཝ་ད་བརྒྱ་ཆ་10་དང་ཏེ་15་ནང་ན་འདི་ཕུལ་ཕུལ་འོང་ཟེར། ཏེ་ན་ཧིང་ལས་འབད་བ་ཅིན་ཏེ་བརྒྱ་ཆ་10་ལས་ཕུལ་མ་ཚུགས་ལགས། སྒྲིག་གཞི་ར་བརྒྱ་ཆ་10་སྦེ་འོང་ནི་འདི་གིས་ང་བཅས་ད་ནི་གུ་ར་བཞག་ཡི་ཞུ་ནི། ད་འདི་དང་འདྲཝ་སྦེ་ཅིག་ང་བཅས་འདི་ཚེ་རྫོང་ཁག་ཚོགས་འདུ་ལས་ཐོན་ཏེ་མོང་སྒར་རྫོང་ཁག་འདི་གཙོ་བོ་ར་སོ་ནམ་ཞིང་ལམ་དང་ཆོས་སྡེ་དང་ལམ་སྲོལ་མངམ་ཡར་སོ་ནུག་ཟེར་མས། ཏེ་མ་པ་ང་འདི་ཚེ་ཞུ་ཡི་ཕྲང་སྟེ་ར་ཞུ་དགོ་པས། ད་ང་འདི་ནཱ་ཨོ་ཌིཊ་གི་ང་བཅས་རྩིས་ཞིབ་དབང་འཛིན་གྱི་ལོ་གཉིས་དེ་ཅིག་འགྱོ་དོ། དེ་འབདཝ་ད་ཁོང་གིས་ངེ་མེ་མོ་དང་འཐེན་འཐེནམ་འདི་མེད། ཏེ་ང་བཅས་ལམ་ལུགས་དང་ཨ་ཙི་མི་འཕྲོད་ཟེར། ཏེ་མ་པ་ཕྲང་སྟེ་ར་ཞུ་དགོ་པས། ང་ཁོང་ལུ་ཡང་དེ་སྦེ་ར་ཞུ་ཡི་ལགས། ད་མ་པ་འདི་ཁོང་གིས་གཙོ་བོ་ར་ག་ཅི་འདུག་ཟེར་བ་ཅིན་ཁོང་གི་ལམ་ལུགས་ཅིག་འདི་དགོ་པས། མ་པ་ངོ་མ་འདི་ང་བཅས་དབང་སྤེལ་དབང་རྩིས་འདི་ཕྱིར་སྤེལ་ཨིན་ཟེར། ང་བཅས་ ད་ཨ་ནི་འཕྲོ་མཐུད་དེ་ཞུ་དགོ་པས། ནཱ་གིས་གསུངས་དོ་བཟུམ་སྦེ་དབང་རྩིས་ཕྱིར་སྤེལ་གུ་གཞི་བཞག་དེ་ལས་ས་གནས་གཞུང་གི་བཅའ་ཁྲིམས་གུ་གཞི་བཞག་སྟེ་གིས་སྦེ་འབད་དེ་འབད་ཟེར་རུང་ད་ཅི་ནཱ་གིས་གསུངས་ཏེ་སྨོ་ལགས། ས་གནས་གཞུང་གི་ཏེ་ང་བཅས་ར་ཁྲིམས་དང་འཁྲིལ་བ་ཅིན་དབང་རྩིས་འདི་ཏེ་རྒེད་འོག་གི་ཏེ་བདག་སྐྱོང་ལུ་འདུག་ཟེར་ཞུ་ནི་ལགས། རྒེད་འོག་གི་རྒཔོ་འདི་ཚུ་ལུ་འདུག། ཨིནམ་ད་ལུ་དབང་རྩིས་ཅིག་འདི་ནང་ལུ་ཁྲིམས་ནང་ལུ་གསལ་རེ་རེ་ཧིང་སངས་ས་སྦེ་བཀོད་དེ་གིས་སྦེ་ཡོདཔ་འདི་གིས་འབད་དེ་འབད་ཟེར་རུང་ད་སྒྲིག་གཞི་ལམ་ལུགས་གུ་བརྟེན་ཏེ་གིས་སྦེ་ཕྱག་ལཱ་འབདཝ་ད་སྟབས་མ་བདེཝ་ཅིག་ག་དེ་སྦེ་ཐོནམ་མས་ལགས། ལགས་སོ་ལགས། ད་དང་པ་ར་ད་ཅི་འཕྲོ་མཐུད་དེ་ར་སོ་ནམ་ཞིང་ལམ་གྱི་འདི་ད་ང་བཅས་ཀྱི་ཨ་ནི་འདི་མ་པ་འདི་ནཱ་ད་ལྟོ་ནཱ་གིས་གསུངས་གནང་དོ་བཟུམ་སྦེ་ར་ཨིན་ལགས། དབང་ཚད་འདི་ང་བཅས་ལུ་སྤྲོད་ནུག། ང་བཅས་ལོ་ཀལ་གོ་ཝར་མེནཊ་ཨེཀཊ་ནང་ར་ཚུད་དེ་འདུག་ལགས། ཧིང་སངས་ས་སྦེ། ཨིན་རུང་ར་མ་པ་ཏེ་རོགས་ཀྱིས་སྒྲིག་གཞི་ཅིག་ཡང་བཟོ་ནུག། སྒྲིག་གཞི་ཅིག་དགོ་ནི་འདི་དགོ་པས་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ད་ཨ་ཙི་རེ་སྒྲིག་གཞི་ཅིག་འབད་བ་ཅིན་ད་རིས་ནངས་པ་ང་བཅས་མི་གིས་སངས་མ་རྒྱས་པའི་སེམས་ཅིག་འབད་བ་ལགས་ཨ་ཙི་ཅིག་ཡ་ད་མ་འདི་འགྱོ་ནི་མས། དེ་འབདཝ་ད་གཙོ་བོ་ར་ཁོང་གི་སྒྲིག་གཞི་འདི་ཨ་ཙི་རེ་འགྱུར་བཅོས་འབད་ནི་རན་ཆི་འདུག་ཟེར་ང་འདི་རྫོང་ཁག་ཚོགས་འདུ་ལས་ཞུ་ཡི་ལགས། དེ་དང་འདྲཝ་སྦེ་ང་ཨ་རོགས་རྩིས་ཞིབ་དབང་འཛིན་འཇམ་དབྱངས་ཞུ་ཡི། ཏེ་གཙོ་བོ་ཕྲང་སྟེ་ར་ཞུ་དགོ་པས། ང་བཅས་ཀྱིས་ནམ་ར་འབད་རུང་ཨ་ནི་ང་བཅས་ཀྱིས་སྒྲིག་གཞི་བཟོ་ད་འདི་གནས་སྟངས་ཅིག་ཁོང་གི་ས་གོ་ཁོ་ར་སྡོད་ས་ལུ་རྐྱངམ་ཅིག་གཟིགས་སྦེ་བཟོ་དོ་བཟུམ་ཅིག་མཇལ་ཡི་ཟེར་ཏེ་ང་དེ་སྦེ་ར་ཞུ་ཡི་ལགས། ད་ང་བཅས་ད་སོ་ནམ་ཞིང་ལམ་བཟུམ་ཅིག་འབད་བ་ཅིན་ཁོང་གིས་ད་ལྟོ་སོ་ནམ་ག་རི་སྣུམ་འཁོར་ལམ་ལས་འབད་བ་ཅིན་ག་འདྲ་ཨ་ནེམ་ཅིག་གི་ནང་འཁོད་ནང་ལུ་འདི་རྐྱངམ་ཅིག་ཨ་ནི་ལས་ཕྱི་ཁར་རྐྱངམ་ཅིག་ང་བཅས་ཀྱི་ལམ་འདི་སྣུམ་འཁོར་ལམ་འདི་བཏོན་ཆོག་ཟེར། ཏེ་ང་དེ་སྦེ་ར་ཞུ་ཡི། ད་དེ་སྦེ་སྡོད་ད་པ་ཅིན་ང་བཅས་ལམ་ལུགས་དང་འཁྲིལ་ཏེ་སྡོད་དཔ་འདྲཝ་ཅིག་འབད་བ་ཅིན་ཏེ་ཡར་རྒྱས་འགྱོ་ནི་མི་བདེ་མས་ཟེར། ད་ང་བཅས་ནཱ་ཤེར་མོང་རྒེད་འོག་གི་དབང་དུ་བཏང་བ་ཅིན་སོ་ནམ་ཞིང་ལམ་མ་རྒྱག་ཚུགས་ཡོད་ལགས། མི་ཡར་རྒྱས་འགྱོ་དགོ་པ་ཅིན་དང་པ་སོ་ནམ་ཞིང་ལམ་ཅིག་དགོ་པས། གཟུགས་ཁམས་སྒྲིང་སྒྲིང་འཕྲོད་བསྟེན་སྒྲིང་སྒྲིང་ཏོ་ཡང་དགོ་པས། ཏེ་སྐྱབས་དང་མགོན་མཛད་མི་ཅིག་དགོ་པས་ཟེར། ད་ཨ་ནི་གསུམ་འདི་མེད་པ་ཅིན་ཏེ་མི་སེར་གྱིས་ང་བལྟ་བ་ཅིན་སོ་ནམ་དང་སྒོ་ནོར་ལུ་རྐྱངམ་ཅིག་ཕར་རྒྱབ་སྐྱོར་ཕུལ་བཞག་སྟེ་ར་འབད་རུང་ཡར་རྒྱས་འདི་འགྱོ་ལཱ་ཁག་འདུག་ཟེར། ད་ ད་ཡིབ་ཅིག་ད་ག་ཅི་ན་ཐི་ལིང་ཕྲ་མོ་བཟུམ་ཅིག་འབད་བ་ཅིན་ད་རིས་འདི་ག་ལམ་ཧེ་ཅིག་ལས་ང་ཧེ་ཞིནམ་ལས་སྣུམ་འཁོར་ལམ་འདི་ཡིབ་ཅིག་ག་ནང་ལྔ་ལྔ་དྲུག་དྲུག་གི་ད་པ་འོང་དགོ་པས། ད་ཨ་ནི་བཟུམ་ཅིག་སོ་ནམ་ཞིང་ལམ་ཅིག་མེདཔ་འདྲཝ་ཅིག་འབད་བ་ཅིན་འདི་ཡར་རྒྱས་འགྱོ་མི་བདེ་མས་ཟེར་ལགས། ད་ཅི་ད་ཅི་ནཱ་གིས་གསུངས་ཏེ་ཁེ་དབང་འདི་ང་བཅས་ལུ་འདུག་དབང་ཚད་འདི། དེ་འབདཝ་ད་སྒྲིག་གཞི་གིས་མེད་ཟེར་ཨ་ནི་འདི་མ་པ་ཨ་ཙི་ཙི་སྟབས་བདེ་མི་བདེ་ལགས། དེ་ལས་བརྟེན་ཏེ་གིས་ལཱ་འདི་ཚུ་ཡང་ཕྱིས་མས་ག་ལགས། ག་དེ་སྦེ་འདུག་ལགས། ད་ལཱ་འདི་ཕྱིས་ནི་འདི་མ་པ་ཕྲང་སྟེ་ཞུ་ཡི་རོགས་རྒེད་འོག་མང་ཤོས་ར་ཕྱིས་པས་ལགས། ད་ལམ་ལུགས་ཚུ་དང་འཁྲིལ་དགོ་པས། ཏེ་ཕྲང་སྟེ་ཞུ་ཡི་ང་འདི་ག་ལན་ས་གནམ་མེད་ས་མེད་མ་འཕྲོད། ང་ཐག་བཅད་དེ་ར་ཧ་ལམ་ཅིག་འབད་འབད། ཏེ་ང་ཆ་རོགས་ཚུ་ལུ་ཞུ་ཡི། ཆ་རོགས་ཚུ་གིས་སླབ་མས། ཉེན་ཁ་འོང་མས་ཟེར། ཉེན་ཁ་ཁེ་མི་ང་འབག་གེ་ཟེར། ད་རང་གི་ཁྱིམ་གྱི་དོན་ལས་འབད་ད་པ་ཅིན་ཏེ་ལཱ་སོ་སོ་མས། ཏེ་ལམ་ལུགས་དང་ཏེ་མི་འཁྲིལ། ཏེ་ལམ་ལུགས་དང་འཁྲིལ་དགོ་པ་ཅིན་ཏེ་ལཱ་འབད་མི་བདེ་མས་ཞུ་ནི་ལགས། ད་ཨ་ནི་ང་གིས་ལོག་ཅི་ལོག་ཅི་ར་ཞུ་ཡི། ད་ཨ་ནི་འདི་ལམ་ལུགས་འདི་ང་བཅས་བསྒྱུར་བཅོས་ཅིག་འབད་གནང་ཟེར། མི་སེར་ཡར་རྒྱས་འགྱོ་དགོ་པ་ཅིན་ཏེ་དབང་ཚད་འདི་ད་ལག་ཆ་ང་བཅས་ལུ་སྤྲོད་བཞག་སྦེ་ཕར་ངོ་མ་ཐབས་ར་ཏོ་འདི་ཁོང་གིས་བཟུང་བཞག་པ་ཅིན་ལཱ་འབད་འོང་འདི་མི་བདེ་ལགས། ད་ཨ་ནི་འདི་ད་ཧིང་སངས་ས་ཞུ་དགོཔ་མིན་འདུག། ག་གིས་མཁྱེན། ད་ཨ་ནི་ཅིག་ཞུ་ནི་སྦེ་ཨིན་ན་མ་པ། ད་རིས་ང་བཅས་ར་འདི་ལཱ་ཤེས་ཡོན་གྱི་སྐོར་ལས་ཅིག་ཞུ་གེ་ཟེར་ཞུ་ནི་ལགས། ད་རྒྱལ་ཁབ་འདི་གོང་འཕེལ་འགྱོཝ་དང་བསྟུན་ཏེ་གིས་སྦེ་ད་རིས་ལཱ་འདི་ཚུ་མང་ཤོས་ཅིག་ང་བཅས་ར་གློག་རིག་ཡོངས་འབྲེལ་གྱི་ཐོག་ལས་ར་ཏེ་ཕྱག་ལཱ་མཛད་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་རྒེད་འོག་ནང་ལས་ཕར་ཏེ་ང་བཅས་ར་གི་རྒེད་འོག་གི་ཁྲི་འཛིན་འདི་ཚུ་ད་འདི་ལཱ་ཤེས་ཡོན་ཅིག་ཡོད་པ་ཅིན་འདི་གིས་བཏུབ་ཟེར་ཞུ་ནི་ལགས། ཨིནམ་ད་ལུ་ད་ཅི་ཞུ་དོ་བཟུམ་སྦེ་རྒེད་འོག་གོང་འཕེལ་འགྱོཝ་དང་བསྟུན་ཏེ་གིས་སྦེ་ཕྱག་ལཱ་འདི་ཚུ་མང་ཤོས་ཅིག་ང་བཅས་ར་གློག་རིག་ཡོངས་འབྲེལ་གྱི་ཐོག་ལས་ཕྱག་ལཱ་མཛད་དགོཔ་ཐོན་སྦེ་འབདཝ་ད་ལུ་ད་འདི་ནང་ལུ་འདི་ལཱ་ཤེས་ཡོན་ཅིག་གིས་བཏུབ་པས་ག་ཟེར་མི་ཅིག་ལགས། ཡང་ཅིན་ད་ང་བཅས་ར་ཤེས་ཡོན་ཡོད་མི་ཅིག་ར་དགོ་ནི་བཟུམ་ཅིག་ཚོརཝ་མས་ག། ག་དེ་སྦེ་ཅིག་འདུག་ལགས། ནཱ་གི་ད་བསམ་འཆར་ཅིག་ལགས། ལགས་སོ་ལགས། གནམ་མེད་ས་མེད་ལེགས་ཤོམ་ཨིན་ལགས། ཨ་ནི་ཏེ་དེ་ཚེ་རོགས་བཙག་འཐུ་ལྷན་ཚོགས་ཀྱི་སྤྱི་ཁྱབ་ཀྱིས་ང་ལུ་ཚར་གཅིག་ང་བཅས་མ་བྱས་འབདཝ་ད་འདི་གི་སྐོར་ལས་གསུངས་ཏེ་ལགས། མ་པ་ཕྲང་སྟེ་ར་ཞུ་དགོ་པས། མ་པ་ག་ཏེ་འགྱོ་རུང་ཡོན་ཏན་མེད་པ་འདི་ཨ་ཙི་ལཱ་ཁག་བཏང་འོང་ཟེར། ཏེ་འདི་དགོཔ་འདི་ཁག་ཆེ་ཟེར། ད་ད་ལྟོ་ཚུན་ཚོད་འདི་ང་བཅས་འབྲུག་ལཱ་ཤེས་ཡོན་འདི་ཡང་ང་བཅས་ཀྱི་རྫོང་ཁག་རྐྱངམ་ཅིག། ཏེ་མ་པ་འདི་གཙོ་བོ་ར་ལཱ་འབད་ནི་འདི་ཨིང་སྐད་འདི་ཡང་འབྲུག་ལཱ་ཤེས་ཡོན་ཅིག་ད་ནཱ་ལས་སྦེ་ད་ང་བཅས་ཀྱི་རོགས་མཐོ་རིམ་བཟོ་མི་ལུ་ཨ་ནི་བཟུམ་བཟོ་མ་ཚུགས་ཏེ་ར་འབད་རུང་ཨིང་སྐད་ཀྱི་འབྲུག་ལཱ་ཤེས་ཡོན་ཅིག་ཡང་ད་གནང་མི་དགོ་ག་ཟེར་ང་ར་གི་ཧོངས་ལས་འདི་ད་ཕྲང་སྟེ་ཞུ་དགོ་པས། ད་ཨིང་སྐད་ཅིག་མ་ཤེས་པ་ཅིན་ལཱ་ང་བལྟ་བ་ཅིན་ལཱ་ཁག་འདུག་ཟེར། མ་པ་ད་རིས་ང་བཅས་ཀྱི་ང་བཅས་ནམ་རོགས་ཨ་ནི་བལྟཝ་ད་ཏེ་རོགས་ག་ར་ཤེས་ནི་མེད་ཙང་ཙང་ང་བཅས་མི་གཉིས་གསུམ་དེ་ཅིག་ཡོད་དེ་ར་འབད་རུང་ད་ཉམས་མྱོང་གི་ཐོག་ལས་སྦེ་ཏེ་ཧ་ལམ་འབད་ཚུགས་པས། ད་མ་པ་ལས་ར་ཨིང་སྐད་ཨ་ཙི་མ་ཤེས་མི་འབད་བ་ཅིན་འདི་རྫོང་ཁག་རྐྱངམ་ཅིག་འབྲུག་ལཱ་ཤེས་ཡོན་གྱི་འདི་ང་བལྟ་བ་ཅིན་ཨ་ཙི་ཅིག་ད་ད་ལྟོ་དུས་ཚོད་ང་བཅས་ར་ཊུ་21སེན་ཅུ་རི་ནང་འདི་ཨ་ཙི་ལཱ་ཁག་བཏང་ནི་མས་ཟེར། ང་ལས་འདི་ཨ་ནི་སྦེ་ཨིན་ལགས། ད་དེ་འབདཝ་ད་གཙོ་བོ་ཅིག་ང་བཅས་ཀྱིས་མཁྱེན་དགོཔ་འདི་ཡོན་ཏན་འདི་དགོ་པས། དེ་དང་འདྲཝ་སྦེ་རང་རང་བཞིན་གྱི་ཡོན་ཏན་ཅིག་ཡང་དགོ་པས། དེ་གིས་མ་དོ་རང་ཕམ་གྱི་བསླབ་བྱ་ཅིག་ཡང་ཏེ་གནམ་མེད་ས་མེད་ཁག་ཆེ་ཟེར། འདི་ག་ཅི་སྨོ་ཟེར་བ་ཅིན་ཆ་ཨ་ནི་ག་ཅི་སྦེ་བཞགཔ་སྨོ་ཟེར་བ་ཅིན་ང་བཅས་ལཱ་འབད་ནི་འདི་མི་སེར་མང་དག་ཅིག་ཁར་འབད་དགོ་པས། འབདཝ་ད་འདི་ཨ་ནི་གསུམ་ཆ་ར་ཚང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ལགས། ཀུན་ཚང་ཨ་ནི་ཀུན་ཚང་འདི་དགོཔ་བཟུམ་ཅིག་ད་གཞན་ག་ར་མེད་རུང་ཨ་ནི་གསུམ་འདི་འདི་གནམ་མེད་ས་མེད་ཁག་ཆེ་ལགས། ལགས། ག་ཅི་སྨོ་ཟེར་བ་ཅིན་ང་བཅས་མི་སེར་མང་དག་ལཱ་འབད་དགོ་པས། ག་ཅི་ཡང་འགྱོ་བཏུབ་མི་ཅིག་ཨ་ནི། ལགས་སོ། ད་ནཱ་ལུ་དྲི་བ་ཞུ་དགོ་མི་འདི་གཙོ་བོ་ར་ཏེ་ནཱ་ལུ་ད་རིས་འབྲུག་ལཱ་ཤེས་ཡོན་རྐྱངམ་ཅིག་འདུག་ཟེར་མནོ་སྟེ་གིས་སྦེ་ཞུ་རྩ་ལས་ར་མེན་ལགས། ད་ང་བཅས་ཀྱིས་ག་ར་ད་རྒེད་འོག་ནང་ལས་ཕར་ད་རིས་ཨ་ནི་སྦེ་ཞུ་དགོ་མི་གི་གནས་སྟངས་འདི་ད་ག་ར་གིས་བསམ་འཆར་ཅིག་བསྡུ་ལེན་འབད་དེ་གིས་སྦེ་སྤྱིར་བཏང་མ་འོངས་པ་ལུ་ང་བཅས་ར་ད་མི་སེར་འདི་ཚུ་ལུ་ཕན་ཐོགས་དགོ་པ་ཅིན་ད་ཤེས་ཡོན་ཡོད་མི་ཅིག་གིས་ད་འདི་ནང་ལུ་ཨ་ཙི་ཅིག་ལེགས་ཤོམ་སྦེ་འབད་ཚུགས་པ་ཅིན་མནོ་སྟེ་གིས་སྦེ་ང་བཅས་ཀྱིས་ད་རིས་སྤྱིར་བཏང་གི་དྲི་བ་སྦེ་བསྡུ་དོ་ཟེར་ཞུ་ནི་ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་ད་རིས་ནཱ་ཤེས་རིག་མུང་གི་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་བྱིན་གྱིས་བརླབས་པའི་གི་ད་སྤོ་ལོ་ཁ་ར་ཏེ་ཨ་ཅག་གནས་འདི་ཨིན་མས་ཟེར་ཞུ་ནི་ལགས། གནས་རྩ་ཅན་ཏེ་ང་བཅས་ར་ཏེ་གཞན་དང་མ་འདྲ་བའི་གི་གནས་ཨིན་མས། ད་ཨ་ནི་འབདཝ་ད་ལུ་ཏེ་ད་རིས་ནཱ་རྒེད་འོག་གི་ཁ་ཐུག་ལས་སྦེ་ད་འདི་ནང་ལུ་ད་ང་བཅས་ར་གི་ལྟ་བཤལ་པ་འདི་ཚུ་ཡང་ཏེ་མང་ཤོས་ཅིག་ད་རྒྱལ་ཁབ་ནང་འཁོད་ཀྱི་ལྟ་བཤལ་པ་འདི་ཚུ་ཡང་ཏེ་ལེ་ཤ་ཅིག་ནཱ་འོངམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ལུ་ཏེ་ཞབས་ཏོག་རེ་ག་དེ་སྦེ་བྱིན་ཚུགས་པས་ག། དེ་དང་འབྲེལ་བའི་གི་ད་དཀའ་ངལ་རེ་ག་དེ་སྦེ་བྱུང་དོ་ག། འདི་ནང་ལུ་ཕྱག་ལཱ་མཛད་དགོཔ་ག་ཅི་ར་ཡོད་ག་ཟེར་མི་ཅིག་ལགས། མཇུག་ཅིག། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། གོ་སྐབས་གནང་མི་འདི་ལུ། མ་པ་ཨ་ནི་འདི་ད་ང་བཅས་ཤེས་རིག་མུང་རྒེད་འོག་གི་འོག་ལུ་མ་པ་ཨ་ཅག་གནས་འདི་ང་བཅས་རྒེད་འོག་འོག་ལུ་ཚུད་པས་ཞུ་ནི་ལགས། ཨིནམ་ད་ལུ་དེ་འབདཝ་ད་ང་བཅས་ནཱ་འབྲུག་རྒྱལ་ཁབ་ཀྱི་མི་སེར་མཐའ་དབུས་མེད་པར་མི་སེར་ག་ར་ནཱ་གནས་མཇལ་བར་བྱོན་དོ་ལགས། ད་དེ་གུ་ང་བཅས་རྒེད་འོག་ཁོངས་ལས་རྒྱབ་སྐྱོར་ཟེར་རུང་ར་ང་བཅས་ཀྱིས་ནཱ་སྡེ་ཚན་སྦེ་ང་བཅས་ཁོང་ཞག་ཉལ་ས་མགྲོན་ཁྱིམ་ད་དེ་དང་འདྲཝ་སྦེ་ཁོ་ར་ལམ་སྟོན་པ་ད་ང་བཅས་ཀྱིས་ཡོད་ཞུ་ནི་ལགས། དེ་གུ་ང་བཅས་ད་སྣུམ་འཁོར་ལམ་ལས་ད་རྐང་ཐང་སྦེ་འགྱོ་དགོ་པ་ཅིན་ཅིག་ང་བཅས་ཀྱིས་དྲི་གེ་སྦེ་འགྱོ་ཅིག་ག་ནང་ང་དེ་ཅིག་ཏེ་ཨ་ཅག་གནས་ཧེ་ཨ་ནེམ་ཅིག་དགོ་འོང་ཟེར། དེ་གི་དོན་ལས་ཁོང་ར་འབག་མ་ཚུགས་པ་ཅིན་ཁུར་ཆ་འབག་ནི་གི་ང་བཅས་རྟ་ཡང་ཡོད་མི་ཡང་ཡོད་ཞུ་ནི་ལགས། ད་ནམ་བྱོན་རུང་དེ་གུ་ཏེ་ང་བཅས་ཀྱིས་ང་བཅས་ཧོངས་ལས་འབད་ཅིག་དཀའ་ངལ་མེད་པར་ར་ཞབས་ཏོག་འདི་དེ་སྦེ་ཞུ་དོ་ཟེར། ཏེ་རོགས་བྱོན་མི་ཚུ་ཡང་མང་ཆེ་ཤོས་ར་གནམ་མེད་ས་མེད་ཐུགས་མཉེས་ཏེ་ལོག་བྱོན་མས་ཞུ་ནི། ད་ཨ་ཅག་གནས་ཙམ་ཙམ་ཅིག་མེན་པར་ཞིནམ་ལས་ང་བཅས་ར་ད་མེང་ག་ཤེལ་རི་རྫོང་ཟེར་ད་འདི་འདི་ནཱ་བུ་གིས་མཁྱེན་དོ། ང་བཅས་གུ་རུ་གི་གནས་བརྒྱད་ནང་ལུ་ཅིག་ སྨན་ཁང་ཤེས་རིག་རྫོང་འདི་ཏེ་ཐོན་ཏེ་འདུག་ལགས། ཨ་ནི་ཡང་ང་བཅས་ནཱ་ཨ་ཅག་ནི་གི་འོག་ལུ་ཡོད་ཞུ་ནི་ལགས། ད་ཨ་ནི་གུ་ཡང་མ་པ་དཀའ་ངལ་འདི་དཀའ་ངལ་གུ་ཐོག་ཞུ་བ་ཅིན་འདི་ཏེ་དཀའ་ངལ་འདི་ཞུ་ཡང་ཞུ་ཡང་མི་ཚད་ཏེ་རྒྱབ་སྐྱོར་འཚོལ་བ་ཡང་ཏེ་རོགས་གནང་མི་འདི་ཡང་ཕར་ངལ་ཚང་ཅིག་བལྟ་དགོ་པས་ལགས། བང་ཟེར་ཅིག་ཨིན་རུང་ར་གཙོ་བོ་ར་ང་བཅས་ནཱ་ཨ་ཅག་ནི་ལུ་འཛོམས་ད་ཨ་ཅག་ནི་མི་གནས་སྐོརཔ་རྐྱངམ་ཅིག་མེན་པར་ཞིནམ་ང་བཅས་མི་སེར་ལུ་ཡང་ཕན་མི་གི་ད་ང་གིས་རྫོང་ཁག་ཚོགས་འདུ་ནང་ལུ་ཚར་གསུམ་དེ་ཅིག་ཡང་ཞུ་ཡི་ལགས། ཨིན་དེ་ར་འབད་རུང་ཏེ་རྫོང་ཁག་ལུ་ཡང་ཁག་མིན་འདུག་ཞུ་ནི། ཏེ་མ་དངུལ་མ་པ་ལས་མེདཔ་ལས་ཏེ་རྒྱབ་སྐྱོར་གནང་མ་ཚུགས། ད་ང་བཅས་ཡང་ཤེས་རིག་ཟམ་པ་ཤེས་རིག་ཆུ་གི་ཟམ་འདི་ཏེ་ད་ལྟོ་ཡང་རྐྱབ་མ་ཚུགས་པར་མི་མང་ཆེ་ཤོས་ར་ཏེ་ག་རི་འདི་སྣུམ་འཁོར་འདི་དེའུ་ཐོག་ཁ་ལས་འགྲོ་འགྲུལ་འབད་དགོ་པས། ཏེ་མ་ཟམ་འདི་ག་ར་ཤིང་གིས་སྦེ་ཏེ་ཨ་ནི་གུ་གནམ་མེད་ས་མེད་ཉེན་ཁ་ཅིག་ཡོད། ཨིན་དེ་ར་འབད་རུང་ད་དུས་ཅི་འབདཝ་ད་ང་བཅས་ར་རྫོང་ཁག་ཚོགས་འདུ་ལས་ད་རུང་རྫོང་ཁག་ཁ་ཐུག་ལས་གཞུང་ལྟེ་བ་ལས་ཏེ་ས་ཡ་གཉིས་དེ་ཅིག་འདི་རྒྱབ་སྐྱོར་གནང་གེ་ཟེར་ཏེ་གནང་ནི་ཡོད་ཞུ་ནི་ལགས། ད་འདི་དང་འདྲཝ་སྦེ་ང་བཅས་དཀའ་ངལ་འདི་ད་ཨ་ཙི་རེ་འདི་ད་སེལ་དོ་ལགས། ད་ང་བཅས་ཇེབ་པོརོ་ཇེཀཊ་གིས་སྦེ་ད་ལྟོ་ང་བཅས་ཡང་ཕྱི་གླིངཔ་ཕྱི་ཁ་གི་མི་ལྟ་བཤལཔ་འོང་ནི་གི་དེ་ལས་འདི་གིས་རྒན་ཁྱིམ་གཉིས་དེ་ཅིག་རྐྱབ་དོ། དེ་དང་འདྲཝ་སྦེ་ང་བཅས་ལམ་དང་ད་ལྟོ་ང་བཅས་མི་རྐང་ཐང་འགྱོ་ས་ལམ་དང་འདི་ང་བཅས་ཀྱིས་ཨ་ནི་ཚར་ཟམ་ཟེར་སྤྲིན་ཟམ་ཅིག་ཡང་འབད་ནི་གི་གཉིས་དེ་ཅིག་དེ་ཟེར་རུང་གཞུང་ལྟེ་བ་ལས་བྱོན་ཏེ་འདི་ཡང་རྒྱབ་སྐྱོར་གནང་ནི་སྦེ་མ་པ་ང་བཅས་ཀྱི་སར་བིསི་ལགས་མ་ནི་ཚུ་ཡང་ཡོདཔ་ཅིག་ཧ་ལམ་འབད་ཚར་ཡི་ཞུ་ནི་ལགས། ད་གཙོ་བོ་ར་ང་བཅས་ཀྱི་ངོ་མ་འདི་ཡར་ཆུང་ཀུ་ཚུ་འདི་ཁོང་གིས་རྒྱབ་སྐྱོར་གནང་མི་དེ་འབདཝ་ད་ངོ་མ་ང་བཅས་ཡར་ཤེས་རིག་ཆུ་གི་འདི་ཟམ་རྐྱབ་མ་ཚུགས་པར་ད་ང་བཅས་ཕྲང་སྟེ་ར་ཞུ་དགོ་པས། ང་བཅས་ས་གྲུབ་ནང་ལས་བཏང་ནི་ཟེར་བ་ཅིན་ལོ་གཅིག་གི་ས་གྲུབ་ཀྱིས་ལང་མི་ཚུགས་པས་ཞུ་ནི་ལགས། དེ་ཟེར་རུང་ཡར་ལྟེ་བ་ནང་ལས་འོང་སྦེ་སར་ཝེ་འབད་ག་ར་མ་དངུལ་རྩིས་ཁྲ་བཏོན་བཏང་སྟེ་ཅིག་ས་ཡ་14་དེ་ཅིག་བཏོན་ཏེ་མས། ཏེ་ང་བཅས་ནཱ་རྒེད་འོག་འདི་ལོ་གཅིག་ལུ་ས་ཡ་བརྒྱད་དགུ་དེ་ཅིག་ལས་མར་ཐོབ་ནི་ཐོབ་ཐང་ར་མིན་འདུག། ད་ཨ་ནི་འབད་ནི་འདི་གིས་ད་ཨ་ནི་ཅིག་ཏེ་མ་པ་ཞུ་ནི་འདི་ཞུ་ཞུ་ས་ར་ཡོད་ལགས། ད་རྒྱབ་སྐྱོར་གནང་འོང་མནོ་བའི་རེ་བ་ཡོད། ལྷག་པར་དུ་ད་ཤར་མོ་རྒེད་འོག་མི་སེར་རྐྱངམ་ཅིག་མེན་པར་ང་བཅས་འབྲུག་རྒྱལ་ཁབ་མཐའ་དབུས་མེད་པའི་གི་ཏེ་གནས་བཤད་གནས་སྐོར་བྱོན་མི་ཆ་ཁྱབ་ལུ་ཡང་གནམ་མེད་ས་མེད་ཕན་མས། ད་ཨ་ཅག་ནི་འདི་མ་པ་མི་མང་ཤོས་མཁྱེན་དོ་ལགས། ཨ་ཅག་ནི་འདི་ག་ཅི་བཟུམ་ཅིག་ཨིན་ན། དེ་དང་འདྲཝ་སྦེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཤེས་རིག་རྫོང་ཟེར་མི་འདི་སྨན་སྒར་ཤེས་རིག་རྫོང་འདི་ང་བཅས་གུ་རུ་གི་ལུང་བསྟན་ནང་ལུ་གནས་བརྒྱད་ནང་ལས་གཅིག་འདི་ཤེས་རིག་རྫོང་ཚུད་པས་ཞུ་ནི་ལགས། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་ལྟོ་ནཱ་གིས་གསུངས་མི་དང་འབྲེལ་ཏེ་གིས་སྦེ་ད་ང་བཅས་ར་གི་ད་རིས་ཨ་ཅག་གནས་འདི་གནམ་མེད་ས་མེད་ད་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གི་གནས་རྩ་ཅན་ཅིག་ད་ཨིན་མི་གི་ཁར་ལུ་ཏེ་ད་རིས་ད་ཨ་ནི་བཟུམ་མའི་གི་ད་ང་བཅས་ར་དཀའ་ངལ་ཡོད་མི་འདི་ཚུ་ཡང་ད་ཟམ་ཨིན་མས། གཙོ་ཤེས་རིག་ཆུ་གི་ཐོག་ཁ་ལས་ད་ང་བཅས་ར་ཟམ་འདི་དགོཔ་ཨིན་མས། ཟམ་འདི་ཚུ་ཡང་ཐོབ་འོང་མནོ་བའི་གི་ད་རེ་བ་ཅིག་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་གཙོ་བོ་ར་ད་རིས་ནཱ་ཤེས་རིག་མོང་རྒེད་འོག་ནང་ལུ་ཏེ་གོང་འཕེལ་གྱི་ད་ང་བཅས་ར་འཆར་དངུལ་ལས་བརྟེན་ཏེ་གིས་སྦེ་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་ད་དཀའ་ངལ་འདི་ཚུ་ག་ཅི་ར་ཡོདཔ་ཨིན་ན་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ད་རིས་དྲི་ལན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། འཁོར་ལམ་དང་ཆུའི་ཡུར་བ་དེ་ལས་སྒྲིང་ཁྱིམ་གྱི་འཇམ་གྱི་དོན་ལུ་ས་བརྐོ་ནི་གི་ལཱ་འདི་ཉིན་ལྟར་བཞིན་དུ་འབདཝ་ཨིན། ས་བརྐོ་རྡོ་ལཱ་འབད་བའི་སྐབས་ང་བཅས་ཀྱིས་ས་འོག་ལུ་ཡོད་མི་ཚུ་མཐོང་མི་ཚུགས། འཕྲལ་འཕྲལ་ས་བརྐོ་བའི་སྐབས་གློག་ཤུགས་མཐོ་བའི་ས་འོག་གློག་ཐག་ཡོད་མི་ཚུ་ལུ་ཕན་ནི་གི་ཉེན་ཁ་ཡོད་པའི་ཁར་དེ་གུ་ཕོག་པ་ཅིན་གནམ་མེད་ས་མེད་གནོད་ཉེན་ཅན་ཅིག་ཨིན། ས་འོག་གི་གློག་ཐག་ཚུ་བརྟག་དཔྱད་མ་འབད་བར་ས་བརྐོ་མི་དེ་གིས་གནོད་སྐྱོན་སྦོམ་སྦེ་ར་འབྱུང་ནི་ཨིནམ་མ་ཚད་མི་རྐྱེན་ཡང་ན་མི་སྡེ་ནང་ལུ་གློག་མེ་གི་རྒྱུན་ལམ་བཀག་ཆ་འབདཝ་ཨིན། ས་བརྐོ་ནི་འགོ་མ་བཙུགས་པའི་ཧེ་མ་ནམ་ར་འབད་རུང་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། འབྲུག་གློག་མེ་ལས་འཛིན་གྱིས་ས་ཁོངས་དེ་བརྟག་དཔྱད་འབད་དེ་ས་འོག་གི་གློག་ཐག་ཚུ་གི་ས་གནས་ཚུ་ཉེན་སྲུང་དང་ལྡནམ་སྦེ་རྟགས་བཀལ་བཞག་འོང་། ལཱ་འབད་བའི་སྐབས་ས་འོག་གློག་ཐག་ལུ་རེག་ནི་ཡང་ན་ཐོག་ལུས་པ་ཅིན་ཁྱོད་ར་གིས་བཅོ་ཁ་རྐྱབ་ནི་དཔའ་མ་བཅམ་པར་ཉེན་སྲུང་ཡོད་པའི་ས་ཁར་འགྱོ་ཞིནམ་ལས་འབྲུག་གློག་མེ་ལས་འཛིན་ལུ་125ཀླད་ཀོར་ནང་བརྒྱུད་འཕྲིན་བཏང་གནང་། སྒོ་ཐོག་ལུ་ཡོད་པའི་གློག་མེ་ཐགཔ་ཚུ་གི་ཉེ་འདབས་ལུ་ས་བརྐོ་བའི་སྐབས་ལུ་ཡང་ལེགས་ཤོམ་སྦེ་འཆར་གཞི་བརྩམ་དགོ། གལ་སྲིད་ཐོགས་ཆགས་དང་ཉེན་ཁ་ཡོད་པ་ཅིན་ཉེན་སྲུང་དང་ལྡནམ་སྦེ་འཛིན་སྐྱོང་འཐབ་ནི་གི་དོན་ལུ་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ནང་125ཀླད་ཀོར་ནང་འབྲེལ་བ་འཐབ་གནང་། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་པའི་ལག་ཤེསཔ་དང་ལག་བཟོ་མཁསཔ་ཚུ་གིས་བྷུ་ཊཱན་སིལ་ཨེ་ཝརཌ་ཐེངས་བདུན་པའི་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་གདམ་འཐུ་གྲུབ་པའི་མི་ངོམ་ཚུ་ལག་ཁྱེར་དང་དངུལ་རྐྱང་གསོལ་རས་བྱིན་ཐོག་ལས་ངོས་འཛིན་འབད་ནི་ཨིན་ཟེར་མས། སྤྲོ་བ་ཡོད་མི་ཚུ་གིས་ཐོ་བཀོད་འབྲི་ཤོག་ཚུ་སྤྱི་ཟླ་9པའི་སྤྱི་ཚེས་9ལས་སྤྱི་ཟླ་10པའི་སྤྱི་ཚེས་10གྱི་ནང་འཁོད་བཙུགས་དགོཔ་ད་དཔེ་ཚད་དང་སྦྲགས་ཞུ་ཡིག་ཚུ་ སྤྱི་ལོ་2026 སྤྱི་ཟླ་དང་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་ངོ་བཅར་ཚུ་གིས་གཤམ་འཁོད་ཀྱི་འབྲེལ་མཐུན་ཁ་བྱང་ཐོག་ལས་ཐོ་བཀོད་འབད་ནི་དང་ཡང་ན་ཡིག་ཆ་ངོ་མ་ཚུ་བསྣམས་ཏེ་ཚོང་འབྲེལ་ལས་ཁུངས་ནང་ལུ་བྱོན་རུང་བཏུབ་ཟེར་མས། ཁ་གསལ་གྱི་དོན་ལུ་དཀོན་མཆོག་སྒྲོལ་མ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17595914དང་ཡང་ན་kdem@moice.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལེ་བི་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་12ལས་སྤྱི་ཟླ་11པའི་སྤྱི་ཚེས་30ཚུན་མགར་ས་རྫོང་ཁག་ལ་ཡག་གི་རྫོང་ཁག་འཁོར་ལམ་འདི་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་ལམ་འགྲུལ་པ་ཚུ་གིས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15དྲོ་པ་ཆུ་ཚོད་10ལས་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བརྟག་ཞིབ་འབད་ནི་གི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་3226ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་གཡང་རྩེ་སྒོམ་ཕུག་སྐྱིད་པའི་གླིང་རྩིས་གཞུང་འབྲིང་རིམ་སློབ་གྲྭའི་ནང་དད་ལྡན་མི་མང་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་གཏོར་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་བཅད་པའི་གསུང་ཆོག་འདི་རང་ཟླ་7པའི་22ལས་29སྤྱི་ཟླ་9པའི་སྤྱི་ཚེས་14ལས་21ཚུན་བཀྲ་ཤིས་གཡང་རྩེའི་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་གྱིས་ཉིན་གྲངས་བདུན་གྱི་རིང་གནང་ནི་ཨིནམ་ལས་དེ་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུག་ཞིནམ་ལས་ཐུགས་སྨོན་རེ་བཏབ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གིས་ངེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་པས་ཟེར་ཞུ་ནི་ཨིན། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་176236དང་17432473གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དུས་ཅི་སྤྱི་ཟླ་4པ་ལས་6པའི་བར་ན་རྒྱལ་ཁབ་ཀྱི་དཔལ་འབྱོར་འདི་བརྒྱ་ཆ་10མ་ལངམ་ཅིག་གིས་ཡར་སེང་སོང་ནུག། ད་ལས་ཕར་འབྲུག་ཆ་ཁྱབ་ཀྱིས་ཁོང་རའི་ཡིག་ཆ་ཚུ་ས་ཡིག་རྐྱབ་ནི་དང་དོན་གཅོད་འབད་ནི་ཚུ་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་འབད་ཚུགས་ནི་ཨིན་མས། བལ་པོ་ལུ་ངན་ལྷད་དང་འབྲེལ་བའི་ངོ་རྒོལ་འབད་མི་ལུ་བལ་པོ་གི་བློན་ཆེན་ཀེ་པི་ཤར་མ་ཨོ་ལི་དང་ནང་སྲིད་བློན་པོ་གོ་གནས་ཁ་ལས་དགོངས་ཞུ་འབད་ཡོདཔ་ཨིན་མས། ད་གནས་ཚུལ་ཁ་གསལ། དུས་ཅི་སྤྱི་ཟླ་4པ་ལས་6པའི་བར་ན་རྒྱལ་ཁབ་ཀྱི་དཔལ་འབྱོར་འདི་བརྒྱ་ཆ་10མ་ལངམ་ཅིག་གིས་ཡར་སེང་སོང་ནུག། ཏེ་དེ་ཡང་ན་ཧིང་སྤྱི་ཟླ་4པ་ལས་6པ་ཚུན་དཔལ་འབྱོར་ཡར་སེང་འདི་བརྒྱ་ཆ་7ལྷགཔ་ཅིག་འབད་ས་ལས་ཏེ་ད་རེས་བརྒྱ་ཆ་3མ་ལངམ་ཅིག་ཐེབས་མཛད་ཡོདཔ་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་དེ་སྦེ་དཔལ་འབྱོར་ཡར་སེང་འགྱོ་མི་དེ་ཡང་ཞབས་ཏོག་དང་བཟོ་གྲྭ་ལས་སྡེ་ཚུ་ནང་ལུ་ལཱ་གི་གྲུབ་འབྲས་ལེགས་ཤོམ་སྦེ་སྟོན་ནི་ཨིན་ནི་དེ་གིས་ཨིན་མས་ཟེར་བཀོད་ནུག། དུས་ཅི་སྤྱི་ཟླ་4པ་ལས་6པ་ཚུན་རྒྱལ་ཁབ་ཀྱི་དཔལ་འབྱོར་འདི་དངུལ་ཀྲམ་ཐེར་འབུམ་77དེ་ཅིག་ལུ་ཕོ་ཚོད་དཔག་སྟེ་ཡོད་མི་འདི་ན་ཧིང་སྤྱི་ཟླ་4པ་ལས་6པ་དང་ཕྱདཔ་ད་དངུལ་ཀྲམ་ཐེར་འབུམ་9གིས་ཡར་སེང་སོང་ནུག། ཏེ་ཞབས་ཏོག་ལས་ཁུངས་ཀྱིས་དཔལ་འབྱོར་ལུ་ལྷན་ཐབས་འབད་མི་འདི་མཐོ་ཤོས་ཅིག་ཨིནམ་ད་མ་གཞི་དུས་ཅི་སྤྱི་ཟླ་4པ་ལས་6པ་ཚུན་དངུལ་ཀྲམ་ཐེར་འབུམ་40ལྷགཔ་ཅིག་རྐྱངམ་ཅིག་ཕོ་ཚོད་དཔག་སྟེ་ཡོད་མི་དང་ཕྱདཔ་ད་བརྒྱ་ཆ་9ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། དེ་བཟུམ་སྦེ་ར་བཟོ་གྲྭ་བར་མ་ཚུ་བརྩིས་ཏེ་འོང་འབབ་བར་མའི་ལས་སྡེ་གིས་དངུལ་ཀྲམ་ཐེར་འབུམ་25མ་ལངམ་ཅིག་རྒྱབ་སྐྱོར་འབད་ཡོདཔ་ད་དེ་ཡང་བརྒྱ་ཆ་13མ་ལངམ་ཅིག་གིས་ཡར་སེང་སོང་ནུག། དེ་མ་ཚད་དེ་གིས་རྒྱལ་ཁབ་ཀྱི་དཔལ་འབྱོར་ལུ་བརྒྱ་ཆ་30ལྷགཔ་ཅིག་གིས་ལྷན་ཐབས་འབད་ཡོདཔ་ཨིན་མས། ཏེ་དེ་སྦེ་ཡར་སེང་འགྱོ་མི་དེ་ཡང་གློག་མེ་དང་བཟོ་སྐྲུན་ལས་སྡེ་ཚུ་ནང་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་མི་དེ་གིས་ཨིནམ་སྦེ་བཀོད་ནུག། ད་རུང་ནགས་ཚལ་འཛིན་སྐྱོང་དང་འབྲེལ་བའི་ལཱ་ཚུ་བརྩིས་ཏེ་སོ་ནམ་ལས་ཁུངས་ཡང་བརྒྱ་ཆ་3གིས་ཡར་སེང་སོང་ནུག། དེ་ཡང་དངུལ་ཀྲམ་ཐེར་འབུམ་10ལྷགཔ་ཅིག་དང་རྒྱལ་ཁབ་ཀྱི་དཔལ་འབྱོར་ལུ་བརྒྱ་ཆ་13གིས་ལྷན་ཐབས་འབད་ཡོདཔ་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྙན་ཞུ་དང་འཁྲིལཝ་ད་ཞབས་ཏོག་ལས་སྡེ་ཚུ་ཡར་དྲག་འགྱོ་མི་དེ་གིས་རྒྱལ་ཁབ་ཀྱི་དཔལ་འབྱོར་ལུ་ལྷན་ཐབས་སྦོམ་སྦེ་ར་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཐིམ་ཕུག་ཧེ་ཇོ་ལུ་བང་ལ་དེཤ་གི་གཞུང་ཚབ་ཡིག་ཚང་གསརཔ་རྐྱབ་མི་འདི་ད་རེས་མི་དབང་རྒྱལ་པོའི་སྲསམོ་གཡུས་དཔལ་མ་མཆོག་གྲུབ་དབང་ཕྱུག་མཆོག་གིས་སྒོ་འབྱེད་མཛད་གནང་ཡི། ཏེ་རྟེན་འབྲེལ་འདི་ནང་བློན་ཆེན་ཚེ་རིང་སྟོབས་རྒྱས་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དེ་ལས་ཕྱིའི་སྐུ་མགྲོན་དང་འགོ་དཔོན་ཚུ་གིས་གྲལ་བཞུགས་གནང་ནུག། བང་ལ་དེཤ་གི་གཞུང་ཚབ་ཡིག་ཚང་རྐྱབ་མི་ས་ཆ་ཨེ་ཀར་ཕྱེད་དང་གཉིས་ཡོད་མི་འདི་ན་ཧིང་མི་དབང་མངའ་བདག་རིན་པོ་ཆེ་གིས་བང་ལ་དེཤ་ལུ་གཟིགས་སྐོར་ནང་བྱོན་པའི་སྐབས་གསོལ་རས་སྦེ་གནང་ནུག། ཏེ་གཞུང་ཚབ་ཡིག་ཚང་གསརཔ་འདི་ཡང་དངུལ་ཀྲམ་ས་ཡ་510ཟད་འགྲོ་བཏང་སྟེ་ལོ་གཉིས་དེ་ཅིག་ནང་རྐྱབ་ཚར་ཏེ་ཡོདཔ་ཨིན་མས། His Majesty the Third Gyalpo Jigme Dorji Wangchuck first time recognized. བང་ལ་དེཤ་རྒྱལ་ཁབ་འདི་རང་དབང་ཅན་གྱི་རྒྱལ་ཁབ་ཅིག་སྦེ་འགོ་དང་པ་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ངོས་འཛིན་མཛད་གནང་ནུག། ཏེ་ག་དེམ་ཅིག་སྦེ་མི་དབང་ཞིང་གཤེགས་མཆོག་གིས་ངོས་འཛིན་མ་མཛད་པ་ཅིན་དམག་འདི་ཡུན་རིངམོ་སྦེ་ར་ལུས་སོཔ་འོང་། དེ་འབདཝ་ལས་ང་བཅས་ཀྱི་ཁ་ཐུག་ལས་འབྲུག་རྒྱལ་ཁབ་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད། རྒྱལ་ཁབ་གཉིས་ཀྱི་མཐུན་ལམ་གྱི་ཐད་ལས་འབད་རུང་སྒྲིང་སྒྲིང་སྦེ་ར་ཡོད། So that we are very much grateful. ཏེ་གཞུང་ཚབ་ཡིག་ཚང་སྒོ་འབྱེད་ཀྱི་སྐབས་བློན་ཆེན་ཚེ་རིང་སྟོབས་རྒྱས་ཀྱིས་གཞུང་ཚབ་ཡིག་ཚང་འདི་གིས་སྦེ་རྒྱལ་ཁབ་གཉིས་ཀྱི་བཟུང་ཕྱོགས་མཐུན་ལམ་དང་གཅིག་མཐུན་ཡོད་པའི་རྟགས་མཚན་ཅིག་ཨིན་ཟེར་གསུངས་ཡི། This chancery is more than just a diplomatic space. གཞུང་ཚབ་ཡིག་ཚང་འདི་བཟུང་ཕྱོགས་ཀྱི་མཐུན་ལམ་རྐྱངམ་གཅིག་གིས་མ་དོ་བར་ད་ལས་ཕར་ཡང་ཧེང་སྐལ་ར་མཉམ་འབྲེལ་དང་འབྲེལ་བ་ཡར་དྲག་གཏང་ནི་གི་དོན་ལུ་ཨིན། Enduring friendships. དེ་དང་གཅིག་ཁར་བང་ལ་དེཤ་གི་གཞུང་ཚབ་ཀྱིས་སླབ་མི་ནང་གཞུང་ཚབ་ཡིག་ཚང་གསརཔ་མཇུག་བསྡུ་མི་དེ་གིས་བང་ལ་དེཤ་གི་དོན་གཅོད་ཀྱི་གནས་སྟངས་སྒྲིང་སྒྲིང་སྦེ་བཟོ་ཚུགས་ནི་ཨིནམ་མ་ཚད་འབྲུག་གི་ལས་སྡེ་ག་ར་དང་གཅིག་ཁར་འབྲེལ་བ་ལེགས་ཤོམ་སྦེ་འཐབ་ཚུགས་ནི་མས་ཟེར་ཨིན་མས། And in future, we have some bilateral relations such as ཤུལ་ལས་ཡང་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་དང་ཚོང་འབྲེལ་ལས་སྡེ་ལམ་སྲོལ་ལས་སྡེ་དང་སོ་ནམ་ལས་སྡེ་གློག་མེ་ལས་སྡེ་དེ་ལས་ཆུའི་ཐོན་ཁུངས་ལས་སྡེ་བརྡ་དོན་འཕྲུལ་རིག་ལས་སྡེ་དེ་བཟུམ་སྦེ་གསོ་བའི་ལས་སྡེ་ཚུ་དང་མཐུན་ལམ་མཉམ་འབྲེལ་ཡར་དྲག་གཏང་ནི་སྦེ་ཡོདཔ་ལས་ལས་སྡེ་འདི་ཚུ་ཕན་ཐོགས་པའི་རེ་བ་ཡོད། Also, I think that this type of bilateral relations and sectors will be enhanced in future. བང་ལ་དེཤ་དང་འབྲུག་རྒྱལ་ཁབ་གཉིས་ཀྱི་བར་ན་གཞུང་དོན་གྱི་མཐུན་ལམ་འདི་སྤྱི་ལོ་1973ལུ་གཞི་བཙུགས་འབད་བའི་ཤུལ་སྤྱི་ལོ་1980སྤྱི་ཟླ་དང་པ་ལས་རྒྱལ་ཁབ་གཉིས་ཆ་ར་ནང་གཞུང་ཚབ་ཡིག་ཚང་ཚུ་གཞི་བཙུགས་འབད་ནུག། དེ་འབདཝ་ལས་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་དང་སོ་ནམ་ཤེས་རིག་དང་གསོ་བའི་ཞབས་ཏོག་དེ་བཟུམ་སྦེ་མཁའ་འགྲུལ་དང་ལམ་སྲོལ་བརྗེ་སོར་ཚུ་ནང་མཉམ་འབྲེལ་ཡར་དྲག་བཏང་ཡོདཔ་ཨིན་མས། ཏེ་འབྲུག་གིས་བང་ལ་དེཤ་འདི་ཧེ་མ་ལས་ར་རང་དབང་གི་རྒྱལ་ཁབ་ཅིག་སྦེ་ངོས་ལེན་འབད་མི་དང་ཚོང་འབྲེལ་དང་ལམ་སྲོལ་དེ་ལས་མི་ཚུ་གི་བར་ན་འབྲེལ་བ་ཡར་དྲག་འགྱོ་སྟེ་ཡོདཔ་མ་ཚད་ད་རེས་གཞུང་ཚབ་ཡིག་ཚང་གསརཔ་འདི་གིས་སྦེ་མཐུན་ལམ་འདི་འཕྲོ་མཐུད་དེ་ར་སྒྲིང་སྒྲི་འགྱོ་བའི་བརྡ་མཚོན་སྟོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ད་ལས་ཕར་འབྲུག་ཆ་ཁྱབ་ཀྱིས་ཁོང་རའི་ཡིག་ཆ་ཚུ་ས་ཡིག་རྐྱབ་ནི་དང་ཏེ་བདེན་དཔྱད་འབད་ནི་ཚུ་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་སྦེ་ཚུད་ནི་ཨིན་མས། ཏེ་ཁ་ཙ་གསར་བཏོན་འབད་མི་རྒྱལ་ཡོངས་ཨང་ཅན་ངོ་རྟགས་ཀྱི་རིམ་ལུགས་གསརཔ་དེ་ནང་ལས་ས་ཡིག་ཚུ་ཉེན་སྲུང་དང་ལྡན་པའི་ཁར་ཏེ་བདེན་དཔྱད་འབད་ཚུགསཔ་མ་ཚད་ཁྲིམས་མཐུན་ཡོདཔ་སྦེ་འོང་ནི་ཨིན་མས། ད་རེས་འབྲུག་ལུ་ཡོད་མི་མི་མང་ཤོས་ཅིག་གིས་ཡིག་ཆ་ཚུ་ནང་ས་ཡིག་འདི་པར་བཏབ་སྟེ་བཙུགས་ནི་དང་ཡང་ཅིན་སི་ཀེན་འབད་དེ་བཙུགས་དོ་ཡོདཔ་མ་ཚད་ལ་ལུ་ཅིག་གིས་བདེན་དཔྱད་འབད་ནི་གི་དོན་ལུ་གློག་འཕྲིན་ནང་ལས་ཡིག་ཐོག་གི་གནང་བ་ལེན་དོ་ཡོདཔ་སྦེ་ཨིན་མས། དེ་གི་སྐབས་ལུ་འཕྲལ་འཕྲལ་ར་ཡིག་ཆ་རྫུན་མ་བཟོ་ནི་དང་འགྱུར་བཅོས་འབད་ནི་དེ་ལས་ཁྲིམས་དང་མ་མཐུན་པའི་སྟབས་མ་བདེཝ་ཚུ་ཐོན་དོ་ཡོདཔ་སྦེ་ཨིན་མས། ཨིན་རུང་རྒྱལ་ཡོངས་ཨང་ཅན་ངོ་རྟགས་ནང་ས་ཡིག་རྐྱབ་སའི་ས་གོ་གསརཔ་བཟོ་ཡོད་མི་དེ་གིས་ཡིག་ཆའི་ཇོ་བདག་དེ་གིས་མ་གཏོགས་གཞན་མི་ཚུ་གིས་ལག་ལེན་འཐབ་མི་ཚུགས་ནི་ཨིནམ་ལས་སྟབས་མ་བདེཝ་ཐོན་མི་དཀའ་ངལ་ཚུ་སེལ་ཚུགས་ཟེར་བཤད་ཅི། ཏེ་རྒྱལ་ཡོངས་ཨང་ཅན་ངོ་རྟགས་ནང་མི་རེ་རེ་བཞིན་དུ་གིས་བདེན་དཔྱད་འབད་ཚུགས་པའི་ངོ་རྟགས་ཚུ་ཡོདཔ་ལས་ས་ཡིག་ག་ར་དབང་ཚད་ཕྱིར་སྤེལ་གྱི་ངོས་འཛིན་བརྒྱུད་དེ་བརྟན་ཏོག་ཏོ་བཟོཝ་ཨིན་མས། ད་རུང་རིམ་ལུགས་ལག་ལེན་འཐབ་མི་ཚུ་གིས་ཁོང་རའི་ཡིག་ཆ་ཚུ་ལོག་སྟེ་བཙུགས་བཏུབ་མ་ཚད་ས་ཡིག་རྐྱབ་སྟེ་ལོ་ལེ་ཤ་ཡར་སོང་རུང་ས་ཡིག་དང་དུས་ཚོད་ཚུ་བདེན་དཔྱད་འབད་ཚུགས་ནི་ཨིན་མས། ཏེ་འབྲུག་མི་སེར་རྒྱུ་ནོར་གཞི་བཟུང་གིས་སླབ་མིའི་ནང་རྒྱལ་ཡོངས་ཨང་ཅན་ངོ་རྟགས་འདི་ཡར་དྲག་བཏང་མི་དང་མི་ག་ར་གིས་ལག་ལེན་འཐབ་ཚུགསཔ་སྦེ་བཟོ་མི་དང་གཅིག་ཁར་མི་རང་སོའི་གནས་སྡུད་ཚུ་ཉེན་སྲུང་འབད་ཚུགས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནད་དོན་དེ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ང་བཅས་གནས་ཚུལ་བསྡུ་ལེན་འབད་མི་ཀུན་བཟང་ལྷ་སྒྲོན་གྱིས་ཏེ་རྒྱལ་ཡོངས་ཨང་ཅན་ངོ་རྟགས་ཀྱི་རིམ་ལུགས་བཟོ་མི་དམ་ཆོས་ལྷུན་གྲུབ་དང་གཅིག་ཁར་དྲི་ལན་འབད་ཡོད་མི་དེ་ཕུལ་གེ། རྒྱལ་ཡོངས་ཨང་ཅན་ངོ་རྟགས་འདི་འབད་བ་ཅིན་ད་ཡོངས་འབྲེལ་གྱི་ཐོག་ལས་ཞབས་ཏོག་འདི་ཚུ་ནམ་ར་འབད་རུང་ཉེན་སྲུང་དང་ལྡནམ་སྦེ་འཇམ་ཏོང་ཏོ་སྦེ་སྤྱོད་ཚུགས་ནི་གི་དོན་ལུ་བཟོ་ནུག་ལགས། ད་ཨ་ནི་འབདཝ་ད་རྒྱལ་ཁབ་ནང་ལུ་ད་ལག་ལེན་འཐབ་ནི་འགོ་བཙུགས་ཞིནམ་ད་ལས་ད་ལྟོ་ཚུན་ཚོད་ག་དེ་སྦེ་ར་འགྱོ་སྟེ་ཡོད་ལགས། ལགས་སོ་ལགས། ད་ལག་ལེན་འཐབ་ནི་འགོ་བཙུགས་ཞིནམ་ལས་ད་ལྟོ་ཚུན་ཚོད་ཏེ་ད་ལེགས་ཤོམ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་ལགས། ད་ལྷག་པར་དུ་ད་ང་བཅས་ནཱ་ད་ལྟོ་ཚུན་ཚོད་ཀྱི་བར་ན་ལུ་ད་མི་འབུམ་བཞི་ལྷགཔ་དེམ་ཅིག་གིས་ཏེ་ནང་འཛུལ་འབད་དེ་ཡོད་ཟེར་ཞུ་ནི་ལགས། ད་དེ་གཙོ་བོ་ར་ད་ང་བཅས་ཀྱིས་བཟོ་སྟེ་ཡོད་པའི་གི་ཁྱད་རྣམ་ཚུ་ག་ར་ཏེ་ད་ཞབས་ཏོག་སྤྲོད་མི་ཚུ་དང་གཅིག་ཁར་ལུ་ཏེ་མཉམ་འབྲེལ་འབད་ཞིབ་འཚོལ་འབད་དེ་གིས་སྦེ་ཏེ་ད་མི་ཚུ་ལུ་དགོཔ་ག་ཅི་འདུག་ག། ཏེ་ད་ངོ་རྟགས་དང་འབྲེལ་བའི་གི་སྟབས་མ་བདེཝ་ག་ཅི་ཐོན་དོ་ག། ད་དེ་ཚུ་སེལ་ནི་གི་དོན་ལུ་བཟོ་བཟོཝ་ཙང་ཙ་ར་འབད་ནི་དེ་གིས་ཏེ་ད་ཞབས་ཏོག་སྤྲོད་མི་དང་ལེན་མི་གཉིས་ཆ་ར་ལུ་ཕན་ཐོགས་སྦོམ་སྦེ་ར་འབྱུང་ནི་དེ་གིས་ཏེ་ད་ལག་ལེན་འཐབ་མི་དེ་ཐོན་དོ་ཟེར་ཞུ་ནི་ལགས། ད་རེས་བཟུམ་ཅིག་འབད་བ་ཅིན་ད་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ཁ་ཐུག་ལས་ད་གློག་རིག་གི་ཐོག་ལས་ས་ཡིག་རྐྱབ་ནི་གི་ཐབས་ལམ་གསརཔ་ཅིག་བཏོན་ནུག་པ་ལགས། ད་ཨ་ནི་འབདཝ་ད་ཧེ་མ་ལས་ར་ས་ཡིག་རྐྱབ་ནི་གི་ཡོངས་འབྲེལ་གྱི་ཐོག་ལས་ས་ཡིག་རྐྱབ་ནི་ཚུ་འདུག། ད་ཨ་ནི་གཉིས་ཨ་ནི་ཚུ་གི་བར་ན་ལུ་ཁྱད་པར་ག་དེ་སྦེ་ར་ཡོད་ལགས། ལགས་ལགས། ད་ང་བཅས་ཀྱིས་བཟོ་སྟེ་ཡོད་པའི་གི་ས་ཡིག་རྐྱབ་ནི་གི་ཐབས་ལམ་འདི་ཏེ་ད་སྔོན་མ་དང་གཅིག་ཁར་ག་དེ་སྦེ་མི་འདྲ་ཟེར་བ་ཅིན་ད་སྔོན་མ་གི་ས་ཡིག་རྐྱབ་ནི་གི་ཐབས་ལམ་འདི་ད་དཔེར་ན་ཡོངས་འབྲེལ་ཨོན་ལའིན་འབད་དེ་འབད་རུང་འདྲ། ཏེ་ད་པེ་པར་བེསཌ་སྦེ་ཏེ་ས་ཡིག་རྐྱབ་མི་འདི་ཨིན་ཏེ་འབད་རུང་འདྲ། ད་འདི་ཚུ་ལོག་ཤུལ་ལས་དོན་གཅོད་ཝེ་རི་ཕའི་འབད་མི་ཚུགས་པས་པ་ལགས། ཏེ་ད་མི་ག་གིས་ས་ཡིག་རྐྱབ་ཅི་ག་ཏེ་ད་ཡང་ན་ཏེ་ད་ས་ཡིག་རྐྱབ་སྟེ་ཡོད་མི་ཡིག་ཆ་འདི་ཏེ་རོགས་ཀྱིས་སོར་ད་གེ་མ་སོར་ག་མི་ཤེས་པས་ལགས། ད་ག་དེམ་ཅིག་སྦེ་ད་ང་བཅས་ཀྱི་ཐབས་ལམ་འདི་ལག་ལེན་འཐབ་བཟུམ་ཅིག་འབད་བ་ཅིན་ཏེ་ད་དེ་གིས་ཏེ་ད་རྐྱབ་མི་གི་མི་འདི་གིས་དོན་གཅོད་འབད་ཚུགསཔ་མ་ཚད་ཏེ་ད་ཡིག་ཆ་འདི་ཏེ་ད་བསྒྱུར་བཅོས་འབད་ནུག་ག་མ་འབད་ནུག་ག་ཏེ་ཤེས་ཚུགསཔ་ཨིན་ཟེར་ཞུ་ནི་ལགས། ད་རྒྱལ་ཡོངས་ཨང་ཅན་ངོ་རྟགས་འདི་འབད་བ་ཅིན་རྒྱལ་ཁབ་ནང་ལུ་ལག་ལེན་འཐབ་སྟེ་ལོ་གཉིས་ལྷགཔ་ཅིག་ཡར་སོང་ལགས། ད་ཨ་ནི་འབདཝ་ད་སྟབས་མ་བདེཝ་ཚུ་དང་གདོང་ལེན་འདི་ཚུ་ག་བཟུམ་ར་བྱུངམ་མས་ལགས། ལགས་ལགས། ད་སྟབས་མ་བདེཝ་ཟེར་རུང་ད་གཙོ་བོ་ར་ད་འཕྲུལ་རིག་འདི་གསརཔ་སྦེ་ཏེ་ད་རིག་པ་དང་གནས་སྐབས་འདི་གསརཔ་ཅིག་སྦེ་འབད་ནི་འདི་གིས་ཏེ་ད་མི་ཚུ་གིས་ལག་ལེན་འཐབ་ད་ལུ་ཨ་ཙི་རེ་སྟབས་མ་བདེཝ་ཐོནམ་མས་ཟེར་ཞུ་ནི་ལགས། ད་དོ་རུང་དེ་གི་ནང་དོན་ཉིད་ལས་ཏེ་ད་འབྲུག་རྒྱལ་ཁབ་ནང་ལུ་ཏེ་ད་འབྲི་ལྷག་མ་ཤེས་མི་ལེ་ཤ་འདུག་སྨོ་ལགས། ཏེ་དེ་དང་བཅསཔ་སྦེ་ཏེ་ད་སི་མཱརཊ་ཕོནསི་མེད་མི་འདུག་ལགས། ཏེ་དེ་བཟུམ་སྦེ་ཨ་ནི་བཟུམ་ཚུ་གི་ཐད་ཁར་ལྷོདཔ་ད་ལུ་ཏེ་ད་སྟབས་མ་བདེཝ་ཨ་ཙི་རེ་ཐོནམ་མས་ལགས། ད་ཨིན་དེ་གིས་འབད་རུང་ཏེ་ད་ཁོང་འབྲི་ལྷག་མི་ཤེས་པས་ཟེར་ང་བཅས་ཀྱིས་ཕྱི་ཁར་བཏོན་མ་བཞག་པར་ཞིནམ་ལས་ད་ཁོང་ལུ་ཕན་ཐོགས་པའི་གི་རིམ་ལུགས་ད་ཨང་ཅན་ངོ་རྟགས་བཟུམ་སྦེ་ར་ཏེ་ང་བཅས་ཀྱིས་ཀླའུཌ་ཝ་ལེཊ་ཟེར་ད་ཁོང་ཚུ་ཡང་ད་ང་བཅས་ཀྱི་གྲལ་ཁར་བཙུགས་ནི་གི་དོན་ལུ་སྦེ་ཏེ་རིམ་ལུགས་ཀྱི་མ་འདྲཝ་ལེ་ཤ་ར་བཟོ་སྟེ་ཡོད་ཟེར་ཞུ་ནི་ལགས། ད་རིམ་ལུགས་འདི་ལག་ལེན་འཐབ་པའི་སྐབས་ལུ་འཇམ་ཏོང་ཏོ་སྦེ་ལག་ལེན་འཐབ་ཚུགས་ནི་དེ་ལུ་གོ་བ་བརྡ་སྤྲོད་འདི་ཚུ་ཡང་ཁག་ཆེ་བས། ཏེ་འདི་ཚུ་ག་དེ་སྦེ་ར་འབད་དོ་ལགས། ལགས་ལགས། ད་གོ་བ་བརྡ་སྤྲོད་ཀྱི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ཨང་ཅན་ངོ་རྟགས་ཀྱི་ཡིག་ཚང་ནང་ར་ཏེ་རུང་མར་ཀེ་ཊིང་ཊིམ་ཅིག་ཡོད་ལགས། ད་ཁོང་གིས་སྦེ་གོ་བ་བརྡ་སྤྲོད་ཚུ་ད་གློག་རིག་གློག་ཐུང་གི་ཐོག་ལས་སྦེ་བཏང་དོ། ཏེ་དེ་དང་བཅསཔ་སྦེ་ཏེ་ད་རྒེད་འོག་སོ་སོ་ནང་ལས་ཕར་འགྱོ་རྫོང་ཁག་སོ་སོ་ནང་ཕར་འགྱོ་ཏེ་ད་གོ་བརྡ་སྦེ་སྤྲོད་དོ་ལགས། ཏེ་དེ་དང་གཅིག་ཁར་ཅོག་ར་འཐདཔ་སྦེ་ཏེ་ད་འབྲུག་གཞུང་འཕྲུལ་རིག་ལས་སྡེ་ཟེར་གོབ་ཊེཀ་ཨེ་ཇེན་སི་དང་གཅིག་ཁར་མཉམ་འབྲེལ་འབད་ཞིནམ་ལས་ད་ཁོང་གིས་ཏེ་ད་རྫོང་ཁག་21ནང་ལུ་སྦེ་ཏེ་ད་གོ་བ་བརྡ་སྤྲོད་ཚུ་ག་ར་ཏེ་ད་རིམ་ལུགས་འདི་ག་དེ་སྦེ་ལག་ལེན་འཐབ་ནི་ཨིན་ན་ ཏེ་ག་དེ་ཕན་ཐོགས་ག་དེ་སྦེ་ཡོདཔ་ཨིན་ན་ཚུ་གི་སྐོར་ལས་ག་ར་ཏེ་གོ་བ་བརྡ་སྤྲོད་སྤེལ་ཏེ་ར་ཡོད་ཟེར་ཞུ་ནི་ལགས། སྤྱིར་བཏང་གི་ཨམ་སྲུ་ཚུ་ཨ་ལུ་ཆགས་པའི་སྐབས་སེམས་དགའ་བའི་དུས་ཚོད་ཅིག་ཨིན་རུང་ཏེ་ཨ་ལུའི་ཨའི་བརྒྱུད་དེ་ཕོཝ་ནང་ཡོད་པའི་ཨ་ལུ་ལུ་ཞ་རྩི་གིས་གནོད་ནིའི་ཉེན་ཁ་སྦོམ་སྦེ་ཡོདཔ་ཨིན་མས། ཏེ་དེ་ཡང་འཕྲལ་ཁམས་ཅིག་ཁར་བརྟག་ཞིབ་ཅིག་འབད་མི་དང་འཁྲིལཝ་ད་རྒྱལ་ཁབ་ནང་ཨམ་སྲུ་བརྒྱ་ཆ་60་དེ་ཅིག་གི་ཁྲག་ནང་ལུ་ཏེ་གནོད་པ་ཡོད་པའི་གི་ཞ་རྩི་ཡོདཔ་སྦེ་བཀོད་ནུག། ཏེ་གནས་ཚུལ་དེ་ནང་ལུ་ཨམ་སྲུ་ཨ་ལུ་ཆགས་མི་ཚུ་ལུ་ཏེ་ཞ་རྩི་དང་འབྲེལ་བའི་གི་གསོ་བའི་ཉེན་ཁ་དང་ཏེ་དེ་གི་ཉེན་ཁ་ཚུ་ག་དེ་སྦེ་ར་མར་ཕབ་འབད་ཚུགས་ག་གི་སྐོར་ལས་སྙན་ཞུ་བསྡུ་ལེན་འབད་ཡོད་མི་དེ་ཕུལ་གེ། ཐིམ་ཕུག་ལུ་ཨ་ལུ་མ་སྐྱེ་བའི་ཧེ་མའི་གཅེས་སྐྱོང་སྡེ་ཚན་ནང་ཨ་ལུ་ཆགས་ཡོད་མི་ཨམ་སྲུ་ཅིག་མོ་ར་དུས་རྒྱུན་གྱི་བརྟག་དཔྱད་འབད་ནི་གི་དོན་ལས་སྒུག་སྡོད་པའི་བསྒང་ར་འདུག། དེ་བཟུམ་སྦེ་ར་ཨ་ལུ་སྐྱེ་ནི་སྦེ་ཡོད་མི་ཚུ་སངས་ལང་སྟེ་ཡོད་རུང་ད་ལྟོ་ཨ་ལུ་ཕོཝ་ནང་སྡོད་པའི་སྐབས་ཞ་རྩི་དང་འབྲེལ་བའི་ཉེན་ཁ་ཚུ་ག་དེ་སྦེ་ར་ཡོདཔ་ཨིན་ན་གི་ཐད་ཁར་མང་ཤོས་ཅིག་གིས་ར་མི་ཤེས་དོ་ཡོདཔ་ཨིན། ཏེ་སྤྱི་ལོ་2024ལོའི་རྒྱལ་ཡོངས་ཞ་རྩི་གི་ཞིབ་འཇུག་སྙན་ཞུ་དང་འཁྲིལཝ་ད་ཞ་རྩི་མའི་ཀོརོ་གརམསི་ཕྱེད་དང་བཞི་ལས་ལྷག་སྟེ་ཡོད་པ་ཅིན་དེ་གིས་ཨམ་སྲུ་དང་ཨ་ལུ་གཉིས་ཆ་ར་ལུ་གནོད་ནི་གི་ཉེན་ཁ་ཡོདཔ་སྦེ་བཀོད་ནུག། ད་རུང་ཞིབ་འཇུག་དེ་ནང་ཞ་རྩི་འདི་དུས་རྒྱུན་དུ་ལག་ལེན་འཐབ་མི་ཐབ་ཆས་དང་བཟོ་བཟོ་ནིའི་ཅ་ཆས་དེ་ལས་བཞེས་སྒོ་ནང་བླུག་ནིའི་རྫས་སྦྱོར་དང་ཨ་ལུའི་རྩེདམོ་ཚུ་ནང་ཡོདཔ་སྦེ་ཨིན་མས། The most common way is through your digestive རྒྱུ་རྐྱེན་ཁྱབ་ཆེ་ཤོས་ཅིག་འདི་བཟའ་འཐུང་ལས་བརྟེན་ཨིན། གལ་སྲིད་ཐབ་ཆས་དང་བཞེས་སྒོ་ནང་བླུག་ནིའི་རྫས་སྦྱོར་ནང་ཞ་རྩི་དང་ལག་པ་ཐལཝ་ཆགས་ཏེ་ཡོད་པ་ཅིན་དེ་གིས་བཞེས་སྒོ་ནང་འཇམ་ཏོང་ཏོ་སྦེ་འཛུལ་འོང་། དེ་ལས་ཞ་རྩི་ཡོད་པའི་ཐལཝ་ཚུ་འབུ་ལེན་པའི་སྐབས་ནང་ན་འཛུལ་དོ་ཡོདཔ་ཨིན། དེ་འབདཝ་ད་མི་ཚུ་གིས་རང་གི་གཟུགས་ཁར་ལུ་ཞ་རྩི་འཛུལ་དོ་ཡོད་པའི་སྐོར་ལས་ཤེས་མི་ཚུགས། Being exposed to lead when this happens. ཏེ་གསོ་བའི་འགོ་དཔོན་ཚུ་གིས་འབད་བ་ཅིན་ཞ་རྩི་འདི་ཚར་གཅིག་གཟུགས་ཁར་འཛུལ་ཚར་བའི་སྒང་ལས་འཇམ་ཏོང་ཏོ་སྦེ་ཐོན་མི་འགྱོ་ཟེར་བཤད་ཅི། དེ་ཡང་ཞ་རྩི་འདི་རུ་ཏོ་ནང་འཛུལ་དོ་ཡོདཔ་མ་ཚད་ཨ་ལུ་ཆགས་ཏེ་ཟླཝ་གསུམ་དེ་ཅིག་ལང་མི་ཚུ་གི་ཁྲག་རྩ་ནང་འཛུལ་དོ་ཡོདཔ་སྦེ་ཨིན་མས། ཞ་རྩི་འདི་རུ་ཏོ་ནང་ལས་ཁྲག་ནང་ཐོན་འོང་། ཁྲག་ནང་ཐོན་ཞིནམ་ལས་ད་ནང་ན་ཕོཝ་ནང་སྡོད་མི་གི་ཨ་ལུ་ཆུང་ཀུ་འདི་སྨོ་ག་ར་ཨའི་ལུ་རེག་དགོ་པས་པ། བཅུད་དང་ག་ར་ལུང་མ་ག་ར་གི་དོན་ལུ། ཨ་ནི་འབདཝ་ད་ལུ་ཨའི་གི་ཁྲག་འདི་ཨ་ལུ་ལུ་འཛུལཝ་ད་ལུ་ཞ་རྩི་འདི་ཚུ་ཨའི་གི་ཁྲག་ནང་ལས་ཨ་ལུ་ལུ་འཛུལ་འོང་། ད་རུང་མཁས་མཆོག་ཚུ་གིས་ཡང་ཨ་ལུ་ཆགས་ཡོད་མི་ཨམ་སྲུ་དང་ཨ་ལུ་ཨོམ་འཐུང་པའི་སྒང་འབད་མི་ཨམ་སྲུ་ཚུ་དེ་ལས་ན་གཞོན་ཨ་ལུ་ཚུ་ལུ་ཞ་རྩི་དང་འབྲེལ་བའི་སྟབས་མ་བདེཝ་འབྱུང་ནི་གི་ཉེན་ཁ་སྦོམ་ཡོདཔ་སྦེ་ཉེན་བརྡ་འབདཝ་ཨིན་མས། Young children and pregnant breastfeeding mothers are ཨ་ལུ་གཞོནམ་དང་ཨ་ལུ་ཨོམ་འཐུང་མི་ཨམ་སྲུ་གཉིས་ཆ་ར་ཞ་རྩི་དང་འབྲེལ་བའི་སྟབས་མ་བདེཝ་ཐོན་སྲིད། དེ་ཡང་ཁོང་དང་ཨ་ལུ་གཉིས་ཆ་ར་ལུ་བཅུད་ཚུ་བྱིན་ཏེ་ཨ་ལུ་ཕོཝ་རྒྱགས་བཅུགཔ་ལས་བརྟེན་ཨིན། ཏེ་ཁོང་ལུ་བཅུད་མངམ་སྦེ་དགོཔ་ལས་བརྟེན་ཁོང་གཉིས་ཆ་ར་གིས་ཞ་རྩི་དང་འབྲེལ་བའི་སྟབས་མ་བདེཝ་ཐོན་ནི་འདི་ཉེན་ཁ་ཡོད་ར་ཡོད། Absorb more lead if exposed to it. དེ་མ་ཚད་ཞ་རྩི་འདི་ཨ་ལུ་སྐྱེས་ཚར་བའི་ཤུལ་ལུ་ཨའི་གི་ཨོམ་ནང་ལུ་ཡང་འཛུལ་དོ་ཡོདཔ་ད་ཞ་རྩི་ཆུང་ཀུ་ཅིག་གིས་ཡང་ཨ་ལུའི་འཕྲོད་བསྟེན་དང་སྤྱོད་ལམ་ལུ་གནོད་པ་སྦོམ་སྦེ་ཡོད་ཟེར་བཤད་ཅི། ད་ཨ་ལུ་གི་ཕར་ནང་ན་སྡོདཔ་ད་ལུ་ཁོ་ར་གི་སྐྱེ་གཞི་འདི་ཡང་མི་བཟོ། སུ་ཁོ་སྐྱེ་གཞི་ཆུང་ཀུ་སྦེ། དེ་ལས་ཞ་རྩི་གི་གནས་སྟངས་འདི་ཨ་ཙི་མཐོ་སུ་སྦེ་འགྱོ་བ་ཅིན་དེ་ལས་ཁོ་ར་ཟླཝ་མ་ཚང་བར་སྐྱེ་ནི་གི་ཉེན་ཁ་ཅིག། དེ་ལས་ཨ་ནི་བ་མང་སོང་བ་ཅིན་དེ་ལས་པྲེག་ནེན་སི་ཨ་ནི་སྦེ་ར་ཕོཝ་ནང་ན་ར་ཨ་ལུ་འབྱུང་ནི་གི་གནས་སྟངས་འདི་ཚུ་ཡང་འབྱུང་འོང་ལགས། སྨན་འདི་ལེབ་ལུ་ཐོ་ཕོག། ཨ་ནི་འབདཝ་ད་ལུ་ཁོ་ར་གི་རིག་པ་ཁོ་ར་ལུ་ཡར་ཕབ་འགྱོ་ནི་ལུ་ཤུགས་འདི་ཨ་ནི་ལུ་ཐོ་ཕོག་ལགས། འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་དང་འཁྲིལཝ་ད་འཛམ་གླིང་ནང་ཨ་ལུ་ས་ཡ་800་དེ་ཅིག་ཞ་རྩི་དང་འབྲེལ་བའི་ནད་གཞི་གིས་གནོད་དེ་ཡོདཔ་ད་དེ་ཡང་མང་ཤོས་ར་ཨེ་ཤི་ཡ་དང་ཨ་ཕི་རི་ཀ་གི་རྒྱལ་ཁབ་ཚུ་ནང་ཡོདཔ་སྦེ་ཨིན་རུང་ཁོང་ཆ་ཁྱབ་ལུ་ཉེན་ཁ་དེ་ཚུ་གི་སྐོར་ལས་གོ་བརྡའི་ལས་རིམ་ཚུ་ཐོབ་མ་ཚུགས་པར་འདུག། དེ་དང་གཅིག་ཁར་ཨམ་སྲུ་ཅིག་གིས་སླབ་མིའི་ནང་ཞ་རྩི་དང་འབྲེལ་བའི་ཉེན་ཁ་གི་ཐད་ཁར་ག་ཅི་ཡང་མ་ཤེས་ཟེར་ཨིན་མས། Since identifying lead poisoning འབྲུག་ལུ་ཞ་རྩི་དང་འབྲེལ་བའི་གནད་དོན་ངོས་འཛིན་འབད་ནི་འདི་འགོ་དང་པ་ཅིག་འབདཝ་ལས་ལྕོགས་གྲུབ་གོང་འཕེལ་བཏང་དོ། ཁྲག་དང་ཞ་རྩི་ཐོབ་ནིའི་རྒྱུ་རྐྱེན་ཚུ་བརྟག་དཔྱད་འབད་ནི་གི་ཚན་རིག་བརྟག་དཔྱད་ཁང་ཚུ་རྒྱ་སྐྱེད་གཏང་དགོ། དེ་མ་ཚད་ཁྲིམས་ལུགས་ཚུ་ཡང་ད་རེས་ཀྱི་སྦྱོང་བརྡར་དང་ཤེས་ཡོན་གྱི་གནས་ཚད་དང་འཁྲིལ་གཏང་དགོ། And education at all levels. ཏེ་ཐབས་ལམ་དྲག་ཤོས་ར་ཞ་རྩི་གི་རྒྱུ་རྐྱེན་ཚུ་རྩ་མེད་བཏང་ནི་འདི་ཨིན་རུང་མཁས་མཆོག་ཚུ་གིས་འབད་བ་ཅིན་ཨམ་སྲུ་ཚུ་གིས་ཟས་བཅུད་ཅན་ཚུ་བཟའ་སྟེ་གནོད་ཁ་འདི་མར་ཕབ་འབད་ཚུགས་ཟེར་ཨིན་མས། དེ་བཟུམ་སྦེ་ར་རྩ་ཁམས་ཀྱི་ཟས་ཀེལ་ཤི་ཡམ་དང་ཨའི་རོན་གྱིས་ཞ་རྩི་འདི་གཟུགས་ནང་འཛུལ་ནི་ལས་བཀག་ཚུགས་ཟེར་ཨིན་མས། ཁྲག་བཏང་ནི་གི་བཞེས་སྒོ་གི་བཅུད་ཟེརཝ་ད་ལུ་ང་བཅས་འདི་ནང་ལུ་དང་པ་དང་པ་འདི་ར་ཨའི་རོན་རིཆ་ཕུཌ་ཟེར་སྨོ་ལགས། ཁྲག་བཏང་ནི་ཡོད་མི་གི་བཞེས་སྒོ་གི་བཅུད་ག་ཅི་ར་སྨོ་ཟེར་བ་ཅིན་ང་བཅས་ཀྱི་ཤ་ཉ་སྒོང་རྡོག་གི་རིགས་འདི་ཚུ་ལགས། ཨ་ནི་བཟུམ་འདི་ཚུ་ནང་ལུ་ཏེ་པྲོ་ཊིན་ཟེར་སླབ་མས་སྨོ་ལགས། ཨ་ནི་པྲོ་ཊིན་འདི་མང་སུ་སྦེ་བཞེས་ཚུགས་པ་ཅིན་འདི་ནང་ལས་ཏེ་རང་བཞིན་གྱིས་ར་ང་བཅས་ཀྱི་མའི་ཀྲོ་ནིའུ་ཊི་རིಯེནཊ་ཟེར་ང་བཅས་ཀྱི་བི་ཊ་མིན་དང་མི་ནི་རལ་གྱི་རིགས་ང་བཅས་གཟུགས་ཁར་གནམ་མེད་ས་མེད་ཉིང་ཏིག་སྦེ་དགོ་མི་འདི་ཚུ་ཏེ་ཐོབ་བྱ་མི་ལགས། ཀེལ་ཤི་ཡམ་གྱི་བཞེས་སྒོ་འདི་ཚུ་མང་སུ་སྦེ་ཟ་ཚུགས་པ་ཅིན་ང་བཅས་གཟུགས་ཁར་ལུ་ཨ་ནི་ལེཌ་ཟེར་མི་འདི་སྨོ་ལགས། ཞ་རྩི་གི་བཅུད་འདི་གཟུགས་ཁར་ལུ་ཆགས་ལེན་ནི་ནང་ལུ་འདི་གིས་གནོད་པ་རྐྱབ་ནི་མེད་པ་ལགས། ཏེ་གསོ་བའི་ལྷན་ཁག་གིས་རྒྱལ་ཡོངས་ཞ་རྩི་བཀག་ཐབས་ཀྱི་ཐབས་བྱུས་ཅིག་བརྩམས་པའི་བསྒང་ར་ཡོདཔ་མ་ཚད་མི་མང་ལུ་གོ་བརྡའི་ལས་རིམ་ཚུ་ཡང་འགོ་འདྲེན་འཐབ་པའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བེ་ཏ་གིས་སྙན་ཞུ་ཕུལཝ་ཨིན། བལ་པོ་ལུ་ངན་ལྷད་དང་འབྲེལ་བའི་ངོ་རྒོལ་འབད་མི་ལུ་བརྟེན་མི་20་དེ་ཅིག་ལུ་ཤི་རྐྱེན་དང་100་ལྷགཔ་ཅིག་ལུ་རྨ་སྐྱོན་བྱུང་བའི་ཤུལ་མ་ཏེ་ད་རེས་བློན་ཆེན་ཀེ་པི་ཤར་མ་ཨོ་ལི་གིས་ཁོ་རའི་གོ་གནས་ལས་དགོངས་ཞུ་འབད་ནུག། དེ་བཟུམ་སྦེ་གཞུང་གིས་མི་སྡེ་བརྡ་བརྒྱུད་བཀག་ཆ་འབད་མི་ཚུ་ཡང་ཆ་མེད་བཏང་ནུག། བརྡ་བརྒྱུད་ལས་ཁང་ཚུ་དང་འཁྲིལ་བ་ཅིན་དབང་འཛིན་ཚུ་གིས་མི་སྡེ་བརྡ་བརྒྱུད་ཚུ་ཐོ་བཀོད་འབད་ནི་གི་དུས་ཚོད་ཕྱིས་མི་ལུ་བརྟེན་བལ་པོ་གཞུང་གིས་མི་སྡེ་བརྡ་བརྒྱུད་ལེ་ཤ་ཅིག་བཀག་ཆ་འབད་བའི་ཤུལ་ངོ་རྒོལ་འབད་ནི་འགོ་བཙུགས་ནུག་ཟེར་ཨིན་མས། ང་བཅས་རྒྱང་བསྒྲགས་ཀྱིས་བལ་པོ་ལུ་ཡོད་པའི་གནས་སྐབས་ཚུ་དང་འབྲེལ་བ་འཐབ་པའི་སྐབས་ལུ་ད་ལྟོ་ཁོང་ཚུ་ཉེན་སྲུང་དང་ལྡནམ་སྦེ་ར་ཡོད་ཟེར་བཤད་ཅི། ཏེ་གནས་ཚུལ་འབྱུང་ཁུངས་ཚུ་དང་འཁྲིལཝ་ད་ཁ་ཙ་བལ་པོ་ལུ་གནས་སྐབས་14་ལྷོད་ཡོདཔ་ད་ད་རུང་ར་བོད་ལས་སྡེ་ཚན་ཅིག་ལྷོད་དེ་ཡོདཔ་ཨིན་མས། གི་ལམ་ཡིག་བཟོ་ནི་འདི་ཚུ་ག་ཙ་ར་མ་ཡིག་ཚང་ནང་བཀལ་ཏེ་ཏེ་སྦེ་བཟོ་ས་ཨིན་ལགས། དེ་འབདཝ་ད་ད་རིས་ལས་ཡིག་ཚང་སྒོ་བསྡམས་བཞག་ད་འབད་འབད་དེ་ད་ཨ་ནི་འདི་ཡར་ནམ་བཏང་འོང་འདི་ཧ་མི་གོ་ཡི་ལགས། དེ་ལས་ང་བཅས་ར་གི་འབྲུག་གི་ཡར་ལྷ་ས་ལས་མར་འོང་མི་འདུག། ཏེ་དེ་ལས་ནཱ་ལས་ཡར་ད་འགྱོ་མི་འདུག་ལགས། ད་ཡར་ད་འགྱོ་མི་འདི་ག་དེ་སྦེ་རུང་ནཱ་ད་འོང་མི་འདི་ཚུ་འབདན་ཏེ་ཕར་གནམ་ཐང་ནང་ནཱ་ལུ་ཆ་མ་བཏུབ་སྦེ་སྦེ་རོགས་སོ་སོ་ཅིག་ཁར་ས་གོ་སོ་སོ་ཅིག་ཁར་ཆགས་སོ་ཡོདཔ་མས་པ་ལགས། ཨ་ནཱ་ལུ་ཆ་སྦེ་ཕར་ཁོང་ཡང་ཕར་དགའ་ཏོག་ཏོ་སྦེ་ཡོད་ཟེར་སླབ་དེས་ལགས། ནཱ་ག་བུ་ད་ལུ་སླབ་དོ་ད། ཏེ་ང་བཅས་ནཱ་དགའ་ཏོག་ཏོ་སྦེ་ཡོད་ལགས། ང་བཅས་ལུ་འབྲུག་འདི་ཚུ་ལུ་ཏེ་རོགས་ཕྱི་ཁ་ལས་གནམ་མེད་ས་མེད་བཀྲ་མ་ཤིས་པའི་གི་མནོ་བསམ་བཏང་མི་མིན་ནུག། ཏེ་ཕྱི་འབྲེལ་བློན་པོ་གིས་འབད་བ་ཅིན་གཞུང་ལུ་གནས་སྟངས་འདི་དང་འབྲེལ་བའི་འབྲུག་པའི་མི་ཚུ་གི་ཐད་ཁར་གཞུང་འབྲེལ་གྱི་གནས་སྡུད་ག་ནི་ཡང་མ་ཐོབ་ཟེར་ཨིན་མས། ཨིན་རུང་བློན་པོ་གིས་གསུངས་མི་ནང་བལ་པོ་ལུ་ཡོད་མི་འབྲུག་དག་པ་ཚུ་དང་གཅིག་ཁར་ངོ་རྐྱང་སྦེ་འབྲེལ་བ་འཐབ་པའི་སྐབས་ཁོང་ག་ར་ཉེན་སྲུང་དང་ལྡནམ་སྦེ་ཡོདཔ་སྦེ་བཤད་ཅི། ཏེ་གཞུང་གིས་ཧེ་མའི་བདུན་ཕྲག་ནང་མི་སྡེ་བརྡ་བརྒྱུད་ཚུ་ནང་མི་ཚུ་གིས་ངོ་རྫུན་མ་བཟོ་སྟེ་མ་བདེན་པའི་གཏམ་དར་ཁྱབ་བཏང་མི་དང་ཡོངས་འབྲེལ་ཚུ་ནང་མི་སྡེ་དང་མ་མཐུན་པའི་བྱ་ངན་ཚུ་འབད་མི་ལུ་བརྟེན་མི་སྡེ་བརྡ་བརྒྱུད་ལ་ལུ་བཀག་ཆ་འབད་ནི་སྦེ་གསལ་བསྒྲགས་འབད་ནུག། ཏེ་ཇེན་ཛི་ཟེར་ངོ་རྒོལ་འབད་མི་ཚུ་དང་འཁྲིལ་བ་ཅིན་གཞུང་གིས་ངན་ལྷད་བཀག་ཐབས་དང་དཔལ་འབྱོར་གྱི་གོ་སྐབས་ཡར་དྲག་བཏང་མ་ཚུགས་མི་ལུ་ན་གཞོན་ཚུ་ཡང་སེམས་ཕམ་བྱུང་ཡི་ཟེར་ཨིན་མས། ངོ་རྒོལ་འབད་མི་མང་ཤོས་ཅིག་ར་ན་གཞོན་སློབ་གྲྭའི་སྒྲིག་གོ་གྱོན་མི་ཚུ་ཡོདཔ་ད་ཁོང་ཆ་ཁྱབ་ཀྱིས་ཀཏ་མན་ཌུ་ལས་འགོ་བཙུགས་ཏེ་ངོ་རྒོལ་འདི་གཞན་མི་ཁྲོམ་སྡེ་ཚུ་ནང་ལུ་ཡང་ཁྱབ་འགྱོ་སྟེ་ཡོདཔ་ལས་ཁྲིམས་སྲུང་འགག་པ་ཚུ་ལུ་ངོ་རྒོལ་འབད་མི་འདི་བཀག་དགོཔ་སྦེ་བཀའ་རྒྱ་གནང་ནུག། ཏེ་བལ་པོ་གི་རྒྱལ་ས་ལྟེ་བ་ལུ་སྡོད་མི་འགོ་དཔོན་ཚུ་གིས་སླབ་མིའི་ནང་ངོ་རྒོལ་འབད་མི་ལ་ལུ་ཅིག་ཁོང་ཆ་ཁྱབ་སྤྱི་ཚོགས་ཀྱི་ས་ཁོངས་ནང་འགྱོ་ནི་གི་དོན་ལས་ལམ་བཏང་མ་བཏུབ་ཟེར་ཨིན་མས། དེ་དང་གཅིག་ཁར་ཁོང་ངོ་རྒོལ་འབད་མི་ཚུ་གིས་སླབ་མིའི་ནང་ཉེན་སྲུང་འབད་མི་ཁྲིམས་སྲུང་འགག་པ་ཚུ་གིས་རྡུང་བཟོ་འབད་ཡི་ཟེར་ཨིན་མས། ཏེ་ཁ་ཙ་བལ་པོ་ལུ་སྟབས་མ་བདེཝ་ཐོན་མི་ལུ་བརྟེན་ནང་སྲིད་བློན་པོ་གིས་དགོངས་ཞུ་འབད་ནུག། དེ་གི་ཤུལ་མི་སྡེ་བརྡ་བརྒྱུད་བཀག་ཆ་འབད་མི་ཚུ་ཡང་དུས་ཚོད་ནུབ་མོ་ར་ཆ་མེད་བཏང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། དུས་ཅི་སྤྱི་ཟླ་4པ་ལས་6པའི་བར་ན་རྒྱལ་ཁབ་ཀྱི་དཔལ་འབྱོར་འདི་བརྒྱ་ཆ་10་མ་ལངམ་ཅིག་གིས་ཡར་སེང་སོང་ནུག། ད་ལས་ཕར་འབྲུག་ཆ་ཁྱབ་ཀྱིས་ཁོང་རའི་ཡིག་ཆ་ཚུ་ས་ཡིག་རྐྱབ་ནི་དང་བདེན་དཔྱད་འབད་ནི་ཚུ་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་འབད་ཚུགས་ནི་ཨིན་མས། བལ་པོ་ལུ་ངན་ལྷད་དང་འབྲེལ་བའི་ངོ་རྒོལ་འབད་མི་ལུ་བལ་པོ་གི་བློན་ཆེན་ཀེ་པི་ཤར་མ་ཨོ་ལི་དང་ནང་སྲིད་བློན་པོ་གོ་གནས་ཁ་ལས་དགོངས་ཞུ་འབད་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་7པའི་ཚེས་18་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ཐོག་དུས་ཀྱི་སྲི་ཞུ་ཕུལ་ནི་སོགས་རྐྱངམ་ཅིག་མ་གཏོགས་ཏེ་གཞན་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་དགེ་སློང་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཀླུ་མཆོད་ནི་དང་གཤིན་པོའི་གི་ལས་སྣ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་3དང་སྐར་མ་13་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་19་གཟའ་པ་སངས་ལུ་ཡང་གཟའ་སྐར་འཕྲོད་སྦྱོར་ངནམ་ལས་ལོ་ཐོག་དུས་ཀྱི་སྲི་ཞུ་ཕུལ་ནི་སོགས་རྐྱངམ་ཅིག་མ་གཏོགས་ཏེ་གཞན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་ས་ཐག་རིང་སར་འགྲོ་འགྲུལ་འབད་ནི་གཤིན་པོའི་གི་མོ་རྩིས་བལྟ་ནི་དང་ཏེ་གཤིན་པོའི་ལས་སྣ་འབད་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་ཏེ་ཉིན་མ་ཆུ་ཚོད་12དང་སྐར་མ་49་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། འཁོར་ལམ་དང་ཆུའི་ཡུར་བ་དེ་ལས་སྒྲིང་ཁྱིམ་གྱི་འགྱམ་གྱི་དོན་ལུ་ས་བརྐོ་ནི་གི་ལཱ་འདི་ཉིན་ལྟར་བཞིན་དུ་འབདཝ་ཨིན། ས་བརྐོ་རྡོ་ལཱ་འབད་བའི་སྐབས་ང་བཅས་ཀྱིས་ས་འོག་ལུ་ཡོད་མི་ཚུ་མཐོང་མི་ཚུགས། འཕྲལ་འཕྲལ་ས་བརྐོ་བའི་སྐབས་གློག་ཤུགས་མཐོ་བའི་ས་འོག་གློག་ཐག་ཡོད་མི་ཚུ་ལུ་ཕན་ནི་གི་ཉེན་ཁ་ཡོད་པའི་ཁར་དེ་གུ་ཕོག་པ་ཅིན་གནམ་མེད་ས་མེད་གནོད་ཉེན་ཅན་ཅིག་ཨིན། ས་འོག་གི་གློག་ཐག་ཚུ་བརྟག་དཔྱད་མ་འབད་བར་ས་བརྐོ་མི་དེ་གིས་གནོད་སྐྱོན་སྦོམ་སྦེ་ར་འབྱུང་ནི་ཨིནམ་མ་ཚད་མི་རྐྱེན་ཡང་ན་མི་སྡེ་ནང་ལུ་གློག་མེ་གི་བརྒྱུད་ལམ་བཀག་ཆ་འབདཝ་ཨིན། ས་བརྐོ་ནི་འགོ་མ་བཙུགས་པའི་ཧེ་མ་ནམ་ར་འབད་རུང་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། འབྲུག་གློག་མེ་ལས་འཛིན་གྱིས་ས་ཁོངས་འདི་བརྟག་དཔྱད་འབད་དེ་ས་འོག་གི་གློག་ཐག་ཚུ་གི་ས་གནས་ཚུ་ཉེན་སྲུང་དང་ལྡནམ་སྦེ་རྟགས་བཀལ་བཞག་འོང་། ལཱ་འབད་བའི་སྐབས་ས་འོག་གློག་ཐག་ལུ་རེག་ནི་ཡང་ན་ཐོག་ལུས་པ་ཅིན་ཁྱོད་ར་གིས་བཅོ་ཁ་རྐྱབ་ནི་དཔའ་མ་བཅམ་པར་ཉེན་སྲུང་ཡོད་པའི་ས་ཁར་འགྱོ་ཞིནམ་ལས་འབྲུག་གློག་མེ་ལས་འཛིན་ལུ་125ཀླད་ཀོར་ནང་བརྒྱུད་འཕྲིན་བཏང་གནང་། སྒོ་ཐོག་ལུ་ཡོད་པའི་གློག་མེ་ཐགཔ་ཚུ་གི་ཉེ་འདབས་ལུ་ས་བརྐོ་བའི་སྐབས་ལུ་ཡང་ལེགས་ཤོམ་སྦེ་འཆར་གཞི་བརྩམ་དགོ། གལ་སྲིད་ཐོག་ཆ་དང་ཉེན་ཁ་ཡོད་པ་ཅིན་ཉེན་སྲུང་དང་ལྡནམ་སྦེ་འཛིན་སྐྱོང་འཐབ་ནི་གི་དོན་ལུ་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ནང་125ཀླད་ཀོར་ནང་འབྲེལ་བ་འཐབ་གནང་། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་པའི་ལག་ཤེསཔ་དང་ལག་བཟོ་མཁསཔ་ཚུ་གིས་བྷུ་ཊཱན་སིལ་ཨེ་ཝཱརཌ་ཐེངས་བདུན་པའི་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་གདམ་འཐུ་གྲུབ་པའི་མི་ངོམ་ཚུ་ལག་ཁྱེར་དང་དངུལ་ཅང་གསོལ་རས་བྱིན་ཐོག་ལས་ངོས་འཛིན་འབད་ནི་ཨིན་ཟེར་མས། སྤྲོ་བ་ཡོད་མི་ཚུ་གིས་ཐོ་བཀོད་འབྲི་ཤོག་ཚུ་སྤྱི་ཟླ་9པའི་སྤྱི་ཚེས་9ལས་སྤྱི་ཟླ་10པའི་སྤྱི་ཚེས་10གྱི་ནང་འཁོད་བཙུགས་དགོཔ་དང་དཔེ་ཚད་དང་སྦྲགས་ཞུ་ཡིག་ཚུ་སྤྱི་ལོ་2026 སྤྱི་ཟླ་དང་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་ངོ་བཅར་ཚུ་གིས་གཤམ་འཁོད་ཀྱི་འབྲེལ་མཐུན་ཁ་བྱང་ཐོག་ལས་ཐོ་བཀོད་འབད་ནི་དང་ཡང་ན་ཡིག་ཆ་ངོ་མ་ཚུ་བསྣམས་ཏེ་ཚོང་འབྲེལ་ལས་ཁུངས་ནང་ལུ་བྱོན་རུང་བཏུབ་ཟེར་མས། ཁ་གསལ་གྱི་དོན་ལུ་དཀོན་མཆོག་སྒྲོལ་མ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17595914དང་ཡང་ན་kdem@moice.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལེ་བི་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་12ལས་སྤྱི་ཟླ་11པའི་སྤྱི་ཚེས་30ཚུན་མགར་ས་རྫོང་ཁག་ལ་ཡག་གི་རྫོང་ཁག་འཁོར་ལམ་འདི་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་ལམ་འགྲུལ་པ་ཚུ་གིས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15དྲོ་པ་ཆུ་ཚོད་10ལས་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བརྟག་ཞིབ་འབད་ནི་གི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་གཡང་རྩེ་སྒོམ་ཕུག་སྐྱིད་པའི་གླིང་རྩིས་གཞུང་འབྲིང་རིམ་སློབ་གྲྭའི་ནང་དད་ལྡན་མི་མང་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་གཏེར་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་སྨེ་བའི་དགུ་མིག་དུར་མིག་རྒྱལ་སྡེ་བཙན་སྡེ་བདུད་སྡེ་ཀླུ་སྡེ་སྨན་སྡེ་མཚོ་སྨན་དགུ་སྡེ་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་རང་ཟླ་བདུན་པའི་22ལས་29སྤྱི་ཟླ་9པའི་སྤྱི་ཚེས་14ལས་20ཚུན་བཀྲ་ཤིས་གཡང་རྩེའི་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་གྱིས་ཉིན་གྲངས་བདུན་གྱི་རིང་གནང་ནི་ཨིནམ་ལས་དེ་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་དེ་ནང་བླུག་ཞིནམ་ལས་ཐུགས་སྨོན་རེ་བཏབ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གིས་ངེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་པས་ཟེར་ཞུ་ནི་ཨིན། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་176236དང་17432473གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMAགི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTPབརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བཅའ་བཟོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བཅའ་བཟོ་འབད་ནི་དེ་ལུ་གཡས་ཁ་ཐུག་གི་ཀོ་ཨིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བཅའ་བཟོ་འབད་བའི་སྐབས་ཁྱོད་ར་གིས་བཅའ་བཟོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་དེ་ལུ་བཀའ་དྲིན་ཆེ། བཀྲ་ཤིས་གཡང་རྩེ་སྒོམ་ཕུག་སྐྱིད་པའི་གླིང་རྩིས་གཞུང་འབྲིང་རིམ་སློབ་གྲྭའི་ནང་དད་ལྡན་མི་མང་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་གཏོར་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་དེ་རང་ཟླ་བདུན་པའི་22ལས་29སྤྱི་ཟླ་དགུ་པའི་སྤྱི་ཚེས་14ལས་20ཚུན་བཀྲ་ཤིས་གཡང་རྩེའི་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་གྱིས་ཉིན་གྲངས་བདུན་གྱི་རིང་གནང་ནི་ཨིནམ་ལས་དེ་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་དེ་ནང་བླུགས་ཞིནམ་ལས་ཐུགས་སྨོན་རེ་བཏབ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གིས་ངེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་པས་ཟེར་ཞུ་ནི་ཨིན། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་1762336 དང་17432473 གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་པའི་ལག་ཤེསཔ་དང་ལག་བཟོ་མཁསཔ་ཚུ་གིས་བྷུ་ཊཱན་སིལ་ཨེ་ཝཱརཌ་ཐེངས་བདུན་པའི་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་གདམ་འཐུ་གྲུབ་པའི་མི་ངོམ་ཚུ་ལག་ཁྱེར་དང་དངུལ་བྱང་གསོལ་རས་བྱིན་ཐོག་ལས་ངོས་འཛིན་འབད་ནི་ཨིན་ཟེར་མས། སྤྲོ་བ་ཡོད་མི་ཚུ་གིས་ཐོ་བཀོད་འབྲི་ཤོག་ཚུ་སྤྱི་ཟླ་དགུ་པའི་སྤྱི་ཚེས་9ལས་སྤྱི་ཟླ་10པའི་སྤྱི་ཚེས་10གྱི་ནང་འཁོད་བཙུགས་དགོཔ་ད་དཔེ་ཚད་དང་སྦྲགས་ཞུ་ཡིག་ཚུ་སྤྱི་ལོ་2026 སྤྱི་ཟླ་དང་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་ངོ་བཅར་ཚུ་གིས་གཤམ་འཁོད་ཀྱི་འབྲེལ་མཐུན་ཁ་བྱང་ཐོག་ལས་ཐོ་བཀོད་འབད་ནི་དང་ཡང་ན་ཡིག་ཆ་ངོ་མ་ཚུ་བསྣམས་ཏེ་ཚོང་འབྲེལ་ལས་ཁུངས་ནང་ལུ་བྱོན་རུང་བཏུབ་ཟེར་མས། ཁ་གསལ་གྱི་དོན་ལུ་དཀོན་མཆོག་སྒྲོལ་མ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17595914དང་ཡང་ན་kdem@moice.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལོ་སྦིས་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་12ལས་སྤྱི་ཟླ་11པའི་སྤྱི་ཚེས་30ཚུན་མགར་ས་རྫོང་ཁག་ལ་ཡག་གི་རྫོང་ཁག་འཁོར་ལམ་འདི་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་ལམ་འགྲུལ་པ་ཚུ་གིས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་15དྲོ་པ་ཆུ་ཚོད་10ལས་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བརྟག་ཞིབ་འབད་ནི་གི་དོན་ལུ་ཡིག་ཚང་གི་དུས་ཚོད་ཁར་17698785 དང་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། འཁོར་ལམ་དང་ཆུའི་ཡུར་བ་དེ་ལས་སྒྲིང་ཁྱིམ་གྱི་འགྱམ་གྱི་དོན་ལུ་ས་བརྐོ་ནི་གི་ལཱ་འདི་ཉིན་ལྟར་བཞིན་དུ་འབདཝ་ཨིན། ས་བརྐོ་རྡོ་ལཱ་འབད་བའི་སྐབས་ང་བཅས་ཀྱིས་ས་འོག་ལུ་ཡོད་མི་ཚུ་མཐོང་མི་ཚུགས། འཕྲལ་འཕྲལ་ས་བརྐོ་བའི་སྐབས་གློག་ཤུགས་མཐོ་བའི་ས་འོག་གློག་ཐག་ཡོད་མི་ཚུ་ལུ་ཕན་ནི་གི་ཉེན་ཁ་ཡོད་པའི་ཁར་དེ་གུ་ཕོག་པ་ཅིན་གནམ་མེད་ས་མེད་གནོད་ཉེན་ཅན་ཅིག་ཨིན། ས་འོག་གི་གློག་ཐག་ཚུ་བརྟག་དཔྱད་མ་འབད་བར་ས་བརྐོ་མི་དེ་གིས་གནོད་སྐྱོན་སྦོམ་སྦེ་ར་འབྱུང་ནི་ཨིནམ་མ་ཚད་མི་རྐྱེན་ཡང་ན་མི་སྡེ་ནང་ལུ་གློག་མེ་གི་བརྒྱུད་ལམ་བཀག་ཆ་འབདཝ་ཨིན། ས་བརྐོ་ནི་འགོ་མ་བཙུགས་པའི་ཧེ་མ་ནམ་ར་འབད་རུང་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། འབྲུག་གློག་མེ་ལས་འཛིན་གྱིས་ས་ཁོངས་འདི་བརྟག་དཔྱད་འབད་དེ་ས་འོག་གི་གློག་ཐག་ཚུ་གི་ས་གནས་ཚུ་ཉེན་སྲུང་དང་ལྡནམ་སྦེ་རྟགས་བཀལ་བཞག་འོང་། ལཱ་འབད་བའི་སྐབས་ས་འོག་གློག་ཐག་ལུ་རེག་ནི་ཡང་ན་ཐོག་ལུས་པ་ཅིན་ཁྱོད་ར་གིས་བཅོ་ཁ་རྐྱབ་ནི་དཔའ་མ་བཅངས་པར་ ཉེན་སྲུང་ཡོད་པའི་ས་ཁར་འགྱོ་ཞིནམ་ལས་འབྲུག་གློག་མེ་ལས་འཛིན་ལུ་125ཀླད་ཀོར་ནང་བརྒྱུད་འཕྲིན་བཏང་གནང་། སྒོ་ཐོག་ལུ་ཡོད་པའི་གློག་མེ་ཐགཔ་ཚུ་གི་ཉེ་འདབས་ལུ་ས་བརྐོ་བའི་སྐབས་ལུ་ཡང་ལེགས་ཤོམ་སྦེ་འཆར་གཞི་བརྩམ་དགོ། གལ་སྲིད་ཐོགས་ཆགས་དང་ཉེན་ཁ་ཡོད་པ་ཅིན་ཉེན་སྲུང་དང་ལྡན་པའི་འཛིན་སྐྱོང་འཐབ་ནི་གི་དོན་ལུ་འབྲུག་གློག་མེ་ལས་འཛིན་ནང་འབྲེལ་བ་འཐབ་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་3226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བཅའ་བཟོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བཅའ་བཟོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བཅའ་བཟོ་འབད་བའི་སྐབས་ཁྱོད་ར་གིས་བཅའ་བཟོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་དེ་ལུ་བཀའ་དྲིན་ཆེ། ལགས་སོ་སྐུ་གཟུགས་བཟང་པོ་ལགས། ད་ད་རིས་ང་བཅས་ཀྱིས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་ལུ་ཞ་རྩི་དང་འབྲེལ་བའི་གི་སྟབས་མ་བདེཝ་གི་ཉེན་ཁ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་དམིགས་བསལ་གྱི་གྲོས་བསྡུར་གྱི་ལས་རིམ་ཅིག་ཕུལ་ནི་ཟེར་ཞུ་ནི་ལགས། ད་དེ་གི་དོན་ལུ་ང་ར་དང་གཅིག་ཁར་ནཱ་ག་ཡོད་ག་ཟེར་བ་ཅིན་དང་པ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཨ་ལུ་གི་གསོ་བའི་མཁས་མཆོག་ཌོག་ཊར་ཏུལ་སི་རམ་ཤར་མ་ཁོ་ར་ནཱ་ཡོད་ཟེར་ཞུ་ནི། དེ་ལས་དེ་གི་ཤུལ་ལས་ར་གསོ་བའི་ལྷན་ཁག་ནང་ལས་ལས་རིམ་དབྱེ་དཔྱད་སློབ་དཔོན་ཀརྨ་དབང་འདུས་ནཱ་བྱོན་ཏེ་ཡོད་ཟེར་ཞུ་ནི་ལགས། ལགས་སོ་ནཱ་གཉིས་ཆ་ར་ནཱ་དུས་ཚོད་བཏོན་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་དྲི་བ་དང་པ་ར་ནཱ་དྲུང་འཚོ་ལུ་ཞུ་དགོ་ནི་མས་ལགས། ད་ན་ཧིང་གི་ཞིབ་འཚོལ་འདི་དང་འཁྲིལ་བ་ཅིན་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་གི་ནང་ལུ་ད་ཞ་རྩི་གི་ཚད་གཞི་འདི་གཟུགས་ཁ་ལུ་འབད་བ་ཅིན་བརྒྱ་ཆ་60་དེ་ཅིག་ལུ་ར་ཏེ་ཚད་གཞི་མཐོ་དྲགས་སྦེ་ཡོདཔ་ཨིན་པས་ཏེ་བདག་འཛིན་འདི་འདུག་ཟེར་ཞུ་ནི་ལགས། ད་གནས་ཚུལ་དེ་ལུ་ནཱ་གིས་ད་སྙན་ཞུ་དེ་ལུ་གོ་བ་ག་དེ་སྦེ་ལེན་ནི་ཨིན་ན་ཟེར་ལགས། ང་བཅས་ཀྱིས་ད་དེ་ཚ་གྱང་ལང་སི་སི་ཅིག་ཨིན་མས་ག། ཡང་ཅིན་རྒྱལ་ཁབ་གཞན་ཁ་ལས་ཕར་ཡང་ཏེ་དེ་སྦེ་ར་ཡོདཔ་ཨིན་ན་གནམ་མེད་ས་མེད་ཚ་གྱང་ལང་དགོཔ་ཅིག་མེད་ཟེར་ཨིན་ན་གོ་བ་དེ་ག་དེ་སྦེ་ལེན་ན་ཅིག་ནཱ་གིས་གསུང་གནང་ཚུགས་པ་ཅིན་ཟེར་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ང་བཅས་ལུ་ནཱ་གོ་སྐབས་གནང་མི་དེ་ལུ། ད་ང་བཅས་ཀྱིས་ན་ཧིང་གི་ཞིབ་འཚོལ་འབདཝ་ད་ལུ་ད་ཨམ་སྲུ་ཨ་ལོ་ཆ་མེད་ཨམ་སྲུ་10་དེ་ཅིག་ཞིབ་དཔྱད་འབད་བ་ཅིན་ཨ་ལོ་མེད་ཨམ་སྲུ་དྲུག་དེ་ཅིག་ལུ་ཞ་རྩི་གི་ཚད་འདི་གནམ་མེད་ས་མེད་ཧའི་ང་བཅས་ཀྱི་ཞིབ་དཔྱད་ནང་ཐོན་ཡི་ལགས། ད་ཨ་ནི་འདི་ང་བཅས་ཀྱི་ད་ད་ལྟོ་གི་གནས་སྟངས་ནང་འབད་བ་ཅིན་ད་མ་པ་འབྲུག་རྒྱལ་ཁབ་ནང་ལུ་ད་ཕར་ཊི་ལི་ཊི་རེཊ་ཡང་ཉུང་ཤོས་སྦེ་འགྱོ་བའི་སྒང་ལུ་ད་ཨམ་སྲུ་འདི་ཚུ་ལུ་ཡང་ད་ཞ་རྩི་གི་ནད་དང་ནད་འབྱུངམ་ཡོདཔ་ད་ལུ་ད་ང་བཅས་ཀྱིས་མ་པ་གནམ་མེད་ས་མེད་ཉེན་ཁ་ཅན་ཅིག་གི་གནམ་མེད་ས་མེད་ནམ་དུ་ལང་སི་སི་གི་གནས་སྟངས་འདི་ཨིན་ལགས། ད་ཨ་ནི་འདི་ག་ཅི་འབད་སྨོ་ཟེར་བ་ཅིན་ད་ཤུལ་ལས་ཨ་ལོ་སྐྱེཝ་ད་ལུ་ཨ་ལོ་སྐྱེ་མི་འདི་མ་པ་ལེགས་ཤོམ་སྦེ་སྨོ་དོ་རི་རི་སྦེ་ཤུལ་ལས་སྦོམ་འགྱོཝ་ད་ལུ་སྨོ་རིག་པ་ཅན་ཅིག་སྨོ་འོང་ནི་ལུ་ཐོ་ཕོག་འོང་ཟེར་ཨ་ནི་སྦེ་ཨིན་ལགས། ང་པ་འདི། ལགས་སོ། ད་ད་ཅི་གི་དྲི་བ་འདི་ནཱ་སློབ་དཔོན་ཀརྨ་ལུ་ཞུ་དགོ་ནི་མས། ད་ན་ཧིང་གི་ཞིབ་འཚོལ་འདི་དང་འཁྲིལ་བ་ཅིན་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་གི་གཟུགས་ཁ་ལུ་ཏེ་ཞ་རྩི་གི་ཚད་གཞི་འདི་བརྒྱ་ཆ་60་དེ་ཅིག་ནང་ལུ་ཏེ་མཐོ་དྲགས་སྦེ་ཡོད་མི་འདི་ད་ནཱ་གསོ་བའི་ལྷན་ཁག་གི་ཁ་ཐུག་ལས་འབད་བ་ཅིན་གོ་བ་ག་དེ་སྦེ་ལེན་དོ་ག་ཟེར་མི་ཅིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ལྟོ་ང་བཅས་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ར་ལགས། ཏེ་ན་ཧིང་ཞིབ་འཚོལ་འབདཝ་ད་ལུ་ཏེ་ཡོདཔ་ཅིག་ཏེ་ཨམ་སྲུ་ཨ་ལོ་ཆགས་མི་འདི་ཚུ་ཡོདཔ་ཅིག་ཨམ་སྲུ་ལྔ་ལས་ནང་ལས་གསུམ་དེ་ཅིག་ལུ་འདི་ཏེ་ཧའི་ལེ་ཝེལ་སྨོ་ལགས། ཨ་ནི་ཞིབ་ཞ་རྩི་ཡོད་མི་སྦེ་ཐོན་སོ་ཡི་པ་ལགས། ད་ཨ་ནི་འདི་གནམ་མེད་ས་མེད་མ་པ་འདི་ཚ་གྱང་ཆེ་ཤོས་ཅིག་ར་ཨིན་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ད་ཨ་ལོ་འདི་ཨའི་འདི་ཞ་རྩི་ལས་བརྟེན་སྦེ་ཕོ་ནང་ལུ་ཡོད་པ་ཅིན་ད་མ་ནངས་པ་གནངས་ཚེ་ཨ་ལོ་སྐྱེཝ་ད་ལུ་ཨ་ལོ་གིས་ཡང་ཏེ་ཨ་ལོ་འདི་ཚུ་ལེགས་ཤོམ་སྦེ་མི་སྐྱེ་ནི་གི་ཉེན་ཁ་ཅིག། དེ་ཐོག་ཁ་ལུ་ལ་ལུ་ཟླཝ་དགུ་མ་ཚང་པའི་སྔོན་མ་ལས་ཨ་ལོ་འདི་ཚུ་ཤོར་ནི་གི་ཉེན་ཁ་ཡང་འདུག་པ་ལགས། ཏེ་སྐྱེ་ཞིནམ་ལས་འབད་རུང་ར་ཡང་ཅིན་འབད་ནངས་པ་གནངས་ཚེ་ཨ་ལོ་འདི་ཚུ་རིག་པ་ལུ་ཐོ་ཕོག། ཏེ་ཨ་ནི་འབད་ནི་འདི་གིས་ཏེ་ཤུལ་ལས་ང་བཅས་འབྲུག་རྒྱལ་ཁབ་ད་ལྟོ་དྲུང་འཚོ་གིས་ཞུ་དོ་བཟུམ་སྦེ་ར་ཏེ་མི་རློབས་འདི་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་གཙོ་བོ་ར་ཨ་ནི་འབད་ནི་འདི་གིས་ད་ནངས་པ་གནངས་ཚེ་ཏེ་ང་བཅས་ཀྱི་ཨ་ལོ་ཨའི་འདི་ཚུ་ག་ར་ཞ་རྩི་ལས་བརྟེན་སྦེ་འབྲེལ་བ་ཉེན་ཁ་ཡོད་པ་ཅིན་ནངས་པ་གནངས་ཚེ་ང་བཅས་འབྲུག་རྒྱལ་ཁབ་ནང་ལུ་གནས་སྟངས་ལུ་ཨ་ཙི་ཅིག་ཚ་གྱང་ཆེ་ཤོས་ཅིག་འོང་ནི་གི་བཟུམ་སྦེ་འདུག་ཟེར་ཞུ་ནི་ཨིན་ལགས། ལགས་ལགས་ལགས། ལོག་སྟེ་ར་ནཱ་དྲུང་འཚོ་ལུ་དྲི་བ་ཅིག་ཞུ་གེ་ལགས། ད་ནཱ་གསོ་བའི་མཁས་མཆོག་ཚུ་གིས་འབད་བ་ཅིན་ཞ་རྩི་དང་འབྲེལ་བའི་གི་ཉེན་ཁ་འདི་ད་གཞན་དང་ཕྱདཔ་ད་ལུ་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་ལུ་ཏེ་ཉེན་ཁ་སྦོམ་སྦེ་ར་ཡོདཔ་ཨིན་པས་མས། ད་ཨ་ནི་ནཱ་གིས་ཅིག་ག་དེ་སྦེ་ཨིན་ན་ཁ་གསལ་སྦེ་གསུང་གནང་ཚུགས་པ་ཅིན་ཟེར་ལགས། མ་པ་འདི་ཨམ་སྲུ་མོ་ར་ཨ་ལོ་ཆགསཔ་ད་ལུ་མོ་པེརེག་ནེནཊ་འགྱོཝ་ད་ལུ་མོ་ར་གི་ད་ཧ་ལམ་གཟུགས་ཀྱི་གནས་སྟངས་འདི་འགྱུར་ཏེ་འགྱོ་འོང་པ་ལགས། ཌའི་ན་མིག་ཕི་ཟི་ཡོ་ལོ་ཇི་ཟེར་སླབ་འོང་། ད་ནོར་མཱལ་སྦེ་སྡོད་སྡོདཔ་ད་མོ་ར་ཨ་ལོ་ཕོ་ནང་སྡོདཔ་ད་ལུ་མོ་ར་ལུ་བི་རི་དིང་གི་སྐོར་ལས་འབད་རུང་བཞེས་སྒོ་གི་སྐོར་ལས་འབད་རུང་གཞན་ག་ཅི་ར་འབད་རུང་ཨ་ཙི་མགྱོགས་སུ་ཙམ་ཅིག་ཨ་ཙི་མངམ་སྦེ་དགོ་པས་དགོ་པས་ཨིན་ལགས། སོ་ཨ་ནི་འབདཝ་ད་ལུ་ཨ་ནི་གི་ཉེན་ཁ་ཡང་འདི་དང་འཁྲིལ་ཏེ་ཨིན་ལགས། སོ་མེན་ང་བཅས་ཀྱི་ཨ་ལུ་གི་ཁ་ཐུག་ལས་བལྟཝ་ད་ལུ་ད་ཉེན་ཁ་འདི་ད་མ་འོངས་པ་ཨ་ལུ་ལུ་གནམ་མེད་ས་མེད་ཐོ་ཕོག་འོང་པ་ལགས། ཨའི་གི་གཟུགས་ཁ་ལུ་ཞ་རྩི་གི་ཚད་འདི་ཡོདཔ་འདྲཝ་ཅིག་འབད་བ་ཅིན་ག་དེམ་ཅིག་ཡོད་དེ་འབད་རུང་ཨ་ནི་གིས་འདི་ཨ་ལུ་ལུ་ཐོ་ཕོག་ར་ཕོག་ལགས། དེ་འབདཝ་ད་ལུ་ཧ་ལམ་མངམ་སྦེ་ཡོད་པ་ཅིན་ཨ་ཙི་ཤུགས་སྦེ་ཐོ་ཕོག་ནི་གི་ལགས། མ་པ་ཨ་ལུ་ལུ་ཉེན་ཁ་ཡོད་ནི་འདི་གིས་ཉེན་ཁ་ཅན་སྦེ་ཅིག་ཡོད་ལགས་མང་ཤོས་ཅིག་ར། ལགས། སློབ་དཔོན་ཀརྨ་ལུ་ད་ན་ཧིང་གི་ཞིབ་དཔྱད་མཛད་པར་བྱོན་མི་ནཱ་བུ་ར་མེན་པ་སྨོ་ལགས། གསོ་བའི་ལྷན་ཁག་ནང་ལས་ཏེ་འགོ་དཔོན་འདི་ཚུ་སྡེ་ཚན་སྦེ་བྱོན་ས་གོ་ཐེམ་ཏེ་ག་ལས་ཕར་ཏེ་བྱོན་སྦེ་བརྟག་དཔྱད་འདི་ཚུ་མཛད་གནང་ནུག། ད་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་གི་ཐད་ཁར་འབད་བ་ཅིན་ཞ་རྩི་དང་འབྲེལ་བའི་གི་ཉེན་ཁ་འདི་ཅ་ཆས་ལས་འབད་རུང་ག་ཅི་ལས་འབད་རུང་ད་ཉེན་ཁ་སྦོམ་ཤོས་ར་ག་ཅི་ནང་ཡོདཔ་ཨིན་པས་ནཱ་གིས་བདག་འཛིན་འདི་ཡོད་ག་ཟེར་ཨ་ནི་ཅིག་གསུང་གནང་ཚུགས་པ་ཅིན། ད་ན་ཧིང་གི་ང་བཅས་ཀྱི་ཞིབ་འཚོལ་ནང་བལྟ་བ་ཅིན་འདི་མ་པ་ཞ་རྩི་གི་ག་ཏེ་ག་ཏེ་གི་ནང་ལུ་ཡོདཔ་སྨོ་ཟེར་བ་ཅིན་ང་བཅས་ནང་ལུ་འདི་ལྷམ་པ་ལེ་ཤ་ཅིག་ནང་ལུ་ཐོན་ཅི་ཟེར་ཞུ་ནི་ལགས། མ་པ་ཨིན་ནི་འདི་གཞན་གྱི་རྒྱལ་ཁབ་ནང་ལུ་འབད་རུང་ཨ་ནི་བཟུམ་སྦེ་ཐོནམ་མས་པ་ལགས། དེ་འབད་བ་ཅིན་དཔེ་འབད་བ་ཅིན་རོགས་བང་ག་ལ་དེཤ་དང་ཨ་ནི་དེ་ཚུ་ནང་ལུ་འབད་བ་ཅིན་ཏེ་བཟའ་འཐུང་གི་ཨ་ནི་ཧལ་དི་མ་ས་ལ་འདི་ཚུ་བཟུམ་ཅིག་སྦེ། ཏེ་རོགས་གཞན་རྒྱལ་ཁབ་ཕར་ཡུ་ཨེསི་དང་ཨ་ནི་ནང་ལུ་འབད་བ་ཅིན་རང་གི་ཁྱིམ་ནང་ལུ་ཨ་ནི་པེནཊ་ཟེར་སྨོ་ལགས། ཨ་ནི་འདི་ཚུ་ཏེ་ཨ་ནི་ཧེ་མ་ཨ་ནི་ནང་ལུ་ཡོདཔ་འོང་ནི་མས་པ། དེ་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་ནང་ལུ་འདི་མང་ཤོས་ར་ང་བཅས་ཀྱིས་ན་ཧིང་ཨ་ནི་ཞིབ་འཚོལ་འབད་བལྟ་བ་ཅིན་འདི་མ་པ་ཐོན་ནི་འདི་ལྷམ་པ་སོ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 ་སྦེ་ཐོན་ཡི་ལགས། དང་པ་ཟེརཝ་ད་ང་བཅས་ཀྱི་ཁྱིམ་ནང་གི་ཐབ་ཚང་གི་ཅ་ཆས་ནང་ལས་ཅིག་སྨོ་ལགས། དེ་དང་འདྲཝ་སྦེ་ཏེ་ང་བཅས་ཀྱི་བཟའ་འཐུང་གི་དཔེ་འབད་བ་ཅིན་ཧལ་དི་མ་ས་ལ་དང་ཨ་ནི་འདི་ཚུ་ནང་ལས་སྨོ་ལགས། ཨ་ནི་ཨ་ཙི་རེ་ཐོན། དེ་དང་འདྲཝ་སྦེ་ང་བཅས་ཀྱི་ད་རེས་ནངས་པ་ཏེ་ང་བཅས་ཆོས་ཆས་ཁ་ཐུག་ལས་འབདཝ་ད་ལུ་ཏེ་རིགཔ་ཨ་ནི་བྱིན་རླབས་དང་ཨ་ནི་འདི་ཚུ་ནང་ལས་ར་ཐོན། དེ་དང་འདྲཝ་སྦེ་ང་བཅས་ཀྱི་ཨ་ལུ་འདི་ཚུ་རྩེདམོ་རྩེ་ས་གི་ཊོའིསི་འདི་ཚུ་ཨ་ནི་ནང་ལུ་ཐོན་ནི་པ་ལགས། ད་ཨ་ནི་འབད་ནི་འདི་གིས་ང་བཅས་ཨ་ལུ་ཕོ་ནང་ཆགས་མི་གི་ཨ་ལུ་འདི་ཚུ་ཨའི་འདི་ཚུ་སྨོ་ལགས། ཨ་ནི་བཟུམ་སྦེ་རང་གི་ཁྱིམ་ནང་ལུ་ཨ་ནི་འདི་ཚུ་ནང་ལུ་ཡོད་པ་ཅིན་ཏེ་ཨ་རྟག་ར་འབྲེལ་བ་འཐབ་སྦེ་སྡོདཔ་ད་ལུ་ཏེ་ཨའི་འདི་ཚུ་ནངས་པ་གནངས་ཚེ་ཨ་ལུ་སྐྱེཝ་ད་ལུ་ཨའི་ལས་སྦེ་ཏེ་ཨ་ནི་སྦེ་འགྱོ་ནི་ཉེན་ཁ་འདི་པ་ལགས། ཨ་ནི་འབད་ནི་འདི་གིས་ཨེགསི་པོ་ཞར་འདི་ང་བཅས་ཀྱི་སོརསི་འདི་སོ་སོ་སོ་སྦེ་ར་ཐོན་སོ་ཡི་ཟེར་ཞུ་ནི་ཨིན་ལགས། ནཱ་ཨིན་ལགས། ལགས། ནཱ་གིས་གསུངས་མི་མས། ད་ནཱ་གིས་ཞིབ་དཔྱད་མཛདཔ་ད་ལུ་ཐབ་ཚང་ནང་གི་ཅ་ཆས་ལས་འགོ་བཟུང་ཨ་ལུ་གི་རྩེདམོ་ཆོས་ཆས་ཚུ་ནང་ལས་ཕར་ཐོན་མི་སྦེ། ད་ང་བཅས་སྤྱིར་བཏང་མི་སེར་གྱི་ཐད་ཁར་ལས་འབད་བ་ཅིན་ད་ཞ་རྩི་འདི་ཅ་ཆས་ག་ཅི་ནང་ཡོདཔ་ཨིན་ན་ག་དེ་སྦེ་བདག་འཛིན་ཚུགས་ག་ཟེར་ལགས། ད་ནཱ་བཟུམ་ཅིག་འབད་བ་ཅིན་ཏེ་ནཱ་བུ་བྱོནམ་ད་འདི་བརྟག་དཔྱད་འབད་ནི་གི་ཅ་ཆས་འདུག་པ་སྨོ་ཤིག་ལགས། འཕྲུལ་ཆས་འདུག་པ། དེ་ཚུ་ལག་ལེན་འཐབ་ད་ལུ་ཏེ་དེ་ནང་ལུ་ཞ་རྩི་འདུག་དེ་ནང་ལུ་མིན་འདུག་ཟེར་ཧ་གོ་ཚུགས་པས། མི་སེར་སྤྱིར་བཏང་མི་སེར་གྱི་ཐད་ཁར་འབད་བ་ཅིན་ག་དེ་སྦེ་ཤེས་ཚུགས་ནི་སྨོ་ལགས། ད་ཅ་ལ་ག་ཅི་ནང་ར་ཞ་རྩི་ཡོདཔ་ཨིན་ན་ག་དེ་སྦེ་བདག་འཛིན་ཚུགས་ག་ཟེར། ལགས་སོ་ལགས། མ་པ་ནཱ་གི་ད་ལྟོ་གསུངས་མི་དྲི་བ་འདི་ཏེ་མ་པ་སྨོ་ལགས་ང་བཅས་མི་སེར་འདི་ཚུ་གིས་ཧ་གོཝ་འདི་ཡང་གནམ་མེད་ས་མེད་ཁག་ཆེ་ལགས། མ་པ་ང་བཅས་ཀྱིས་ནཱ་ཧི་ཨ་ནི་ཞིབ་འཚོལ་འབདཝ་ད་ལུ་རྣམ་པ་གཉིས་སྦེ་འབད་ཡི་པ་ལགས། དང་པ་ར་རང་གི་གཟུགས་ནང་ལུ་ཞ་རྩི་ག་དེ་སྦེ་འདུག་ག་རང་གི་སྨོ་ལགས། ཨ་ནི་འདི་ཁྲག་ལས་སྦེ་ཅེཀ་རྐྱབ་ཅི་སྨོ་ལགས། རང་གི་ཨ་ལུ་འདི་ཚུ་དང་ཨའི་འདི་ཚུ་ལུ་འདི་གཟུགས་ནང་ལུ་ཡོད་མི་འདི་ཏེ་ང་བཅས་ཀྱིས་ཁྲག་ལས་སྦེ་ཨ་ནི་ཞིབ་འཚོལ་ཅིག་ཨ་ནི་འདི་ལེཌ་ཀེར་ཨེ་ན་ལའི་ཛར་ཟེར་སླབ་འོང་པ་ལགས། དེ་ལས་ཨ་ནི་དང་འདྲཝ་སྦེ་དེ་ལས་ཨ་ནི་ཁྲག་འདི་ནང་ལུ་ཞ་རྩི་ཡོད་པ་ཅིན་དེ་ལས་འབདན་ཁོ་གི་འབྲེལ་བ་ག་ཏེ་ལས་ཨ་ནི་ཞ་རྩི་འདི་ག་ཏེ་ལས་ཐོབ་ནུག་ག་ཟེར་ང་བཅས་ཀྱིས་སོརསི་ཨིན་ཝའི་རོན་མེནཊ་སོརསི་སེམ་པ་ལིང་ཨ་ནི་ཊེ་སིང་འབད་ཡི་པ་ལགས། ཨ་ནི་འབདཝ་ད་འདི་ཁྱིམ་ནང་གི་ཅ་ཆས་འདི་ཚུ་ག་ཏེ་ག་ཏེ་འདུག་ག་ཟེར་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་སྤྱིར་བཏང་གི་ང་བཅས་ག་ར་གིས་མི་ཤེས་ལགས། ད་ག་ཏེ་ལུ་ཡོདཔ་ཨིན་ན་ག་ཏེ་ལུ་མེདཔ་ཨིན་ན་སྨོ་ལགས། ཏེ་ང་བཅས་ད་ལྟོ་རོགས་ང་བཅས་ནཱ་གཞུང་གི་ད་རོགས་ཨ་ནི་ད་ལྟོ་འཕྲུལ་ཆས་འབད་བ་ཅིན་XRF ཟེར་སླབ་ནི་འདི་འདུག་ལགས། ཨ་ནི་མེ་ཤིན་ཅིག་ཨིན་པས་པ། XRF ཟེར་མི་འདི་མེ་ཤིན་ཅིག། ཏེ་ཨ་ནི་མེ་ཤིན་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་གཉིས་ཙམ་ཅིག་ཡོད་ལགས། ཏེ་ཨ་ནི་འབད་ནི་འདི་གིས་གཉིས་ཀྱིས་སྦེ་ཏེ་ཨ་ནི་རང་གི་ཁྱིམ་ནང་འགྱོ་སྦེ་དེ་ལས་ཨ་ནི་དཔེ་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ཏེ་ཨ་ལུ་གི་ཁྲག་ནང་ལུ་ཞ་རྩི་ཡོད་པ་ཅིན་ད་ཁོ་ག་ཏེ་ལས་ཐོབ་ཐོབ་ཨིན་ན་ཟེར། ཏེ་ཁོ་ར་གི་ཁྱིམ་ནང་ལུ་སྦེ་ཡང་ཅིན་འབདན་ཐ་ལི་ཕོརཔ་ནང་ལས་ཐོབ་ཐོབ་ཨིན་ན། ཡང་ཅིན་འབདན་ཁོ་རྩེདམོ་རྩེ་ས་ནང་ལས་ཐོབ་ཐོབ་ཨིན་ན། ཡང་ཅིན་འབདན་ཁྱིམ་ནང་གི་ཨ་ནི་ད་ཅི་ཞུ་དོ་བཟུམ་སྦེ་པེནཊ་ནང་ལས་སྨོ་ལགས། ཨ་ནི་ཚོན་ནང་ལས་ཐོབ་ཐོབ་ཨིན་ན། མཆོད་ཆས་ལག་ཆ་ལས་ཐོབ་ཐོབ་ཨིན་ན། ཨ་ནི་འདི་ཚུ་ང་བཅས་འབད་ནི་འདི་XRF མེ་ཤིན་ཟེར་མི་འདི་ཅིག་ཡོད་ལགས། ད་ཨ་ནི་འདི་ད་ལྟོ་གནམ་མེད་ས་མེད་ཉོ་བ་ཅིན་གོང་ཚད་ཡང་གནམ་མེད་ས་མེད་སྦོམ་ཨིན་པས་ལགས། ད་རུང་US གི་ཌོ་ལར་འབད་བ་ཅིན་ཡོདཔ་ཅིག་ཨ་ནི་གཅིག་ལུ་ར་ཏེ་སྟོང་ཕྲག་50་འདི་ཅིག་ལྷགཔ་ལྷགཔ་མས་ལགས། ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་གཉིས་བ་ལྷགཔ་མེད། ད་ད་རུང་ང་བཅས་ཀྱིས་རོགས་གྲོགས་རམ་གྱི་ཁ་ཐུག་ལས་སྦེ་ད་རུང་གཉིས་འདི་ཅིག་ང་བཅས་ཀྱིས་དགོ་ནི་མས་ཟེར། ད་ཨ་ནི་འབདཝ་ད་ལུ་བཞི་ཧེ་ནི་བཟུམ་ཅིག་ཨིན་ལགས། ད་སྤྱིར་བཏང་གི་ཨ་ནི་མེད་པ་ཅིན་ང་བཅས་ཨ་ནི་ག་ཏེ་ལུ་ཞ་རྩི་ཡོད་ག་མེད་ག་འདི་ང་བཅས་ཀྱིས་མི་ཤེས། མ་པ་ཨིན་ནི་འདི་ཤུལ་ལས་ར་འདི་ང་བཅས་ཕར་ལེབ་ནང་ལུ་འབག་སྦེ་ཨ་ནི་ཚན་རིག་བརྟག་དཔྱད་ལགས་RCDC ཟེར་སླབ་ནི་ཡོད་སྨོ་ལགས། ཕར་ཨ་ནི་ནང་ལུ་འབག་སྦེ་དེ་ལས་རོགས་ཨ་ནི་ཅེཀ་རྐྱབ་ནི་ཅིག་འདུག་པ། མ་པ་ད་ལྟོ་ང་བཅས་ཨ་ནི་མེ་ཤིན་གྱིས་འདི་དེ་འཕྲོ་ལས་ར་ཤེས་ཟེར་ཞུ་ནི་ལགས། ད་ལྟོ་ཨ་ནི་ཀབ་ནང་ལུ་འབད་བ་ཅིན་ཀབ་ནང་ལུ་མེ་ཤིན་གྱིས་འབག་པ་ཅིན་དེ་ལས་ཨ་ནི་ནང་ལུ་ཞ་རྩི་འདུག་ག་མིན་འདུག་ག་ཟེར་ཨ་ནི་སྦེ། ད་མི་སྤྱིར་བཏང་གི་ཨ་ནི་སྦེ་འདི་ང་བཅས་ཀྱིས་ཞ་རྩི་འདུག་ག་མིན་འདུག་ག་འདི་ང་བཅས་སླབ་མི་ཚུགས་པས་ཟེར་ཞུ་ནི། ལགས་ལགས་ལགས། ད་འཕྲུལ་ཆས་དང་འཕྲུལ་ཆས་ཀྱི་ཐད་ཁར་ཞུཝ་ད་ལུ་ནཱ་དྲུང་འཚོ་ལུ་ཞུ་དགོ་ནི་མས་ལགས། ང་བཅས་ར་སྨན་ཁང་ནང་ལས་ཕར་འབད་བ་ཅིན་ད་བརྟག་དཔྱད་མཛད་ནི་གི་འཕྲུལ་ཆས་དེ་ལས་ཞ་རྩི་ལས་བརྟེན་ཏེ་སྦེ་སྟབས་མ་བདེཝ་ཐོན་མི་ཚུ་ལུ་སྨན་བཅོས་ཀྱི་ཐད་ཁར་ག་དེ་སྦེ་ར་ཡོད་ག་ཟེར་ང་བཅས་ར་ནཱ་རྒྱལ་ཁབ་ནང་ལུ་ད་ལྟོ་འབད་བ་ཅིན། ལགས་སོ། བཀའ་དྲིན་ཆེ་ལགས། ད་ལྟོ་མ་པ་སྤྱིར་བཏང་ནདཔ་ག་ར་ལུ་སྨོ་ང་བཅས་ཀྱིས་ད་ལྟོ་གི་ང་བཅས་ཞིབ་དཔྱད་འབདཝ་ད་ལུ་འབྲུག་རྒྱལ་ཁབ་ནང་ལུ་ཞ་རྩི་གི་ཉེན་ཁ་ཡོད་ཟེར་ང་བཅས་ངོས་འཛིན་འབད་ཡི་པ་ལགས། གཅིག། དེ་ལས་ཞ་རྩི་གིས་མི་སེར་ལུ་ག་དེམ་ཅིག་སྦེ་མཐོ་སུ་སྦེ་ཡོདཔ་འདྲཝ་ཅིག་འབད་བ་ཅིན་སྨོ་ཊོག་སི་སི་ཊི་ཧའི་ཡོད་པ་ཅིན་ཁོང་ལུ་ནད་གཞི་ག་བཟུམ་རྟགས་མཚན་ག་བཟུམ་འདི་ཚུ་སྟོན་འོང་ག་སྨོ། དཔེ་འབད་བ་ཅིན་རང་གི་རིག་པ་ལུ་ཐོ་ཕོག། ཡ་ཁོ་ར་ཡར་ཕར་འགྱོ་ནི་གི་ཌི་ཝེ་ལོབ་མེནཊ་འདི་ཚུ་ལུ་ཨི་ཕེཀཊ་འགྱོ་འོང་། དེ་ལས་ཨ་ནི་གི་བླཌ་ལེཌ་ལེ་ཝེལ་གྱི་ཚད་དང་བསྟུན་ཏེ་གིས་སྦེ་ཕར་སའིཌ་ཨི་ཕེཀཊ་ཐོབ་ནི་ཡོད་པ་ལགས། ཨ་ནི་བཟུམ་ཅིག། ད་ད་ལྟོ་ང་བཅས་ཀྱི་སྨན་ཁང་ནང་ལས་ཕར་སྨོ་ཁྲག་བརྟག་དཔྱད་འབད་ནི་དང་སྨན་བཅོས་འབད་ནི་གི་ད་ལྟོ་འདི་ང་བཅས་ལུ་འོས་འབབ་མེད་ལགས། ད་ང་བཅས་ཀྱིས་ཨ་ནི་ཞིབ་འཚོལ་གྱི་ཤུལ་ལས་ང་བཅས་ད་བླཌ་ལེཌ་ལེ་ཝེལ་སར་ཝེ་གི་ཤུལ་ལས་ད་ང་བཅས་ཀྱི་འབྲུག་རྒྱལ་ཁབ་ཀྱི་National Lead Prevention Strategy ང་བཅས་ཀྱིས་ད་བརྩམས་དོ་བ་ལགས། ཨ་ནི་བརྩམས་ཞིནམ་ལས་རང་རང་སོ་གི་ལས་ཁུངས་དང་ལས་སྡེ་ག་ར་གིས་རང་རང་སོ་གི་འགན་ཁུར་དང་འཁྲིལ་ཏེ་གིས་སྦེ་ད་ཞ་རྩི་གི་གནས་སྟངས་འདི་ཕབ་ནི་གི་དོན་ལུ་རྒྱལ་ཁབ་ལུ་ང་བཅས་ཀྱིས་སྲིད་བྱུས་ལས་འགོ་བཟུང་སྟེ་གིས་སྦེ་ཐབས་ལམ་འདི་ཚུ་སྒྲིག་འོང་ལགས། ཨ་ནི་གི་ཤུལ་ལས་ད་གསོ་བའི་ལྷན་ཁག་ནང་ལས་ཕར་ཡང་ང་བཅས་ཀྱིས་ད་ཞིབ་འཚོལ་འབད་ནི་གི་གཞི་བཙུགས་འབད་ནི་གི་པི་ལཱན་འདི་ཚུ་ཡོད་ལགས། ད་ཨ་ནི་འདི་National Health Lead Prevention Strategy ནང་ལས་ཐོན་འོང་ལགས། ཨ་ནི་འདི་ཤུལ་ལས་ཀྱི་ཨིན། ད་ལྟོ་འདི་ང་བཅས་ལུ་སྨན་བཅོས་འབད་ནི་གི་འོས་འབབ་མེད་ལགས། ད་ལྟོ་འདི་རྒྱལ་ཁབ་ནང་ལུ། ལགས། ད་དྲུང་འཚོ་ལུ་ཅིག་འདི་ལགས། ད་ཞ་རྩི་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་ཏེ་སྦོམ་སྦེ་ར་མ་འགྱོ་ཧེ་མ་ལས་ཏེ་འགོ་བཙུགས་པའི་སྒང་ལས་ད་རྟགས་མཚན་ག་དེ་སྦེ་ར་ཐོན་ཡོད་ག། མི་ཚུ་གིས་ད་དེ་བཟུམ་གྱི་སྟབས་མ་བདེཝ་རེ་ཐོན་དེས་ཟེར་ཤེས་ནི་གི་ཤེས་ཐབས་རེ་ཡོད་ག། རྟགས་མཚན་ག་བཟུམ་ར་ཐོན་ཡོད་ག། ཨ་ནི་བཟུམ་ཅིག་གསུང་གནང་ཚུགས་པ་ཅིན་ཟེར་ལགས། སྤྱིར་བཏང་མ་པ་ང་བཅས་ཀྱི་ཨ་ལུ་དང་གཅིག་ཁར་འབྲེལ་བ་འཐབ་འོང་། དེ་ལས་ཨ་ལུ་ལུ་ཆུང་ཀུ་སྒང་ལས་ར་ཨིན་པ་ཅིན་སྨོ་ང་གིས་ད་ཅི་ར་ཞུ་ཡི། ད་ཀོག་ནི་ཊིབ་རིག་པ་ཁོང་གི་རིག་པ་ལུ་ཐོ་ཕོག། དེ་ལས་ཁོ་ར་གི་འབད་བཞག་ཙ་ར་སྨོ་ཨ་ཙི་ཅིག་ཨ་ཙི་འབདཝ་ཅིག་ར་གནམ་མེད་ས་མེད་དབུགས་སྐམ་ཅིག་ཟ་སྨོ། དེ་ལས་གནམ་མེད་ས་མེད་ཨེ་ཊེན་ཤཱན་མེད་མི་ཨེ་ཊེན་ཤཱན་ཌེ་ཕི་སིཊ་ཨ་ནི་བཟུམ་ཅིག་གི་འདི་ཨ་ཙི་ཁོ་ར་གི་ཚད་འདི་ཨ་ཙི་ཉུང་ཤོས་སྦེ་ཡོདཔ་ད་ལུ་ཨ་ནི་བཟུམ་འདི། དེ་ལས་ཨ་ནི་ལས་ཨ་ཙི་ཡར་འགྱོ་བ་ཅིན་དེ་ལས་ད་རུང་ཨ་ནི་ཨ་ཙི་རིག་པ་འདི་ཨ་ཙི་ཤུགས་སྦེ་ར་ཐོ་ཕོག། དེ་ལས་ཁོ་ར་གི་མུཌ་དེ་ལས་ཤུལ་ལས་ཨ་ཙི་ སྦོམ་སྦེ་ར་བཟོ་དོ་ལགས། ང་བཅས་ཀྱི་སེ་ཀེན་ཌ་རི་སེག་ཤུ་ཨལ་ཀེ་རེག་ཊ་རི་སི་ཊིག་པིའུ་བར་ཊི་འདི་ཚུ་ལུ་ཨེ་ཕེཀཊ་བཟོ། དེ་ལས་ཨ་ནི་བ་མངམ་བཟོ་ཅི། དེ་ལས་གཟུགས་ལུ་ད་ཨེ་ནི་མི་ཡ་ཁྲག་གི་གནས་སྟངས་ཉུང་ཤོས་སྨོ། ཨེ་ནི་མི་ཡ་ཁྲག་ཉུང་ཤོས་སྦེ། དེ་ལས་ཁོ་ར་གི་མཁལ་རྡོག་འདི་ཚུ་ལུ་ཕར་ཐོ་ཕོག། ཧ་ལམ་ཕོཝ་ཤུགས་སྦེ་ན་ནི་གི་དང་དེ་ལས་ཡར་ཀླདཔ་དང་འབྲེལ་བའི་གི་སྨོ། ཨ་ནི་འདི་ཚུ་ལུ་ཡོད་ལགས། སའིཌ་ཨི་ཕེཀཊ་མ་འདྲཝ་མ་འདྲཝ་ཁོ་ར་ཚེ་འདི། ད་ང་བཅས་ཀྱི་ད་རེས་ཀྱི་ང་བཅས་ཀྱི་ཌིསི་ཀ་ཤཱན་ཨམ་སྲུ་ལུ་བཟའ་རྩི་གི་གནས་སྟངས་འདི་སྨོ་ཡོདཔ་འདྲཝ་ཅིག་འབད་བ་ཅིན་བླཌ་ལེཌ་ལེ་ཝེལ་ཊོག་སི་ཊི་ཡོད་པ་ཅིན་ད་མོ་ལུ་ནང་ན་ཕོཝ་ནང་ཡོད་མི་ཨ་ལོ་ལུ་ད་ཐོ་ཕོག་འོང་པ་ལགས། ཁོ་འདི་ལེགས་ཤོམ་སྦེ་གོ་རོ་འབད་མི་ཚུགས་ལགས། ཁོ་ར་གི་སྐྱེ་རྩིས་ཡར་སེང་མི་ཚུགས། སྐྱེ་རྩིས་ཨ་ལོ་འདི་ཆུང་ཀུ་སྦེ་སྨོ། དེ་ལས་ཨ་ནི་བ་ཀོན་ཊི་ནུ་ཨས་ཨེགསི་པོ་ཞར་བཟོ། དེ་ལས་བཟའ་རྩི་གི་གནས་སྟངས་འདི་ཨ་ཙི་མཐོ་སུ་སྦེ་བཟོ་བ་ཅིན་དེ་ལས་ཟླཝ་མ་ཚང་བར་ཨ་ལོ་སྐྱེ་ནི་གི་ཉེན་ཁ་ཅིག། དེ་ཨ་ནི་བ་ཤུགས་སྦེ་མངམ་བཟོ་འདྲཝ་ཅིག་འབད་བ་ཅིན་དེ་ལས་དེ་ནང་ན་ར་ཨ་ལོ་མེདཔ་བཏང་ནི་གི་འདི་ཚུ་ཡང་ཡོད་ལགས། ལགས་ལགས། ལགས་ལགས། ད་ནཱ་སློབ་དཔོན་དཀར་མོ་ལུ་དྲི་བ་ཅིག་ཞུ་གེ་ལགས། ད་ན་ཧིང་ནཱ་བུ་གིས་ཞིབ་འཚོལ་གྱི་དོན་ལུ་ཏེ་ས་གོ་ཐེམ་ཐེ་ཁ་ལས་ཕར་བྱོན་ཏེ་ཏེ་ད་མི་འདི་ཚུ་དང་གཅིག་ཁར་ཕྱད་ཞིནམ་ལས་ཏེ་ད་གོ་བ་གི་ལས་རིམ་ལེ་ཤ་ར་གཟིགས་གནང་ནུག། ད་ང་བཅས་ར་རྒྱལ་ཁབ་ནང་ལུ་ད་ལྟོ་བཟུམ་ཅིག་འབད་བ་ཅིན་གོ་བ་གི་ཐད་ཁར་ཞ་རྩི་དང་འབྲེལ་བའི་སྟབས་མ་བདེཝ་གི་སྐོར་ལས་གོ་བ་གི་ཐད་ཁར་ག་དེ་སྦེ་ར་མི་ཚུ་གིས་ག་དེ་སྦེ་ར་ཤེས་པས་ལགས། ག་དེ་སྦེ་ར། ལགས་ལགས། མ་པ་ཞ་རྩི་གི་ད་ཅི་ཞུ་དོ་བཟུམ་སྦེ་ལགས། མ་པ་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་ང་བཅས་ཀྱིས་ཐབས་ཤེས་བཏོན་སྦེ་ད་ལྟོ་གསརཔ་འབད་ནི་འདི་གིས་ཨིནམ་འོང་ནི་མས་ལགས། ད་ང་བཅས་མི་འདི་ཚུ་གིས་ཞ་རྩི་གི་དང་འབྲེལ་བ་གི་ཨ་ནི་གོ་བརྡ་འདི་ཚུ་ཨ་ཙི་ཅིག་ལེགས་ཤོམ་ཅིག་ཧ་མ་གོ་བས་ཟེར་ཞུ་ནི། མ་པ་ད་ལྟོ་ག་ར་གསརཔ་འབད་ནི་འདི་འོང་ནི་མས། ད་ཨ་ནི་འབད་ནི་འདི་གིས་ར་ཏེ་ང་བཅས་ད་ལྟོ་ཞ་རྩི་ན་ཧིང་ཞིབ་འཚོལ་འབད་སྦེ་ད་ཨ་ནི་གིས་གནམ་མེད་ས་མེད་ང་བཅས་ལུ་ཕན་ཐོགས་པས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ང་བཅས་མི་སེར་འདི་ཚུ་ད་ལྟོ་ཚུན་ཚོད་ཞ་རྩི་གི་སྐོར་ལས་འབྲེལ་བ་ཡོད་རུང་ར་ཨ་ནི་མ་ཐ་ཨ་ནི་ག་དེམ་ཅིག་འདི་ཅིག་ཡོདཔ་ཨིན་ན་འདི་ཚུ་ག་ར་ཨ་ནི་ཞིབ་འཚོལ་གྱིས་བཏོན་ཚུགས་ཡི། འདི་དང་འདྲཝ་སྦེ་ང་བཅས་མི་སེར་འདི་ཚུ་གིས་གོ་བརྡ་འདི་ཚུ་ཨ་ནི་ལས་ཤེས་ནི་འདི་གིས་ད་ད་ལས་ཕར་ལཱ་ག་ཅི་འབད་དགོཔ་ཨིན་ན་ང་བཅས་ཤེས་པས་པ། ཨ་ནི་འབད་ནི་ད་ལྟོ་ཞ་རྩི་གི་སྐོར་ལས་འདི་ང་བཅས་མི་སེར་འདི་ཚུ་གིས་གོ་བརྡ་གི་ཐོག་ལས་ལྷོད་པ་ཅིན་ཏེ་ཨ་ཙི་ཅིག་ཉུང་སུ་ཅིག་ར་ཨིན་པས། ཨ་ནི་འབད་ནི་འདི་གིས་ཏེ་ང་བཅས་གསོ་བའི་ལྷན་ཁག་གིས་ད་ལྟོ་ང་བཅས་ཀྱིས་ད་ལྟོ་འགོ་བཙུགས་པའི་སྒང་འབད་ནི་འདི་གིས་ད་ང་བཅས་ཤུགས་བཏོན་དོ་ཟེར་ཞུ་ནི་ལགས། ད་ང་བཅས་ཀྱི་སྨན་པ་འདི་ཚུ་སྦྱོང་བརྡར་རྐྱབ་ནི་གི་འདི་དང་འདྲཝ་སྦེ་ང་བཅས་ཀྱི་གཞི་རྟེན་ཤེས་ཡོན་གྱི་ང་བཅས་ལུ་ལགས་Early Child Care Development Facilitator ཟེར་ཨ་ལོ་གཅེས་སྐྱོང་གི་ཨིན་པས་སྨོ་ལགས། ཨ་ནི་གི་གོང་འཕེལ་ལྟེ་བ་གི་སློབ་དཔོན་འདི་ཚུ་སློབ་སྟོན་པ་འདི་ཚུ་ལུ་ཡང་འདི་དང་འདྲཝ་སྦེ་ཨ་ནི་ང་བཅས་ཀྱི་མི་སེར་གོ་ཤེས་ཉན་ཤེས་འདི་ཚུ་ལུ་ང་བཅས་གོ་བརྡ་སྤྲོད་དོ་ལགས། ད་ལྟོ་འདི་ཨ་ཙི་ཅིག་ཉུང་སུ་ཅིག་ར་ཨིན་པས་ཟེར་ཞུ་ནི་ལགས། ང་བཅས་མི་སེར་འདི་ཚུ་གིས་ཞ་རྩི་གི་གོ་བརྡ་འདི་ཚུ་ཨ་ཙི་ཅིག་མ་གོ་ཡི་ཟེར་ཞུ་ནི། ལགས་ལགས་ལགས། ང་རའི་ཁ་ཐུག་ལས་དྲི་བ་ཨ་ནེམ་ཅིག་ར་མས་ལགས། ད་མཇུག་ར་ནཱ་བུའི་ཁ་ཐུག་ལས་ཏེ་ད་གསུང་ནི་ཐེབས་རེ་ཡོད་རུང་བསླབ་བྱ་རེ་བྱིན་ནི་ཡོད་རུང་ལགས། ནཱ་དྲུང་འཚོ་ལས། ལགས་ལགས། ད་རུང་ད་མ་པ་ཨམ་སྲུ་འདི་ཚུ་ལུ་ད་བཀག་ཐབས་འབད་ནི་གི་ཐབས་ལམ་སྨོ། ད་ཁོང་འདི་ཚུ་གི་དཔེ་འབད་བ་ཅིན་ད་ང་བཅས་ཀྱི་གནས་སྟངས་དང་ཏེ་ཨེན་ཝའི་རོན་མེནཊ་ནང་ཏེ་འདུག་པ་ཏེ་སྨོ། སོ་ད་ཐབས་ལམ་འདི་ཚུ་སིམ་པཱལ་ཅིག་ཞུ་བ་ཅིན་ང་བཅས་ཀྱིས་ཁྲིག་ཁྲི་ར་སླབ་ཚུགས་ནི་གི་ང་བཅས་ཀྱིས་དཔེ་འབད་བ་ཅིན་རྩྭ་ཚལ་འདི་ཚུ་ཞ་རྩི་ཡོད་མི་ང་བཅས་ཀྱིས་འབྲེལ་བ་འཐབ་ད་ལུ་ང་བཅས་ཀྱི་ལགཔ་ནང་ལུ་འདུག་འོང་པ་ལགས། སོ་ཨ་ནི་འདི་ང་བཅས་ཀྱི་ནང་ན་སྨོ་འབད་བ་ཅིན་བཞེས་སྒོ་དང་གཅིག་ཁར་བཟའཝ་ད་ལུ་ཨ་ནི་ནང་ན་འཛུལ་འོང་པ། ཨ་ནི་འདི་ཚུ་ལགཔ་འདི་ལེགས་ཤོམ་སྦེ་འཁྱུ་སྨོ་ཁྲིག་ཁྲི། དེ་ལས་ང་བཅས་ཀྱི་ཆོས་སྲིད་ཀྱི་རྩྭ་ཚལ་འདི་ཚུ་ནང་ལས་ཕར་མངམ་སྦེ་འདུག་པ་ལགས། ད་ལྟོ་ང་བཅས་ཀྱིས་ཞིབ་དཔྱད་འབདཝ་ད་ལུ་ཨ་ནི་འདི་ཚུ་བསམ་ན་སྨོ་ཆོསཔ་རེ་ཕུལ་ཨ་ནི་གི་ཤུལ་ལས་ལགཔ་འདི་ཚུ་སྨོ་ལེགས་ཤོམ་སྦེ་འཁྱུ་འབད་བ་ཅིན་ཨ་ནི་གིས་གཅིག། དེ་ལས་སོ་སོ་འདི་རང་རང་སོ་གི་ད་ལྟོ་རང་གི་ལཱ་དང་འཁྲིལ་ཏེ་གིས་སྦེ་ལ་ལུ་ཅིག་ཝརཀ་ཤོབ་ལས་ཕར་ཨ་ནི་ལས་ཕར་ལཱ་འབད་མི་ཡོདཔ་འདྲཝ་ཅིག་འབད་བ་ཅིན་ད་རང་རང་སོ་གི་པོརོ་ཊེཀ་ཊིབ་གིར་འདི་ཚུ་ལེགས་ཤོམ་སྦེ་གྱོན། དེ་ལས་ཕར་ཡང་རང་གི་འགོ་དཔོན་འདི་ཚུ་ལུ་ཞུ་སྦེ་ཨ་ནི་བེ་ཊ་རི་དང་ཨ་ནི་འདི་ཚུ་འབྲེལ་བ་འཐབ་ད་ལུ་ཨ་ཙི་ཅིག་གཟིམ་སྨོ། ཨ་ཙི་ཅིག་ཁོང་ཚུ་ཨ་ནི་འདི་མ་འབད་བར་སོ་སོ་འདི་ཉེན་ཁ་མེད་མི་འདི་འབད་བ་ཅིན་ཨ་ནི་གིས་ཅིག་ཕན་ཐོགས། དེ་ལས་ད་རུང་ཁག་ཆེ་ཤོས་འདི་ཁོ་ར་གི་བཞེས་སྒོ་འདི་ལེགས་ཤོམ་སྦེ་སྨོ། བཅུད་ཅན་བེ་ལེནསི་ཌའེཊ་ཟེར་ཞུ། དེ་ལས་ཁོ་ར་གི་ཁྲག་གི་གནས་སྟངས་འདི་ལེགས་ཤོམ་མེདཔ་འདྲཝ་ཅིག་འབད་བ་ཅིན་ཨ་ནི་ཞ་རྩི་འདི་མཇུག་ཁ་ལུ་འཛུལ་འོང་པ་ལགས། ཨ་ནི་འབདཝ་ད་ལུ་ཨིན་གྱི་ཞ་རྩི་གིས་སྦེ་ཁྲག་ཉུང་ཤོས་འཛུལ། ཁྲག་ཉུང་ཤོས་ཡོད་ད་ལུ་ཞ་རྩི་འདི་མངམ་ནང་ན་འཛུལ་ནང་འཛུལ་ནི་འདི་གིས་ཨ་ནི་བི་ཤེས་སའི་ཀལ་འབད་ནི་འདི་གིས་རང་གི་ཁྲག་གཞི་དཔྱད་འབད་ཁྲག་གི་གནས་སྟངས་ལེགས་ཤོམ་འབད་བ་ཅིན་ཁྲག་གི་སྨན་འདི་ཚུ་སྨོ་བཞེས་ཨ་ནི་བཟུམ་འབདཝ་ད་ལུ་ལེགས་ཤོམ་འབྱུང་ལགས། དེ་ལས་བཞེས་སྒོ་ནང་ལུ་ཀེལ་སི་ཡམ་སྨོ་ཨོམ་ཨ་ནི་བཟུམ་འབད་བ་ཅིན་ཨོམ་ནང་ལས་ཕར་ཀེལ་སི་ཡམ་ཐོན་འོང་པ་ལགས། ཀེལ་སི་ཡམ་ཡོད་མི་བི་ཊ་མིན་ཌི་ཨ་ནི་བཟུམ་ཡོད་པ་ཅིན་ཞ་རྩི་གི་གནས་སྟངས་འདི་ཨ་ཙི་ཕབ་འོང་ལགས། མཇུག་ཁ་ལས་ཁོང་རའི་ཨེབ་སོརབ་ཤཱན་སི་ཊོབ་འབད་ནི་འདི་གིས་ ཨ་ནི་ཐབས་ལམ་འདི་ཚུ་ཡོད་ལགས། བཞེས་སྒོ་ནང་ལུ་ཨ་ཙི་ཤུགས་བཏོན་དགོ་ལགས། བེ་ལེནསི་ཌའེཊ་ནང་ལུ། ལགས། ལགས། ནཱ་སློབ་དཔོན་ཀརྨའི་ཁ་ཐུག་ལས་མཇུག་ཅིག་གསུང་ནི་ཡོད་པ་ཅིན་ལགས། ལགས་སོ་ལགས། མ་པ་ག་ཡ་ར་ང་དྲུང་འཚོ་གིས་ཞུ་ཚར་ཨིན་རུང་ར་ད་ང་གིས་ཞུ་བ་ཅིན་མདོར་བསྡུས་སྦེ་ཞུ་བ་ཅིན་ལགས། ད་ཞ་རྩི་འདི་ང་བཅས་ཀྱི་དུག་ཨིན་ཟེར་སྨོ། ང་བཅས་ག་ཡ་ར་གིས་ཏེ་ད་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ཞ་རྩི་འདི་ཨ་ཙི་ཅིག་འབད་རུང་རང་རང་གི་གཟུགས་ནང་ལུ་འཛུལ་བ་ཅིན་ཏེ་ང་བཅས་གཟུགས་ལུ་གནོད་སྐྱོན་སྦོམ་སྦེ་སྨོ་ལགས། གནོད་སྐྱོན་འདི་ཚུ་སྦོམ་སྦེ་འདུག། ད་ང་བཅས་ཨམ་སྲུ་འདི་ཚུ་འབད་རུང་ཨ་ལོ་འདི་ཚུ་འབད་རུང་ག་ར་འབད་རུང་ཏེ་ཨ་ནི་ཉེན་ཁ་འདུག་པ་ལགས། ཞ་རྩི་ཨ་ཙི་ཅིག་འབད་རུང་ཏེ་ཨིང་སྐད་ནང་འབད་དེ་བཟུམ་ཅིག་འབད་བ་ཅིན་ནོ་སེཕ་ལེ་བཱལ་ཟེར་སྨོ། ཨ་ནི་ཅིག་ཨ་ནི་མིན་འདུག་ཟེར། ད་ཨ་ནི་འབད་ནི་འདི་གིས་ད་ཨ་ནི་རང་གི་གཟུགས་ནང་ལུ་འཛུལ་བ་ཅིན་ནད་གཞི་ཨ་ནི་ང་བཅས་གཟུགས་ཀྱི་ཡན་ལག་འདི་ཚུ་ལུ་ཏེ་སྨོ་ལགས། རང་གི་ཨོར་གཱན་འདི་ཚུ་ལུ་ཡང་ག་ཡ་ར་ལུ་གནོད་པ་བཀལ་དོ་ཟེར། ད་སྨན་བཅོས་འབད་གེ་ཟེར་སྨན་བཅོས་ད་ལྟོ་སྨན་བཅོས་མིན་འདུག་སྨོ་ལགས། ཨ་ནི་འབད་ནི་འདི་གིས་གཙོ་བོ་གཙོ་བོ་ར་ཏེ་ང་བཅས་ཀྱི་བཀག་ཐབས་འདི་ལུ་རག་ལས་དགོ་པས་ཟེར་སྨོ་ལགས། ཏེ་ང་བཅས་བཀག་ཐབས་འདི་ཡང་ད་ལྟོ་ང་དྲུང་འཚོ་གིས་ཞུ་ཡི་ལགས། འབད་བ་ཅིན་ལགཔ་འཁྱུ་འཁྱུ་ཐངས་སྨོ་ལགས། ཨ་ནི་འདི་ཚུ་བཞེས་སྒོ་འདི་ཚུ་བཅུད་ཅན་ཡོད་མི་འདི་ཚུ་བཞེས་སྒོ་བཞེས། དེ་དང་འདྲཝ་སྦེ་ཅ་ཆས་འདི་ཚུ་ཡང་འཆམ་འཆམ་སྨོ་ལགས། ཨ་ནི་སྦེ་འབད་ནི་གི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དེ་དང་འདྲཝ་སྦེ་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་འདི་ཞ་རྩི་གི་སྐོར་ལས་ད་ལྟོ་ང་བཅས་ད་ལྟོ་གསརཔ་འབད་ནི་འདི་གིས་ད་ལྟོ་སི་ཊེ་པིང་སི་ཊོན་བཟུམ་སྦེ་ད་ལྟོ་གོམ་པ་སྤོ་བའི་སྒང་ཡོད་པ་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ཞ་རྩི་འདི་མེདཔ་སྦེ་ང་བཅས་ཨ་ནི་ཞ་རྩི་གི་དུག་འདི་ང་བཅས་འབྲུག་རྒྱལ་ཁབ་ནང་ལུ་མེདཔ་སྦེ་བཟོ་བ་ཅིན་ང་བཅས་གསོ་བའི་ལྷན་ཁག་གི་རྐྱངམ་ཅིག་གིས་འབདཝ་ད་ལུ་ཡང་ལཱ་ཁག་འོང་ནི་མས་ལགས། ད་ཨ་ནི་འབད་ནི་འདི་གིས་རོགས་སི་ཨེསི་ཨོ་ལོ་དེ་ལས་སྨོ་ལགས། ང་བཅས་ཀྱི་པ་རའི་བེཊ་ཨོར་ག་ནའི་ཟེ་ཤཱན་འདི་ཚུ་འབད་རུང་ད་དཔེ་འབད་བ་ཅིན་ཚོང་འབྲེལ་ལག་ལེན་འཐབ་མི་འདི་ཚུ་གིས་ད་ད་ལྟོ་འདི་མི་མཁྱེན་པས་པ། ཏེ་ནངས་པ་གནངས་ཚེ་འདི་ད་ཅ་ཆས་ཨ་ནི་བཟུམ་ཅིག་ནང་ལུ་ཞ་རྩི་ཡོད་ཟེར་བ་ཅིན་སྨོ་ལགས། ཁོང་ཚུ་གིས་ཡང་ད་ཨ་ནི་ཅ་ཆས་འདི་མར་ཀེཊ་ནང་ང་བཅས་ཚོང་ཨ་ནི་ཁྲོམ་ནང་ལུ་བཙོང་ནི་གི་མེདཔ་ཅིག་སྦེ་ནངས་པ་གནངས་ཚེ་འདི་ཨ་ནི་གི་ཐོན་འོང་པ་སྨོ་ལགས། ཨ་ནི་ཞ་ཨ་ནི་ཚུ་ཁོང་སྦེ་དེ་ལས་སི་ཨེསི་ཨོ་འདི་ཚུ་གིས་ཡང་དེ་ལས་ང་བཅས་ཀྱི་མི་སེར་འདི་ཚུ་ལུ་གོ་བརྡ་སྤྲོད། དེ་ལས་མི་སེར་འདི་ཚུ་གིས་ཞ་རྩི་གི་སྐོར་ལས་ཏེ་རང་གི་དབང་ཚད་ཨིམ་པ་ཝར་མེནཊ་འདི་ཚུ་ཡང་དགོ་པས། ཨ་ནི་སྦེ་སྦེ་དེ་ལས་ང་བཅས་ཀྱི་ག་ཡ་ར་གིས་སྤྱི་རུབ་ཀྱི་ཐོག་ལས་སྦེ་ཏེ་ང་བཅས་མཇུག་ལུ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ཨ་ལོ་འདི་ཚུ་ག་ཡ་ར་ལེགས་ཤོམ་སྦེ་རིག་པ་དང་ཡོདཔ་སྦེ་སྨོ་ལགས། ག་ཡ་ར་ལེགས་ཤོམ་སྦེ་འགྱོ་ཨ་ནི་བཅུག་ནི་གི་དེ་ལས་ང་བཅས་ཨ་ནི་རེ་བ་ཡོད་ཟེར་ཞུ་ནི་ལགས། ལེཌ་ཕི་རི་ཟེར་སྨོ་ལགས། ཞ་རྩི་མེདཔ་སྦེ་འབྲུག་རྒྱལ་ཁབ་འདི་ལགས། བཀའ་དྲིན་ཆེ་ལགས། ལགས་ལགས་བཀའ་དྲིན་ཆེ་ལགས། ད་དེ་དང་ཆ་འདི་སྦེ་ང་བཅས་ལས་རིམ་འདི་ཏེ་དེམ་ཅིག་སྦེ་མཇུག་བསྡུཝ་མས་ཟེར་ཞུ་ནི། ནཱ་གཉིས་ཆ་ར་ལུ་ཏེ་དུས་ཚོད་བཏོན་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་དེ་ལས་ལས་རིམ་གཟིགས་གནང་མི་ཡོངས་ལུ་ཏེ་ག་ཅི་འདི་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། བཀྲ་ཤིས་གཡང་རྩེ་སྒོམ་ཕུག་སྐྱིད་པའི་གླིང་རྩིས་གཞུང་འབྲིང་རིམ་སློབ་གྲྭའི་ནང་དད་ལྡན་མི་མང་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་གཏོར་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་སྨེ་བའི་དགུ་མིག་དུར་མིག་རྒྱལ་སྡེ་བཙན་སྡེ་བདུད་སྡེ་ཀླུ་སྡེ་སྨན་སྡེ་མཚོ་སྨན་དགུ་སྡེ་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་རང་ཟླ་བདུན་པའི་22ལས་29སྤྱི་ཟླ་དགུ་པའི་སྤྱི་ཚེས་14ལས་ཁལ་གཅིག་ཚུན་བཀྲ་ཤིས་གཡང་རྩེའི་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་གྱིས་ཉིན་གྲངས་བདུན་གྱི་རིང་གནང་ནི་ཨིནམ་ལས་དེ་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་དེ་ནང་ཀླུ་ཞིམ་ལས་ཐུགས་སྨོན་རེ་བཏབ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གི་ངེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་རླུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་པས་ཟེར་ཞུ་ནི་ཨིན། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་176336དང་174324དང་17432473གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་པའི་ལག་ཤེསཔ་དང་ལག་བཟོ་མཁསཔ་ཚུ་གིས་བྷུ་ཊཱན་སིལ་ཨེ་ཝཱརཌ་ཐེངས་བདུན་པའི་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་གདམ་འཐུ་གྲུབ་པའི་མི་ངོམ་ཚུ་ལག་ཁྱེར་དང་དངུལ་བྱང་གསོལ་རས་བྱིན་ཐོག་ལས་ངོས་འཛིན་འབད་ནི་ཨིན་ཟེར་མས། སྤྲོ་བ་ཡོད་མི་ཚུ་གིས་ཐོ་བཀོད་འབྲི་ཤོག་ཚུ་སྤྱི་ཟླ་དགུ་པའི་སྤྱི་ཚེས་9ལས་སྤྱི་ཟླ་10པའི་སྤྱི་ཚེས་10གྱི་ནང་འཁོད་བཙུགས་དགོཔ་དང་དཔེ་ཚད་དང་སྦྲགས་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་ངོ་བཅར་ཚུ་གིས་གཤམ་འཁོད་ཀྱི་འབྲེལ་མཐུན་ཁ་བྱང་ཐོག་ལས་ཐོ་བཀོད་འབད་ནི་དང་ཡང་ན་ཡིག་ཆ་ངོ་མ་ཚུ་བསྣམས་ཏེ་ཚོང་འབྲེལ་ལས་ཁུངས་ནང་ལུ་བྱོན་རུང་བཏུབ་ཟེར་མས། ཁ་གསལ་གྱི་དོན་ལུ་དཀོན་མཆོག་སྒྲོལ་མ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17595914དང་ཡང་ན་kdem@moice.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལོ་སྦིས་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་12ལས་སྤྱི་ཟླ་11པའི་སྤྱི་ཚེས་30ཚུན་མགར་ས་རྫོང་ཁག་ལ་ཡག་གི་རྫོང་ཁག་འཁོར་ལམ་འདི་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་ལམ་འགྲུལ་པ་ཚུ་གིས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15དྲོ་པ་ཆུ་ཚོད་10ལས་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བརྟག་ཞིབ་འབད་ནི་གི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། འཁོར་ལམ་དང་ཆུའི་ཡུར་བ་དེ་ལས་སྒྲིང་ཁྱིམ་གྱི་འགྱམ་གྱི་དོན་ལུ་ས་བརྐོ་ནི་གི་ལཱ་འདི་ཉིན་ལྟར་བཞིན་དུ་འབདཝ་ཨིན། ས་བརྐོ་རྡོ་ལཱ་འབད་བའི་སྐབས་ང་བཅས་ཀྱིས་ས་འོག་ལུ་ཡོད་མི་ཚུ་མཐོང་མི་ཚུགས། འཕྲལ་འཕྲལ་ས་བརྐོ་བའི་སྐབས་གློག་ཤུགས་མཐོ་བའི་ས་འོག་གློག་ཐག་ཡོད་མི་ཚུ་ལུ་ཕན་ནི་གི་ཉེན་ཁ་ཡོད་པའི་ཁར་དེ་གུ་ཕོག་པ་ཅིན་གནམ་མེད་ས་མེད་གནོད་ཉེན་ཅན་ཅིག་ཨིན། ས་འོག་གི་གློག་ཐག་ཚུ་བརྟག་དཔྱད་མ་འབད་བར་ས་བརྐོ་མི་དེ་གིས་གནོད་སྐྱོན་སྦོམ་སྦེ་ར་འབྱུང་ནི་ཨིནམ་མ་ཚད་མི་རྐྱེན་ཡང་ན་མི་སྡེ་ནང་ལུ་གློག་མེ་གི་བརྒྱུད་ལམ་བཀག་ཆ་འབདཝ་ཨིན། ས་བརྐོ་ནི་འགོ་མ་བཙུགས་པའི་ཧེ་མ་ནམ་ར་འབད་རུང་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། འབྲུག་གློག་མེ་ལས་འཛིན་གྱིས་ས་ཁོངས་དེ་བརྟག་དཔྱད་འབད་དེ་ས་འོག་གི་གློག་ཐག་ཚུ་གི་ས་གནས་ཚུ་ཉེན་སྲུང་དང་ལྡནམ་སྦེ་རྟགས་བཀལ་བཞག་འོང་། ལཱ་འབད་བའི་སྐབས་ས་འོག་གློག་ཐག་ལུ་རེག་ནི་ཡང་ན་ཐོག་ལུས་པ་ཅིན་ཁྱོད་ར་གིས་བཅོ་ཁ་རྐྱབ་ནི་དཔའ་མ་བཅམ་པར་ཉེན་སྲུང་ཡོད་པའི་ས་ཁར་འགྱོ་ཞིནམ་ལས་འབྲུག་གློག་མེ་ལས་འཛིན་ལུ་12500ནང་བརྒྱུད་འཕྲིན་བཏང་གནང་། སྒོ་ཐོག་ལུ་ཡོད་པའི་གློག་མེ་ཐགཔ་ཚུ་གི་ཉེ་འདབས་ལུ་ས་བརྐོ་བའི་སྐབས་ལུ་ཡང་ལེགས་ཤོམ་སྦེ་འཆར་གཞི་བརྩམ་དགོ། གལ་སྲིད་ཐོགས་ཆགས་དང་ཉེན་ཁ་ཡོད་པ་ཅིན་ཉེན་སྲུང་དང་ལྡནམ་སྦེ་འཛིན་སྐྱོང་འཐབ་ནི་གི་དོན་ལུ་འབྲུག་གློག་མེ་ལས་འཛིན་ནང་འབྲེལ་བ་འཐབ་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་12500ནང་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་3226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། Kuzuzangpo and a very warm welcome to BBS News. I'm Tandin Phuntsho. In the headlines. The Country's economy records a strong 9.6% growth in second quarter, driven by industrial and service sectors. Bhutan NDI launches secure digital signature platform to enhance data security. And Nepal Prime Minister resigns as anti-corruption protests escalate. The country's economy recorded a robust growth of 9.63% in the second quarter of this year, showing a strong rebound across major sectors. It is an increase of 2.6 percentage points compared to 7.03% growth observed during the same period last year. According to the National Statistics Bureau, the growth is largely driven by strong performances in the service and industrial sectors. The size of Bhutan's economy was estimated at 77 billion ngultrum in the second quarter of this year, which is an increase by over 9 billion ngultrum compared to same period last year. The services sector remained the biggest part of Bhutan's economy, making up a little over 55%. It was valued at around 42 billion ngultrum and grew by 9.3% in the second quarter. The secondary sector, comprising industries, also registered impressive growth of 12.9%, contributing 24 billion ngultrum and making up a little over 32% of the economy. The growth was mainly driven by better performance of the electricity and manufacturing sector. The agriculture sector, which also includes forestry and related activities, grew by 3%. It was worth more than 10 billion ngultrum, making up nearly 13% of the economy. The NSB report highlights that while services continue to dominate Bhutan's economic structure, strong industrial growth boosted the overall performance, marking one of the highest quarterly growth rates in recent years. Samten Dolkar, BBS News. The newly constructed Bangladesh Embassy at Hejo in Thimphu was inaugurated today. It marks an important milestone in Bhutan-Bangladesh diplomatic relations. Her Royal Highness Princess Euphelma Choden Wangchuck graced the event, accompanied by Prime Minister Tshering Tobgay. The complex, constructed on 1.5 acre plot of land, was gifted by His Majesty the King during His Majesty's visit to Bangladesh last year. The complex includes the chancery and the ambassador's residence. It was completed in nearly 2 years at a cost of around 510 million ngultrum. His Majesty the Third Gyalpo Jigme Dorji Wangchuck first time recognized our Bangladesh as a sovereign and independent country. And I do believe that if the king did not get this type of recognition, our liberation war will be lingering. So that we are very much grateful to this country. And from that relations, I think that Bangladesh-Bhutan relationship has got strong base. Speaking at the event, Prime Minister Tshering Tobgay said that the Chancery symbolizes friendship, solidarity, and a new chapter in bilateral ties between the two nations. This Chancery is more than just a diplomatic space. It is a sanctuary where new ideas will take root, partnerships will be forged, and enduring friendships will be cultivated. The Bangladesh ambassador said that the completion of the new embassy complex will strengthen Bangladesh's diplomatic presence and facilitate deeper engagement with Bhutan across all sectors. And in future, we have some bilateral relations such as trade and commerce sector, the connectivity sector, cultural sector, agricultural sector, hydroelectricity power sector, water resource sector, ICT sector, and medical sector also. I think that this type of bilateral relations and sectors will be enhanced in future. Bangladesh and Bhutan have maintained formal diplomatic relations since 1973. Both countries have resident embassies at the ambassadorial level since January 1980. The two countries have expanded cooperation in trade, agriculture, education, healthcare, civil aviation and cultural exchange. From Bhutan's early recognition of Bangladesh's independence to the growth in trade, culture and people-to-people connections, this new complex represents the continued strengthening of this special friendship. For Namgay Wangdi, Deki Lhazom for BBS News. People can now sign and verify documents electronically through the Bhutan National Digital Identity. A newly launched feature, the Digital Signature Platform, ensures that online signatures are secure, verifiable, and legally valid. The platform was launched today. At present, most people in Bhutan sign documents electronically by pasting an image of their handwritten or scanned signature onto files. Others rely on email confirmations as consent or authorization. According to Bhutan NDI, these practices often expose documents to forgery, tampering, and legal disputes. The new digital signature platform on NDI addresses these problems by ensuring that only the rightful document owner can generate a valid signature. Since the NDI wallet holds each citizen's verifiable credentials, every signature is secured through decentralized identification. The application also provides a verification portal where users can re-upload signed documents to check their authenticity. The system verifies the signature, timestamp, sequence, and integrity even years after signing. DHI says NDI protects personal data while promoting inclusivity and accessibility for all. With the digital signature platform, DHI says the country positions itself at the forefront of digital ecosystems, offering a secure and future-proof way to sign documents with lasting authenticity. Kinzang Lhaden, BBS News. Kinley Penjor, a developer with Bhutan NDI, spoke to our reporter Kinzang Lhaden. Let's take a look. The Bhutan NDI wallet has several features designed to make online services easier and more secure la. How is the nationwide rollout going so far la? I would say that the new features that we have developed, so the rollout has been going very well. So we are progressing very well, I'd like to say. It's solely because that the new features that we have developed is based on the requirements of the users. So keeping their requirements in our minds, so we have developed it. As Bhutan NDI launched the new feature called the digital signature platform la, how is it different from electronic signing that people are already using online? So this digital signature platform that we have developed is recently introduced. So if I have to explain how it is different from the current online platform, so in the current online platform that most people are using, so there is so-called a central authority. So in our platform, so we do not have that. So everything that from the process of signing the document, uploading the document, verifying the document, it is very seamless because it is all integrated in our ecosystem. So again, another thing to note is that in the current online platform, so there is no such verification being done, whereby, like, we won't be able to know who signed the document or when it was signed, or we will be not able to know whether the document has been tampered or not. So we have tackled this problem in our digital signature platform that we have developed la. So from the perspective of Bhutan NDI, what are some of the challenges that Bhutan NDI face in using and promoting the application la? So the first thing is the technology itself being new in the country. So the self-sovereign identity and decentralized identifier technology is, our country is the first one to adopt it in nationwide. So that is the first thing that is major, that is the major tackle that we are facing right now to promote it. Another thing is that there are people who are illiterate in our country, so it is hard for them to use the platform and avail the services. And lastly, there are also some people that who do not have the smartphones to use the wallet. So, however, like, in order to tackle this, we are looking into it. So currently we have cloud wallet, which we will be releasing very soon, which will help the users who do not have the smartphone to access it. Also, there are multilingual features that are coming up so that people who do not know, understand or understand English can use the Dzongkha language as to avail the services from the NDI wallet. The Bhutan NDI app, it's quite new to people in Bhutan. So how are awareness campaigns being carried out across the country? Our company, Bhutan NDI, ourselves, we are promoting it, first of all, by we have piloted the awareness program in Haa, Trongsa and Bumthang. Apart from that, we are also participating in most of the international conference to spread the awareness and all. And additionally, we have been partnering with GovTech agencies to spread the awareness on how Bhutan NDI wallet can be used and avail the services la. Pregnancy is usually a time of excitement, but many mothers may be facing a hidden risk, lead exposure. A new survey shows 6 in 10 women here have unsafe levels of lead in their blood. So what does this mean for mothers and babies, and how can the risks be reduced? Let's find out in this report. In a bustling antenatal clinic in Thimphu, a woman waits patiently for her routine checkup. Like many mothers-to-be, her thoughts revolve around her child's first cry, first smile, and first step. But what she may not know is that a silent, invisible threat could already be harming her unborn child. According to the National Blood Lead Level Survey 2024, lead levels higher than 3.5 micrograms per deciliter, roughly equal to a small drop of water, can harm both mother and child. The survey found that lead is there in everyday items like kitchen utensils, cosmetics, spices, toys, and even religious items. The most common way is through your digestive system. If your cookware, spices, or other items have lead, or if you have lead dust on your hands, it can enter your food and then it can be ingested while eating. The second main way is by breathing in dust that has very tiny pieces of lead. A person will not be aware they are being exposed to lead when this happens. Health officials say that once lead enters the body, it does not leave easily. Instead, it gets stored in the bones and during pregnancy get into the bloodstream as early as the first trimester. During pregnancy, there is what is called the stress of pregnancy, and lead is released from the bone into the bloodstream. It goes into the blood, and as you know, baby, all the nutrients baby get is through the blood of the mother. Because of the stress induced by pregnancy, the lead goes into the blood. Then from the placenta, through the umbilical stump, it goes into the unborn baby. Experts warn that pregnant and breastfeeding women, as well as young children, are at greater risk due to high nutritional demand. Young children and pregnant breastfeeding mothers are both vulnerable to lead. This is because young children are growing rapidly, and pregnant and breastfeeding mothers providing nutrition for themselves and for their developing babies. Because of their high nutritional needs, both of these groups will absorb more lead if exposed to it. Lead can also pass through breast milk after birth. Even small amounts can impair a child's development and behavior. So initially, if blood level is quite low, then she can give birth to a premature baby. Once the baby is born who was exposed to lead, then almost all the organ system are affected. Then mainly child's brain will be affected. There will be neurodevelopmental abnormalities, there will be developmental delays, there will be intellectual disabilities. Globally, nearly 800 million children are affected by lead poisoning, according to UNICEF, with most cases in Asia and Africa. Yet awareness remains limited. A woman requesting anonymity said she had never heard of lead poisoning. Since identifying lead poisoning in Bhutan is very new, capacity has to be built. Laboratory testing of blood lead levels and the sources of lead must be significantly expanded. Regulations will also be needed, along with ongoing training and education at all levels. While eliminating sources of lead is the ultimate solution, experts say mothers can reduce the risk through diet. Calcium and iron helps block the absorption of lead in the body. For the absorption of iron, we also require a vitamin C rich foods, especially the citrus fruits or the peppers and fresh fruits and vegetables. When we talk about lead and iron, we also need to mention about the calcium rich foods. So if we consume calcium rich foods like dairy products, cheese, yogurt and milk and milk products, we are going to affect the absorption of lead. The Ministry of Health is currently drafting a national lead prevention strategy and carrying out public awareness campaigns. This is Kinley Bidha for BBS News. And Nepal's Prime Minister KP Sharma Oli resigned today as anti-corruption demonstrators defied an indefinite curfew and clashed with police. The government lifted the social media ban after a protest intensified yesterday. At least 20 people were killed and more than 100 injured in the unrest. Meanwhile, some Bhutanese pilgrims currently in Kathmandu said they are safe. According to media reports, the Nepalese government's decision to block access to several social media platforms that missed a deadline to register with the authorities sparked the demonstration. BBS reached out to some Bhutanese pilgrims currently in Nepal who have confirmed that they are safe. According to sources, a group of 15 pilgrims who reached Nepal yesterday en route to China were joined by another group returning from Tibet. We do not know when we can leave for China as their offices are currently closed. Other groups of pilgrims, whether returning home or continuing their pilgrimage, are all safe here. We too are very safe and the situation poses no threat to us. The Foreign Affairs Minister DN Dhungel said the government has not received any official information about the situation concerning Bhutanese nationals there. However, he added that he had personally spoken to a few Bhutanese working in Nepal who assured him of their safety. When announcing the ban last week, the government said it was cracking down on misuse of the platforms where some users with fake IDs were spreading hatred and rumors, committing cybercrime and disturbing social harmony. Organizers of the protests, who have called them demonstrations by Gen Z, said young people were also frustrated with what they perceived as the government's failure to tackle corruption and boost economic opportunities. The protests, consisting mostly of young people, many wearing school or college uniforms, began in Kathmandu but quickly spread to other cities, and police were ordered to use water cannons, batons, and rubber bullets to control crowds. Officials in the capital city said some of the protesters forced their way into the parliament complex. Protesters said they were unarmed and security forces had fired indiscriminately. Nepal's Home Minister resigned, taking moral responsibility for the violence yesterday. The social media ban was lifted overnight, with all apps subsequently available to users in Nepal. This is Deki Lhazom for BBS News. A recap of the main stories. The country's economy records a strong 9.63 growth in second quarter, driven by industrial and service sectors. Bhutan NDI launches a secure digital signature platform to enhance data security. And Nepal Prime Minister resigns as anti-corruption protests escalate. In the weather forecast, mostly cloudy to cloudy weather with light to moderate rainfall is expected over the country during the next 3 days. A few places in the country is likely to experience thunderstorms with wind gust during this period. That ends the news from BBS. All our stories on our website, bbs.bt, and social media platforms. Thank you for your time. Goodbye. Join Australian Education Day, hosted by Global Reach on 13th of September 2025 from 11 a.m. to 5 p.m. at the Global Reach office in Thimphu. Meet representatives from 21 leading Australian universities and explore a wide range of options for both undergraduate and postgraduate studies. Get expert guidance on courses, scholarships, application procedures and campus life, all in one place. Pre-registration is mandatory. All interested participants are requested to register within 12th of September 2025. To register, simply scan the QR code or contact the Global Reach office at 77238032 or 17979229 or 17598708 or 17940383. Global Reach, a trusted name, a trusted brand, helping you make informed decisions for your future. The Regional Office of the Department of Surface Transport in Lobesa informs the public that the improvement works on the Laya Dzongkhag Road in Gasa Dzongkhag will be carried out from 12 September to 13th of November 2025. In this regard, general public is kindly requested to adhere to the road closure and road opening timing to facilitate the progress of the work smoothly. The BCCI informs that the 8th Bhutan International Trade Fair 2025, Bhutan's largest and most prominent annual trade and commerce event, will take place from 10th to 14th of September 2025 at Changlimithang Stadium Parking, Thimphu. Special highlights include showcase of brand Bhutan products made in Bhutan and grown in Bhutan, showcase of handicraft and handloom by the North Eastern Handicrafts and Handlooms Development Corporation Limited, live demonstrations on traditional crafts of Nepal, showcase of cane and bamboo crafts by the North Eastern Development Finance Corporation Limited, Assam, India, food stalls from Bhutan, India and Nepal offering diverse regional culinary experiences. The BCCI invites businesses, entrepreneurs and the general public to be a part of this momentous event, which promises to create new opportunities for trade, investment and regional integration. The Bhutan Broadcasting Service is pleased to announce an open auction of two electric vehicles through open auction on 15th of September 2025 from 10 a.m. onwards. Interested bidders are requested to deposit an earnest money deposit of Ngultrum 1,000 and a registration fee of Ngultrum 300, which is non-refundable. Please deposit on or before 10 a.m. on the day of auction. For inspection and further details, please call 17698785 or 322600 during office hours. The Department of Trade, Ministry of Industry, Commerce and Employment invites all interested artisans and craft producers across the country to participate in the 7th Bhutan Seal Award. The Bhutan Seal Award aims to promote excellence in handicraft products by enhancing quality, encouraging innovation, and strengthening marketing capacity. The program also seeks to preserve and sustain traditional craft knowledge while improving the competitiveness of Bhutanese products in both domestic and international markets. The selected products will be conferred with certificates of recognition and awarded cash prizes. Applicants may submit the registration forms from 9th September till 9th October 2025. An application form with sample products, six numbers, must be submitted within 8th of January 2026. The applicant can register online through the link shared below or submit in hard copies to the Export Promotion Division, Department of Trade, Ministry of Industry, Commerce and Employment. For further details, please contact Ms. Kencho Dema at kdem@moice.gov.bt or call 17595914 during office hours. For the well-being of all sentient beings and to ensure everlasting peace and prosperity in the country, as well as for the long life of His Majesty the King and the royal family, the annual Kurim, such as འབྱུང་བའི་སྤྱི་མདོས། མི་ཁ་དགྲ་བཟློག། ཐུན་གསུམ། བདུན་ཟུར། སྤར་ཁ། སྨེ་བའི་དགུ་མིག། དུར་མིག། རྒྱལ་མདོས། བཙན་མདོས། བདུད་མདོས། ཀླུ་མདོས། སྨན་མདོས། མཚོ་སྨན་དགུ་མདོས། གནམ་སྒོ་and ས་སྒོ will be conducted from 14th to 20th of September 2025, corresponding to the 22nd till 29th day of the 7th month of the Bhutanese calendar at Gompo Gitpay Ling School of Astrology in Trashiyangtse. The 7-day Grand Kurim will be presided over by the Lam Neten of Trashiyangtse Dzongkhag, along with over 70 monks. For more details, please call 17626336 or 17432473. The Bhutan Broadcasting Service would like to invite tender from eligible bidders for the operation of BBS canteen service for the financial year 2025 to 2026. Tender documents must be submitted within 24th of September 2025 before 10:30 a.m. A complete set of bidding documents can be purchased from the procurement section during working hours. For further clarification, please contact the procurement section at 02 322 600 or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Here's what's coming up in September. To celebrate the second birth anniversary of Her Royal Highness Gyalsem Sonam Yangden Wangchuck, Nga Lu Sung Chi Tang returns with its second season, featuring the enchanting tale Yar La E by Lungten Wangchuk. Join Thondula, Yulha, and Dendu on a magical journey to Mount Druk to save the sacred flower and bring back the snow. Airing on 9th September at 2 p.m. Get ready for an exciting new series, Science ABC Biology by ScienceABC.com. Discover the wonders of the human body as we explore the immune system, digestive system, and many more fascinating aspects of biology. On air every Tuesday and Thursday from 11th September at 5:30 p.m. Explore the mysteries of the Indus Valley Civilization with Odd Compass. Delve into the stories that have shaped our understanding of this ancient society and uncover what life may have truly been like. Airing on 17th September at 7:30 p.m. As a special feature on Young Achievers, we present episode 4 of our series Young Dragons. Hear the inspiring journeys of young entrepreneurs who lead their lives on their own terms with creative business ventures. Airing on 26th September at 7 p.m. Finally, we are thrilled to present a series of conversations with distinguished speakers, leaders, and creatives who gathered in Thimphu for the 2025 edition of Bhutan Echoes Drukyul's Literature and Arts Festival. On air from 30th September at 7 p.m. For more information and an archive of our home production, do visit our social media pages and YouTube channel. Watch Channel 3 and learn something. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. Kuzuzangpo, I'm Sonam Pem. Welcome to our program on lead exposure and maternal health, protecting mothers and babies. Pregnancy is often described as one of the most beautiful journeys of life, filled with hope, joy, and anticipation of new beginnings. But what if something silent and invisible could threaten that joy even before a child is born? The National Blood Lead Survey 2024 has revealed a worrying truth. Nearly 6 in 10 pregnant and breastfeeding mothers in Bhutan have unsafe levels of lead in their blood, a toxic metal that can harm both mother and child for life. Today, we discuss the risks, impacts, and solutions with two distinguished guests. First, Mr. Karma Wangdi, Program Analyst at the Department of Public Health under the Health Ministry, and Dr. Tulsi Sharma, a pediatrician at the National Referral Hospital. Thank you both for joining us. Let's begin by first understanding the issue la. Mr. Karma Wangdi, the survey results are deeply concerning. It says that nearly 59% of pregnant and breastfeeding women had unsafe blood lead levels la. So from the ministry's perspective, how serious is this finding for Bhutan? Thank you, first of all, giving me the opportunity. So, as per the survey, I think we had three out of five pregnant women had a high blood lead level in the blood. So, I think it is a very serious concern in our country, and moreover, this is the first survey that we have carried out so far. And I think once that this lead is a very toxic to the human health, and there is no safe level. So, if pregnant mother is exposed with the lead exposure, then I think the child will be affected while delivering or even during the pregnancy. So that is why I think the survey has, I think, is alarming, and I think it's a very serious concern for our country. Doctor, for many mothers, the word lead itself may sound very unfamiliar. So could you explain in simple terms what lead is and how it actually harms a mother and her unborn child? Thank you very much once again. It's a great, great opportunity for us to inform our public on the harmful effects of lead. Basically, lead is a heavy metal and it's toxic to human health. That means it has bad effects on the human health, and it gets into human body through various routes, like through breathing, through ingestion with the food, and through skin, and also from mother to child. These are different route of exposure of health, and usually heavy metals like lead are present in many of the component. Later in the discussion we can come to that. And this toxic heavy metal, when it gets into the body, especially the pregnant women or women of reproductive age, it stays in mother blood and it gets stored in bones, and then it can be there for decades. And during the stress of pregnancy, the lead is released and the unborn baby is affected. Yes, la. So, like you said, it gets stored in bones and it's released during pregnancy, la. Yeah. Could you walk us through how this transfer actually happens and why unborn babies are especially vulnerable? When we are exposed to an environment where there's a lot of lead in our environment, through the years, the lead gets absorbed into the blood if there is a exposure in the environment through various mechanisms or different routes like breathing or through the food and through skin or from mother to child. And as the times passes by, the accumulation of lead increases in the body and it gets stored in bones. And when mother is pregnant, in the process of pregnancy, lot of hormonal changes occur, and it is an anabolic processes. So during this stress of pregnancy, the lead which is stored in the bones is slowly released into the blood. And when the lead that is stored in the bone goes into the blood, and then basically the unborn child gets all nutrient supplies from the mother through the umbilical cord. And when there is lead in the blood of the mother, and then when the blood passes to the fetus, unborn fetus, the unborn fetus gets the lead from the mother. That's how the baby is affected. The level of blood lead level in the maternal blood depends, no? And the side effects or the consequences of that blood lead level is directly proportional to the effect on the baby. And for your information, any level of lead in maternal blood can affect unborn baby, and almost all the organ system in the developing fetus are affected. So, depending on the level, there are different side effects which I'll discuss later. Yes, we'll come to that la. Mister Karma la, the survey mentions cookware, spices, cosmetics, and even religious items are possible sources. So, how widespread are these risks in our homes and the market la? Thank you. As per the survey, I think the finding of the lead source was, I think it is widely spread. The source of lead contamination was widely spread, like as you said, that it is in the kitchens ware, then hardwares, then even the religious pills, then even I think utensils was there. And as recently we had done the lead source tracing in the, I think, few districts. There also, I think, we are just now analyzing the data, and I think where we wanted to compare whether that was a real source tracing or not at the moment. I think that we, in our country, it's very difficult to get the single source of lead contamination at the moment. It is very widespread, and I think in order to do the intervention also, we are now, I think we have to tackle many sources of, I think, lead contamination. So that is a huge challenge for us. Talking about impact on mothers and children, doctor, what kind of health problems can lead exposure cause in babies and young children, both in short term and later in life? Thank you once again. It's a very important question. And as I was talking earlier, like when the mother is exposed and the blood lead level gradually increases in the mother, the amount of blood lead that the baby gets from mother as the level of lead level rises in maternal blood almost equals to 70 to 100% of the maternal lead that goes to the baby. So, if there is minimal exposure in the maternal and the baby also is minimally affected, then initially the growth of the baby inside the mother's womb will be affected, it will be restricted. That is called growth restriction, and then there will be a reduced fetal growth. And as the level of lead rises up, it increases to maybe around 10 micrograms per deciliter. Then mother might give rise to, like, premature delivery. No, baby might be born prematurely, and sometimes even it can cause spontaneous, no, abortions, no, miscarriage. And if the level rises, then it is fatal. It can, no, baby will be severely affected, and then baby will not survive. And those are the immediate effects of pregnancy. But in the long term, if the baby is delivered, so there will be complications of low birth weight and prematurities, and there are a lot of complications. But definitely, baby will be affected in the cognitive performance later on, and baby will not be able to achieve academically, it will be impaired, and there will be a lot of behavioral problems. And so those are the long-term complications of lead exposure during antenatal period to the unborn child in the long run. Yes, la. Mister Karma la, globally, UNICEF estimates nearly 800 million children to be affected by lead poisoning la. So, given Bhutan's small population, do we know the potential scale of the problem here la? As you said, I think globally it is a huge concern, and even compared to the global, I think even the Bhutan now, based on that survey, I think we have a 76% of our children. So I think Bhutan is not exceptional compared to other countries la. So I think Bhutan is at 76% is very alarming la. And I think now we must, I think this is just beginning for us, and we are now stepping towards the interventions in terms of, because of this 76% is a very huge concern for our རྒྱལ་ཁབ, I think is concerned. And moreover, I think pregnant mother is three out of five pregnant mother is had high blood lead level. And if you compare to children's in the institutional like monasteries and everything, I think we have around 86% of the children's below 13 years. So it's a huge concern, I think, Bhutan compared to globally la. Yes la. The survey also found that many women had never heard of lead poisoning la. Why do you think the awareness is so low, and what can the ministry do to change that? Yeah, I think, as you mentioned, it is very true in our country. Since this lead is a very new emerging for us in the Bhutan, because although the lead exposure was there in previously itself, but we had limitations in terms of resources or in terms of capacity, and I think we could not do intervention in the beginning. But now knowing the result of the 2024, now Ministry of Health is in collaborations with the donor agencies or some, I think we are now stepping towards for moving forward so that in the long run we can tackle this lead exposure issues in our country. Yes la. Doctor Tulsi la, you were mentioning about the short-term and long-term effects la. From your clinical experience, are you beginning to see cases where children's developmental delays or learning problems may be linked to lead exposure? That's a very interesting and difficult questions. And we do have significant number of children with developmental delays, behavioral problems, and cognitive impairment. But currently, I think it's too premature to say it is because of the lead exposure and many children are showing these sign and symptoms or these complications. Only I think, as the time goes by, as we develop all the preventive measures and we conduct further research, then Bhutan will generate evidence and will be able to inform our public the correlation between the level of lead and the ultimate consequences. But for sure, we know if there is maternal exposure, babies will be affected. Yes la. Mister Karma la, you mentioned that National Lead Prevention Strategy is being drafted. Could you share what this strategy will focus on and how soon it will be rolled out? I think now Ministry of Health, with the support from donor agencies, I think now so far we do not have the strategy to do the intervention in terms of lead poisoning prevention. So now we are developing the national lead poisoning prevention strategy in our country with consultations from different stakeholders. And I think it might take almost, I think by the end of this year, I think we will be able to have final versions of the national strategy. And we are focusing at the moment, as I said, that lead is a new emerging issues in our country, and to tackle that, we don't have anything at the moment. So just to say, but we are focusing mostly in terms of now in that lead strategy. At the moment, we are focusing in the four areas, strategic priority areas. Like, number one is on the institutional arrangement, like policies, regulatory frameworks. Another thing is in terms of capacity building of our human resources, then public awareness in terms of lead poisoning prevention, and also we wanted to do the surveillance and research at the last, surveillance and research in terms of lead exposure. So we are focusing in, at the moment, we are focusing in the areas of four priority action in the national lead strategy. So by the end of this year, we are hoping that we will be having final so that everybody, we do the intervention on the lead poisoning prevention. Are there plans to regulate imports or strengthen standards for items like cookware, paints and cosmetics that may contain lead? So, at the moment, yes, but I think in terms of the lead, I think it is not only the Ministry of Health alone, but I think to the intervention, we need inter-sector, multi-sector. So I think at the moment, Ministry of Health is initiating the process, but at the long run, I think we have a different mandate, no? Some have the, I think, regulatory framework, but we will process, initiate, and we will request whoever the lead agencies to focus responsible in terms of regulatory, whether we wanted to import or not. But as a initial stage, I think Ministry of Health is initiating the regulatory framework so that other stakeholders will take their own responsibility in terms of regulatory frameworks, develop, whether regulate at the source of entry or so, that will depend on the responsibility of individual agencies and ministries. But we are initiating the regulatory framework at the moment. Doctor la, while eliminating lead may take time, what can mothers do right now to reduce risks, for example, through nutrition or daily habits la? There's a lot that we can do, but as a growing young adolescents from that time, no, till the time we get married, it is very important to reduce our exposure to lead, though there is a lot of lead in the environment. We know, like, the sources of lead, from cookwares to the workshop areas, to paints, to jinlab and our cosmetics and so many things. But at the minimum, for general public and in particular to the women of reproductive age, what they can do is, like, wash their hands regularly, so that if their hands is contaminated with lead, they can get rid of it at the source. And if you are working in, like, workshop and all those places, please, no, put on the, no, personal protective gears, and then when you come home, remove the gears at your own workplace, and as far as possible, try to avoid handling the equipments that are laden with lead, for example, the car batteries and the waste from the vehicle, no, mainly car batteries. And if you're working in the landfills, you know, be careful about the electronic waste that is being disposed. No, always wear the protective gears. That's one thing. And other important thing is, like, if you are nourished well, no, you can protect yourself. So lead and iron are absorbed through similar mechanisms. So if you are anemic, if they are deficient in iron, I would suggest to take nutrients that are rich in iron, like green vegetables, red meat, and boost up your iron stores. And in the meantime, the addition of calcium and vitamin D also will help reduce the absorption of lead from the intestine. So basically, it is very important to wash your hands, reduce exposure to the environment which is, you know, contaminated with lead, and have a very balanced, nutritious diet rich in iron, calcium and vitamin D. Those measures will help the mother to reduce the absorption of lead and also complications to the unborn child. Now, coming to the end of the program, Doctor, if you could give one piece of advice directly to the expecting mothers watching us today, what would it be? Please, as you know, like, we have been advocating through various media, like the risks of lead exposure to the mother and to the general populations. And if you are in a risky environment, or if you think, like, you are exposed to lead, please contact us, no, and they can come to us. But currently, we do not have any laboratory support to check blood lead level in the mothers. But if the mothers comply by whatever advice that we have given, no, regular hand washing, reduce exposure, having healthy diet, and even after using the religious items and all, better to wash their hands. If you do all those things, it will go a long way in reducing exposure to lead. Thank you. Yes, and Mr. Karmal, now what message would you like to convey to the public as Bhutan takes its first step in addressing this silent health threat, la? I think it has already been highlighted by Doctor Tulsi, but even then, just to sum up, I think, as we all know that lead is a heavy toxic poisoning heavy metals, and even the low level of lead can affect our human life. So, and there is no reversible effect if you are exposed to the, and moreover, there is no treatment at the moment. So the only the solution is the prevention. So I think we need to take care mostly on the preventive aspects. And I think once we have this on regulatories and everything, I think every community, be it at the ministry, agency, CSOs, others need to come up to support, and I think so that we can make our future generation lead free from our country. Yes, la. Thank you, Mr. Karma Wangdi and Doctor Tulsi, for sharing your insights, la. This discussion reminds us that protecting our children begins long before birth and sometimes from dangers we cannot see. Lead poisoning may be invisible, but its consequences are very real. With awareness, better nutrition, and strong public health measures, we can protect the future of our mothers and children. Thank you for watching. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Here's what's coming up in September. To celebrate the second birth anniversary of Her Royal Highness Gyalsem Sonam Yangden Wangchuck, Nga Lu Sung Chi Tang returns with its second season, featuring the enchanting tale Yar La E by Lungten Wangchuk. Join Thondula, Yulha, and Dendu on a magical journey to Mount Druk to save the sacred flower and bring back the snow. Airing on 9th September at 2 p.m. Get ready for an exciting new series, Science ABC Biology by scienceabc.com. Discover the wonders of the human body as we explore the immune system, digestive system, and many more fascinating aspects of biology. On air every Tuesday and Thursday from 11th September at 5:30 p.m. Explore the mysteries of the Indus Valley Civilization with Odd Compass. Delve into the stories that have shaped our understanding of this ancient society and uncover what life may have truly been like. Airing on 17th September at 7:30 p.m. As a special feature on Young Achievers, we present episode 4 of our series Young Dragons. Hear the inspiring journeys of young entrepreneurs who lead their lives on their own terms with creative business ventures. Airing on 26 September at 7 p.m. Finally, we are thrilled to present a series of conversations with distinguished speakers, leaders, and creatives who gathered in Thimphu for the 2025 edition of Bhutan Echoes Druk Yul's Literature and Arts Festival. On air from 30th September at 7 p.m. For more information and an archive of our home production, do visit our social media pages and YouTube channel. Watch Channel 3 and learn something. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Kuzuzangpo and a very warm welcome to BBS News. I'm Tanden Phuntsho. In the headlines, the country's economy records a strong 9.6% growth in second quarter, driven by industrial and service sectors. Bhutan NDI launches secure digital signature platform to enhance data security. And Nepal Prime Minister resigns as anti-corruption protests escalate. The country's economy recorded a robust growth of 9.63% in the second quarter of this year, showing a strong rebound across major sectors. It is an increase of 2.6 percentage points compared to 7.03% growth observed during the same period last year. According to the National Statistics Bureau, the growth is largely driven by strong performances in the service and industrial sectors. The size of Bhutan's economy was estimated at 77 billion ngultrum in the second quarter of this year, which is an increase by over 9 billion ngultrum compared to same period last year. The services sector remained the biggest part of Bhutan's economy, making up a little over 55%. It was valued at around 42 billion ngultrum and grew by 9.3% in the second quarter. The secondary sector, comprising industries, also registered impressive growth of 12.9%, contributing 24 billion ngultrum and making up a little over 32% of the economy. The growth was mainly driven by better performance of the electricity and manufacturing sector. The agriculture sector, which also includes forestry and related activities, grew by 3%. It was worth more than 10 billion ngultrum, making up nearly 13% of the economy. The NSB report highlights that while services continue to dominate Bhutan's economic structure, strong industrial growth boosted the overall performance, marking one of the highest quarterly growth rates in recent years. Samten Dolkar, BBS News. The newly constructed Bangladesh Embassy at Hejo in Thimphu was inaugurated today. It marks an important milestone in Bhutan-Bangladesh diplomatic relations. Her Royal Highness Princess Euphelma Choden Wangchuck graced the event, accompanied by Prime Minister Tshering Tobgay. The complex, constructed on 1.5-acre plot of land, was gifted by His Majesty the King during His Majesty's visit to Bangladesh last year. The complex includes the chancery and the ambassador's residence. It was completed in nearly 2 years at a cost of around 510 million ngultrum. His Majesty the Third Gelfu Jigme Dorji Wangchuck first time recognized our Bangladesh as a sovereign and independent country. And I do believe that if the king did not get this type of recognition, our liberation war will be lingering. So that we are very much grateful to this country. And from that relations, I think that Bangladesh-Bhutan relationship has got strong base. Speaking at the event, Prime Minister Tshering Tobgay said that the chancery symbolizes friendship, solidarity, and a new chapter in bilateral ties between the two nations. This chancery is more than just a diplomatic space. It is a sanctuary where new ideas will take root, partnerships will be forged, and enduring friendships will be cultivated. The Bangladesh ambassador said that the completion of the new embassy complex will strengthen Bangladesh's diplomatic presence and facilitate deeper engagement with Bhutan across all sectors. And in future, we have some bilateral relations such as trade and commerce sector, the connectivity sector, cultural sector, agricultural sector, hydroelectricity power sector, water resource sector, ICT sector, and medical sector also. I think that this type of bilateral relations and sectors will be enhanced in future. Bangladesh and Bhutan have maintained formal diplomatic relations since 1973. Both countries have resident embassies at the ambassadorial level since January 1980. The two countries have expanded cooperation in trade, agriculture, education, healthcare, civil aviation, and cultural exchange. From Bhutan's early recognition of Bangladesh's independence to the growth in trade, culture, and people-to-people connections, this new complex represents the continued strengthening of this special friendship. For Namgay Wangdi, Deki Lhazom for BBS News. People can now sign and verify documents electronically through the Bhutan National Digital Identity. A newly launched feature, the Digital Signature Platform, ensures that online signatures are secure, verifiable, and legally valid. The platform was launched today. At present, most people in Bhutan sign documents electronically by pasting an image of the handwritten or scanned signature onto files. Others rely on email confirmations as consent or authorization. According to Bhutan NDI, these practices often expose documents to forgery, tampering, and legal disputes. The new digital signature platform on NDI addresses these problems by ensuring that only the rightful document owner can generate a valid signature. Since the NDI wallet holds each citizen's verifiable credentials, every signature is secured through decentralized identification. The application also provides a verification portal where users can re-upload signed documents to check their authenticity. The system verifies the signature, timestamp, sequence, and integrity even years after signing. DHI says NDI protects personal data while promoting inclusivity and accessibility for all. With the digital signature platform, DHI says the country positions itself at the forefront of digital ecosystems, offering a secure and future-proof way to sign documents with lasting authenticity. Kinzang Lhaden, BBS News. Kinley Penjor, a developer with Bhutan NDI, spoke to our reporter Kinzang Lhaden. Let's take a look. The Bhutan NDI wallet has several features designed to make online services easier and more secure la. How is the nationwide rollout going so far la? I would say that the new features that we have developed, so the rollout has been going very well. So we are progressing very well, I would like to say. It's solely because that the new features that we have developed is based on the requirements of the users. So keeping their requirements in our minds, so we have developed it. As Bhutan NDI launched the new feature called the digital signature platform la, how is it different from electronic signing that people are already using online? So this digital signature platform that we have developed is recently introduced. So if I have to explain how it is different from the current online platform, so in the current online platform that most people are using, so there is so-called a central authority. So in our platform, so we do not have that. So everything that from the process of signing the document, uploading the document, verifying the document, it is very seamless because it is all integrated in our ecosystem. So again, another thing to note is that in the current online platform, so there is no such verification being done, whereby, like, we won't be able to know who signed the document or when it was signed, or we'll be not able to know whether the document has been tampered or not. So we have tackled this problem in our digital signature platform that we have developed la. So from the perspective of Bhutan NDI, what are some of the challenges that Bhutan NDI face in using and promoting the application la? So the first thing is the technology itself being new in the country. So the self-sovereign identity and decentralized identifier technology is, our country is the first one to adopt it in nationwide. So that is the first thing that is major, that is the major tackle that we are facing right now to promote it. Another thing is that there are people who are illiterate in our country, so it is hard for them to use the platform and avail the services. And lastly, there are also some people who do not have the smartphones to use the wallet. So, however, like, In order to tackle this, we are looking into it. So currently we have Cloud Wallet, which we will be releasing very soon, which will help the users who do not have the smartphone to access it. Also, there are multilingual features that are coming up so that people who do not know, understand or understand English can use the Dzongkha language as to avail the services from the NDI wallet. The Bhutan NDI app, it's quite new to people in Bhutan. So how are awareness campaigns being carried out across the country? Our company, Bhutan NDI, ourselves, we are promoting it, first of all, by we have piloted the awareness program in Haa, Trongsa and Bumthang. Apart from that, we are also participating in most of the international conference to spread the awareness and all. And additionally, we have been partnering with GovTech agencies to spread the awareness on how Bhutan NDI wallet can be used and avail the services la. Pregnancy is usually a time of excitement, but many mothers may be facing a hidden risk, lead exposure. A new survey shows 6 in 10 women here have unsafe levels of lead in their blood. So what does this mean for mothers and babies, and how can the risks be reduced? Let's find out in this report. In a bustling antenatal clinic in Thimphu, a woman waits patiently for her routine checkup. Like many mothers-to-be, her thoughts revolve around her child's first cry, first smile, and first step. But what she may not know is that a silent, invisible threat could already be harming her unborn child. According to the National Blood Lead Level Survey 2024, lead levels higher than 3.5 micrograms per deciliter, roughly equal to a small drop of water, can harm both mother and child. The survey found that lead is there in everyday items like kitchen utensils, cosmetics, spices, toys, and even religious items. The most common way is through your digestive system. If your cookware, spices, or other items have lead, or if you have lead dust on your hands, it can enter your food and then it can be ingested while eating. The second main way is by breathing in dust that has very tiny pieces of lead. A person will not be aware they are being exposed to lead when this happens. Health officials say that once lead enters the body, it does not leave easily. Instead, it gets stored in the bones and during pregnancy get into the bloodstream as early as the first trimester. During pregnancy, there is what is called the stress of pregnancy, and lead is released from the bone into the bloodstream. It goes into the blood, and as you know, baby, all the nutrients baby get is through the blood of the mother. Because of the stress induced by pregnancy, the lead goes into the blood. Then from the placenta, through the umbilical stump, it goes into the unborn baby. Experts warn that pregnant and breastfeeding women, as well as young children, are at greater risk due to high nutritional demand. Young children and pregnant breastfeeding mothers are both vulnerable to lead. This is because young children are growing rapidly, and pregnant and breastfeeding mothers providing nutrition for themselves and for their developing babies. Because of their high nutritional needs, both of these groups will absorb more lead if exposed to it. Lead can also pass through breast milk after birth. Even small amounts can impair a child's development and behavior. So initially, if blood level is quite low, then she can give birth to a premature baby. Once the baby is born who was exposed to lead, then almost all the organ system are affected. Then mainly child's brain will be affected. There will be neurodevelopmental abnormalities, there will be developmental delays, there will be intellectual disabilities. Globally, nearly 800 million children are affected by lead poisoning, according to UNICEF, with most cases in Asia and Africa. Yet awareness remains limited. A woman requesting anonymity said she had never heard of lead poisoning. Since identifying lead poisoning in Bhutan is very new, capacity has to be built. Laboratory testing of blood lead levels and the sources of lead must be significantly expanded. Regulations will also be needed, along with ongoing training and education at all levels. While eliminating sources of lead is the ultimate solution, experts say mothers can reduce the risk through diet. Calcium and iron helps block the absorption of lead in the body. For the absorption of iron, we also require a vitamin C rich foods, especially the citrus fruits or the peppers and fresh fruits and vegetables. When we talk about lead and iron, we also need to mention about the calcium rich foods. So if we consume calcium rich foods like dairy products, cheese, yogurt and milk and milk products, we are going to affect the absorption of lead. The Ministry of Health is currently drafting a national lead prevention strategy and carrying out public awareness campaigns. This is Kinley Bita for BBS News. And Nepal's Prime Minister KP Sharma Oli resigned today as anti-corruption demonstrators defied an indefinite curfew and clashed with police. The government lifted the social media ban after a protest intensified yesterday. At least 20 people were killed and more than 100 injured in the unrest. Meanwhile, some Bhutanese pilgrims currently in Kathmandu said they are safe. According to media reports, the Nepalese government's decision to block access to several social media platforms that missed a deadline to register with the authorities sparked the demonstration. BBS reached out to some Bhutanese pilgrims currently in Nepal who have confirmed that they are safe. According to sources, a group of 15 pilgrims who reached Nepal yesterday en route to China were joined by another group returning from Tibet. We do not know when we can leave for China as their offices are currently closed. Other groups of pilgrims, whether returning home or continuing their pilgrimage, are all safe here. We too are very safe and the situation poses no threat to us. The Foreign Affairs Minister DN Dhungel said the government has not received any official information about the situation concerning Bhutanese nationals there. However, he added that he had personally spoken to a few Bhutanese working in Nepal who assured him of their safety. When announcing the ban last week, the government said it was cracking down on misuse of the platforms where some users with fake IDs were spreading hatred and rumors, committing cybercrime and disturbing social harmony. Organizers of the protests, who have called them demonstrations by Gen Z, said young people were also frustrated with what they perceived as the government's failure to tackle corruption and boost economic opportunities. The protests, consisting mostly of young people, many wearing school or college uniforms, began in Kathmandu but quickly spread to other cities, and police were ordered to use water cannons, batons, and rubber bullets to control crowds. Officials in the capital city said some of the protesters forced their way into the parliament complex. Protesters said they were unarmed and security forces had fired indiscriminately. Nepal's Home Minister resigned, taking moral responsibility for the violence yesterday. The social media ban was lifted overnight, with all apps subsequently available to users in Nepal. This is Deki Lhazom for BBS News. A recap of the main stories. The country's economy records a strong 9.63 growth in second quarter, driven by industrial and service sectors. Bhutan NDI launches a secure digital signature platform to enhance data security. And Nepal Prime Minister resigns as anti-corruption protests escalate. In the weather forecast, mostly cloudy to cloudy weather with light to moderate rainfall is expected over the country during the next 3 days. A few places in the country is likely to experience thunderstorms with wind gust during this period. That ends the news from BBS. All our stories on our website, bbs.bt, and social media platforms. Thank you for your time. Goodbye. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Here's what's coming up in September. To celebrate the second birth anniversary of Her Royal Highness Gyalsem Sonam Yangden Wangchuck, Nga Lu Sung Chi Tang returns with its second season, featuring the enchanting tale Yar La E by Lungten Wangchuk. Join Thondula, Yulha, and Dendu on a magical journey to Mount Druk to save the sacred flower and bring back the snow. Airing on 9th September at 2 p.m. Get ready for an exciting new series, Science ABC Biology by scienceabc.com. Discover the wonders of the human body as we explore the immune system, digestive system, and many more fascinating aspects of biology. On air every Tuesday and Thursday from 11th September at 5:30 p.m. Explore the mysteries of the Indus Valley Civilization with Odd Compass. Delve into the stories that have shaped our understanding of this ancient society and uncover what life may have truly been like. Airing on 17th September at 7:30 p.m. As a special feature on Young Achievers, we present episode 4 of our series, Young Dragons. Hear the inspiring journeys of young entrepreneurs who lead their lives on their own terms with creative business ventures. Airing on 26th September at 7 p.m. Finally, we are thrilled to present a series of conversations with distinguished speakers, leaders, and creatives who gathered in Thimphu for the 2025 edition of Bhutan Echoes Drukyul's Literature and Arts Festival. On air from 30th September at 7 p.m. For more information and an archive of our home production, do visit our social media pages and YouTube channel. Watch Channel 3 and learn something. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. Join Australian Education Day, hosted by Global Reach on 13th of September 2025 from 11 a.m. to 5 p.m. at the Global Reach office in Thimphu. Meet representatives from 21 leading Australian universities and explore a wide range of options for both undergraduate and postgraduate studies. Get expert guidance on courses, scholarships, application procedures, and campus life, all in one place. Pre-registration is mandatory. All interested participants are requested to register within 12th of September 2025. To register, simply scan the QR code or contact the Global Reach office at 77238032 or 17979229 or 17598708 or 17940383. Global Reach, a trusted name, a trusted brand, helping you make informed decisions for your future. The Regional Office of the Department of Surface Transport in Lobesa informs the public that the improvement works on the Lhayab Dzongkhag Road in Gasa Dzongkhag will be carried out from 12 September to 13th of November 2025. In this regard, general public is kindly requested to adhere to the road closure and road opening timing to facilitate the progress of the work smoothly. The BCCI informs that the 8th Bhutan International Trade Fair 2025, Bhutan's largest and most prominent annual trade and commerce event, will take place from 10th to 14th of September 2025 at Changlimithang Stadium Parking, Thimphu. Special highlights include showcase of brand Bhutan products made in Bhutan and grown in Bhutan, showcase of handicraft and handloom by the North Eastern Handicrafts and Handlooms Development Corporation Limited, live demonstrations on traditional crafts of Nepal, showcase of cane and bamboo crafts by the North Eastern Development Finance Corporation Limited, Assam, India, food stalls from Bhutan, India, and Nepal offering diverse regional culinary experiences. The BCCI invites businesses, entrepreneurs, and the general public to be a part of this momentous event, which promises to create new opportunities for trade, investment, and regional integration. The Bhutan Broadcasting Service is pleased to announce an open auction of two electric vehicles through open auction on 15th of September 2025 from 10 a.m. onwards. Interested bidders are requested to deposit an earnest money deposit of Ngultrum 1,000 and a registration fee of Ngultrum 300, which is non-refundable. Please deposit on or before 10 a.m. on the day of auction. For inspection and further details, please call 17698785 or 322600 during office hours. The Department of Trade, Ministry of Industry, Commerce and Employment invites all interested artisans and craft producers across the country to participate in the 7th Bhutan Seal Award. The Bhutan Seal Award aims to promote excellence in handicraft products by enhancing quality, encouraging innovation, and strengthening marketing capacity. The program also seeks to preserve and sustain traditional craft knowledge while improving the competitiveness of Bhutanese products in both domestic and international markets. The selected products will be conferred with certificates of recognition and awarded cash prizes. Applicants may submit the registration forms from 9th September till 9th October 2025. An application form with sample products, six numbers, must be submitted within 8th of January 2026. The applicant can register online through the link shared below or submit in hard copies to the Export Promotion Division, Department of Trade, Ministry of Industry, Commerce and Employment. For further details, please contact Ms. Kencho Dema at kdem@moice.gov.bt or call 17595914 during office hours. For the well-being of all sentient beings and to ensure everlasting peace and prosperity in the country, as well as for the long life of His Majesty the King and the royal family, the annual Kurim, such as འབྱུང་བའི་སྤྱི་མདོས། མི་ཁ་དགྲ་བཟློག། ཐུན་གསུམ། བདུན་ཟུར། སྤར་ཁ། སྨེ་བའི་དགུ་མིག། དུར་མིག། རྒྱལ་མདོས། བཙན་མདོས། བདུད་མདོས། ཀླུ་མདོས། སྨན་མདོས། མཚོ་སྨན་དགུ་མདོས། གནམ་སྒོ and ས་སྒོ will be conducted from 14th to 20th of September 2025, corresponding to the 22nd till 29th day of the 7th month of the Bhutanese calendar at Gompo Gitpay Ling School of Astrology in Trashiyangtse. The 7-day Grand Kurim will be presided over by the Lam Neten of Trashiyangtse Dzongkhag, along with over 70 monks. For more details, please call 17626336 or 17432473. The Bhutan Broadcasting Service would like to invite tender from eligible bidders for the operation of BBS canteen service for the financial year 2025 to 2026. Tender documents must be submitted within 24th of September 2025 before 10:30 a.m. A complete set of bidding documents can be purchased from the procurement section during working hours. For further clarification, please contact the procurement section at 02-322-600 or visit www.bbs.bt. Kuzuzangpo, I'm Sonam Pem. Welcome to our program on lead exposure and maternal health, protecting mothers and babies. Pregnancy is often described as one of the most beautiful journeys of life, filled with hope, joy, and anticipation of new beginnings. But what if something silent and invisible could threaten that joy even before a child is born? The National Blood Lead Survey 2024 has revealed a worrying truth. Nearly 6 in 10 pregnant and breastfeeding mothers in Bhutan have unsafe levels of lead in their blood, a toxic metal that can harm both mother and child for life. Today, we discuss the risks, impacts, and solutions with two distinguished guests. First, Mr. Karma Wangdi, Program Analyst at the Department of Public Health under the Health Ministry, and Dr. Tulsi Sharma, a pediatrician at the National Referral Hospital. Thank you both for joining us. Let's begin by first understanding the issue la. Mr. Karma Wangdi, the survey results are deeply concerning. It says that nearly 59% of pregnant and breastfeeding women had unsafe blood lead levels la. So from the ministry's perspective, how serious is this finding for Bhutan? Thank you, first of all, giving me the opportunity. So, as per the survey, I think we had three out of five pregnant women had a high blood lead level in the blood. So, I think it is a very serious concern in our country, and moreover, this is the first survey that we have carried out so far. And I think once that this lead is a very toxic to the human health, and there is no safe level. So, if pregnant mother is exposed with the lead exposure, then I think the child will be affected while delivering or even during the pregnancy. So that is why I think the survey has, I think, is alarming, and I think it's a very serious concern for our country. Doctor, for many mothers, the word lead itself may sound very unfamiliar. So could you explain in simple terms what lead is and how it actually harms a mother and her unborn child? Thank you very much once again. It's a great, great opportunity for us to inform our public on the harmful effects of lead. Basically, lead is a heavy metal and it's toxic to human health. That means it has bad effects on the human health, and it gets into human body through various routes, like through breathing, through ingestion with the food, and through skin, and also from mother to child. These are different route of exposure of health, and usually heavy metals like lead are present in many of the component. Later in the discussion we can come to that. And this toxic heavy metal, when it gets into the body, especially the pregnant women or women of reproductive age, it stays in mother blood and it gets stored in bones, and then it can be there for decades. And during the stress of pregnancy, the lead is released and the unborn baby is affected. Yes, la. So, like you said, it gets stored in bones and it's released during pregnancy, la. Yeah. Could you walk us through how this transfer actually happens and why unborn babies are especially vulnerable? When we are exposed to an environment where there's a lot of lead in our environment, through the years, the lead gets absorbed into the blood if there is a exposure in the environment through various mechanisms or different routes like breathing or through the food and through skin or from mother to child. And as the times passes by, the accumulation of lead increases in the body and it gets stored in bones. And when mother is pregnant, in the process of pregnancy, lot of hormonal changes occur, and it is an anabolic processes. So during this stress of pregnancy, the lead which is stored in the bones is slowly released into the blood. And when the lead that is stored in the bone goes into the blood, and then basically the unborn child gets all nutrient supplies from the mother through the umbilical cord. And when there is lead in the blood of the mother, and then when the blood passes to the fetus, unborn fetus, the unborn fetus gets the lead from the mother. That's how the baby is affected. The level of blood lead level in the maternal blood depends, no? And the side effects or the consequences of that blood lead level is directly proportional to the effect on the baby. And for your information, any level of lead in maternal blood can affect unborn baby, and almost all the organ system in the developing fetus are affected. So, depending on the level, there are different side effects which I'll discuss later. Yes, we'll come to that la. Mister Karma la, the survey mentions cookware, spices, cosmetics, and even religious items are possible sources. So, how widespread are these risks in our homes and the market la? Thank you. As per the survey, I think the finding of the lead source was, I think it is widely spread. The source of lead contamination was widely spread, like as you said, that it is in the kitchens ware, then hardwares, then even the religious pills, then even I think utensils was there. And as recently we had done the lead source tracing in the, I think, few districts. There also, I think, we are just now analyzing the data, and I think we wanted to compare whether that was the real source tracing or not at the moment. I think that in our country, it's very difficult to get the single source of lead contamination at the moment. It is very widespread, and I think in order to do the intervention also, we are now, I think we have to tackle many sources of, I think, lead contamination. So that is a huge challenge for us. Talking about impact on mothers and children, Doctor, what kind of health problems can lead exposure cause in babies and young children, both in short term and later in life? Thank you once again. It's a very important question. And as I was talking earlier, like when the mother is exposed and the blood lead level gradually increases in the mother, the amount of blood lead that the baby gets from mother as the level of lead level rises in maternal blood almost equals to 70 to 100% of the maternal lead that goes to the baby. So, if there is minimal exposure in the maternal and the baby also is minimally affected, then initially the growth of the baby inside the mother's womb will be affected, it will be restricted, that is called growth restriction, and then there will be a reduced fetal growth. And as the level of lead rises up, it increases to maybe around 10 micrograms per deciliter, then mother might give rise to, like, premature delivery. No, baby might be born prematurely, and sometimes even it can cause spontaneous, no, abortions, no, miscarriage. And if the level rises, then it is fatal. It can, no, baby will be severely affected, and then baby will not survive. And those are the immediate effects of pregnancy. But in the long term, if the baby is delivered, so there will be complications of low birth weight and prematurities, and there are a lot of complications. But definitely, baby will be affected in the cognitive performance later on, and baby will not be able to achieve academically, it will be impaired, and there will be a lot of behavioral problems. And so those are the long-term complications of lead exposure during antenatal period to the unborn child in the long run. Yes, la. Mister Karma la, globally, UNICEF estimates nearly 800 million children to be affected by lead poisoning la. So, given Bhutan's small population, do we know the potential scale of the problem here la? As you said, I think Globally, it is a huge concern, and even compared to the global, I think even the Bhutan now, we have, based on that survey, I think we have a 76% of our children. So I think Bhutan is not exceptional compared to other countries la. So I think Bhutan is at 76% is very alarming la. And I think now we must, I think this is just beginning for us, and we are now stepping towards the interventions in terms of, because of this 76% is a very huge concern for our རྒྱལ་ཁབ, I think is concerned. And moreover, I think pregnant mother is three out of five pregnant mother is had high blood lead level. And if you compare to children's in the institutional like monasteries and everything, I think we have around 86% of the children's below 13 years. So it's a huge concern, I think, Bhutan compared to globally la. Yes la. The survey also found that many women had never heard of lead poisoning la. Why do you think the awareness is so low, and what can the ministry do to change that? Yeah, I think, as you mentioned, it is very true in our country. Since this lead is a very new emerging for us in the Bhutan, because although the lead exposure was there in previously itself, but we had limitations in terms of resources or in terms of capacity, and I think most, I think, we could not do intervention in the beginning, but now knowing the result of the 2024, now Ministry of Health is in collaborations with the donor agencies or some, I think we are now stepping towards for moving forward so that in the long run we can tackle this lead exposure issues in our country. Yes la. Doctor Tulsi la, you were mentioning about the short-term and long-term effects la. From your clinical experience, are you beginning to see cases where children's developmental delays or learning problems may be linked to lead exposure? That's a very interesting and difficult questions. And we do have significant number of children with developmental delays, behavioral problems, and cognitive impairment. But currently, I think it's too premature to say it is because of the lead exposure and the child, many children are showing these sign and symptoms or these complications. Only I think, as the time goes by, as we develop all the preventive measures and we conduct further research, then Bhutan will generate evidence and will be able to inform our public the correlation between the level of lead and the ultimate consequences. But for sure, we know if there is maternal exposure, babies will be affected. Yes la. Mister Karma la, you mentioned that National Lead Prevention Strategy is being drafted. Could you share what this strategy will focus on and how soon it will be rolled out? I think now Ministry of Health, with the support from donor agencies, I think now so far we do not have the strategy to do the intervention in terms of lead poisoning prevention. So now we are developing the national lead poisoning prevention strategy in our country with consultations from different stakeholders. And I think it might take almost, I think by the end of this year, I think we will be able to have final versions of the national strategy. And we are focusing at the moment, as I said, that lead is a new emerging issues in our country, and to tackle that, we don't have anything at the moment. So just to say, but we are focusing mostly in terms of now in that lead strategy. At the moment, we are focusing in the four areas, strategic priority areas. Like, number one is on the institutional arrangement, like policies, regulatory frameworks. Another thing is in terms of capacity building of our human resources, then public awareness in terms of lead poisoning prevention, and also we wanted to do the surveillance and research at the last, surveillance and research in terms of lead exposure. So we are focusing in, at the moment, we are focusing in the areas of four priority action in the national lead strategy. So by the end of this year, we are hoping that we will be having final so that everybody, we do the intervention on the lead poisoning prevention. Are there plans to regulate imports or strengthen standards for items like cookware, paints and cosmetics that may contain lead? So, at the moment, yes, but I think in terms of the lead, I think it is not only the Ministry of Health alone, but I think to the intervention, we need inter-sector, multi-sector. So I think at the moment, Ministry of Health is initiating the process, but at the long run, I think we have a different mandate, no? Some have the, I think, regulatory framework, but we will process, initiate, and we will request whoever the lead agencies to focus responsible in terms of regulatory, whether we wanted to import or not. But as a initial stage, I think Ministry of Health is initiating the regulatory framework so that other stakeholders will take their own responsibility in terms of regulatory frameworks, develop, whether regulate at the source of entry or so, that will depend on the responsibility of individual agencies and ministries. But we are initiating the regulatory framework at the moment. Doctor la, while eliminating lead may take time, what can mothers do right now to reduce risks, for example, through nutrition or daily habits la? There's a lot that we can do, but as a growing young adolescents from that time, no, till the time we get married, it is very important to reduce our exposure to lead, though there is a lot of lead in the environment. We know, like, the sources of lead, from cookwares to the workshop areas, to paints, to jinlab and our cosmetics and so many things. But at the minimum, for general public and in particular to the women of reproductive age, what they can do is, like, wash their hands regularly, so that if their hands is contaminated with lead, they can get rid of it at the source. And if you are working in, like, workshop and all those places, please, no, put on the, no, personal protective gears, and then when you come home, remove the gears at your own workplace, and as far as possible, try to avoid handling the equipments that are laden with lead, for example, the car batteries and the waste from the vehicle, no, mainly car batteries. And if you're working in the landfills, you know, be careful about the electronic waste that is being disposed. No, always wear the protective gears. That's one thing. And other important thing is, like, if you are nourished well, no, you can protect yourself. So lead and iron are absorbed through similar mechanisms. So if you are anemic, if they are deficient in iron, I would suggest to take nutrients that are rich in iron, like green vegetables, red meat, and boost up your iron stores. And in the meantime, the addition of calcium and vitamin D also will help reduce the absorption of lead from the intestine. So basically, it is very important to wash your hands, reduce exposure to the environment which is, you know, contaminated with lead, and have a very balanced, nutritious diet rich in iron, calcium, and vitamin D. Those measures will help the mother to reduce the absorption of lead and also complications to the unborn child. Now, coming to the end of the program, Doctor, if you could give one piece of advice directly to the expecting mothers watching us today, what would it be? Please, as you know, like, we have been advocating through various media, like the risks of lead exposure to the mother and to the general populations. And if you are in a risky environment, or if you think, like, you are exposed to lead, please contact us, no, and they can come to us. But currently, we do not have any laboratory support to check blood lead level in the mothers. But if the mothers comply by whatever advice that we have given, no, regular hand washing, reduce exposure, having healthy diet, and even after using the religious items and all, better to wash their hands. If you do all those things, it will go a long way in reducing exposure to lead. Thank you. Yes, and Mr. Karma la, what message would you like to convey to the public as Bhutan takes its first step in addressing this silent health threat la? I think it has already been highlighted by Dr. Tulsi, but even then, just to sum up, I think, as we all know that lead is a heavy toxic poisoning heavy metals, and even the low level of lead can affect our human life. So, and there is no reversible effect if you are exposed to the, and moreover, there is no treatment at the moment. So the only the solution is the prevention. So I think we need to take care mostly on the preventive aspects. And I think once we have this on regulatories and everything, I think every community, be it at the ministry, agency, CSOs, others need to come up to support, and I think so that we can make our future generation lead free from our country. Yes la. Thank you, Mr. Karma Wangdi and Dr. Tulsi, for sharing your insights la. This discussion reminds us that protecting our children begins long before birth and sometimes from dangers we cannot see. Lead poisoning may be invisible, but its consequences are very real. With awareness, better nutrition, and strong public health measures, we can protect the future of our mothers and children. Thank you for watching. Join Australian Education Day, hosted by Global Reach on 13th of September 2025 from 11 a.m. to 5 p.m. at Global Reach office in Thimphu. Meet representatives from 21 leading Australian universities and explore a wide range of options for both undergraduate and postgraduate studies. Get expert guidance on courses, scholarships, application procedures, and campus life, all in one place. Pre-registration is mandatory. All interested participants are requested to register within 12th of September 2025. To register, simply scan the QR code or contact the Global Reach office at 77238032 or 17979229 or 17598708 or 17940383. Global Reach, a trusted name, a trusted brand, helping you make informed decisions for your future. The Regional Office of the Department of Surface Transport in Lobesa informs the public that the improvement works on the Lhayab Dzongkhag Road in Gasa Dzongkhag will be carried out from 12 September to 13th of November 2025. In this regard, general public is kindly requested to adhere to the road closure and road opening timing to facilitate the progress of the work smoothly. The BCCI informs that the 8th Bhutan International Trade Fair 2025, Bhutan's largest and most prominent annual trade and commerce event, will take place from 10th to 14th of September 2025 at Changlimithang Stadium Parking, Thimphu. Special highlights include showcase of brand Bhutan products made in Bhutan and grown in Bhutan, showcase of handicraft and handloom by the North Eastern Handicrafts and Handlooms Development Corporation Limited, live demonstrations on traditional crafts of Nepal, showcase of cane and bamboo crafts by the North Eastern Development Finance Corporation Limited, Assam, India, food stalls from Bhutan, India, and Nepal offering diverse regional culinary experiences. The BCCI invites businesses, entrepreneurs, and the general public to be a part of this momentous event, which promises to create new opportunities for trade, investment, and regional integration. The Bhutan Broadcasting Service is pleased to announce an open auction of two electric vehicles through open auction on 15th of September 2025 from 10 a.m. onwards. Interested bidders are requested to deposit an earnest money deposit of Ngultrum 1,000 and a registration fee of Ngultrum 300, which is non-refundable. Please deposit on or before 10 a.m. on the day of auction. For inspection and further details, please call 17698785 or 322600 during office hours. The Department of Trade, Ministry of Industry, Commerce and Employment invites all interested artisans and craft producers across the country to participate in the 7th Bhutan Seal Award. The Bhutan Seal Award aims to promote excellence in handicraft products by enhancing quality, encouraging innovation, and strengthening marketing capacity. The program also seeks to preserve and sustain traditional craft knowledge while improving the competitiveness of Bhutanese products in both domestic and international markets. The selected products will be conferred with certificates of recognition and awarded cash prizes. Applicants may submit the registration forms from 9th September till 9th October 2025. An application form with sample products, six numbers, must be submitted within 8th of January 2026. The applicant can register online through the link shared below or submit in hard copies to the Export Promotion Division, Department of Trade, Ministry of Industry, Commerce and Employment. For further details, please contact Ms. Gencho Dema at kdem@moice.gov.bt or call 17595914 during office hours. For the well-being of all sentient beings and to ensure everlasting peace and prosperity in the country, as well as for the long life of His Majesty the King and the royal family, the annual Kurim, such as འབྱུང་བའི་སྤྱི་མདོས། མི་ཁ་དགྲ་བཟློག། ཐུན་གསུམ། བདུན་ཟུར། སྤར་ཁ། སྨེ་བའི་དགུ་མིག། དུར་མིག། རྒྱལ་མདོས། བཙན་མདོས། བདུད་མདོས། ཀླུ་མདོས། སྨན་མདོས། མཚོ་སྨན་དགུ་མདོས། གནམ་སྒོ and ས་སྒོ will be conducted from 14th to 20th of September 2025, corresponding to the 22nd till 29th day of the seventh month of the Bhutanese calendar at Gompo Gitpel Ling School of Astrology in Trashiyangtse. The 7-day Grand Kurim will be presided over by the Lam Neten of Trashiyangtse Dzongkhag, along with over 70 monks. For more details, please call 17626336 or 17432473. The Bhutan Broadcasting Service would like to invite tender from eligible bidders for the operation of BBS canteen service for the financial year 2025 to 2026. Tender documents must be submitted within 24th of September 2025 before 10:30 a.m. A complete set of bidding documents can be purchased from the procurement section during working hours. For further clarification, please contact the procurement section at 02322600 or visit www.bbs.bt. ཅིག་གི་ཆུ་ཚོད།